རྒྱལ་ཁབ་ནང་། ཏེ་ལུགས་གཉིས་བསྟན་སྲིད་སྐྱོང་བའི་གི་སྐྱོང་བའི་གི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་ཕྱི་རུ་གི་རྒྱང་མཐོང་གི་ལས་རིམ་དེ་ཚུ་རྒྱང་བསྒྲགས་ཞུ་ནི་འགོ་བཙུགསཔ་ཨིན་ཟེར་ཞུ་ནི། ད་ལྟོ་གི་ལས་རིམ་ནང་ལུ་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་དང་མི་མང་གི་གསལ་བསྒྲགས་ཚུ་ཕུལ་བའི་ཤུལ་ལུ་ལས་རིམ་ཚུ་གོ་རིམ་བཞིན་དུ་སྦེ་ཕུལ་འོང་ཟེར་ཞུ་ནི། དེ་ཚུ་གི་གྲས་ལས་དང་པ་ར་གནས་ཚུལ་དེ་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དུས་ཅི་སྤྱི་ཟླ་དང་པ་ལས་གསུམ་པའི་གི་བར་ན་དང་ཕྱདཔ་ད་ལུ་སྤྱི་ཟླ་བཞི་པ་ལས་དྲུག་པའི་བར་ན་རྒྱལ་ཁབ་ཀྱི་མི་མང་བུ་ལོན་འདི་ཐེར་འབུམ་བརྒྱད་དེ་ཅིག་གིས་མར་བབས་སོང་ནུག། ཏེ་དངུལ་རྩིས་ལྷན་ཁག་གི་མི་མང་བུ་ལོན་གྱི་སྙན་ཞུ་དང་འཁྲིལ་བ་ཅིན་སྤྱི་ཟླ་དྲུག་པའི་གི་སྤྱི་ཚེས་30ཚུན་ཚོད་མི་མང་བུ་ལོན་ཡོངས་བསྡོམས་འདི་དངུལ་ཀྲམ་ཐེར་འབུམ་285ལྷགཔ་ཅིག་ཡོདཔ་ཨིན་མས། ཏེ་དེ་ནང་ལས་དངུལ་ཀྲམ་ཐེར་འབུམ་263འདི་ཕྱིའི་བུ་ལོན་དང་ཐེར་འབུམ་21ལྷགཔ་ཅིག་འདི་ནང་འཁོད་ཀྱི་བུ་ལོན་ཚུ་ཡོདཔ་ཨིན་མས། རྒྱལ་ཁབ་ཀྱི་བུ་ལོན་མར་ཕབ་འགྱོ་མི་འདི་ཡང་ནང་འཁོད་ཀྱི་བུ་ལོན་དངུལ་ཀྲམ་ཐེར་འབུམ་10མར་ཕབ་འགྱོ་ནི་འདི་གིས་ཨིན་རུང་ཕྱིའི་བུ་ལོན་འདི་དངུལ་ཀྲམ་ཐེར་འབུམ་ཕྱེད་དང་གསུམ་ལྷགཔ་ཅིག་གིས་ཡར་སེང་སོང་ནུག། དེ་དང་གཅིག་ཁར་ནང་འཁོད་ཀྱི་བུ་ལོན་ནང་ལས་དངུལ་ཀྲམ་ས་ཡ་379ལྷགཔ་ཅིག་ཨོ་ཝར་ཌྲཕཊ་ནང་གཞུང་གི་འགན་འཛིན་དངུལ་ཀྲམ་ཐེར་འབུམ་21ཡོདཔ་ཨིན་མས། ཨིན་རུང་སྙན་ཞུ་དང་འཁྲིལ་བ་ཅིན་དངུལ་རྩིས་ལྷན་ཁག་གིས་དུས་ཅི་སྤྱི་ཟླ་བཞི་པའི་ནང་གཞུང་གི་འགན་འཛིན་དངུལ་ཀྲམ་ཐེར་འབུམ་གཅིག་ལྷགཔ་ཅིག་དུས་ཚོད་མ་རན་པའི་ཧེ་མ་ལས་བཏབ་ཡོདཔ་ཨིན་མས། དེ་མ་ཚད་ལྷན་ཁག་གིས་ཁག་མ་ཆེ་བའི་ཟད་འགྲོ་ཚུ་མར་ཕབ་འབད་མི་ལུ་བརྟེན་གཞུང་གི་མཉམ་སྡེབ་ཀྱི་རྩིས་ཁྲ་འདི་སྒོ་བསྡམས་ཡོདཔ་ཨིན་མས། ཏེ་བུ་ལོན་གྱི་གྲས་ལས་མང་ཤོས་ཅིག་ཕྱིའི་བུ་ལོན་ཡོདཔ་ད་དེ་ཡང་ཕྱིའི་བུ་ལོན་བརྒྱ་ཆ་92ལྷགཔ་ཅིག་གིས་རྩིས་ཡོདཔ་སྦེ་སྙན་ཞུ་འབད་ནུག། ཕྱིའི་བུ་ལོན་ནང་ལས་མང་ཤོས་ཅིག་རྒྱ་གར་ལས་རུ་པི་ཐེར་འབུམ་172ལྷགཔ་ཅིག་འབདཝ་ད་ཕྱིའི་བུ་ལོན་བརྒྱ་ཆ་65ལྷགཔ་ཅིག་རྒྱ་གར་ལས་བུ་ལོན་ལེན་ཡོད་མི་འདི་ཨིནམ་སྦེ་བཀོད་ནུག། ཏེ་ཕྱིའི་བུ་ལོན་དངུལ་ཀྲམ་ཐེར་འབུམ་264མ་ལམ་ཅིག་འབད་ས་ལས་ཐེར་འབུམ་240འདི་གཞུང་གི་དང་ཐེར་འབུམ་13མ་ལམ་ཅིག་མི་མང་གི་ལས་འཛིན་གྱི་དེ་ལས་ཐེར་འབུམ་10འདི་དངུལ་ཁང་ལྟེ་བ་གི་ལེན་མི་ཚུ་ཡོདཔ་ཨིན་མས། མི་མང་བུ་ལོན་གྱི་སྙན་ཞུ་དང་འཁྲིལ་བ་ཅིན་བུ་ལོན་ཚུ་ཡང་ཕྱགས་དངུལ་དང་གློག་མེ་ལས་འགུལ་དེ་ལས་གཞན་མི་སྐྱིན་འགྲུལ་ཚུ་ལེན་ས་ལས་གློག་མེ་ལས་འགུལ་གྱི་བུ་ལོན་འདི་དངུལ་ཀྲམ་ཐེར་འབུམ་167འབདཝ་ད་ཕྱིའི་བུ་ལོན་ཡོངས་བསྡོམས་ལས་བརྒྱ་ཆ་63ལྷགཔ་ཅིག་གློག་མེ་ལས་འགུལ་གྱི་དོན་ལུ་ལེན་ཡོདཔ་ཨིན་མས། ཨིན་རུང་བུ་ལོན་འདི་སྤྱི་ཟླ་དང་པ་ལས་གསུམ་པ་དང་ཕྱདཔ་ད་ད་རེས་དུམ་གྲ་ཅིག་མར་ཕབ་སོང་ཡོདཔ་སྦེ་སྙན་ཞུ་འབད་ནུག། ད་རུང་སྙན་ཞུ་ནང་ལུ་བུ་ལོན་དེ་ཅིག་ཡོད་དེ་འབད་རུང་ལོག་བཏབ་མ་ཚུགས་པའི་ཉེན་ཁ་མེདཔ་སྦེ་ཨིནམ་ད་དེ་ཡང་བུ་ལོན་མང་ཤོས་ཅིག་གློག་མེ་ལས་འགུལ་གྱི་འབདཝ་ལས་གློག་མེ་ཚོང་འབྲེལ་འཐབ་སྟེ་ར་བཏབ་ཚུགས་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་ཆེན་ཆོས་སྒྲོན་གྱི་སྙན་ཞུ་འདི་ཕུརཔ་རྡོ་རྗེ་གིས་བསྡུ་ལེན་འབདཝ་ཨིན། དར་དཀར་ན་རྫོང་ཁག་དཀར་ནག་རྒེད་འོག་གི་དཀར་ནག་ཁ་གཡུས་ཁའི་ཞིང་ཆུ་འདི་མཐའ་མཇུག་ཁར་ལོ་གསུམ་གྱི་རྒྱབ་ལས་ད་རེས་བསྐྱལ་ཚུགས་ཏེ་ཡོདཔ་ཨིན་མས། ཏེ་ལོ་དག་པ་ཅིག་གཡུས་ཚན་དེ་ནང་ལུ་ཞིང་ཆུ་བཏོན་མ་ཚུགས་པར་ལུས་ཏེ་ཡོདཔ་ལས་བྱ་གཞི་ཚུ་ལྕང་ལཱ་རྐྱབ་མ་ཚུགས་པར་བཞག་དགོཔ་ཐོན་ནུག། ཏེ་རྫོང་ཁག་བདག་སྐྱོང་གིས་དངུལ་ཀྲམ་ས་ཡ་18ལྷགཔ་ཅིག་གནས་མི་ཞིང་ཆུའི་ལས་འགུལ་གསརཔ་འདི་ཡང་ཧེ་མའི་ཟླཝ་ནང་མི་སེར་ཚུ་ལུ་རྩིས་སྤྲོད་ཡོདཔ་ཨིན་མས། ཀི་ལོ་མི་ཊར་5མ་ལམ་ཅིག་ཡོད་མི་ཞིང་ཆུའི་ལས་འགུལ་འདི་ལྕང་ལཱ་རྐྱབ་ནི་གི་དུས་ཚོད་མ་རནམ་ཅིག་ལས་མཇུག་བསྡུ་ཡོདཔ་ཨིན་མས། དེ་ཡང་ཧེ་མའི་ཁག་འབགཔ་འདི་གིས་ལཱ་གི་ཞག་དུས་ཚར་ལེ་ཤ་ཅིག་ར་དུས་ཚོད་ཁར་མཇུག་བསྡུ་མ་ཚུགསཔ་ལས་དུས་ཅི་སྤྱི་ཟླ་དང་པའི་ནང་ལས་ཆ་མེད་བཏང་སྟེ་ཁག་འབགཔ་སོ་སོ་ཅིག་ལུ་སྤྲོད་པའི་ཤུལ་ལཱ་ཚུ་ཁག་འབགཔ་སོ་སོ་འདི་གིས་མཇུག་བསྡུ་ཚུགས་ཏེ་ཡོདཔ་སྦེ་བཤད་ཅི། ཏེ་ད་རེས་གཡུས་ཁའི་བྱ་གཞི་ཚུ་ནང་ཞིང་ཆུ་ལྷོད་དེ་ཡོདཔ་ལས་གཡུས་ཚན་འདི་ནང་ལས་སྐྱེས་ལོ་36ལང་མི་སྐལ་བཟང་གིས་ཡང་ཆུ་ཞིང་ཨེ་ཀར་3 ནང་ལྕང་ལཱ་རྐྱབ་ཅི་ཟེར་བཤད་ཅི། ད་དུས་ཅི་འདི་ཆུ་ལྷོད་སྦེ་དེ་ལས་ང་བཅས་ད་ག་ར་ལྕང་ལཱ་རྐྱབ་སྟེ་ཏེ་མ་པ་སྤང་འདི་སྤང་ར་ཨིན་པས་ལགས། ཏེ་སྤང་འབད་ནི་འདི་གིས་ཏེ་ག་ཅི་ཨ་ཙི་ལཱ་ཁག་འདི་རྐྱབ་ཅི་ལགས། ལཱ་ཁག་རྐྱབ་སྟེ་ར་འབད་རུང་ཏེ་དེ་ལས་ང་བཅས་རྐྱབ་ནི་འདི་ག་ཅི་ལོ་ཧ་ལམ་པུ་ར་རྐྱབ་ད་ཡི་ཟེར་ཞུ་ནི་ཨིན་ལགས་ལྕང་ལཱ། ཏེ་སེམས་འདི་གནམ་མེད་ས་མེད་དགའ་སྟེ་ཡོད་ཟེར་ཞུ་ནི་ལགས། ཁོ་བཟུམ་སྦེ་གཞན་མི་སོ་ནམ་གྱི་ལཱ་འབད་མི་ཁལ་གཅིག་བརྒྱད་ཡང་ལོ་གཉིས་ལྷགཔ་ཅིག་ལྕང་ལཱ་རྐྱབ་མ་ཚུགས་པར་བཞག་མི་བྱ་གཞི་ཚུ་ནང་ལོག་སྟེ་ར་ལྕང་ལཱ་རྐྱབ་ནི་འགོ་བཙུགས་ནུག། མི་ཉམ་ཆུང་འདི་ཚུ་འདི་ཏེ་ཨ་ཙི་ཅིག་བཙོང་ནི་བཅའ་ནི་ག་ཡང་མེད་པས། ཏེ་གཞུང་གི་ཏི་རུ་ཨ་ནི་འདེམས་འདི་ཚུ་ཨ་ཙི་བཏབ་མ་ཚུགས་པར་སྦེ་ད་དུས་ཅི་ལས་འབད་ཡང་ལས་འདི་ལགས་ང་བཅས་ར་གནམ་མེད་ས་མེད་ང་བཅས་ར་མི་སེར་ག་ར་ཏེ་གནམ་མེད་ས་མེད་སེམས་དགའ། ཆུ་གནམ་མེད་ས་མེད་སྦེ་འོང་སྦེ་འབད་ནི་འདི་གིས་ལགས། ལྕང་ལཱ་ཧེ་མ་དང་མ་འདྲཝ་སྦེ་གནམ་མེད་ས་མེད་ཏེ་ཤུགས་སྦེ་ར་རྐྱབ་ཅི་ཟེར་ཞུ་ནི་ལགས། ཏེ་དུས་ཅི་ང་བཅས་གཞུང་གིས་གནམ་མེད་ས་མེད་རྩ་འགེངས་ང་བཅས་མི་སེར་ལུ་ཧམ་ཅིག་ཆ་རོགས་སྦེ་རོགས་རམ་སྦེ་མཛད་གནང་མི་འདི་ལུ་ཏེ་ཧིང་དྭངས་མའི་དཀྱིལ་ལས་ར་བཀའ་དྲིན་དགའ་ཚོར་ཡོད་ཟེར། अहिले हामीहरू कानाखामा पानी ད་རེས་ཞིང་ཆུ་བརྟན་ཏོག་ཏོ་སྦེ་ལྷོད་དེ་ཡོདཔ་ལས་ད་ལས་ཕར་ང་བཅས་ཀྱིས་བྱཱ་གི་ཐོན་ཤུགས་འདི་སུམ་ལྟབ་ཀྱི་རྩིས་ཡར་སེང་འབད་ནི་གི་ལཱ་འགོ་སྒྲིག་དོ། དེ་ཡང་ཞིང་ཆུ་ག་ར་སྟོངམ་སྦེ་མ་བཞག་པར་ཟ་སྤྱོད་འབད་ནི་སྦེ་ཨིན། ད་ལས་ཕར་ཞིང་ཆུ་འདི་གིས་ང་བཅས་ལུ་ཕན་སྦོམ་སྦེ་ར་ཐོགས་ཚུགས་པའི་རེ་བ་ཡོད། धेरै जोगाउँला भन्ने आश। पानी नभएर साह्रो दुःख थियो। ང་བཅས་ཀྱིས་ཞིང་ཆུའི་ཡུར་བ་རྙིངམ་འདི་མེདཔ་བཏང་བའི་ཤུལ་ད་ལྟོ་ཚུན་ཚོད་ང་བཅས་ལུ་ཞིང་ཆུ་དཀའ་ངལ་བྱུང་སྟེ་སྡོད། ཨིན་རུང་ད་རེས་ཞིང་ཆུ་གསརཔ་འདི་གིས་དཀའ་ངལ་ཚུ་སེལ་ཏེ་ལྕང་ལཱ་ཡང་རྐྱབ་ཚར་ཡི། केही नपरेर रोपिसक्यो। ཨིན་རུང་ཆུ་ཞིང་ལ་ལུ་ཅིག་ཟ་སྤྱོད་མ་འབད་བར་བཞག་སྟེ་ཚལ་མ་གིས་སྤུབས་ཏེ་ཡོདཔ་ལས་དེ་ཚུ་སེལ་མ་ཚུགས་པར་དུས་ཅི་ལྕང་ལཱ་ཚུ་རྐྱབ་མ་ཚུགས་པས། ཨ་ནི་ད་སང་ཕོད་འདི་ད་དུས་ཅི་གནམ་དགུན་ལས་འཇམ་མེ་སྤར་ཏེ་ཨ་ནི་སྦེ་རྐྱབ་ནི་གི་འཆར་གཞི་ཡོད་ཟེར་ཞུ་ནི་ཨིན་ལགས། ད་དུས་ཅི་འདི་ཐལ་མོ་གཅིག་གུ་འབད་ར་མ་ཚུགས་ཟེར་ཞུ་ནི་ཨིན་ལགས། པུ་ར་ཚལ་མ་སྐྱེས་པུ་ར་སྤང་བཞག་དེ་ལས་ཡང་རྨོ་བརྐོ་རྐྱབ་མ་ཚུགས། ད་ཨ་ནི་འབད་ནི་འདི་ཨ་ནི་འབད་མ་ཚུགས་ཟེར་ཞུ་ནི་ཨིན་ལགས། ད་སང་ཕོད་ལས་འབད་བ་ཅིན་ང་བཅས་ཀྱིས་ད་ཞིང་བཏབ་སྦེ་ག་ར། छ सात घर जति घरै छोडेर गइसकेका थिए। གཡུས་ཁ་ལུ་ཞིང་ཆུ་མེད་པར་ཁྱིམ་གུང་པ་བདུན་དེ་ཅིག་ཁྱིམ་བཀོ་བཞག་སྟེ་གཞན་མི་གོ་སྐབས་འཚོལ་ཡར་སོ་ཡི། ཤུལ་ལས་ཁྱིམ་གུང་པ་གསུམ་གྱི་མི་ཚུ་ལོག་ལྷོད་ཅི། ད་རུང་གཞན་མི་ལོག་དགོ་མི་ཚུ་ལོག་ཤོག་ཟེར་སླབ་ནི་ཨིན། ཏེ་ད་རེས་གཡུས་ཁ་ལུ་ཞིང་ཆུ་མ་ལང་ལངམ་སྦེ་བཏོན་ཏེ་ཡོདཔ་ལས་ལོག་སྟེ་ལྕང་ལཱ་དང་གཞན་མི་ཚོད་བསྲེ་གི་ལཱ་ཚུ་འབད་ཚུགས་པས། आइसकेपछि आएर आफ्नो घर स्याहारेर बस। ཞིང་ཆུའི་ལས་འགུལ་འདི་ཆུའི་གཙོ་རིམ་ལས་འགུལ་གྱི་མ་དངུལ་རྒྱབ་སྐྱོར་འབད་དེ་སྤྱི་ལོ་2021སྤྱི་ཟླ་10པའི་ནང་ལས་འགོ་བཙུགས་ཏེ་སྤྱི་ལོ་2022ལུ་མཇུག་བསྡུ་དགོཔ་སྦེ་ཡོདཔ་ཨིན་མས། ཨིན་རུང་ད་རེས་གཡུས་ཁ་ལུ་ཧེ་མ་ལས་ཞིང་ཆུའི་དཀའ་ངལ་བྱུང་མི་འདི་ད་རེས་སེལ་ཚུགས་ཏེ་ཡོདཔ་ལས་གཡུས་ཁའི་མི་ཚུ་ཡང་སེམས་དགའ་སྟེ་ཡོདཔ་ཨིན་པས། དར་དཀར་ནང་ལས་པདྨ་ཚེ་དབང་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། ད་རྒྱལ་སྤྱིའི་གནས་ཚུལ་ཅིག་ཞུ་བ་ཅིན་རྒྱ་གར་གྱི་མངའ་སྡེ་ཀེ་ར་ལ་ལུ་ས་རུད་སྦོམ་ཅིག་ཆད་མི་ནང་མི་290དེ་ཅིག་ལུ་ཤི་རྐྱེན་བྱུང་ནུག། ཏེ་གཟའ་ལྷག་པའི་དྲོ་པ་མངའ་སྡེའི་ལྷོ་ཕྱོགས་ཁ་ཐུག་ཝེ་ཡ་ནཱཌ་རྫོང་སྡེ་ནང་ལུ་ས་རུད་ཆད་མི་དེ་གིས་མི་ཚུ་ས་རུད་ཀྱི་འོག་ལུ་ཚུད་ཡོདཔ་མ་ཚད་ལ་ལུ་ཅིག་ཕྱགས་བདའ་ཡོདཔ་ཨིན་མས། ས་གནས་དེའི་ཁར་འཚོལ་ཞིབ་དང་སྲོག་སྐྱབས་ཀྱི་ལཱ་ཚུ་ཡང་ད་རེས་གནོད་སྐྱོན་རྐྱབ་ཡོད་པའི་ས་གནས་ནང་ཟམ་ཅིག་རྐྱབ་ཞིནམ་ལས་འཕྲུལ་ཆས་ཚུ་བཀོལ་ཏེ་འབད་འདུག། རོའི་ཊརསི་གི་སྙན་ཞུ་དང་འཁྲིལཝ་ད་ད་རེས་ཁྱིམ་གཅིག་ནང་ལས་མི་བཞི་སྲོག་སྐྱབས་འབད་ནུག་ཟེར་ཨིན་མས། ཏེ་རྒྱ་གར་གྱི་དམག་སྡེ་གིས་ད་ཅི་ཚུ་ལུ་ས་ཡི་འོག་ལུ་ཚུད་དེ་ཡོད་མི་ཚུ་འཚོལ་ནི་གི་དོན་ལས་འཕྲུལ་ཆས་ཌོརོན་དེ་ཚུ་ལག་ལེན་འཐབ་དོ་ཡོདཔ་མ་ཚད་རྩོད་ཁ་དྲག་ཡོད་མི་ཚུ་རྩིས་ཏེ་སྲོག་སྐྱབས་ཀྱི་ལཱ་འབད་མི་ཡང་ཐེབས་བཙུགས་ཏེ་ཡོད་ཟེར་བཤད་ནུག། གནོད་སྐྱོན་སྦོམ་སྦེ་རྐྱབ་ཡོད་པའི་ས་གནས་ནང་གི་ཟམ་གཙོ་བོ་ཅིག་ཆག་འབག་ཡར་སོངམ་ལས་སྲོག་སྐྱབས་ཀྱི་ལཱ་ཚུ་ལུ་ཐོ་ཕོག་ཡོདཔ་ཨིན་མས། ས་གནས་ཀྱི་བརྡ་བརྒྱུད་ཚུ་གིས་ད་རུང་མི་200དེ་ཅིག་འཚོལ་མ་ཐོབ་པར་ཡོད་ཟེར་སྙན་ཞུ་འབད་ནུག། ཏེ་ས་གནས་དེའི་ནང་ཧེ་མའི་བདུན་ཕྲག་གཉིས་ཀྱི་རིང་ཆརཔ་ཤུགས་སྦེ་རྐྱབ་ཡོདཔ་ད་གཟའ་མིག་དམར་གྱི་ཚེ་ཆརཔ་ཧེང་སྐལ་ར་རྐྱབ་མི་དེ་གིས་ས་རུད་ཆད་ཡོདཔ་ཨིན་མས། ཧེ་མའི་ཉིནམ་གཉིས་ནང་གཡུས་སྒོ་ཁ་ལས་མི་1600དེ་ཅིག་སྲོག་སྐྱབས་འབད་དོ་ཡོདཔ་ད་ས་རུད་དེ་གིས་སྒྲིང་ཁྱིམ་350དེ་ཅིག་མེདཔ་བཏང་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། ད་གནས་ཚུལ་ཚུ་ཞུ་ཚར་ཏེ་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་བཟུམ་སྦེ་རྒྱལ་ཁབ་ཀྱི་ས་གནས་ཁག་ཚུ་ནང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་འཕྲོ་མཐུད་དེ་སྦེ་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་དྲུག་པའི་29གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་རིག་གནས་ཡིག་རྩིས་ལྷབ་ནི་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ཁྱིམ་གསརཔ་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཚུ་ལེགས་ཤོམ་འདུག། ཨིན་རུང་གསོན་གཤིན་གྱི་མོ་རྩིས་བལྟ་ནི་དང་གཤིན་པོ་གི་ལཱ་ཚུ་འབད་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་དེ་ལས་ཉི་མའི་ཆུ་ཚོད་2དང་སྐར་མ་1ལས་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་དྲུག་པའི་གནམ་གང་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ངན་པའི་ཁར་དྲང་སྲོང་ཡང་སྐོར་ཡང་ཕོགཔ་ལས་ལོ་ལྟར་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ཁྱིམ་གསརཔ་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ། དེ་ལས་ཉི་མའི་ཆུ་ཚོད་2དང་སྐར་མ་49ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་ལས་རིམ་ཚུ་གོ་རིམ་བཞིན་དུ་སྦེ་ཕུལ་འོང་ཟེར་ཞུ་ནི། བཀའ་དྲིན་ཆེ། སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་འབྲུག་རྒྱལ་ཁབ་ནང་ལུ་དགའ་སྐྱིད་འབྱུང་ཐབས་ལུ་དམིགས་ཏེ་རང་བྱུང་གྲྭ་ཚང་ཡན་ལག་དགོན་སྡེ་དགའ་གླིང་གསང་སྔགས་ཆོས་གླིང་ལྷ་ཁང་ནང་ལུ་རང་བྱུང་གྲྭ་ཚང་གི་མཁན་པོ་དབུ་བཞུགས་ཀྱི་ཐོག་རང་ཟླ་7པའི་ཚེས་1ལས་9ཚུན་བཀའ་འགྱུར་དག་ས་ལྷག་གནང་ནི་དང་ཚེས་10ལུ་བླ་མ་ཚོགས་ཀྱི་ཐུགས་ཐིག་གི་ཚོགས་འཁོར་དེ་ལས་ཚེས་11ལུ་ཆོས་འཁོར་བསྐོར་ཏེ་གྲོལ་གནང་ནི་ཟེར་མས། དེ་གི་སྐབས་གསོལ་ཚོགས་དང་གསོལ་ཇ་དྲང་སྟེ་ཡོད་པ་ཅིན་17659014གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་ནང་ལུ་སྐད་གཉིས་ཟུང་འབྲེལ་གྱི་ཤེས་ཡོན་ཡོད་མི་གནས་ཚུལ་བསྡུ་ལེན་པ་བཞི་གི་ས་སྟོང་ཚུ་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ངོས་འཛིན་ཅན་གྱི་གཙུག་ལག་སློབ་སྡེ་ནང་ལས་མཐོ་རིམ་ཤེས་ཚད་ཡོད་པའི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་ནང་ལུ་སྐུགས་ཚད་ཉུང་ཤོས་བརྒྱ་ཆ་60དགོ་ཟེར་ཞུ་ནི། ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་8པའི་སྤྱི་ཚེས་19གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་322600དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རིན་ཆེན་སྤུངས་རྫོང་རབ་སྡེ་གིས་གསལ་བསྒྲགས་འབད་མི་ནང་ལོ་ལྟར་གནང་སྲོལ་ཡོད་པའི་བྱ་ནག་སྤྱི་བསྡོམས་འདི་སྤ་རོ་རྫོང་ནང་ལུ་སྦེ་རང་ཟླ་7པའི་ཚེས་3ལས་7ལུའམ་སྤྱི་ཟླ་8པའི་སྤྱི་ཚེས་7ལས་11ཚུན་ཉིནམ་ལྔ་གི་རིང་ལུ་གནང་ནི་ཟེར་ཨིན་མས། དེ་ཡང་འཛམ་གླིང་ཡོངས་དང་འབྲུག་རྒྱལ་ཁབ་ནང་འབྱུང་བཞིའི་གནོད་འཚུབ་ཞི་ཐབས་ལུ་དང་དཔལ་མི་དབང་མངའ་བདག་རིན་པོ་ཆེའི་སྐུ་ཚེ་བར་ཆད་ཞི་ཞིང་ཐུགས་འདུན་འབད་མེད་ལྷུན་གྱིས་གྲུབ་ཐབས། དེ་ལས་སྤ་རོ་རྫོང་ཁག་གི་མི་སེར་ཡོངས་ཀྱི་ཕྱིའི་བར་ཆད་བཟློག་ཐབས་དང་ནང་གི་བདེ་སྐྱིད་སྒྲུབ་ཐབས་ལུ་ཨིནམ་ལས་རྒེད་འོག་དང་ཁྲོམ་སྡེ་བཅས་ཕོ་ལུས་11དང་མོ་ལུས་11ལོ་འཁོར་12ཀྱི་གླུད་ཚུ་ཡང་བསྒྲིགས་ཏེ་ཡོདཔ་ལས་མི་སེར་ཡོངས་ཀྱིས་རང་སོའི་འབྲུ་སྣ་དང་གླུད་ཆེ་ཆུང་སྙན་དར་ཚུ་འབག་སྟེ་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་འབྲུག་པའི་ཤོག་འཛིན་ངོ་ཚབ་ཚུ་གིས་གཤམ་འཁོད་ཀྱི་དོན་ལུ་གནམ་གྲུའི་ཤོག་འཛིན་སྤྲོད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་6དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.bbs.bt དང་ཡང་ན་ཡིག་ཚང་གི་དུས་ཚོད་ཁར་02-322-6000དེ་ལས་procurementbbs.bt@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། རྩི་རང་རྫོང་ཁག་རྩི་རང་སྟོད་རྒེད་འོག་ཀ་པ་སེ་ལས་མི་ཁུངས་ངོ་སྤྲོད་ལག་ཁྱེར་ཨང་11820001210ཅན་མ་ཆགས་མི་ངོམ་དན་བྷ་དུར་རའི་འདི་སྤྱི་ཟླ་7པའི་སྤྱི་ཚེས་16གི་ཉིནམ་ཆུ་ཚོད་2ལས་ཆུ་ཚོད་2དང་སྐར་མ་30དེ་ཅིག་གི་བར་ན་བུམ་ཐང་རྫོང་ཁག་ཆུ་མིག་རྒེད་འོག་ཕུབ་རྒྱལ་ཤིང་འབྲས་ཁང་ལས་གར་སོང་མེདཔ་བྱུང་ཡོདཔ་ད་ཁོ་ར་ག་གིས་ར་མཐོང་རུང་17721642དང་17961298ཀྱི་ནང་ལུ་འབྲེལ་བ་འཐབ་ནི་དང་ཡང་ན་ཉེ་འདབས་ཀྱི་ཁྲིམས་སྲུང་ཡིག་ཚང་ནང་ལུ་སྙན་ཞུ་འབད་གནང་ཟེར་ཨིན་མས། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་རྫས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་མིན་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་ཆོག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་བཙུགས་ཏེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་ཆོགཔ་ཨིན། གལ་སྲིད་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་2010དང་སྒྲིག་གཞི་2016དང་འཁྲིལ་ཏེ་ཉེས་བྱ་དངུལ་ཀྲམ་500རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་སྟོང་ཕྲག་རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་ཆོག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་སྟོང་ཕྲག་10རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ཏམ་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་སྟོང་ཕྲག་གཅིག་ལས་སྟོང་ཕྲག་36གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་ནི་ལས་ག་དེ་དྲག་དྲག་འཛེམ་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ རེ་ཌིའོ་དོན་ལུ་ཨིང་སྐད་ཀྱི་ལས་རིམ་བཟོ་མི་ཡང་ན་གསལ་བཤད་པ་ལྔ་གི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ངོས་འཛིན་ཅན་གྱི་གཙུག་ལག་སློབ་སྡེ་ནང་ལས་མཐོ་རིམ་ཤེས་ཚད་ཡོད་པའི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་ནང་ལུ་སྐུགས་ཚད་60%ཐོབ་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་དང་སྦྲགས་སྤྱི་ཟླ་9པའི་སྤྱི་ཚེས་6གི་ནང་འཁོད་བཙུགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600དང་ཡང་ཅིན་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། བུམ་ཐང་རྫོང་ཁག་ཚོགས་འདུ་ཡིག་ཚང་གིས་གསལ་བསྒྲགས་འབད་མི་ནང་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་དྲུག་པ་འདི་རང་ཟླ་7པའི་ཚེས་11སྤྱི་ཟླ་8པའི་སྤྱི་ཚེས་15ལུ་ཚོགས་གནང་ནི་གཏན་འཁེལ་སོང་ཡི་ཟེར་ཨིན་མས། ད་རེས་ཀྱི་ཚོགས་ཐེངས་འདི་ནང་གནད་དོན་ངོ་མ་ར་འཆར་ལོ་2023དང་2024ལོའི་རྫོང་ཁག་དང་རྒེད་འོག་བཞིའི་གྲུབ་འབྲས་སྙན་ཞུ། རྩིས་ལོ་2024དང་2025ལོའི་གསར་སྒྲུབ་ཀྱི་ལས་སྣ་དང་འཆར་དངུལ་གྱི་གནང་བ་གནང་ནི་དེ་བཟུམ་སྦེ་རྒེད་འོག་ཚོགས་སྡེ་དང་ལས་སྡེ་ཚུ་གིས་ཐག་བཅད་མ་ཚུགས་པའི་གནད་དོན་གུ་གསུང་གྲོས་ཚུ་གནང་ནི་ཟེར་ཨིན་མས། དེ་འབདཝ་ལས་རྫོང་ཁག་ཚོགས་འདུའི་འཐུས་མི་ཚུ་དང་ལྟ་རྟོག་པ་དེ་ལས་ལུང་ཕྱོགས་དང་ལས་སྡེ་ཁག་གི་འགོ་དཔོན་ཚུ་སྤྱི་ཟླ་8པའི་སྤྱི་ཚེས་15གི་དྲོ་པ་ཆུ་ཚོད་8དང་སྐར་མ་30ལུ་ཚོགས་འདུའི་ཚོགས་ཁང་ནང་རང་ལུགས་སྒྲིག་ལམ་རྣམ་གཞག་གི་ཐོག་ལུ་འཛོམས་གནང་ཟེར་ཨིན་མས། ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་གློག་མེ་མཚམས་འཛིན་དབང་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2024དང་2025ཡི་ལོའི་དོན་ལུ་ཡིག་ཚང་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་མི་སྟོབས་འགོ་དཔོན་འོགམ་དང་གཅིག་ཁར་ཀླད་ཀོར་2329951གི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་www.era.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འོ་མ་བཏུང་ས་དེ། བཀྲ་ཤིས། ང་བལྟ་བ་ཅིན་ཁོ་ཕོ་མ་འགྲམ་འདྲ་མེན་ན། ཁྱོད་ཨོམ་རྐྱངམ་ཅིག་གིས་འདི་མི་ལང་དོ་འོང་མས། དེ་བ་དེ་བ། ཨ་ལོ། ལྟོ་བྱིན་ད་གེ་ཟེར། ཕམ་དོ་བ། ཝའི་ད་ལྟོ་ག་བཏུབ་ནི་ས། ཁོ་ད་ལྟོ་ཟླཝ་5ལངམ་ཅིག་རང་གི་ཨའི་གི་ཨོམ་མ་གཏོགས་གཞན་གཞན་ག་ཅི་བྱིན་དགོཔ་མེད། དེ་སྦེ་འདི་མེན་མོ་ས་ཝའི། ཨེ་ཕམ་མེན་ཕམ། ལྟོ་བྱིན་ད་གེ་ཟེར། འདི་རྩ་ལས་མི་བཏུབ། ལོ་གསོ་བའི་སྨན་ཁང་ནང་ལས་སླབ་སྟེ། ཨ་ལུ་ཟླཝ་6ཚུན་ཚོད་འདི་ཨའི་གི་ཨོམ་ར་བྱིན། ཏེ་ཟླཝ་6ལས་བརྒལ་ཏེ་འདི་ར་བཞེས་སྒོ་བྱིན་ནི་ཏེ། ད་ལྟོ་འདི་ངེའི་ཨོམ་གིས་ར་ལང་ར། ཏེ་ཝའི། ཏེ་དེ་ཚེ་ཨ་མ་སླབ་དེ་མེན་ན་ཅེར་མིན་འདུག་ཁྱོད། ཁོང་དང་ཕུ་འབད་བ་ཅིན་འདི་ཨ་ལུ་ཀེའུ་ཅིག་ལྟོ་ཆུ་མར་ག་ར་བྱིན་མི་ལོ་ཏེ། ཏེ་མནོ་བསམ་བཏང་མས་ཏེ། ཁོ་ལྟོ་བཀྱེས་དོ་འོང་ཁ་སྐོམ་དོ་འོང་། དེ་བ་དེ་ཝའི། ཁྱོད་སླབ་དོ་བཟུམ་སྦེ་ལྟ་ཤིག་ཟླཝ་5ཡར་ལང་ཟེར། ལྟོ་བྱིན་ད་གེ་ཟེར། ལྟོ། ག་ཏེ་བཏུབ་ནི་ས། ཨའི་གི་ཨོམ་ནང་འབདན་ཨ་ལུ་ཕོ་རྒྱབ་པའི་སྐབས་དགོ་པའི་ཟས་བཅུད་དང་ནད་གཞི་བཀག་ཚུགས་པའི་ནུས་ཤུགས་ཚུ་ག་ར་ཡོད་ལོ། ཏེ་ཁྱོད་ཅིག་རུང་མིན་འདུག་ཡ། ཁོ་སྐྱེས་པའི་སྐབས་ལུ་གསོ་བའི་ལས་བྱེདཔ་ཚུ་གིས་ཆུ་ཚོད་1གི་ནང་འཁོད་ནང་ཁོ་ལུ་ཨའི་གི་ཨོམ་བྱིན་ཟེར་སླབ་དོ་མེན་ན། དེ་ཡང་ཨོམ་འགོ་དང་པ་ཀོ་ལེ་སི་ཊོམ་ཟེར་མི་ནང་གནམ་མེད་ས་མེད་བཅུད་ཅན་ཡོདཔ་ལས་ཨ་ལུ་ཚུ་ནད་གཞི་མང་རབས་ཚུ་ལས་བཀག་ཐབས་འབད་ཚུགསཔ་ཨིན་ལོ། ཨིན་ན། དེ་སྦེ་ཅིག་ཨོམ་ར་བྱིན་ད་བཞག་གེ་ཏེ་སྨོ་ཁྱོད། ཨོམ་གིས་ར་དྲག་ནི་མས་ཁྱོད་ལུ་སྨོ། ཙ་གེ། ཞིབ་འཚོལ་དང་འཁྲིལཝ་ད་ཨ་ལུ་སྐྱེས་ཚརཝ་ཅིག་ཨོམ་བྱིན་ནི་འགོ་བཙུགས་མི་དང་དེ་ལས་འཕྲོ་མཐུད་ཟླཝ་6གི་རིང་ཨའི་གི་ཨོམ་རྐྱངམ་ཅིག་བྱིན་མི་གིས་ཨ་ལུའི་མི་ཚེ་སྲོག་སྐྱབས་འབདཝ་མ་ཚད་ཤི་རྐྱེན་འབྱུང་ནི་ལས་16%གིས་མར་ཕབ་འབད་འོང་ཟེར་ཨིན་མས། ཏེ་དེ་འབདཝ་ལས་ཐབས་ལམ་འདི་གཉིས་འདི་ཨ་ལུའི་སྲོག་སྐྱབས་ཀྱི་དོན་ལུ་མེད་ཐབས་མེདཔ་ཅིག་ཨིན། ཏེ་དེ་མ་ཚད་ཨའི་གི་ཨོམ་འདི་གིས་ཨའི་དང་ཨ་ལུ་གི་བར་ན་བརྩེ་གདུང་ཡང་ཡར་དྲག་བཏངམ་ཨིན། ལྷག་པར་དུ་ཨའི་ལས་ཨོམ་ལེགས་ཤོམ་ཐོན་ནི་དང་ཁྲག་ཤོར་ནི་གི་ཉེན་ཁ་མར་ཕབ་འབད་ནི་དེ་ལས་ཨ་ལུ་སྐྱེས་ཚར་ཞིནམ་ལས་སེམས་སྡུག་གི་ནད་གཞི་ཐོབ་ནི་ཉེན་ཁ་ཚུ་ཡང་མར་ཕབ་འབདཝ་ཨིན། དེ་འབདཝ་ལས་ཨ་ལུ་ཚུ་ལུ་ཉིནམ་གཅིག་དུས་ཡུན་ཆུ་ཚོད་24གི་རིང་ལུ་ཉུང་ཤོས་ར་ཨོམ་ཚར་བརྒྱད་རེ་བྱིན་དགོཔ་དང་དེ་ཡང་ཆུ་ཚོད་3རེའི་བར་ན་ཨིན་ཅི་མིན་ཅི་ཚར་རེ་བྱིན་དགོཔ་ཨིན། ཏེ་དེ་ལས་འཕྲོ་མཐུད་ཨ་ལུ་ལོ་2མ་ལང་ཚུན་བྱིན་དགོཔ་ཨིན། ཏེ་ཨ་ལུ་ཚུ་ཟླཝ་6གི་རིང་ལུ་ཨའི་གི་ཨོམ་རྐྱངམ་ཅིག་བྱིན་པ་ཅིན་ཁོང་གི་གཟུགས་ཁམས་འཕྲོད་བསྟེན་འདི་དེའི་སྐབས་ཟླཝ་6གི་རིང་ལུ་རྐྱངམ་ཅིག་མེན་པར་མི་ཚེ་གཅིག་སྒྲིང་སྒྲིང་སྦེ་སྡོད་ཚུགས། བསམ་གྲུབ་ལྗོངས་མཁར་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་ཁྲོམ་སྡེ་འོག་ལུ་ཡོད་པའི་སའི་ཇོ་བདག་ཚུ་གིས་སྤྱི་ལོ་2023ལོའི་ཧེ་མ་ལས་རང་སོའི་ས་ཁྲལ་མ་བཏབ་པར་ཡོད་མི་ཚུ་གིས་སྤྱི་ཟླ་8པའི་སྤྱི་ཚེས་31གི་ནང་འཁོད་བཏབ་དགོ་པའི་ཞུ་བ་འབདཝ་ཨིན་མས། ས་ཁྲལ་མ་བཏབ་པར་ཡོད་པའི་ས་ཡི་ཇོ་བདག་གི་ཐོ་ཚུ་ཡོངས་འབྲེལ་འཆར་སྒོ་www.sjthromde.gov.bt ནང་ལུ་བཀོད་དེ་ཡོད་ཟེར་ཨིན་མས། གཞན་འདི་མི་དགོ། ཁྱོད་ར་དགོ་ནི། ག་དེ་འབད་རུང་ཁྱོད་ར་དགོ་ནི། ཁྱོད་འབདན་བཞག་ར་མི་ཚུགས་པས། ཐེ་རི་བ་རི་གཞན་འདི་མི་དགོ། ཁྱོད་ར་དགོ་ནི། ཁྱོད་ར་དགོ་ནི། རང་བཞིན་དང་ལྡན་པའི་མངར་ཆུ་སིལ་ཏོང་ཏོ་ཚུ་འབྲུག་པའི་སོ་ནམ་པ་ཚུ་གིས་རང་བཞིན་དང་ལྡན་པའི་ཤིང་འབྲས་ཚུ་བསྡུ་ལེན་འབད་མི་ལས་བཟོཝ་ཨིན། རང་བཞིན་དང་ལྡན་པ་གཟུགས་ཁམས་ལུ་འཕྲོད་ཏོག་ཏོ་དང་ཞིམ་ཏོང་ཏོ། ལགས་སོ། ད་དང་པ་ར་ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་ག་ཅི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ད་རིས་གནམ་བྱཱར་དུས་ཚོད་ཨ་ནེམ་ཅིག་ཁར་ལུ་ཏེ་ང་བཅས་ར་ཏེ་རི་ཁ་ལས་མར་ཏེ་ཤ་མུ་འདི་ཚུ་སྐྱེ་དོ་ཡོདཔ་ཨིནམ་ད་ད་འདི་ནང་ལུ་ད་རི་ཁ་ལས་མར་ཤ་མུ་སྐྱེ་མི་འདི་ཚུ་ང་བཅས་ར་མི་འདི་ཚུ་གིས་ད་འདི་ཚུ་བཏོག་སྟེ་གི་སྦེ་བཟའ་བའི་གི་སྐབས་ལུ་ད་ང་བཅས་ར་དུག་ཡོད་མི་འདི་ཚུ་ཡང་ཏེ་ཤ་མུ་འདི་ཚུ་ཡང་བཟའ་དོ་ཨིནམ་ལས་བརྟེན་ཏེ་གི་སྦེ་ད་འདི་གིས་ང་བཅས་ར་ད་མིའི་ཚེ་སྲོག་འདི་ཚུ་ལུ་ཡང་ཏེ་ཉེན་ཁ་འདི་ཚུ་ཡོདཔ་ལས་བརྟེན་ཏེ་གི་སྦེ་ཏེ་ད་རིས་ང་བཅས་ཀྱིས་ནཱ་ལས་མར་ཏེ་གོ་བ་བརྡ་སྤྲོད་ཀྱི་ལས་རིམ་ཅིག་ཕུལ་གེ་ཟེར་ཞུ་ནི་ལགས། ད་ད་རིས་ལས་རིམ་ནང་ལུ་ཏེ་བཅའ་མར་གཏོགས་པ་བྱོན་གནང་མི་འདི་ཏེ་རྒྱལ་ཡོངས་ཤ་མུ་ལྟེ་བ་ནང་ལས་ཏེ་ཤ་མུ་གི་མཁས་མཆོག་ཏེ་ཟླ་བ་དཔལ་འབྱོར་ནཱ་ལུ་བྱོན་ཏེ་གི་སྦེ་ཟེར་ཞུ་ནི་ལགས། ད་དང་པ་ར་ནཱ་ལུ་ད་དྲི་བ་ཟེར་རུང་ཨ་ནི་ཞུ་དགོ་པས་ལགས། ཏེ་ད་རིས་ང་བཅས་ར་རྒྱལ་ཁབ་ནང་ལུ་འབད་རུང་འདྲ་ཏེ་ང་བཅས་ར་ས་གོ་ནང་ལུ་འབད་རུང་འདྲ་ཏེ་ཤ་མུ་གི་རིགས་འདི་ཚུ་ཏེ་ག་ཅི་ག་ཅི་བཟུམ་ཅིག་ར་སྐྱེ་དོ་ག། དུག་ཡོད་མི་གི་ཤ་མུ་འདི་ཚུ་ཡང་ག་དེ་སྦེ་ར་སྐྱེ་དོ་ག། ཏེ་དེའི་སྐོར་ལས་ཅིག་དང་པ་ར་ཨ་ནི་ཅིག་གསུང་གནང་ཟེར་ཞུ་གེ་ལགས། ལགས་སོ། ད་ག་ར་ལུ་སྐུ་གཟུགས་བཟང་པོ་ཞུ་ནི། དེ་ནང་ལས་ད་འབྲུག་རྒྱང་བསྒྲགས་ཀྱི་ད་ཚར་ཅིག་རང་དེ་སྦེ་ད་ང་བཅས་ལུ་ཤ་མུ་སྐོར་ལས་བཤད་ནི་གི་གོ་སྐབས་ཅིག་གནང་མི་འདི་ལུ་བཀའ་དྲིན་ཆེ་ཟེར། ཏེ་ད་ཤ་མུ་ཚར་ཏེ་སྦེ་དུས་ཏེ་སྦེ་ན་མི་དང་ཤི་མི་ལེ་ཤ་ཐོན་ཏེ་བརྟེན་ཏེ་སྦེ་ནཱ་ལས་རིམ་ལེགས་ཤོམ་འདུག་ཟེར་ཞུ་ནི། ལགས་སོ་ལགས་སོ། ད་ང་བཅས་ནཱ་འབད་བ་ཅིན་ཤ་མུ་རིགས་འདི་མ་ནུ་མ་རུང་ཏེ་སྟོང་ཕྲག་སྟོང་ཕྲག་འབུམ་སྦེ་ར་འདུག། དེ་ནང་ལས་ད་བཟའ་བཏུབ་སྦེ་ཨོ་ཏོ་ཅིག་འདུག། ཏེ་དེ་ལས་བཟའ་མ་བཏུབ་སྦེ་ལེ་ཤ་འདུག། ལགས་སོ། ད་བཟའ་མ་བཏུབ་པའི་གྲལ་ཁ་ལས་ཏེ་གཟུགས་ཁར་ན་ཚ་འོང་ནི་དང་ཤི་རྐྱེན་ཞུགས་ནི་གི་ཤ་མུ་རིགས་མ་འདྲཝ་ལེ་ཤ་འདུག། ཏེ་དེ་ག་ར་འཛམ་གླིང་ནང་གི་ཤ་མུ་ངོ་ག་ར་ཤེས་ཚུགས་མི་འདི་ད་ལྟོ་འཛམ་གླིང་ནང་ལུ་ག་ཏེ་དེ་སྦེ་མིན་ནུག། ལགས་སོ། ཏེ་ང་བཅས་ཀྱིས་ག་ར་ངོ་ཤེས་ཟེར་ཞུ་ནི་མེད་ལགས། ད་ང་བཅས་ཀྱིས་ཚད་ཅིག་འདི་ཨ་ཙི་རེ་འདི་ང་བཅས་ཀྱིས་ཞིབ་དཔྱད་འབད་དོ། ལགས་སོ། ཏེ་ང་བཅས་ཀྱིས་ད་ཨོ་ཏོ་ཅིག་ཤེསཔ་བཟུམ་ཅིག་སྦེ་ཨིན་པས། དེ་འབདཝ་ད་སྤྱིར་བཏང་བལྟ་བ་ཅིན་ང་བཅས་མ་ཤེསཔ་བཟུམ་ཅིག་ཨིན་པས། ལགས་སོ། ཏེ་ང་བཅས་ཀྱིས་ཤ་མུ་ངོ་མ་ཤེས་པ་ཅིན་འདི་མ་བཟའ་བར་ར་དྲག་ཟེར། ལགས་སོ། དེ་སྦེ་ཨིན་ལགས། ལགས་སོ། ད་ཤ་མུ་ག་ཅི་བཟུམ་ཅིག་སྐྱེ་སྟེ་གི་སྦེ་དེ་སྦེ་ཞུ་རུང་ད་དེ་ནང་ལུ་ང་བཅས་ར་གི་ད་བཟའ་བཏུབ་པའི་གི་ཤ་མུ་འདི་ཚུ་སྦེ་དེ་སྦེ་ཞུ་རུང་དེ་ནང་ལུ་ང་བཅས་ར་གི་ཏེ་དུག་ཨ་ཙི་རེ་འདི་མ་པ་ལས་འོང་ག་ལགས། འདི་ཚུ་ད་རི་ཁ་ལས་སྦེ་འབག་འོང་མི་གི་ཤ་མུ་འདི་ཚུ་ག་དེ་སྦེ་འོང་ལགས་ཏེ། ད་ཤ་མུ་ཟེར་སླབ་པ་ཅིན་སྤྱིར་བཏང་འབད་བ་ཅིན་ཏེ་ལ་ལུ་ནང་ལུ་དུག་མེདཔ་སྦེ་བརྩི་ནི་འདུག། ཏེ་བཟའ་བཏུབ་པའི་ཤ་མུ་ནང་ལས་དུག་ཨ་ཙི་ཨ་ཙི་རེ་ཡོད་མི་འདི་ཅིག་ལེ་ཤ་ཅིག་ནང་ར་ཡོདཔ་སྦེ་བརྩི་ཨིན། ཏེ་ཨ་ཙི་ཅིག་མང་སྦེ་བཟའ་བ་ཅིན་བཟའ་བཏུབ་མི་འདི་ད་རུང་སྐྱོན་ཡོདཔ་སྦེ་ཐོན་ནི་ཡོད། ཏེ་དེ་ནང་ལུ་ད་དུག་མང་སྦེ་མིན་ནུག། ཏེ་ལ་ལུ་འདི་གཙོ་བོ་ཞིནམ་ལས་བཟའ་ད་པ་ཅིན་ད་རུང་མ་སྐྱེ་མི་འདུག། གཙོ་བོ་ཞིནམ་ལས་ཏེ་ཁོང་འདི་བཏོན་བཏང་སྦེ་བཟའ་བ་ཅིན། ཏེ་ལ་ལུ་འདི་ག་དེམ་ཅིག་གཙོ་བོ་འབད་རུང་མ་པ་ལས་ར་དུག་འདི་ཡོདཔ་ར་ལྷམ་ལེ་ཤ་ར་འདུག་ལགས། ལགས་ལགས། ད་ང་བཅས་ར་གི་ཤ་མུ་ནང་ལུ་ཅིག་ཨ་ནི་ཞུ་དགོ་པས་ལགས། ད་དུག་མ་འདྲཝ་ག་ཅི་ག་ཅི་བཟུམ་ཅིག་ར་འོང་ལགས། ད་ཤ་མུ་གི་དུག་ཟེརཝ་ད་ལུ་ཁག་གཉིས་སྦེ་ཕྱེ་ནི་ཅིག་ཡོད་པས་ལགས། ལགས། གཅིག་འདི་དུས་ཚོད་གུ་སྦེ། ཏེ་བཟའ་ཞིནམ་ལས་ནད་རྟགས་འདི་ལ་ལུ་ཆུ་ཚོད་ཕྱེད་ལས་ཆུ་ཚོད་གཅིག་གཉིས་འདི་བཟུམ་ཅིག་རྒྱབ་ལས་ཐོན་མི་ཅིག། ལགས། ཏེ་ལ་ལུ་གི་འདི་ཉིནམ་གཅིག་རྒྱབ་ལས་ལ་ལུ་ཉིནམ་གསུམ་གསུམ་ཅིག་རྒྱབ་ལས་ཐོན་མི་ཅིག། ལགས། ད་ཨ་ནི་ནད་རྟགས་དང་འཁྲིལ་ཏེ་སྦེ་ཏེ་ཤ་མུ་རིགས་མ་འདྲཝ་སྦེ་འབྱུང་། ལགས། ལ་ལུ་གི་འདི་ནད་རྟགས་དུས་ཐོག་ཐོན་མི་ཅིག། ད་དུག་པའི་སྐོར་ལས་སྦེ་རྩིས་ཏེ་འབད་བ་ཅིན་ལྷམ་མ་འདྲཝ་ད་འཇམ་ཤོས་སྦེ་རྩི་བ་ཅིན་ཁག་གཉིས་གསུམ་ཅིག་ཕྱེ་ནི་ཡོད་པས་ལགས། ད་གཅིག་འབད་བ་ཅིན་བཟའ་ཞིནམ་ལས་ད་ང་བཅས་ཀྱི་ཀླདཔ་དང་རྩ་ནང་འཛུལ་ཏེ་སྦེ་ར་བཟི་སྟེ་སྦེ་འགྱོ་མི་ཅིག་ཡོད། ཨ་ནི་འབད་བ་ཅིན་འདི་ད་སྐབས་ཅིག་ལས་འདི་ད་རུང་སྨན་ནང་ཕན་མི་ལོ་རྒྱུས་འདུག། སེམས་ཁམས་ཀྱི་ནད་གཞི་ལུ་ཕན་པས་བཏང་མི་འདུག། ལགས། ཏེ་དོ་པོ་དོ་པོ་ཡང་ཏེ་ཕར་ཕྱི་ཁར་འབད་བ་ཅིན་ཏེ་ དཔའ་བོ་གནས་འཇོམས་ཚུ་གིས་ཏེ་སྨན་འདི་བཏང་སྟེ་སྦེ་རིག་པ་ཐེབས་ཐོབ་སྟེ་སྦེ་འབད་ལུགས་ཅིག་ལེ་ཤ་འདུག་ལགས། ལགས། ད་ཨ་ནི་འདི་རིག་པ་འདི་གུ་རིག་པ་ཐོན་ནི་སེམས་འདི་ང་བཅས་ཀྱི་རྩ་སེམས་དང་ཀླདཔ་གུ་མས་འདི། ལགས། ད་ཨ་ནི་འདི་ཟ་ཞིནམ་ཆུ་ཚོད་1-2་ཅིག་རྒྱབ་ལས་ཏེ་སངས་བཏུབ་ཟེར་མས། ལགས། དེ་ལས་གཅིག་འདི་ད་ནད་རྟགས་མགྱོགས་པ་སྟོན་མི་འདི་འབད་བ་ཅིན་ད་ཨ་ནི་འདི་ནད་གཞི་འདི་ང་བཅས་ད་ཕྱི་ལུགས་ཁ་ནང་འབད་བ་ཅིན་ཏེ་གེསི་ཊོ་ཨེན་ཊ་རིག་ཟེར། ལགས། ཨ་ནི་འབདཝ་ད་ཕོཝ་དང་རྒྱུ་མ་ནང་ཐོན་མི་ཅིག་མས་པ། ལགས། ཨ་ནི་འབདཝ་ད་ནད་རྟགས་འདི་ཏེ་དུས་ཐོག་སྟོན་བཏུབ་པས། ཆུ་ཚོད་ཕྱེད་ཨ་ནི་སྦེ་སྟོན་བཏུབ་པས། ཨ་ནི་འབད་བ་ཅིན་ཏེ་ཁ་ལས་སྐྱུག་ཆབ་གསང་བཤལ་འབད་ཞིནམ་འབད་བ་ཅིན་འདི་ཏེ་སངས་བཏུབ་ཨིན་པས་ལགས། ལགས། ད་ཉེན་ཁ་སྦོམ་ཤོས་ཅིག་འདི་འབད་བ་ཅིན་ད་ང་བཅས་ཀྱི་ད་གཟུགས་ཁར་གནོད་མི་འདི་ཕར་བཞག་སྟེ་སྦེ་ནད་ད་གནོདཔ་སྦོམ་ཤོས་ར་ང་བཅས་མཆིནམ་དང་མཁལ་རོ་སྐྱེལ་མི་ཅིག་འདུག་པ། ཨ་ནི་འབད་བ་ཅིན་འདི་ཟ་ཞིནམ་ཉིནམ་གཅིག་རྒྱབ་ལས་ཉིནམ་གཉིས་རྒྱབ་ལས་ཉིནམ་གསུམ་རྒྱབ་ལས་ནད་རྟགས་མི་སྟོན་མས། ཨ་ནི་འབདཝ་ལས་ཤེས་པའི་སྒོ་ལས་མཆིནམ་དང་མཁལ་རོ་འདི་མེདཔ་བཏང་ད་སྦེ་སྦེ་ཏེ་ཚབ་བཙུགས་དགོ་པས། ལགས། ཨ་ནི་འབདཝ་ད་ལུ་ཏེ་ཉེན་ཁ་ཅན་ཨིན་པས། ཉེན་ཁ་ཅིག་འདི་ཁོ་ནད་རྟགས་འདི་ད་ཚདཔ་ཐོན་མི་ལོ་དྲོད་འབར་རྐྱབ་མི་ལོ་ཁ་ལས་སྐྱུག་མི་ལོ་ཟེརཝ་ད་ལུ་ད་ང་བཅས་ཀྱི་ད་བཞེས་སྒོ་ནང་ལུ་ག་ནི་ཚུད་པའི་གི་ད་ཕྱི་ལུགས་ཁ་ནང་འབད་བ་ཅིན་ཕུཌ་པོའི་ཛི་ནིང་ཟེར་འདུག་པ། ཨ་ནི་ཅིག་ཏེ་འབད་ནི་འདི་གིས་ད་དྲུང་འཚོ་གིས་ཨ་ནི་འཛོལ་ནི་ང་ཏང་ཚུ་ཉེན་ཁ་འདུག། ཨ་ནི་འབདཝ་ད་སྨན་ངོ་བཟུམ་བྱིན་ད་པ་ཅིན་ཏེ་ཤ་མོ་གི་ལགས། མེན་པ་ཅིན་ཏེ་ང་བཅས་ཀྱི་ད་སྨན་ཁང་ནང་ལུ་ཨ་ནི་སྦེ་ལྷོད་ནུག་ཟེར་སླབ་པ་ཅིན་ད་དྲུང་འཚོ་འབྲེལ་བ་འཐབ་ད་ལུ་ རང་ཤ་མོ་ཟ་ཟཝ་ཡོད་པ་ཅིན་ཤ་མོ་ཟ་ཡི་ཟེར་རང་ ཤ་མོ་ཟ་ཡི་ཟེར་སླབ། ལགས། ད་དྲུང་འཚོ་གིས་ང་བཅས་འབྲེལ་བ་འཐབ་སྟེ་འབདཝ་ད་ལུ་ད་ང་བཅས་ཀྱི་ད་མཆིནམ་དང་མཁལ་རོ་གི་སྐྱོན་ཅིག་མིན་ནུག་ག་ཟེར། ལགས། ཨ་ནི་བལྟ་ད་པ་ཅིན་མཆིནམ་དང་མཁལ་རོ་སྐྱོན་མེད་པ་ཅིན་འདི་ང་བཅས་ཕོཝ་དང་ཨ་ནི་རྒྱུ་མ་ནང་འབད་ནི་འདི་གིས་ལགས། ཁ་ལས་སྐྱུག་དང་ཆབ་གསང་བཤལ་དང་དེ་ལས་ཨ་ནི་ཆུ་ད་ཆུ་རྫོགསཔ་མས་པ། ཏེ་ཉེན་ཁ་འདི་གནམ་མེད་ས་མེད་མ་ན་རུང་ར་ཆུ་གཟུགས་ཁར་ཆུ་རྫོགས་ནི་ཤི་ནི་ཉེན་ཁ་འདུག་པ། ལགས། ཏེ་རྒན་ཤོས་འབད་བ་ཅིན་ཆབ་གསང་ཁྲག་ཐོན་ཉེན་ཁ་འདུག། ཨ་ནི་འབད་བ་ཅིན་གཟུགས་ཁར་ཆུ་བལྟ་སྨན་འདི་འབད་ད་པ་ཅིན་འདི་གནམ་མེད་ས་མེད་ཉེན་ཁ་མིན་ནུག་ཟེར། ལགས། ད་ཨ་ནི་ཞུ་དགོ་པའི་འཕྲོ་མཐུད་དེ་ཏེ་ད་ཅི་ང་བཅས་ར་གི་ད་ཤ་མོ་འདི་དུག་ཡོད་མི་གི་ཤ་མོ་འདི་ཚུ་ལ་ལུ་གིས་ཟ། དེ་ལས་ཏེ་ང་བཅས་ར་གི་ནད་རྟགས་ད་ལྟོ་ལས་ཟ་ཚརཝ་ཅིག་ར་སྟོན་མི་འབད་བ་ཅིན་ཏེ་ཤེས་ནི་མེད་པ་ལགས། དེ་འབདཝ་ད་ལུ་ཏེ་ལ་ལུ་ཉིནམ་གཉིས་གཉིས་གསུམ་གསུམ་གྱི་རྒྱབ་ལས་ཏེ་ད་ལྟོ་ནཱ་གི་མཁས་མཆོག་གི་ཁ་ཐུག་ལས་གསུངས་དོ་བཟུམ་སྦེ་ཏེ་ནད་རྟགས་འདི་ཨ་ནི་སྦེ་ཐོན་པའི་གི་སྒང་ལས་ཕྱི་ར་ཕྱི་སྦེ་མས་ལགས། ད་ཨ་ནི་འབདཝ་ད་ལུ་ད་ང་བཅས་ཀྱིས་ག་དེ་སྦེ་ཟེར་མི་ཅིག་འབད་དགོ་ལགས། ད་ང་བཅས་ར་གི་ཤ་མོ་འདི་ཚུ་རི་ཁ་ལས་ཕར་འཐུ་འདི་ཚུ་ག་དགའཝ་སྦེ་ཟ་བ་ཅིན་ཨ་ནི་བཟུམ་མའི་གི་ནད་རྟགས་འདི་ཚུ་ཕྱི་པའི་སྒང་ལས་རང་གི་གཟུགས་ལུ་ཏེ་ང་བཅས་ར་སྨན་བཅོས་འབད་ནི་ཡང་ཕྱི་པ་ཨིན་པས་ལགས། ད་ཨ་ནི་ཚུ་འབདཝ་ད་ལུ་ནཱ་གི་ཁ་ཐུག་ལས་ག་ཅི་གསུང་ནི་ཡོད་ཅི་ལགས། ད་ང་བཅས་ངོས་ལས་འབད་བ་ཅིན་འདི་ད་ཤ་མོ་འདི་ངོ་མ་ཤེས་པ་ཅིན་འདི་མ་པ་ལས་མ་ཟ་ཟེར། ལགས། ཨིན། ད་ད་རེས་ནངས་པ་ད་ཉེན་ཁ་ཅིག་འདི་ད་མི་ག་ཡི་ད་གཡུས་ཁ་ལས་གཡུས་སྤང་སྦེ་ཁྲོམ་ཁར་འོངམ་མས། ལ་ལུ་ལུང་ཕྱོགས་ཕར་ཚུར་ཅིག་འགྱོཝ་མས། ད་ཤར་ཕྱོགས་ཁར་མེད་མི་ཤ་མོ་འདི་ནཱ་ཡོད་ཐོན། ཏེ་ཕར་གཡུས་ཁར་ང་བཅས་ཁར་ཟ་བཏུབ་ཟེར། ལགས། ནཱ་ཐོན། ད་ཤར་ཕྱོགས་ད་ང་བཅས་ནཱ་སྦེ་བཙུགས་ད་ནི་ཡང་ཉན་པ་ད་མི་མང་ཤོས་ཐིམ་ཕུག་འོང་ནི་འདི་གིས་ཐིམ་ཕུག་སྤ་རོ་མས་པ། ད་ཨ་ནི་འབད་ནི་འདི་གིས་ད་ནཱ་འོང་མི་ཚུ་གིས་བཟུམ་འགྱོཝ་མས་པ། ད་ང་བཅས་ནཱ་མི་ཅིག་ཕར་ལས་ཕར་འགྱོ་སྟེ་འབད་བ་ཅིན་ནཱ་ཟ་བཏུབ་མི་ཤ་མོ་ཅིག་ཏེ་ཕར་ཐོན་སྦེ་ཟ་བ་ཅིན་ཏེ་དབྱེ་བ་ད་ང་བཅས་ཀྱིས་འབད་རུང་གནམ་མེད་ས་མེད་དབྱེ་བ་ཕྱེ་མི་ཚུགས་པ། ལགས། ཏེ་ཨ་ནི་གཡུས་ཁར་སྡོད་མི་ཨིན་རུང་ལྟ་བུ་ར་འབྲེལ་བ་འཐབ་མི་ཚུ་གིས་འབད་བ་ཅིན་ཨིན་རུང་ཤེས་པས། ད་ང་བཅས་འབད་རུང་ཏེ་ས་གོ་མ་འདྲཝ་མ་འདྲཝ་ད་ང་བཅས་གནམ་མེད་ས་མེད་མི་ཤེས་པས། དེ་གུ་ལུ་ཁྲོམ་ཁར་སྡོད་མི་སྦེ་ཏེ་ང་བཅས་ཏེ་ཆུང་ཀུ་དཔེ་ཆ་ལྟ་བར་འགྱོ་འབད་ཞིནམ་ཏེ་བྱཱར་དཔེ་ཆ་ལྟ་སྡོད་སྦེ་ཏེ་དགུན་རྒྱབ་གཡུས་ཁར་འགྱོ་འབདཝ་ད་ཤ་མོ་མེད་ནི། ང་བཅས་ཧེ་མ་ཆུང་ཀུ་ཁར་ང་བཅས་ཀྱིས་ཤ་མོ་ཅིག་ངོ་མི་ཤེས་པས། ལགས། ད་ཨ་ནི་བཟུམ་སྦེ་ད་ལྟོ་ཁྲོམ་ཁར་སྡོད་མི་ཚུ་གིས་ཏེ་ཤ་མོ་མང་ཤོས་ངོ་མི་ཤེས་པས། ཨ་ནི་འབདཝ་ད་ལུ་ཁྲོམ་ཁར་རྩ་བ་ར་ཁྲོམ་ཁར་སྡོད་མི་ཚུ་གིས་ཏེ་གཡུས་སྤོ་འགྱོ་མི་ཚུ་གིས་ཨ་ནི་ཚུ་ལུ་ཉེན་ཁ་སྦོམ་འདུག། ཨ་ནི་འབད་བ་ཅིན་ཤ་མོ་འདི་ངོ་ལེགས་ཤོམ་སྦེ་མ་ཤེས་པ་ཅིན་མ་པ་ལས་ར་ངོ་བལྟཝ་ད་ལུ་ད་ལྕགས་ཀྱི་དོར་མ་བལྟ་དགོ་པས། དེ་ལས་དྲི་བལྟ་དགོ་པས། ལགས། བཟོ་རྣམ་བལྟ་དགོ་པས། བཟོ་འགྱུར་མི་བལྟ་དགོ་པས། ཨ་ནི་ཚུ་བལྟ་དགོཔ་ད་ལུ་ཉེན་ཁ་སྦོམ་ར་འདུག། ཏེ་ངོ་འཛོལ་ནི་ཉེན་ཁ་སྦོམ་ར་འདུག། ཨ་ནི་འབདཝ་ད་ངོ་མ་ཤེས་པ་ཅིན་མ་པ་ལས་མ་བལྟ་ཟེར། ཏེ་རི་ཁ་ལས་ཏེ་ཨ་ལུ་བུ་ཚུ་འདི་ཚུ་ཡང་རི་ཁར་ཤ་མོ་ཐོན་བཏང་མ་ད་ཟེར་ཡང་ཅིག་དེ་སྦེ་ཞུ་དོ་ལགས། ལགས། ད་ཅི་ཁ་ཙ་གི་གནས་ཚུལ་ནང་ལས་ཕར་ག་ཅི་འདུག་ཟེར་བ་ཅིན་ཏེ་ང་བཅས་ར་ཕར་གསར་སྤང་རྫོང་ཁག་ནང་ལུ་ད་མི་ངོམ་ལྔ་དེ་ཅིག་གིས་འདི་ནང་ལུ་ཏེ་ཤ་མོ་ཟ། དེ་ལས་ཁོང་ལུ་ནད་རྟགས་འདི་ཚུ་ཐོན་ཏེ་གིས་སྦེ་ཏེ་ང་བཅས་ར་སྨན་ཁང་ནང་ལུ་ཏེ་ལྷོད་པའི་གི་ལོ་རྒྱུས་ཚུ་ཏེ་ཁ་ཙ་གནས་ཚུལ་ནང་ལས་མར་སྟོནམ་ཨིན་མས་ལགས། ད་ཨ་ནི་འབདཝ་ད་ལུ་ཁ་ཙ་བཟུམ་ཅིག་འབད་བ་ཅིན་ཏེ་ཤ་མོ་ག་ཅི་ཟ་ཡི་ག། ཏེ་ཁོང་ཚུ་གིས་ད་ཤ་མོ་ག་ཅི་ལས་བརྟེན་ཏེ་གིས་སྦེ་དུག་ག་ཅི་ལས་བརྟེན་ཏེ་གིས་སྦེ་ན་ཡི་ག་ཟེར་འདི་ཚུ་ཡང་ཏེ་ང་བཅས་ཀྱིས་ཤེས་མ་ཚུགས། ཨིན་རུང་ད་རིས་འབད་བའི་སྒང་ལས་འདི་ནང་ལུ་ཤ་མོ་ཁོང་གིས་ག་ཅི་བཟུམ་ཟ་ནུག་ག། དུག་ག་ཅི་བཟུམ་ཟ་ནུག་ག། ཏེ་ད་རིས་ཁོང་གི་གནས་སྟངས་ཅིག་ག་དེ་སྦེ་ཡོད་ག། དེ་ཚུ་གི་སྐོར་ལས་ཅིག་དུས་ཐུང་ཅིག་ཏེ་གསུང་གནང་བ་ཅིན། ལགས་སོ། ལགས་སོ། ད་ཁ་ཙ་ཕྱི་རུ་ཁམས་ཅིག་ང་ནི་ཕེསི་བུཀ་ནང་ཚར་ཅིག་བལྟཝ་ད་ལུ་ཏེ་ནཱ་འབྲུག་རྒྱང་བསྒྲགས་ཀྱིས་སྦེ་ཏེ་བཙུགས་ནུག་ཟེར། ལགས། ཏེ་དྲི་བ་གཉིས་གསུམ་ཅིག་འདུག། ཏེ་ཨ་ནི་འབདཝ་ད་ལུ་ཏེ་དེ་ལས་ད་སྨན་བཅོས་འབད་ས་འདི་མར་དགེ་ལེགས་ཕུག་སྨན་ཁང་ནང་ཨིན་མས་ཟེར་ཏེ། ལགས། ཨ་ནི་འདུག། ཨ་ནི་འབདཝ་ད་ད་མར་ཚར་ཅིག་འབྲེལ་བ་འཐབ་དྲུང་འཚོ་གི་ད་ཨང་གྲངས་ཅིག་འཚོལ་སྦེ་ཏེ་མར་འབྲེལ་བ་འཐབ་སྟེ་འབདཝ་ད་ལུ་ཏེ་མར་ལས་ཁོ་མར་ལས་ཁོ་གིས་ཅིག་བཀོད་དེ་ལས་ཟེར་ཅིག། ལགས། ད་ཨ་ནི་ད་པར་ཅིག་བཀོད་དེ་ཨ་ནི་པར་བལྟ་འབདཝ་ད་ལུ་ཏེ་ཤ་མོ་འདི་ཏེ་ང་བཅས་ཕོཝ་དང་ཏེ་ཁོ་ལུ་ཏེ་སླབ་ཅི། ཏེ་ཤ་མོ་མིང་འདི་ཨ་ནི་ཨིན་པས། ཏེ་དེ་ལས་ཏེ་ནད་རྟགས་འདི་ད་ཕོཝ་དང་རྒྱུ་མ་ནང་སྟོན་འོང་ཟེར་ཁོ་ར་དེ་སྦེ་ཞུ་སྦེ། ཏེ་ཁོ་གིས་མར་ལས་ང་བཅས་ཨ་ཙི་འབྲེལ་བ་འཐབ་ཅི་ལགས། ལགས། འབྲེལ་བ་འཐབ་སྦེ་ཏེ་ད་རིས་འབདཝ་ད་ཏེ་ད་རིས་ཨ་ཙི་ཅིག་ཞིབ་གསལ་ཨ་ཙི་ཅིག་དྲོ་པ་ཨ་ཙི་ཅིག་སྦོམ་སྦེ་བལྟ་སྦེ་ཏེ་པར་འདི་ཚུ་ཨ་ནི་ཚུ་ཟེར་མར་ཐེབས་སྦེ་བཀོད་ཡི། ལགས། ཤ་མོ་འདི། ད་ཤ་མ་ནི་འདུག། ཤ་མ་ནི་གྲངས་ལས་འབད་བ་ཅིན་གཞོནམ་སྦེ་སྡོད་པའི་སྐབས་ལུ་ཟ་བཏུབ་ད་ཅི་ནི་ངོས་འཛིན་ཉེན་ཁ་ཡོད། སྦོམ་ཤོས་བཅོ་ཐུབ་ལྕགས་ཡང་བཅོ་ཐུབ་པས། ལགས། དེ་འབདཝ་ད་ལུ་མ་གི་འདི་ས་དྲོད་ས་ཐོན་མི་ཤ་མུ་འདི་མས། དེ་མར་འོག་གི་སོན་ཐོན་ས་ཅིག་ཡོད་པ་ཞམ་འདི་འོག་ལས་ཨ་ནཱ་ལུ་ཏེ་འཚོ་བཅུད་འདི་ཧོནམ་སྦེ་འགྱོ་མི་ཅིག་ཡོད་པས། ལགས། གཞན་དང་ཕྱདཔ་ད་ལུ་གཞན་མི་འདི་ཏེ་དཀརཔོ་འདི་ཨ་དམར་མོ་ཅིག་འགྱོ་ཡི། ཨ་ནི་ཤ་ད་ལྟོ་ཨ་ནི་མར་བཏོག་མི་འདི་འབད་བ་ཅིན་ཏེ་ཧོནམ་སྦེ་འགྱོ་མི་ཅིག་ཡོད་པས། ལགས། ཨ་ནི་གིས་རྐྱངམ་ཅིག་ཤ་མུ་གཞོནམ་འབད་བ་ཅིན་ཏེ་ངོ་ཤེས་མི་ཚུགས། ཨ་ཙི་རྒན་ཤོས་འགྱོ་ཨ་ཙི་ཅིག་སྤོ་ཞིནམ་ཨ་ཙི་བཞག་པ་ཅིན་སོན་ཐོན་ཏེ་སྦེ་ཏེ་ཧོནམ་སྦེ་འགྱོ་ཡི་ཨ་ནི་སྦེ། ལགས། ཏེ་ཨ་ནི་གིས་མར་ལྷོ་མཚམས་ཀྱི་མར་ལས་ཕར་ཚ་ལེ་ཤ་ཐོན་ཡི་ལགས། ཏེ་མར་ཆུ་ཁ་རྫོང་ཁག་ནང་ཡང་ཚ་ལེ་ཤ་ཐོན་ཡི། བསམ་རྩེ་རྫོང་ཁག་ནང་ཡང་ཐོན་ཡི། ཨ་ནི་ཤ་མུ་འདི་ཏེ་ནམ་ཨིན་ཟླ་ལྔ་དྲུག་ནང་ལྟ་བུ་ར་ཨ་ནི་གི་ཉེན་ཁ་ཅིག་འདུག་ལགས་ཨ་ནི། ལགས་ལགས། ད་ཨ་ནི་འབདཝ་ད་ལུ་ད་ང་བཅས་ར་གི་ཁག་ཆེ་ཤོས་ཅིག་འདི་ཏེ་ད་རིས་ང་བཅས་ར་རྒྱལ་ཡོངས་ཤ་མུ་ལྟེ་བ་གི་ཁ་ཐུག་ལས་འབད་རུང་ད་ང་བཅས་ར་གི་གོ་བ་བརྡ་སྤྲོད་ཀྱི་ལས་རིམ་སྔོན་འགོག་གི་ལས་རིམ་འདི་ཚུ་མཛད་དགོཔ་འདི་ཁག་ཆེ་བས་ལགས། ད་འདི་ཚུ་ང་བཅས་ར་གི་རྒེད་འོག་ནང་ལུ་འགྱོ་ས་གནས་གཞུང་གི་ཏེ་འདི་ཚུ་དང་གཅིག་ཁར་ལུ་ཏེ་འབྲེལ་བ་འཐབ་སྟེ་གིས་སྦེ་དེ་ལས་ང་བཅས་ར་ཤ་མུ་དང་འབྲེལ་བའི་གི་ཏེ་གོ་བ་བརྡ་སྤྲོད་འདི་ཚུ་འབད་མི་སེར་འདི་ཚུ་ལུ་གོ་བ་བརྡ་སྤྲོད་འདི་ཚུ་འབད་བ་ཅིན་ཧ་གོ་ནི་གི་ཏེ་གོ་སྐབས་ཅིག་འདི་ནང་ལུ་མཐོང་ཡི་ལགས། ཨ་ནི་འབདཝ་ད་ལུ་ད་རིས་ཤ་མུ་ཏེ་ལྟེ་བ་གི་ཁ་ཐུག་ལས་ཏེ་ག་དེ་སྦེ་ཅིག་འདི་ཚུ་སྔོན་འགོག་དང་དེ་ལས་ང་བཅས་ར་གི་གོ་བ་བརྡ་སྤྲོད་ཀྱི་ལས་རིམ་ཅིག་ག་དེ་སྦེ་མཛད་དོ་ག་ཟེར་མི་ཅིག་ལགས། ད་ང་བཅས་སྔོན་མ་ཏེ་ལས་འགུལ་གྱི་མ་དངུལ་ཅིག་ཡོདཔ་ད་ལུ་ཏེ་ང་བཅས་ཀྱིས་ད་ཕྱི་གླིངཔ་ཁ་ནང་འབད་བ་ཅིན་པོསི་ཊར་ལོ་བྲོ་ཤར་ལོ་ཨ་ནི་ད་ཨ་ནི་བཟུམ་སྦེ་ཨ་ནི་ང་བཅས་ཀྱིས་ད་ཤ་མུ་གི་དཔེ་ཀི་དེབ་ཅིག་བརྩམས་ཨ་ནི་སྦེ་ཡི། ཏེ་སྐབས་ཅིག་ལས་གནམ་མེད་ས་མེད་མ་དངུལ་མིན་འདུག་ཟེརཝ་ད་ལུ་ཏེ་འབྲུག་རྒྱང་བསྒྲགས་ནང་ལུ་ཏེ་ལྟ་བུ་ར་ཁྱབ་བསྒྲགས་ཅིག་འདི་ང་བཅས་ཀྱིས་འབད་དོ་ལགས། ད་རེས་འབད་དེ་ནུག། ཨ་ནི་ཚུ་སྦེ་འབད་དོ། ཏེ་དེ་ལས་ང་བཅས་ཀྱིས་ད་ཏི་རུ་ཐེབས་སྦེ་བཏང་མ་དགོ་ས་གོ་ནང་ད་ང་བཅས་སྦྱོང་བརྡར་འབདཝ་ད་ལུ་ཤ་མུ་གི་ད་ཤ་མུ་འཛུགས་སྐྱོང་གི་སྦྱོང་བརྡར་བྱིན་ནི་ཡོད་པ། ཨ་ནི་བཟུམ་སྦེ་ད་མི་སེར་ལུ་ཨིན་རུང་ཨིན་སློབ་གྲྭ་ནང་ཨིན་རུང་ཨིན་ད་བདེ་སྲུངཔ་འདི་ཚུ་ལུ་ཨིན་རུང་ཨིན་ག་ར་ལུ་ཤ་མུ་བཙུགས་ཐངས་ཀྱི་སྐོར་ལས་ལས་རིམ་ཡོདཔ་ད་ལུ་དེ་ནང་ལུ་ཤ་མུ་བཏོག་པའི་སྐོར་ལས་ཆུང་ཀུ་ཅིག་འདི་ལྟ་བུ་ར་བཙུགས་དོ་ལགས། ཏེ་ཨ་ནི་འདི་ད་ང་བཅས་ཀྱིས་ད་མ་དངུལ་ཐེབས་བཏང་མ་དགོ་པར་འབད་ཚུགས་པས། ཏེ་མ་དངུལ་ཐེབས་བཏང་དགོཔ་ལས་ཏེ་མ་དངུལ་འཚོལ་དགོ་པས། ཏེ་མ་དངུལ་མེད་པ་ཅིན་ཡོད་པ་ཅིན་འབད་ཚུགས་པས། མ་དངུལ་མེད་པ་ཅིན་འབད་མི་ཚུགས་པས། ད་ཨ་ནི་འབདཝ་ད་ལུ་ང་བཅས་ཀྱིས་ད་གོ་སྐབས་མི་འཛོམས་ཅིག་ཟེར་ན་མི་འོངམ་ཅིག་བཏོག་པའི་ཤ་མུ་སྐོར་ལས་འདི་ཆུང་ཀུ་ཅིག་བཙུགས་ར་བཙུགས་དོ་ལགས་ང་བཅས་ཀྱིས། ད་ཅི་ཨ་ནི་ཞུ་དགོ་པས། ད་རིས་ང་བཅས་ར་གི་བཟའ་བཏུབ་མི་གི་ཤ་མུ་འདི་ཚུ་ཡང་ལགས། འདི་ནང་ལུ་ཡང་ང་བཅས་ར་གི་ཏེ་ཤ་མུ་གི་དུག་ཨ་ཙི་རེ་འདི་འོང་ག་ལགས། འདི་ཚུ་ག་དེ་སྦེ་ཡོད་ལགས་གནས་སྟངས་ཅིག་ལགས། ད་བཟའ་བཏུབ་ཀྱི་ད་ལྟོ་ང་བཅས་ཤ་མུ་འཛུགས་སྐྱོང་འབད་མི་གྲལ་ཁར་ལུ་དུག་ཡོད་ཟེར་འདི་མེད་ལགས། ལོ་རྒྱུས་འདི་མེད། དེ་འབདཝ་ད་ལུ་ད་ཤ་མུ་བཙུགས་འབདཝ་ལས་ཤ་མུ་བཙུགས་ཏེ་ཡུན་རིངམོ་འབདཝ་ད་ཤ་མུ་སྐྱེ་སའི་གི་ས་གོ་ནང་གནམ་བྱཱར་འབད་བ་ཅིན་འབུཔ་ལེ་ཤ་ཐོན་མས། འབུཔ་ཨིན་རྐྱབ་པས། འབུཔ་རྐྱབ་ད་ལུ་འབུཔ་གི་དེ་ལས་སྨན་གཏོར་བ་ཅིན་འབུཔ་འདི་མར་ཤ་མུ་ནང་འཛུལ་ཉེན་ཁ་ཡོད། ད་དེ་མེན་ཟེར་ད་རེས་ཁར་འབད་རུང་ར་ཞིང་གི་སྦོ་ལོགས་ཁར་ཤ་མུ་སྐྱེ་མི་ཡོདཔ་ཐོན་སོང་པ་ཅིན་ད་ཞིང་ནང་ལུ་ད་སྨན་གཏོརཝ་ད་ལུ་ད་འབུཔ་གི་སྨན་གཏོར་ཏེ་སྦེ་སྡོདཔ་ད་ལུ་སྨན་འདི་ཕར་ཤ་མུ་གུ་རེག་ཆི་བ་ཅིན་ཤ་མུ་གི་ཁུ་འཐོན་འབད་དེ་ད་ཨ་ནི་ཤ་མུ་བཟའ་བཏུབ་མི་འདི་ཏེ་ཤ་མུ་བཏོག་པའི་ཤ་མུ་འདི་འཛུལ་ཉེན་ཁ་ཡོད་ལགས། ད་ཨ་ནི་ཅིག་ཡོད། གཞན་མི་འདི་བཟའ་བཏུབ་མི་འདི་བཟའ་བཏུབ་སྦེ་བཟའ་མ་བཏུབ་མི་བཟའ་མ་བཏུབ་སྦེ་ར་འོང་ལགས། ཏེ་མ་པ་འདི་ནང་ལུ་འདི་ཉེན་ཁ་གནམ་མེད་ས་མེད་ཅིག་འདི་མིན་འདུག་སྨོ་ལགས། གཞན་དང་ང་བཅས་ར་རི་ཁ་ལས་འཐུ་མི་གི་ཤ་མུ་དང་འཁྲིལ་བ་ཅིན་ལགས། ད་ང་བཅས་ར་གི་ད་ཚོང་འབྲེལ་གྱི་ཐོག་ལས་ང་བཅས་ར་ཤ་མུ་འཛུགས་སྐྱོང་འབད་དེ་ཨིན་པ་ཡོད་པ་ལགས། འདི་ཚུ་བཙོང་ནི་གི་དོན་ལས་ད་ང་ཞུ་མི་འདི་འདི་ནང་ལུ་ཨིན་ལགས། ཏེ་འདི་ནང་ལུ་ཡང་ཁོང་གི་ཁ་ཐུག་ལས་ཏེ་འཛུགས་སྐྱོང་འབད་མི་འདི་གུ་འདི་ཏེ་ང་བཅས་ར་གི་དུག་འདི་ཐད་རི་བ་རི་སྦེ་མི་འོང་ཟེར་འདི་མ་པ་མིན་འདུག་སྨོ་ལགས། ཨ་ཙི་རེ་འདི་འོང་ནི་གི་ཉེན་ཁ་ཅིག་འདི། ཤ་མུ་འཛུགས་སྐྱོང་འབད་མི་ནང་ལུ་ཉེན་ཁ་དུག་ཡོད་ཟེར་འདི་མེད་ལགས། ལགས་ལགས། མེད་འདི་མེད། ལགས། ཏེ་རི་ཁ་ལས་འཐུ་མི་འདི་འབད་བ་ཅིན་དུག་མ་འདྲཝ་མ་འདྲཝ་ཡོད་པའི་ལོ་རྒྱུས་སྦེ་འདུག་ལགས། ལགས། ཡོདཔ་ཐོནམ་མས་ལགས་གནས་ཚུལ་ནང་། ད་ཅི་ཨ་ནི་ཞུ་དགོ་པས། ད་ང་བཅས་ར་གི་ཤ་མུ་འདི་བཟའ་ཞིནམ་ལས་འདི་ད་མ་པ་ད་ཅི་ཨ་ཙི་རེ་གསུངས་དེ་ལགས། ད་ང་བཅས་ར་གི་ནད་རྟགས་ཅིག་ད་ག་དེ་སྦེ་ཤ་མུ་གི་ནང་ལུ་ད་དུག་འདི་ཚུ་གི་ནད་རྟགས་འདི་ཚུ་ག་ར་ཅོག་འཐདཔ་སྦེ་ར་སྟོན་མི་ཨིན་ན་ལགས། ཡང་མ་འདྲཝ་མ་འདྲཝ་སྦེ་སྟོན་ནི་ཡོད་ག་ལགས། ག་དེ་སྦེ་ཡོད་ལགས། མ་འདྲཝ་མ་འདྲཝ་ཡོད་ལགས། མ་འདྲཝ་མ་འདྲཝ་འདི་ད་སྤྱིར་བཏང་འདི་ཏེ་དྲོན་པ་རྐྱབ། ལགས། ཏེ་སྙིང་ནང་འཐེན། དེ་ལས་གཟུགས་འདར། ཨ་ནི་སྦེ་འདུག་ལགས། ལགས། ཨ་ནི་སྦེ་ཡོད། ཏེ་དེ་ལས་ལ་ལུ་གིས་ཁ་བཅག། ནད་རྟགས་མ་འདྲཝ་མ་འདྲཝ་ནད་གཞི་མ་འདྲཝ་ཤ་མུ་དང་འཁྲིལ་ཏེ་སྦེ་ནད་རྟགས་མ་འདྲཝ་མ་འདྲཝ་ཡོད་ལགས་ནི། ལགས། ད་ཤི་རྐྱེན་འདི་ཚུ་ད་ང་བཅས་ར་གི་མི་ཚེ་སྲོག་ལུ་ཉེན་ཁ་ག་དེ་སྦེ་ར་ཐོན་ཏེ་ཡོད་ལགས། ང་བཅས་ར་རྒྱལ་ཁབ་ནང་ལུ་ད་ལྟོ་ཚུན་ཚོད་ཤ་མུ་ལས་བརྟེན་ཏེ་གིས་སྦེ་ལགས། ད་ཨ་ནི་བཟུམ་མའི་གི་རི་ཁ་ལས་ང་བཅས་ར་གི་དུག་རྫས་ཡོད་མི་གི་ཤ་མུ་འདི་ཚུ་བཏོག་དེ་ལས་བཟའ་འབདཝ་ད་ལུ་ག་དེ་སྦེ་བྱུང་དོ་ལགས། རྒྱལ་ཁབ་ནང་ལུ་ལོ་ལྟར་བཞིན་དུ་ད་ང་བཅས་ར་གི་ཤི་རྐྱེན་རེ་བྱུང་དོ་ག་འདི་ཚུ་ག་དེ་སྦེ་ཡོད་ལགས། ཐོ་དེབ་ཅིག་ག་དེ་སྦེ་བཞག་སྟེ་ཡོད་ལགས། ད་ང་བཅས་ཀྱི་ཐོ་དང་འཁྲིལ་ཏེ་འབད་བ་ཅིན་ཏེ་ན་ཧིང་འདི་གཞེས་ཧིང་དང་ན་ཧིང་འདི་ལོ་རྒྱུས་ཏེ་ང་བཅས་མ་གོ་ལགས། ལགས། ད་ང་བཅས་ཀྱིས་མ་ཤེསཔ་སྦེ་ཐོན་སོང་མ་ཤེས། ཏེ་ཧེ་མ་འབདཝ་ད་ཨ་ཙི་ཅིག་མང་སུ་སྦེ་ཐོན་ཡི་ལགས། ལགས། ཕར་སྒོམ་དར་གྱི་ཏེ་མཆིནམ་གི་ནད་ཅིག་མི་ཅིག་མས། ཕར་ལགས། ཧེ་མ་སྒོམ་དར་ཐོན་ནུག་པ། ལགས། ཨ་ནི་ཅིག་ཏེ་ཐིམ་ཕུག་གི་ཕར་ཁ་ས་རབ་ཅིག་འབད་མི་འདི་ཤ་མུ་སི་སི་ཤ་མུ་འདྲ་མི་ཅིག་ཨིན་པས། ལགས། ཅ་ལྟཝ་ད་འདྲ་མི་ཅིག་ལྟ་བ་ཅིན་དྲི་ལྟ་བ་ཅིན་མ་པ་ལས་མི་འདྲ། རྒྱུ་ཡོད་པ་ཅིན་འདི་འཛོལ་བ་མེད། དེ་འབདཝ་ད་ང་བཅས་ཀྱིས་རྒྱུ་མེད་མི་གི་སྨོ། ཨ་ནི་འབད་ནི་འདི་གིས། ད་དེ་ནང་ཐེབས་འབད་དགོཔ་འདུག། ད་འཛོལ་ནི་ཉེན་ཁ་འདུག། ཤི་རྐྱེན་ནི་ཡོདཔ་ཅིག། ད་ང་བཅས་ཀྱིས་ངེས་ཟེར་ད་མི་འདི་ཤུགས་མེད་མ་ན་མ་ཤི་བ་ཅིན་ང་བཅས་ཀྱིས་མི་ཤེས་པས། ལགས། སྨན་ཁང་ནང་བསྐྱལ་ད་པ་ཅིན་ཏེ་ཆབ་བྲག་ནང་འཐེན། ཏེ་ཨ་ནི་ད་བརྡ་བརྒྱུད་ནང་ཐོན་འོང་མས། ཏེ་གཞན་མི་འདི་ང་བཅས་ཀྱིས་མང་ཤོས་མི་ཤེས་པས། ཏེ་ང་བཅས་ཀྱིས་ཨིན་ནི་འདི་གོ་བ་ཅིག་ར་ང་བཅས་ཀྱིས་ད་སྨན་ཁང་ནང་འབད་རུང་ག་ཏེ་འབད་རུང་ང་བཅས་ཀྱིས་དུས་ཚོད་ལ་རེ་དེ་སྦེ་ད་ང་བཅས་ཐོ་འདི་བཞག་དོ་ལགས། ད་རི་ཁ་ལས་ཡོད་མི་གི་ཤ་མུ་འདི་ཚུ་ཅིག་ཨ་ནི་ཞུ་དགོ་པས་ལགས། ད་མ་པ་བཟའ་བཏུབ་མི་གི་ཤ་མུ་ཅིག་ཨིན་དེ་གིས་འབད་དེ་འབད་ཞུ་ལགས། ད་འདི་ནང་ལུ་ང་བཅས་ར་གི་ཏེ་ཚལ་མ་ནང་ལུ་ཏེ་བེའུ་འདི་ཚུ་གི་འདྲཝ་ཨ་ནི་བཟུམ་སྦེ་གི་ད་ང་བཅས་ར་དུག་ཡོད་མི་གི་སེམས་ཅན་ལེ་ཤ་འདུག་པ་ལགས། འདི་ཚུ་གིས་ཡང་ག་དེམ་ཅིག་སྦེ་འདི་ནང་ལུ་ཤ་མུ་གུ་ད་ང་བཅས་ར་བཟའ་བཏུབ་པའི་གི་ཤ་མུ་གུ་ཁོང་གིས་ཡང་བཟའ། དེ་ལས་ང་བཅས་ར་ཤ་མུ་འདི་དོ་རུང་ར་སྐྱེས་ཏེ་འབདཝ་ད་ལུ་འདི་ཚུ་བཟའ་བ་ཅིན་དུག་འདི་ཚུ་ཐོབ་ནི་གི་ཉེན་ཁ་ཡོད་ག་ལགས། ག་དེ་སྦེ། དེ་འདི་ཉེན་ཁ་མེད་ལགས། ལགས། ད་སེམས་ཅན་གྱིས་བཟའ་སྟེ་སྦེ་ཐོན་སོང་རུང་དེ་མི་འགྱོ། ལགས། ད་མང་ཤོས་ཀྱིས་ད་བེའུ་གིས་སོ་བཏབ་པ་ཅིན་སོང་པ། ལགས། ད་བེའུ་འབདཝ་ད་བེའུ་གིས་ཁོང་དུག་འདི་ང་བཅས་འབད་བ་ཅིན་གནམ་མེད་ས་མེད་ཅིག་ཁོང་ལུ་གནམ་མེད་ས་མེད་ཅིག་ཁག་ཆེ་གི་ཅིག་མས་དུག་འདི། ཁོང་གིས་ལཱ་ཁག་སྦེ་བཟོ་དགོ་པའི་ཅིག་མས་དུག་འདི། དེ་བར་དུ་བཏང་ནི་མིན་ནུག་པ། ལགས་ལགས། ཏེ་བྱམས་ཅིག་ཐོན་ཏེ་སྦེ་བྱམས་ཅིག་ཡང་ཕར་བྱམས་ཅིག་དེ་ལས་བཟུང་ནི་རང་གི་སྲོག་སྐྱབས་འབད་ནི་ཅིག་ཡང་ཕར་གི་བཟའ་ནི་ཅིག་དེ་ལས་རྐྱངམ་ཅིག་གཡོག་གི་འོང་པ་ཨ་ནི་ཁོང་གི་དུག་འདི། ལགས། ཏེ་དེ་འབདཝ་ཉིནམ་ཁོང་བར་དུ་མི་བཏང་མས། ཨ་ནི་འབདཝ་ད་ཤ་མུ་གི་སྤོ་ཟེར་མི་འདི་ཟེར་མི་ལགས། ད་ཅི་འཕྲོ་མཐུད་དེ་ཨ་ནི་ཞུ་དགོ་པས། ཏེ་ད་རིས་ང་བཅས་ར་གི་ཤ་མུ་འདི་ཚུ་ཏེ་བཟའ་བའི་སྐབས་ལུ་ག་དེམ་ཅིག་སྦེ་རང་གིས་ངོ་མ་ཤེསཔ་འདྲཝ་ཅིག་འབད་བ་ཅིན་ད་གཡུས་ཁ་ལས་ཕར་གཏམ་རྒྱུད་ཨིན་མས་ལགས། འདི་ཚུ་ཏེ་མེ་བཏང་སྟེ་གིས་སྦེ་བཟའ་དགོ་ཟེར། ཏེ་ཡང་ཅིན་ང་བཅས་ར་གི་ཐུད་ངད་འདི་ཚུ་བླུགས་ཏེ་གིས་སྦེ་བཟའ་བ་ཅིན་དེ་གིས་ག་ནི་ཡང་མེད་པས་ཟེར། དེ་སྦེ་སླབ་མི་ཡང་འདུག། འདི་ཚུ་ག་དེ་སྦེ་ཨིན་ན་ཅིག། དེ་འདི་ད་དེ་མི་བདེན་ཟེར་ཞུ་ནི་ལགས། ད་མེ་བཏང་ས་ད་ངོ་ཤེས་པ་ཅིན་མེ་བཏང་ནི་ཅིག་ཨིན་པས། ལགས། ད་ག་དེམ་ཅིག་ནཱ་ལུ་ཀེ་ཛ་གི་མཚན་འདི་མི་བཀྲ་མ་ཤིས་ཅིག་ལུ་བཏགས་སྦེ་འདི་ད་མི་བཀྲ་མ་ཤིས་ལགས། ཀེ་ཛ་ལེགས་ཤོམ་ཡོད་ཟེར་ཁོ་ཆ་རོགས་འབད་ད་པ་ཅིན་མི་བཀྲ་མ་ཤིས་འབད་ད་པ་ཅིན་ལགས། ཉེན་ཁ་འདུག་པ། ལགས། ཨ་ནི་ངོ་མ་ཤེས་པ་ཅིན་དེ་འདི་ལགས། མ་བཏུབ་འབད་ནི་མེད་པས། ཨ་ནི་ངོ་ལེགས་ཤོམ་ཤེས་དགོ་པའི་ལོ་རྒྱུས་ཨིན་པས་ལགས། དེ་ལེགས་ཤོམ་ཤེས་དགོ་པའི་ལོ་རྒྱུས། ངོ་མ་ཤེས་པ་ཅིན་ཏེ་དེ་ངོ་ཤེསཔ་བཟོ་དགོ་པའི་ལོ་རྒྱུས་ཨིན་པས། ལགས། ད་ཅི་འདི་ང་བཅས་མི་གིས་ད་ཤ་མུ་ནང་ལུ་ཐུད་ངད་བཏང་པ་ཅིན་མི་བཏུབ་ཟེར་ལོ་རྒྱུས་སླབ་མས། དེ་མི་བདེན་མས་ལགས། ལགས། ཐུད་ངད་བཏང་ནི་འདི་གིས་འདི་མ་པ་ནི་མི་བདེན་མས། དེ་འདི་ཤ་མུ་འདི་འབད་བ་ཅིན་ལ་ལུ་བཙོ་ཞིནམ་ལས་བཟའ་བཏུབ་པའི་ལོ་རྒྱུས་འདུག། བཟའ་བཏུབ་མས། མང་ཤོས་བཟའ་བཏུབ་པས། ལ་ལུ་བཟའ་མ་བཏུབ་པས། ད་ཤེསཔ་བཟོ་ད་ལུ་ད་ཏན་ཏན་སྦེ་ཤེས་མི་འདི་ད་མི་ཅིག་བཟའ་ཞིནམ་ལས་ན་ཤི་སྟེ་སྦེ་དུག་ཨིནམ་ཤེསཔ་མས། ད་མི་ཅིག་དེ་བཟའ་སྦེ་ཤི་སོང་སྟེ་གིས་སྦེ་དུག་ཨིནམ་ཤེསཔ་མས་པ། ལགས་ལགས། ཨ་ནི་འབདཝ་ད་ལ་ལུ་ཕྱི་གླིང་པའི་གི་ལོ་རྒྱུས་འབདཝ་ད་ལུ་ཏེ་དང་ཕུ་འབད་བ་ཅིན་ཏེ་ང་བཅས་ཀྱིས་ད་བཟའ་ནི་བཅའ་ནི་འདི་ཉུང་ནི་འདི་གིས་སྦེ་ད་བར་དུ་བཙོ་བཟའ་དོ་མས། ལགས། ཏེ་སྐབས་ཅིག་ལུ་མི་ཡང་ཟེར་རྒྱུ་མངམ་ཐོནམ་ལས་ཏེ་མེ་བཏང་སྟེ་བཟའ་མ་ཕྱི་ཁ་ལས་ཕར་ལགས། ཤ་རྒྱུ་ཏེ་ད་ཟེར་སྤྲོ་བ་ཏོག་ཏོ་འབད་བའི་སྐབས་ལུ་ཏེ་ཤ་འདི་མེ་བཏང་བཟའ་ནི་འདུག་པ། ལགས། ཏེ་བཟའཝ་ད་ལ་ལུ་གིས་ཤ་མུ་མེ་བཏང་བཟའ་དོ་མས། ཏེ་ཤ་མུ་ལ་ལུ་བཙོ་ཞིནམ་བཟའ་བཏུབ་མི་ཤ་མུ་འདི་མེ་བཏང་བཟའཝ་ད་ལུ་ནང་ན་མ་ཚུགས་པར་སྡོད་དེ་ཨ་ནི་དུག་པའི་ལོ་རྒྱུས་འདུག་ལགས། ལགས། ཏེ་ཤ་མུ་འདི་ང་བཅས་ར་གི་དུག་ཡོད་མི་གི་ཤ་མུ་ཅིག་འབད་དེ་འབད་ཟེར་རུང་ད་འདི་ལེགས་ཤོམ་སྦེ་བཙོ་སྟེ་གིས་སྦེ་བཟའ་བ་ཅིན་ད་དུག་འདི་དེ་སྦེ་ར་སྡོད་འོང་ག་ལགས། ག་དེ་སྦེ། མེན་ལ་ལུ་འདི་བཙོ་ད་པ་ཅིན་བཙོ་ཞིནམ་ལས་བཟའ་བཏུབ་པས་ལ་ལུ། ལགས། ལ་ལུ་བཙོ་ཞིནམ་ལས་ཁོག་འདི་བོ་སྦེ་ཆུ་འདི་བཏོན་བཏང་སྦེ་མི་ཤེས་བཟའ་བཏུབ་པས། ལགས། ཏེ་ལ་ལུ་ག་དེམ་ཅིག་བཙོ་རུང་ར་མི་བཏུབ་ལགས། ག་དེམ་ཅིག་བཙོ་རུང་ར་དུག་འདི་དེ་སྦེ་ར་དུག་འདི་དེ་སྦེ་ར་སྡོད་ནི་མས་སྨོ་ལགས། ལགས་ལགས། ད་ད་རིས་ང་བཅས་ར་གི་རྒྱལ་ཁབ་གོང་འཕེལ་འགྱོཝ་དང་བསྟུན་ཏེ་གིས་སྦེ་ད་ང་བཅས་ར་གི་ད་འཕྲུལ་ཆས་ཀྱི་ཐོག་ལས་སྦེ་ལགས། ཏེ་ང་བཅས་ར་གི་མོ་བཱའིལ་གྱི་རིམ་ལུགས་ཀྱི་ཐོག་ལས་མོ་བཱའིལ་ཨེཔས་ཟེར་སླབ་ཨིན་མས་ལགས། དེ་ཚུ་གི་ཐོག་ལས་སྦེ་ཏེ་ང་བཅས་ར་གི་ཤ་མུ་འདི་ཚུ་ཡང་བཟའ་བཏུབ་མ་བཏུབ་འདི་ཚུ་ཡང་ཤིང་འདི་ཚུ་ཡང་ཏེ་ང་བཅས་ར་གི་ག་ཅི་ཤིང་ཨིན་ན་ཟེར་མི་གི་ཏེ་ང་བཅས་ར་རིམ་ལུགས་ཀྱི་ཐོག་ལས་ཏེ་དེ་སྦེ་ཏེ་འབདཝ་ཅིག་ར་ཏེ་ཤིང་ག་ཅི་ཟེར་མི་ཨིན་ན་འདི་ཚུ་ག་ར་སྟོནམ་མས་པ་ལགས། ཨ་ནི་བཟུམ་སྦེ་གི་ཤ་མུ་འདི་ཚུ་ཡང་ང་བཅས་ཀྱི་རིམ་ལུགས་ཀྱི་ཐོག་ལས་སྦེ་ད་འདི་ཚུ་མོ་བཱའིལ་གྱི་ད་རིམ་ལུགས་ཀྱི་ཐོག་ལས་བལྟཝ་ཅིག་ར་ཤ་མུ་འདི་བཟའ་བཏུབ་ཨིན་ན་མི་བཏུབ་ཨིན་ན་འདི་ཚུ་རིམ་ལུགས་འདྲཝ་རེ་ག་ནི་ཡང་འཆར་གཞི་རེ་མ་བརྩམས་ག་ལགས། ནཱ་བུའི་ཁ་ཐུག་ལས། ད་གཞན་གོང་འཕེལ་འགྱོ་བའི་རྒྱལ་ཁབ་ནང་ལས་ཕར་ག་དེ་སྦེ་ར་ཡོད་ལགས། ད་ཨ་ནི་ཤ་མུ་དང་ཤ་མུ་གི་ངོ་རྟགས་ངོ་མ་འབད་ནི་འབད་བ་ཅིན་འདི་ཏེ་རུང་ད་ཤ་མུ་ངོ་བལྟཝ་ད་དང་པ་མིག་གིས་བལྟ་ནི་ཨིན་པས། གཉིས་པ་ཟེརཝ་ད་མའི་ཀོ་རོ་སི་ཀོབ་ཀྱི་ནང་ལུ་ཁོ་གི་ད་རྩ་དང་སོན་འདི་བལྟ་ནི་མས། སོན་ཆུང་ཆུང་ཀུ་མི་མཐོང་བ། ཨ་ནི་བལྟ་ནི་གི་ཁག་གཉིས་འདུག། ཏེ་སྐབས་ཅིག་ལས་ཌི་ཨེན་ཨེ་ཊེསི་ཊིང་ཅིག་ཡོད་ལགས། ལགས། ཌི་ཨེན་ཨེ་ཊེསི་ཊིང་འབདཝ་ད་ལུ་ཏེ་ཧེ་མ་ལས་རིགས་ཅིག་ཐོན་མི་འདི་ཨ་ནི་མིག་ལྟཝ་ཅིག་ཐོན་མི་འདི་མ་འདྲཝ་སྦེ། ལགས། ཨ་མི་རི་ཀ་གི་ཤ་མུ་དང་ཡུ་རོབ་དང་ང་བཅས་ཀྱི་ནཱ་ཨེ་ཤི་ཡ་གི་ཤ་མུ་འདི་ཧེ་མ་ཅིག་ཐོབ་སྦེ་བརྩི་མི་འདི་རོགས་ཌི་ཨེན་ཨེ་བལྟཝ་ལས་མ་ཐོབ་སྦེ་བརྩི་ནི་འདུག་པ། ལགས། ཨ་ནི་འདུག། ད་ཤ་མུ་ངོ་བལྟ་ནི་ནང་ལུ་འདི་འདི་མ་བཏུབ་པས་ལགས་ཤ་མུ། ལགས་ལགས་ལགས། འདི་ནང་ལུ་ང་བཅས་ཀྱིས་འདི་ད་ཨ་ནི་བལྟཝ་ད་ཤིང་འབད་བ་ཅིན་འདི་རོགས་ཕར་ད་ང་བཅས་གུ་གཱལ་སྨོ། གུ་གཱལ་ནང་བཙུགསཔ་ད་ལུ་ཤིང་འབདཝ་ད་ཤིང་དང་མེ་ཏོག་གཅིག་ཁར་སྦེ་པར་བཏབ་ཅིག་ཐོན་ནི་འདུག་པ། ལགས། འདི་འཇམ་མས། ཤ་མུ་འབད་བ་ཅིན་མ་པ་ལས་མི་བཏུབ་ལགས། ཤ་མུ་འབདཝ་ད་ལུ་ད་ཤ་མུ་གཅིག་ར་ཨིན་རུང་ཁོ་ལུ་ངོ་བལྟཝ་ད་ལུ་ཡར་མགུ་ལས་ཀྱི་ཞྭམོ་བལྟ་དགོ་པས། མར་འོག་ལས་ཀྱི་འདི་ཚོས་གཞི་ག་ཅི་ག་བལྟ་དགོ་པས། ད་འོག་གི་སོན་ཐོན་ས་དང་ཕར་གྱི་རྩ་བ་ར་ཏོ་འདི་བར་ན་འབྲེལ་བ་ག་ཅི་ག་བལྟ་དགོ་པས། ལགས། ར་ཏོ་འདི་གུ་ག་ཅི་འདུག་ག་བལྟ་དགོ་པས། ར་ཏོ་གི་རྒྱུ་ག་ཅི་འདུག་ག་བལྟ་དགོ་པས། ང་བཅས་སྤང་ནང་ཤ་མུ་སྐྱེ་མི་ཅིག་སྨོ། མང་ཤོས་ད་ང་བཅས་ཁ་ནང་ཨ་ཝ་ཤ་མུ་ཟེར་སླབ་མས། ཨ་ནི་བཟའ་བཏུབ་མི་འདི་དང་བཟའ་མ་བཏུབ་ཅིག། ད་ཤ་མུ་འདི་མགུ་ཏོ་ཅན་ཅིག་སྤོ་འབག་འོང་པ་ཅིན་ཤི་ནི་ཉེན་ཁ་ཡོད་པ། ཏེ་ག་ཅི་སྦེ་ཟེར་བ་ཅིན་ར་ཏོ་འདི་ལྕགས་ཚོས་གཞི་སེརཔོ་སྦེ་འདི་འོང་མས། ལགས་ལགས། ར་ཏོ་འདི་མེད་པ་ཅིན་བཟའ་བཏུབ་དང་མ་བཏུབ་འདི་ངོས་འཛིན་ཉེན་ཁ་ཡོད། ཨ་ནི་འབདཝ་ད་ལུ་ ང་བཅས་འཕྲུལ་ཆས་ཀྱི་ཏེ་ད་ཚུན་ཚོད་འཕྲུལ་ཆས་ཀྱི་ངོ་བལྟ་ནི་འདི་ནང་འབད་བ་ཅིན་འཛོལ་ནི་གི་ཏེ་འདི་ནང་ལུ་ཆ་འཛོལ་ནི་ཉེན་ཁ་འདི་སྦོམ་ར་སྦོམ་ར་འདུག། ཨ་ནི་འབདཝ་ད་འཕྲུལ་ཆས་འདི་ཚུ་མི་བཏུབ་ལགས། རང་གིས་ངོ་བལྟ་སྟེ་ར་ངོ་ཤེས་ཏེ་ར་བཟོ་རྣམ་བལྟ། བཟོ་ག་དེ་སྦེ་ཨིན་ན་བལྟ། དེ་གི་དྲི་ག་དེ་སྦེ་འདུག་ག་བལྟ། བལྟ་སླབ་པ་ག་དེ་སྦེ་འདུག་ག་བལྟ། འོ་ལགས། ང་བཅས་མི་ལ་ལུ་གིས་ཏེ་ཤ་མོ་ཨ་ནི་སྦེ་པར་ཐག་པར་བཏབ་ཅིག་ང་བཅས་བཀལ་ནི་འདུག་པ། ལགས། ཨ་ནི་འབདཝ་ད་པར་གཅིག་གིས་མི་མཐོང་བས་ཏེ། ད་རུང་ཤ་མོ་ཨ་ནི་གཞོནམ་འབདཝ་ད་བཟོ་རྣམ་མ་འདྲཝ། ལོ་རྒསཔ་ད་མ་འདྲཝ། ལགས། ཤ་མོ་ད་ལོ་མང་པོའི་མཇུག་ལུ་མ་འདྲཝ་སྦེ། གཞོནམ་འབདཝ་ད་ལུ་བཟོ་རྣམ་ར་ཞནམ་མེད་པ་ཏེ་སྨོ་ལགས། ལགས། ཨ་ནི་བཟུམ་སྦེ། དེ་ལས་ཨ་ཙི་ཡར་འགྱོཝ་ད་ཏེ་སོན་ཐོན་ནི་ཡོད། སོན་ཐོན་ཞིནམ་ལས་དེ་ལས་ད་རུང་ཆརཔ་རྐྱབ་འབདཝ་ད་ད་རུང་ཁོ་གི་ཡོད་མི་ཅིག་ཏེ་ད་རུང་མ་འདྲཝ་འགྱོ་ནི་ཡོད། ཨ་ནི་འབདཝ་ད་ལུ་ངོ་ཕྱེ་ནི་གནམ་མེད་ས་མེད་ཉེན་ཁ་ཡོད་ལགས། ད་ང་བཅས་འབད་རུང་དེ་བཞིན་སྦེ་ཤེས་ཟེར་མི་འདི་ང་བཅས་ཀྱིས་མནོ་ར་མི་ཚུགས་པས་ལགས། ལགས་ལགས། ད་ཨ་ནི་ཞུ་དགོ་པས། ད་ད་རིས་བཀྲ་ཤིས་སྒང་ལས་ཕར་ད་ལུང་ཕྱོགས་ཀྱི་སྐོར་ལས་ཅིག་ཞུ་དགོ་པས་ལགས། བཀྲ་ཤིས་སྒང་ཕར་ལས་ཕར་སྐྱེ་མི་གི་ཤ་མུ་འདི་ད་ཅོག་འཐདཔ་སྦེ་ར་ཤ་མུ་ད་ཕར་སྐྱེ་མི་གི་ཤ་མུ་འདི་ད་རིས་ནཱ་ཐིམ་ཕུག་བཟུམ་ཅིག་ནང་ལུ་སྐྱེཝ་འདྲཝ་ཅིག་འབད་བ་ཅིན་འདི་ཅོག་འཐདཔ་སྦེ་ར་འོང་ག་ལགས། ག་དེ་སྦེ་ངོ་ཤེས། ཨ་ནི་ད་ཁོ་ར་གི་ད་ཚོས་གཞི་འབད་རུང་ད་ཤ་མུ་གི་ད་འདི་ཚུ་སྐྱེ་ཐངས་ག་ར་ཅོག་འཐད་ག་ལགས། ག་དེ་སྦེ་འདི་ཚུ་ཡང་འཛོལ་ནི་གི་ཉེན་ཁ་ཡོད་ག་ལགས། འདི་ཉེན་ཁ་ཡོད་ཟེར་ད་འདི་འདུག་པ། ད་ཤ་མུ་སྐྱེཝ་ད་ལུ་ཆུ་མང་ཆར་ཆུ་མང་ཡོད་སར་སྐྱེ་མི་འདི་ད་ཆར་ཆུ་ཉུང་སར་སྐྱེ་མི། ལགས། ད་ཤ་མུ་ཆར་ཆུ་ཉུང་སར་སྐྱེ་མི་དང་ཆར་ཆུ་མང་སར་སྐྱེ་མི་འདི་ཤ་མུ་གཅིག་འབད་རུང་ཨ་ཙི་མ་འདྲཝ་སྦེ་ཐོན་འོང་ལགས། ལགས་ལགས། ཨ་ནི་དབྱེ་བ་ཆུང་ཀུ་ཅིག། གཞན་འདི་དེ་འབདཝ་ད་ད་ཤར་ཕྱོགས་ཡོདཔ་ད་ཤར་ཕྱོགས་ཟེརཝ་ད་ཤར་ཕྱོགས་ལ་ནི་ཤར་ཕྱོགས་དང་ང་བཅས་སྤུ་ན་ཁ་འོང་འདི་ཨ་ཙི་ཅིག་ང་བཅས་གནམ་གཤིས་གནས་སྟངས་འདྲ་བ་འདྲ་བ། ལགས་ལགས། ཨ་ནི་འབདཝ་ད་ལུ་ད་སྤ་རོ་ང་བཅས་ནཱ་སོ་ང་བཅས་ནཱ་སྤ་རོ་ཐིམ་ཕུག་སྨོ་ལགས། དེ་ལས་སྤུ་ན་ཁ་འོང་འདི་སྦེ་ཤར་ས་མཐོ་ས་ལུ་ཨ་ནི་ད་ཏེ་ས་དམའ་ས་སྦེ་བརྩི་དགོ་པ། ལགས། ད་ཤར་ཕྱོགས་ཨིན་རུང་ཨིན། གཞལམ་སྒང་ལུ་ཨིན་རུང་ཨིན། ག་ལུ་ཨིན་རུང་ཨིན། ཕར་གསང་སྦས་ཁ་ལུ་ཨིན་རུང་ཨིན། ད་རློན་གཤེར་དང་ཤིང་གི་རིགས་མ་འདྲཝ་ཨ་ནི་ཨ་ནི་ལགས། ལགས། ཏེ་ཨིན་རིགས་མ་འདྲཝ་སྦེ་ཐོན་འོང་ལགས། མ་འདྲཝ་ཐོན་འོང་། ཅོག་འཐད་རུང་ར་ཨ་ཙི་ཅིག་ད་ཆར་ཆུ་མང་ནི་འདི་གིས་ཚོས་གཞི་ཨ་ཙི་འགྱུར་ནི་ཅིག་ཨ་ནི་ཉེན་ཁ་ཡོད་ལགས། ད་ད་རིས་ང་བཅས་ར་གནམ་བྱཱར་རན་སྦེ་འབདཝ་ད་ལུ་ད་ཆར་ཆུ་འདི་ཚུ་འབབ་པའི་སྒང་ལས་དེ་ལས་ང་བཅས་ར་ཤ་མུ་འདི་ཚུ་སྐྱེ་ནི་གི་དུས་ཚོད་མས་པ་ལགས། ད་ཨ་ནི་འབད་བའི་སྒང་ལས་ཏེ་གཡུས་སྒོ་ནང་ལས་ཕར་སྡོད་མི་ཡང་ཁྲོམ་གྱི་སྦོ་ལོགས་ཁར་སྡོད་མི་འདི་ཚུ་གིས་ག་གིས་འབད་དེ་འབད་ཟེར་རུང་ད་ང་བཅས་ར་ཤ་མུ་འདི་ཚུ་བཏོག་འབག་འོང་སྦེ་ཏེ་ཁྲོམ་ཁ་ལུ་ཤ་མུ་འདི་ཚུ་བཙོངམ་ཨིན་མས་ལགས། ད་ཨ་ནི་སྦེ་འབདཝ་ད་ལུ་ད་འདི་ཚུ་དེ་སྦེ་བཙོང་པའི་གི་སྒང་ལས་ཏེ་ལྟ་རྟོག་རེ་མཛད་ནི་ཡོད་ག་ལགས། ད་ང་བཅས་ར་གི་ཉེན་ཁ་ཅིག་འདུག་པ་ལགས། འདི་ནང་ལུ་ཏེ་གཡུས་ཁ་ལས་ཁོང་ཏེ་བཏོག་འབག་འོང་མི་ལགས། ཏེ་ཚལ་མ་ནང་ལས་ད་ང་བཅས་ར་ཤ་མུ་འདི་ཚུ་འདི་ནང་ལུ་དུག་ཡོད་མེད་འདི་ཚུ་མི་ཤེས་པས། ཉོ་ཟ་མི་འདི་ཚུ་གི་ཁ་ཐུག་ལས་འབད་རུང་ཝའི་འདི་ཤ་མུ་ཨིན་མས་ཟེར་བའི་སྒང་ལས་ང་བཅས་ཀྱིས་གནམ་མེད་ས་མེད་དབྱེ་ཞིབ་ཅིག་མི་འབད་བས་ལགས། ད་ང་བཅས་ར་གིས་ཨ་ནི་སྦེ་བལྟ་འབདཝ་ད་ལུ་ཨ་ནི་འབདཝ་ད་ལུ་ལྟ་རྟོག་རེ་མཛད་དོ་ག་ལགས། ཉེན་ཁ་རེ་ག་དེ་སྦེ་ཡོད་ག་ཟེར་མི་ཅིག་ལགས། ང་བཅས་ཀྱིས་ད་ཁྲིད་དེ་སྐབས་འདི་ད་མ་ཚོད་བསྲེ་ཁྲོམ་ཁ་ལས་ཕར། ལགས། ཏེ་ཨ་ནི་སྤ་རོ་དང་ཐིམ་ཕུག་གི་ལམ་བདའ་འདི་ཨ་ཙི་རེ་ང་བཅས་བལྟ་དོ་ལགས། ལགས། ཏེ་ཁྲིད་དེ་སྐབས་འདི་ང་བཅས་དོགས་པ་ཟ་བའི་ཤ་མུ་ཨ་ཙི་རེ་ཐོནམ་མས། ཏེ་དེ་ལས་འབདཝ་ད་ལུ་ང་བཅས་ཀྱིས་ཕར་སླབ་ད་ལུ་ང་བཅས་སླབ་ནི་དབང་ཚད་མིན་འདུག་པ། ལགས། ཏེ་ཤ་མུ་ཟ་མ་བཏུབ་ཨ་ནི་ཟ་མི་བཏུབ་མས། མ་བཙོང་དྲག་ཟེར་སླབ་རུང་རོགས་ཀྱིས་བཙོང་ད་རུང་ང་བཅས་སླབ་ནི་དབང་ཚད་མིན་འདུག། ལགས། ཏེ་ཨ་ནི་འདི་ཏེ་ང་བཅས་ཀྱིས་དོགས་པ་སྦོམ་ཟ་བ་ཅིན་ཏེ་ང་བཅས་དངོས་གཞི་འབད་དགོ་པས་ལགས། ལགས། ཏེ་ཨ་ཙི་ཅིག་དོགས་པ་ཆུང་ཀུ་ཅིག་འབད་བ་ཅིན་འདི་ཏེ་རུང་ཟ་མི་དང་བཙོང་མི་འདི་ཁྱོད་ཟ་ལྟ་ཡི་ག་ཟེརཝ་ད་ལུ་ང་ཟ་ཡི་ལྟ་བུ་ར་ང་ཟ་ཡི་ཁྱད་མེད་ཟེར་སླབ་པ་ཐོན་སོང་པ་ཅིན་འདི་ཏེ་ང་བཅས་ཀྱིས་ཏེ་རུང་ཁོ་ལས་ང་བཅས་ཀྱིས་ཟ་ས་མེད་ནི་འདི་གིས་སྦེ་ང་བཅས་ལཱ་མི་ཤེས་པས། ཏེ་ང་བཅས་ཨ་ཙི་རེ་དོགས་པ་ཡོད་པས། ཨ་ནཱ་པ་ནང་ཡོད་མི་ཤ་མུ་ཅིག་ང་བཅས་ཨ་ཙི་རེ་དོགས་པ་འདི་འོང་མས་ལགས་འདི། ལགས་ལགས། ད་ཨ་ནི་ད་ལྟོ་ནཱ་གསུང་མི་འབད་བ་གུ་ཏེ་བལྟ་སྦེ་འབདཝ་ད་ལུ་ཏེ་ང་བཅས་ར་སྲིད་བྱུས་ཀྱི་ནང་ལུ་སྟབས་མ་བདེཝ་བཟུམ་ཅིག་ཚོརཝ་མས་པ་ལགས། ནཱ་བུ་གི་ཁ་ཐུག་ལུ་འདི་ཁྱད་ཆོས་ང་བཅས་ར་ཤ་མུ་དང་འབྲེལ་བའི་གི་འདི་ནང་ལུ་ཉེན་ཁ་ག་དེ་སྦེ་ཡོདཔ་ཨིན་ན་ཟ་བཏུབ་མ་བཏུབ་འདི་ཚུ་ག་དེ་སྦེ་ཡོདཔ་ཨིན་ན་འདི་ཚུ་ནཱ་ཁྱད་ཆོས་ཀྱི་ཁ་ཐུག་ལས་མཁྱེནམ་ཨིན་མས་ལགས། ཨིན་རུང་ད་ང་བཅས་ར་གི་ད་ལྟོ་ཞུ་མི་གི་དྲི་བ་གུ་ད་ང་བཅས་ར་ཚོང་ཁང་ནང་ལས་ཕར་འདི་ནང་ལུ་བཙོང་ནི་འདི་ཚུ་ཐོན་པའི་སྒང་ལས་འདི་ཚུ་ཟ་མ་བཏུབ་རེ་འདྲཝ་ཅིག་བཟུམ་ཅིག་སྦེ་ནཱ་བུ་གི་ཁ་ཐུག་ལས་ཚོར་བ་ཅིན་འདི་ནང་ལུ་ཏེ་ད་ལྟོ་གསུང་དོ་བཟུམ་ཨིན་མས་ལགས། སླབ་ནི་གི་དབང་ཚད་ཅིག་མིན་འདུག་ལགས། ད་ཨ་ནི་འབདཝ་ད་ལུ་སྲིད་བྱུས་ཀྱི་ཐད་ཁར་འབད་བ་ཅིན་འདི་སླབ་ནི་གི་ལྟ་རྟོག་འབད་ནི་གི་དབང་ཚད་འདི་ཚུ་ག་ལུ་ཡོདཔ་ཨིན་ན་ཟེར་མི་ཅིག་ལགས། ད་ལྟ་རྟོག་ག་ལུ་ཡོད་ག་མི་ཤེས་པས་ལགས། ལགས། ཏེ་སྔོན་མ་ཚར་གཅིག་ང་བཅས་ཀྱིས་ཨ་ཙི་ཅིག་ཏེ་དོགས་པ་ཟ་སྟེ་འབདཝ་ད་ལུ་དངོས་གཞི་ཅིག་འདི་འབད་ཡི། ལགས། དེ་འབདཝ་ད་ལུ་དེ་ནང་ལུ་དེ་ཅིག་སྦེ་ར་ཡོད་ཟེར་ལགས། ལགས། ཏེ་དེ་ནང་ལུ་སྨོ་ཨ་ནི་དབང་ཚད་ཡོད་མི་འདི་ནང་སྲིད་ལས་ཁུངས་དང་ཁོང་ཨིན་མས་པ། ལགས། དེ་བཞིན་ཁོང་ལས་རྒྱབ་སྐྱོར་ཅིག་ཟེརཝ་ད་ལུ་ཏེ་ང་བཅས་ཀྱིས་ད་ཧ་གོ་མ་གོ་ཡང་ཨིན་པ། ཏེ་ལགས། ཧ་གོ་མ་གོ་ཚ་གྱང་གི་ཡང་ཨིན་པས། ཨ་ནི་འབདཝ་ད་ད་ང་བཅས་འདི་དབང་ཚད་མེདཔ་ཐལ་བ་ར་ཨིན་པས། ལགས། ཏེ་རུང་དབང་ཚད་ཡོད་མི་ཞིབ་དཔྱད་འབད་ནི་དབང་ཚད་ཡོད་མི་འདི་གཞན་ཨིན་པས། ད་ད་རིས་ནཱ་བུ་ཁ་ཐུག་ལས་ད་རྒྱལ་ཡོངས་ཤ་མུ་ལྟེ་བ་ནང་ལུ་ཕྱག་ལཱ་ཅིག་མཛད། དེ་ལས་ཨ་ནི་བཟུམ་མའི་གི་ལས་རིམ་རེ་ཏེ་འགོ་འདྲེན་འཐབ་འབདཝ་ད་ལུ་ད་ང་བཅས་ར་གིས་གྲོས་བསྟུན་རེ་འབད་དོ་འོང་ལགས། ཏེ་ལྷན་ཁག་འདི་ཚུ་གཅིག་ཁར་ལུ་དེ་ལས་ང་བཅས་ར་གི་ཏེ་ས་གོ་ནང་ལས་ཕར་ཨ་ནི་འབདཝ་ད་ལུ་དེ་ནང་ལུ་ཏེ་ང་བཅས་ར་ཏེ་འབྲེལ་བ་ཡོད་པའི་གི་ཏེ་ལས་སྡེ་འདི་ཚུ་དང་གཅིག་ཁར་ལུ་འབྲེལ་བ་རེ་མ་འཐབ་ག་ལགས། འདི་བཟུམ་སྦེ་ད་ཤ་མུ་གི་སྐོར་ལས་ནཱ་བུ་གིས་མཁྱེན་པས། དེ་འབདཝ་ད་ལུ་སྲིད་བྱུས་ཀྱི་ཐད་ཁར་ལུ་ལྷོདཔ་ད་ལུ་ལྟ་རྟོག་འབད་ནི་དང་འདི་ཚུ་འགན་ཁུར་འདི་ཨ་ནི་བཟུམ་ཅིག་ལུ་ཕོག་པས་ཟེར་མི་ཅིག་ད་ལྟོ་ཚུན་ཚོད་འདི་བཟུམ་ཅིག་མ་བྱུང་མས་སྨོ། འདི་ཚུ་ད་འབད་འབདཝ་མེད་ལགས། འདི་ཚུ་འབད་འབདཝ་མེད། ལགས། ད་ང་བཅས་ཀྱིས་ད་ཀི་ཏབ་འདྲཝ་པོསི་ཊར་དང་ཨ་ནི་པར་འདི་ཚུ་བཀྲམ་ད་ལུ་ང་བཅས་དང་པ་ར་ཏེ་ཕར་ གསོ་བའི་ལྷན་ཁག་ལུ། ལགས། དེ་ལས་སློབ་གྲྭ་ནང་ཏེ་ས་གནས་གཞུང་དབང་ཚུ་བཀྲམ་དོ་ལགས། ལགས། ད་ཁྲོམ་ཁ་ལས་ཕར་ཨ་ནི་བཟུམ་མའི་གི་གནས་སྟངས་འདི་ཐོན་ཡི་ག་ལགས། ད་ང་བཅས་ར་མི་སེར་སོ་ནམ་པ་འདི་ཚུ་གིས་ཕྱི་ཁ་ལས་ད་ང་བཅས་ར་རི་ཁ་ལས་ཤ་མུ་འདི་ཚུ་བཏོག་འབག་འོང་ནཱ་ཐིམ་ཕུག་ཁྲོམ་བཟུམ་ཅིག་ནང་འདི་འབད་བ་ཅིན་དེ་ལས་ང་བཅས་ར་བཙོང་འབདཝ་ད་ལུ་མི་འདི་ཚུ་གིས་ད་བཟའ་མི་འདི་ཚུ་ཁ་ཐུག་ལས་ཨ་ནི་བཟུམ་མའི་གི་ཤ་མུ་ལུ་བརྟེན་ཏེ་གིས་སྦེ་དུག་ཐོབ་སྟེ་གིས་སྦེ་དཀའ་ངལ་རེ་བྱུང་ཡི་ག་ལགས། དེ་ཚུ་འདི་མ་ཐོན་ལགས། ལགས་སོ། དཀའ་ངལ་ཅིག་མ་ཐོན། དཀའ་ངལ་ཅིག་མ་ཐོན། ད་འཐུང་མི་འདི་ད་ཕྱི་གླིང་གི་མང་ཤོས་ར་ཐག་རིང་ས་ལས་ཀྱི་མི་གཞིས་སྤོ་མི་ཚུ་སྦེ་ཐོནམ་མས་ལགས། ལགས། ནཱ་གཡུས་ཁ་གི་མི་ནང་མི་ཐོན་མ་ཐོན། ལགས། ད་ཤ་མུ་ནང་ལུ་ཟས་བཅུད་འབད་བ་ཅིན་ག་ཅི་བཟུམ་ཅིག་ཡོད་ལགས། ཡོད་ལགས། ང་བཅས་ར་ད་གཟུགས་ཁམས་འཕྲོད་བསྟེན་ལུ་ཕན་པའི་གི་ཟས་བཅུད་འདི་ཚུ་ཡོདཔ་ཨིན་ན་ལགས། ག་དེ་སྦེ་ཨིན་མོ། ད་ཤ་མུ་ནང་འདི་བཅུད་འདི་སྦོམ་སྦེ་ཡོད་ཟེར་མས་ལགས། ལགས། ང་བཅས་ཀྱི་ད་གནོད་མི་འདི་ཉུང་ཕན་འདི་སྦོམ་སྦེ་ར་ཡོད་པས། ལགས། ད་ནཱ་ལུ་ང་བཅས་ཀྱི་ད་སྨན་ནང་ལས་དང་པོ་ལས་ང་བཅས་ཀྱི་ད་ནི་ཤ་མུ་འདི་ང་བཅས་ནཱ་ད་ཤ་པགས་སུ་འབད་ཅི་མི་ཤ་མུ་ཟེར་སླབ་ཨིན། ཏེ་ནཱ་འབྲུག་རྒྱ་ནག་དང་འབད་ཅི་ཤ་མུ་ཟེར་བྲིས་བཞགཔ་མས་ལགས། ལགས། ང་བཅས་ད་རྫོང་ཁ་ལས་རྫོང་ཁ་ཡར་རྒྱས་ལྷན་ཚོགས་འབད་རུང་ཤ་མུ་ཟེར་བྲིས་འོང་པ། ལགས། ད་ང་བཅས་ཤ་པགས་སུ་ནང་འབད་བ་ཅིན་ཤ་མུ་ཟེར་སླབ་ཨིན་ལགས། ཏེ་ཨ་ནི་ང་བཅས་ཀྱི་ད་ནང་པའི་སྨན་ཁང་གི་དཔེ་ཆ་ནང་ལས་ཤ་མོང་ཟེར་བྲིས་འདུག་ལགས། ཨ་ནི་འབད་ང་བཅས་ཀྱི་ཀི་ཏབ་ནང་ང་བཅས་ཧོངས་ལས་འདི་ཤ་མོང་ཟེར་བཞག་ཡི། ལགས། ཏེ་ཨ་ནི་འབདཝ་ད་དང་པོ་ལས་ང་བཅས་ནང་པའི་སྨན་ཁང་ནང་གཡོག་བཀོལ་ཏེ་ནུག་པ། ད་ཕྱི་གླིང་པའི་ཁ་ལུ་ཏེ་དང་པོ་དང་པོ་འདི་མངམ་རེ་བཀོལ་དོ་མས། ཏེ་སྐབས་ཅིག་ལས་ད་རེས་སྨན་གསརཔ་ཐོན་ཞིནམ་ལས་ཨ་ཙི་བབ་སོ་ནུག། ལགས། ཏེ་ད་རུང་ད་རེས་ནཱ་ད་ཡོན་ཏན་གསརཔ་ཐོན་ཞིནམ་ལས་ད་ཤ་མུ་འདི་སྨན་ནང་བཏང་མི་འདི་ལེ་ཤ་ཐོན་དོ་ཨིན་ཟེར་ཡར་རྒྱས་འགྱོ་དོ། ལགས། ཏེ་ཨ་ནི་ཤ་མུ་སྨན་ནང་འགྱོ་མི་ད་ཤ་མུ་ཟ་མི་དེ་ཁ་ལས་ཤ་མུ་ག་ར་ཅིག་སྨན་ནང་བཏུབ་ཨིན་པས། ལགས། དེ་ནང་ལས་དེ་ཁ་ལས་ད་རུང་སྨན་མངམ་ཡོད་མི་ཤ་མུ་ལེ་ཤ་ར་འདུག་ལགས་ཏེ། ལགས་ལགས་ལགས། ད་མཇུག་ཅིག་ལགས་ད་དྲི་བ་ཟེར་མི་ལགས་ད་ནཱ་ཡི་ད་རེས་ང་བཅས་ར་ཤ་མུ་དང་འབྲེལ་བའི་གི་ད་གོ་བ་བརྡ་སྤྲོད་ཀྱི་ད་རེས་གནམ་བྱཱར་ཨིན། དེ་ལས་ད་ཆརཔ་འདི་ཚུ་འབབ་པའི་གི་སྐབས་ལུ་ང་བཅས་ར་གི་ད་རི་ཁ་ལས་མར་ཤ་མུ་འདི་ཚུ་སྐྱེ་ནི་གི་དུས་ཚོད་མས་ལགས། ད་ཨ་ནི་འབདཝ་ད་ལུ་ང་བཅས་ར་གི་མི་འདི་ཚུ་གི་ཁ་ཐུག་ལས་ད་འདི་ཚུ་ལེགས་ཤོམ་སྦེ་དབྱེ་ཞིབ་རྐྱབ་སྟེ་གིས་སྦེ་ཏེ་ཤ་མུ་འདི་ཚུ་ཏེ་ཉེན་ཁ་འདི་ཚུ་ཡང་ལེགས་ཤོམ་སྦེ་མཁྱེན་ཏེ་གིས་སྦེ་ཏེ་ག་དེ་སྦེ་ར་མཛད་དགོ་ག་ད་ག་ཅི་ར་གསུང་ནི་ཡོད་རུང་མཇུག་ཅིག་ལགས། ད་ང་བཅས་ཀྱིས་ད་ཤ་མུ་སྐོར་ལས་ལྷབ་དགོ་ཟེརཝ་ད་ལུ་ཏེ་དང་པ་ར་རོགས་དུས་ཚོད་མ་ཐོབ། ཏེ་རིག་པ་ཡང་མ་ཟིན། ཏེ་རང་འབད་རུང་རང་ལཱ་དེ་ནང་འབད་རུང་ང་བཅས་ཀྱིས་གནམ་མེད་ས་མེད་ཅིག་ག་དེ་ཅིག་ལྷབ་རུང་བཟོ་ནི་མིན་འདུག་པ། ལགས། ག་ལས་ཤེས་ཟེར་མི་ཤེས་པས་ང་བཅས་ཀྱིས། ལགས། ང་བཅས་འབདཝ་ད་ང་བཅས་ཀྱིས་ཤ་མུ་ཐད་རི་བ་རི་ངོ་ཤེས་མི་རྐྱངམ་ཅིག་ཟ་དོ་ལགས། ལགས། བརྒྱ་ཆ་ལས་བརྒྱ་ཆ་ལས་གཅིག་གཉིས་ཅིག་རྐྱངམ་ཅིག་གུ་ཟ་དོ། ཏེ་ཉེན་ཁ་རང་འབད་རུང་ཉེན་ཁ་མི་ཐེག་པས། མི་འཛོལ་ག་སྨོ་ཟེར་རང་གིས་འཛོལ་ནི། ད་ཤ་མུ་ཚུ་ཤ་མུ་རི་ཁ་ལས་ཤ་མུ་འཐུ་འབག་འོངམ་ད་ལུ་མར་འཐུ་དོ་ཚབ་ཚབ་སྦེ་འཐུ་འབག་འོང་། རིམ་གཉིས་དུ་མི་ཚུད་ནི་ར་ཉེན་ཁ་འདུག་པ་ཏེ་དེ་ལས། ཏེ་རྩ་བ་ར་རང་གིས་མ་ཤེས་མི་འདི་འབད་བ་ཅིན་མ་ཟ་ཟེར། ཏེ་ཤ་མུ་ཟ་སངས་རྒྱས་ནི་མེད། དོགས་པ་ཡོད་མི་ཤ་མུ་འདི་མ་ཟ་བར་བཞག་ད་ཟེར། ལགས། མ་ཟ་བ་ཅིན་ཏེ་རང་ཉེན་ཁ་མིན་ནུག་ཟེར། ད་ཨ་ནི་འདི་ད་ཐད་རི་བ་རི་ཨིན་ཨིན་ཅི་མི་ཐད་རི་བ་རི་ངོ་ཤེས་མི་ཨིན་པ་ཅིན་ཅིག་ཟ་ད་ཟེར། ད་སོ་སོའི་ཤ་མུ་འདི་འཇོམས་ཏེ་འབག་འོང་རུང་དེ་ལུ་བལྟཝ་ད་ལུ་ང་བཅས་བལྟཝ་ད་ལུ་ག་ར་སོ་སོའི་ཤ་མུ་བཟུམ་མཐོང་། ལགས། ཏེ་སོ་སོའི་ཤ་མུ་དྲི་འདི་ཁོ་མ་འདྲཝ་ཅིག་ར་ཡོད། དེ་འབདཝ་ད་ལུ་དེ་ནང་ལུ་ཚོས་གཞི་ཅིག་ཐེབས་ཡོད་པ། ཨ་ནི་དེ་ཁར་ཚུད་སོང་པ་ཅིན་ང་བཅས་ཀྱིས་འདི་ངོ་མ་ཤེས་མི་ཟེར་མནོ་བ། མེན་ན་ལགས། སྤོ་མི་འདི་སླ་བསྲེ་འབག་འོང་པ་ཅིན། ཨ་ནི་འབདཝ་ད་ལུ་ཨ་ནི་རང་གིས་ཐད་རི་བ་རི་ཏན་ཏན་མ་ཤེས་པ་ཅིན་འདི་མ་ཟ་བཞག་ད་ཟེར་མི་ཅིག་འདི་ང་བཅས་ཀྱིས་ཏེ་ཨ་ནི་ཅིག་འདི་ང་བཅས་ཀྱིས་ཧོངས་ལས་དེ་སྦེ་ཞུ་དོ་ལགས། ལགས་སོ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་གཙོ་བོ་ར་ཏེ་ད་རིས་ཏེ་ང་བཅས་ར་ཏེ་ནཱ་ད་ལྟོ་མཁས་མཆོག་གི་ཁ་ཐུག་ལས་གསུངས་མི་མས་ལགས། ད་ང་བཅས་ར་ཤ་མུ་ཟ་སྟེ་གིས་སྦེ་སངས་རྒྱས་ནི་གི་མེད་ཟེར། དེ་ནང་ལུ་དོགས་པ་ཡོད་པ་ཅིན་ཤ་མུ་འདི་མ་པ་ལས་མ་ཟ་ཟེར། ད་རིས་མཁས་མཆོག་འདི་ཚུ་གི་ཁ་ཐུག་ལས་བསླབ་བྱ་བསླབ་སྟེ་ཨ་ནི་བཟུམ་སྦེ་གནང་མི་འབདཝ་ད་ལུ་ཏེ་ང་བཅས་ར་གིས་ད་རིས་ཏེ་ཤ་མུ་སྐྱེ་ནི་གི་དུས་ཚོད་ཨིན་མས། ད་ཆར་ཆུ་འདི་ཚུ་འབབ་པའི་གི་དུས་ཚོད་ཁར་ལུ་ཤ་མུ་འདི་ཚུ་སྐྱེ། རི་ཁ་ལས་ང་བཅས་ར་གིས་ཤ་མུ་འདི་ཚུ་བཏོག་སྦེ་ཟ་བའི་གི་ནམ་དུས་ལུ་ལེགས་ཤོམ་སྦེ་དབྱེ་ཞིབ་རྐྱབ་སྟེ་གིས་སྦེ་ཏེ་དོགས་པ་ཡོད་པ་ཅིན་རྩ་ལས་ར་ཏེ་འདི་ཚུ་མ་ཟ་བར་ཏེ་དེ་སྦེ་བཞག་གནང་ཟེར་དེ་སྦེ་ཞུ་ནི་ལགས། ལས་རིམ་གཟིགས་གནང་མི་ཡོངས་ལུ་བཀའ་དྲིན་ཆེ་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རེ་ཌིའོ་དོན་ལུ་ཨིང་སྐད་ཀྱི་ལས་རིམ་བཟོ་མི་ཡང་ན་གསལ་བཤད་པ་ལྔ་གི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ངོས་འཛིན་ཅན་གྱི་གཙུག་ལག་སློབ་སྡེ་ནང་ལས་མཐོ་རིམ་ཤེས་ཚད་ཡོད་པའི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་ནང་ལུ་སྐུགས་ཚད་60%ཐོབ་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་དང་སྦྲགས་སྤྱི་ཟླ་9པའི་སྤྱི་ཚེས་6གི་ནང་འཁོད་བཙུགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600 དང་ཡང་ཅིན་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། བུམ་ཐང་རྫོང་ཁག་ཚོགས་འདུ་ཡིག་ཚང་གིས་གསལ་བསྒྲགས་འབད་མི་ནང་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་དྲུག་པ་འདི་ རང་ཟླ་བདུན་པའི་ཚེས་11་སྤྱི་ཟླ་བརྒྱད་པའི་སྤྱི་ཚེས་15་ལུ་ཚོགས་གནང་ནི་གཏན་འཁེལ་སོང་ཡི་ཟེར་ཨིན་མས། ད་རེས་ཀྱི་ཚོགས་ཐེངས་འདི་ནང་གནད་དོན་ངོ་མ་ར་འཆར་ལོ་2023་དང་2024་ལོའི་རྫོང་ཁག་དང་རྒེད་འོག་བཞིའི་གྲུབ་འབྲས་སྙན་ཞུ། རྩིས་ལོ་2024་དང་2025་ལོའི་གསར་སྒྲུབ་ཀྱི་ལས་སྣ་དང་འཆར་དངུལ་གྱི་གནང་བ་གནང་ནི་དེ་བཟུམ་སྦེ་རྒེད་འོག་ཚོགས་སྡེ་དང་ལས་སྡེ་ཚུ་གིས་ཐག་བཅད་མ་ཚུགས་པའི་གནད་དོན་གུ་གསུང་གྲོས་ཚུ་གནང་ནི་ཟེར་ཨིན་མས། དེ་འབདཝ་ལས་རྫོང་ཁག་ཚོགས་འདུའི་འཐུས་མི་ཚུ་དང་ལྟ་རྟོག་པ་དེ་ལས་ལུང་ཕྱོགས་དང་ལས་སྡེ་ཁག་གི་འགོ་དཔོན་ཚུ་སྤྱི་ཟླ་བརྒྱད་པའི་སྤྱི་ཚེས་15་གི་དྲོ་པ་ཆུ་ཚོད་8་དང་སྐར་མ་30་ལུ་ཚོགས་འདུའི་ཚོགས་ཁང་ནང་རང་ལུགས་སྒྲིག་ལམ་རྣམ་གཞག་གི་ཐོག་ལུ་འཛོམས་གནང་ཟེར་ཨིན་མས། ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་གློག་མེ་མཚམས་འཛིན་དབང་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2024་དང་2025་ཡི་ལོའི་དོན་ལུ་ཡིག་ཚང་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་མི་སྟོབས་འགོ་དཔོན་འོགམ་དང་གཅིག་ཁར་ཀླད་ཀོར་2329951་གི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་www.era.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འོ་མ་བཏུབ་ས་དེ། བཀྲ་ཤིས། ང་བལྟ་བ་ཅིན་ཁོ་ཕོ་མ་འགྲངམ་འདྲས་མེན་ན། ཁྱོད་ཨོམ་རྐྱངམ་ཅིག་གིས་འདི་མི་ལང་དོ་འོང་མས། དེ་བ་དེ་བ། ཨ་ལོ། ལྟོ་བྱིན་ན་གེ་ཟེར། ཕམ་དོ་བས། ཝའི་ད་ལྟོ་ག་བཏུབ་ནི་ས། ཁོ་ད་ལྟོ་ཟླཝ་ལྔ་ལངམ་ཅིག། རང་གི་ཨའི་གི་ཨོམ་མ་གཏོགས་གཞན་བཞེས་སྒོ་ག་ཅི་བྱིན་དགོཔ་མེད། དེ་སྦེ་འདི་མེན་མོ་ས་ཝའི། ཨེ་ཕམ་མེན་ཕམ། ལྟོ་བྱིན་ད་གེ་ཟེར། འདི་རྩ་ལས་མི་བཏུབ། རུང་གསོ་བའི་སྨན་ཁང་ནང་ལས་སླབ་སྟེ། ཨ་ལུ་ཟླཝ་དྲུག་ཚུན་ཚོད་འདི་ཨའི་གི་ཨོམ་ར་བྱིན། ཏེ་ཟླཝ་དྲུག་ལས་བརྒལ་ཏེ་འདི་རང་བཞེས་སྒོ་བྱིན་ནི་ཏེ། ད་ལྟོ་འདི་ངེའི་ཨོམ་གྱིས་ར་ལང་ར། ཏེ་ཝའི། ཏེ་དེ་ཚེ་ཨ་མ་སླབ་དེ་མེན་ན་ཅེར་མིན་འདུག་ཁྱོད། ཁོང་དང་ཕུ་འབད་བ་ཅིན་འདི་ཨ་ལུ་ཀེའུ་ཅིག་ལྟོ་ཆུ་མར་ག་ར་བྱིན་མི་ལོ་ཏེ། ཏེ་མནོ་བསམ་བཏང་མས་ཏེ། ཁོ་ལྟོ་བཀྱེས་དོ་འོང་ཁ་སྐོམ་དོ་འོང་། དེ་བ་དེ་བ། ཁྱོད་སླབ་དོ་བཟུམ་སྦེ་ད་ཟླཝ་ལྔ་ཡར་ལང་སི། ལྟོ་བྱིན་ད་གེ་ཟེར། ལྟོ། ག་ཏེ་བཏུབ་ནི་ས། ཨའི་གི་ཨོམ་ནང་འབདན་ཨ་ལུ་ཕོ་རྒྱབ་པའི་སྐབས་དགོ་པའི་ཟས་བཅུད་དང་ནད་གཞི་བཀག་ཚུགས་པའི་ནུས་ཤུགས་ཚུ་ག་ར་ཡོད་ལོ། ཏེ་ཁྱོད་ཅེར་མིན་འདུག་ཡ། ཁོ་སྐྱེ་བའི་སྐབས་ལུ་གསོ་བའི་ལས་བྱེདཔ་ཚུ་གིས་ཆུ་ཚོད་1་གི་ནང་འཁོད་ནང་ཁོ་ལུ་ཨའི་གི་ཨོམ་བྱིན་ཟེར་སླབ་དེ་མེན་ན། དེ་ཡང་ཨོམ་འགོ་དང་པ་ཀོ་ལེསི་ཊོམ་ཟེར་མི་ནང་གནམ་མེད་ས་མེད་བཅུད་ཅན་ཡོདཔ་ལས་ཨ་ལུ་ཚུ་ནད་གཞི་མང་རབས་ཚུ་ལས་བཀག་ཐབས་འབད་ཚུགསཔ་ཨིན་ལོ། ཨིན་ན། དེ་འབད་བ་ཅིན་ཨོམ་ར་བྱིན་ད་བཞག་གེ་ཏེ་སྨོ་ཁྱོད། ཨོམ་གྱིས་ར་དྲག་ནི་མས་ཁྱོད་ལུ་སྨོ། ཙ་གེ། ཞིབ་འཚོལ་དང་འཁྲིལཝ་ད་ཨ་ལུ་སྐྱེས་ཚརཝ་ཅིག་ཨོམ་བྱིན་ནི་འགོ་བཙུགས་མི་དང་དེ་ལས་འཕྲོ་མཐུད་ཟླཝ་དྲུག་གི་རིང་ཨའི་གི་ཨོམ་རྐྱངམ་ཅིག་བྱིན་མི་གིས་ཨ་ལུའི་མི་ཚེ་སྲོག་སྐྱབས་འབདཝ་མ་ཚད་ཤི་རྐྱེན་འབྱུང་ནི་ལས་བརྒྱ་ཆ་16་གིས་མར་ཕབ་འབད་འོང་ཟེར་ཨིན་མས། ཏེ་དེ་འབདཝ་ལས་ཐབས་ལམ་འདི་གཉིསཔོ་འདི་ཨ་ལུའི་སྲོག་སྐྱབས་ཀྱི་དོན་ལུ་མེད་ཐབས་མེདཔ་ཅིག་ཨིན། ཏེ་དེ་མ་ཚད་ཨའི་གི་ཨོམ་འདི་གིས་ཨའི་དང་ཨ་ལུ་གི་བར་ན་བརྩེ་གདུང་ཡང་ཡར་དྲག་བཏངམ་ཨིན། ལྷག་པར་དུ་ཨའི་ལས་ཨོམ་ལེགས་ཤོམ་ཐོན་ནི་དང་ཁྲག་ཤོར་ནི་གི་ཉེན་ཁ་མར་ཕབ་འབད་ནི་དེ་ལས་ཨ་ལུ་སྐྱེས་ཚར་ཞིནམ་ལས་སེམས་སྡུག་གི་ནད་གཞི་ཐོབ་ནི་ཉེན་ཁ་ཚུ་ཡང་མར་ཕབ་འབདཝ་ཨིན། དེ་འབདཝ་ལས་ཨ་ལུ་ཚུ་ལུ་ཉིནམ་གཅིག་དུས་ཡུན་ཆུ་ཚོད་24་གི་རིང་ལུ་ཉུང་ཤོས་ར་ཨོམ་ཚར་བརྒྱད་རེ་བྱིན་དགོཔ་དང་དེ་ཡང་ཆུ་ཚོད་3་རེའི་བར་ན་ཨིན་ཅི་མིན་ཅི་ཚར་རེ་བྱིན་དགོཔ་ཨིན། ཏེ་དེ་ལས་འཕྲོ་མཐུད་ཨ་ལུ་ལོ་2་མ་ལང་ཚུན་བྱིན་དགོཔ་ཨིན། ཏེ་ཨ་ལུ་ཚུ་ཟླཝ་དྲུག་གི་རིང་ལུ་ཨའི་གི་ཨོམ་རྐྱངམ་ཅིག་བྱིན་པ་ཅིན་ཁོང་གི་གཟུགས་ཁམས་འཕྲོད་བསྟེན་འདི་དེའི་སྐབས་ཟླཝ་དྲུག་གི་རིང་ལུ་རྐྱངམ་ཅིག་མེན་པར་མི་ཚེ་གཅིག་སྒྲིང་སྒྲིང་སྦེ་སྡོད་ཚུགས། བསམ་གྲུབ་ལྗོངས་མཁར་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་ཁྲོམ་སྡེ་འོག་ལུ་ཡོད་པའི་སའི་ཇོ་བདག་ཚུ་གིས་སྤྱི་ལོ་2023་ལོའི་ཧེ་མ་ལས་རང་སོའི་ས་ཁྲལ་མ་བཏབ་པར་ཡོད་མི་ཚུ་གིས་སྤྱི་ཟླ་བརྒྱད་པའི་སྤྱི་ཚེས་31་གི་ནང་འཁོད་བཏབ་དགོ་པའི་ཞུ་བ་འབདཝ་ཨིན་མས། ས་ཁྲལ་མ་བཏབ་པར་ཡོད་པའི་སའི་ཇོ་བདག་གི་ཐོ་ཚུ་ཡོངས་འབྲེལ་འཆར་སྒོ་www.sjthromde.gov.bt ནང་ལུ་བཀོད་དེ་ཡོད་ཟེར་ཨིན་མས། གཞན་འདི་མི་དགོ་ཁྱོད་ར་དགོ་ནི། ག་དེ་འབད་རུང་ཁྱོད་ར་དགོ་ནི། ཁྱོད་འབདན་བཞག་ར་མི་ཚུགས་པས། ཐེ་རི་བ་རི་གཞན་འདི་མི་དགོ་ཁྱོད་ར་དགོ་ནི། རང་བཞིན་དང་ལྡན་པའི་མངར་ཆུ་སིལ་ཏོང་ཏོ་ཚུ་འབྲུག་པའི་སོ་ནམ་པ་ཚུ་གིས་རང་བཞིན་དང་ལྡན་པའི་ཤིང་འབྲས་ཚུ་བསྡུ་ལེན་འབད་མི་ལས་བཟོཝ་ཨིན། རང་བཞིན་དང་ལྡན་པ་གཟུགས་ཁམས་ལུ་འཕྲོད་ཏོག་ཏོ་དང་ཞིམ་ཏོང་ཏོ། ནཱ་ག་ཏེ་འགྱོ་ནི་ཨིན་ན་ལགས། ཨོ་ནཱ་ག་ཏེ་འགྱོ་ནི་སྨོ་ལགས། ཨེ་ལྟ་བ་འགྱོ་ནི་སྦེ་ཨིན། ཨེ་ལྟ་བ། ཡ་ཨ་ཙི་འགྱོ་ན་མེན་ཨ་ཙི་ཅིག། ཡ་ང་ལྟ་བ་ཨིན་ས་ད་ནཱ་ལྷོད་སོ་ནུག་ཏེ། སློབ་དཔོན་གྱིས་ད་ཅི་ག་ནི་ཡང་གསུང་ནི་མིན་འདུག་ཏེ་ལགས། ང་ནི་ཞབས་ཁྲ་གུ་ཨིན་ཞུ་ནི་བརྗེད་ར་བརྗེད་སོ་ནུག་མས། ཨིན་མས་ཟེར། ཁྱོད་ཀྱིས་ནཱ་ཞབས་ཁྲ་བཅོ་བ་ཅིག་ཧིང་ཏོང་ཏོ་འདུག་པ་ཏེ། ང་ཡང་ཧིང་སོ་ནུག། ཁྱོད་ཀྱིས་ནཱ་ཡོད་པའི་གི་ཞབས་ཁྲ་འདི་ཚུ་ཡང་ང་ལེན་དགོ་པས། སློབ་དཔོན་ཞབས་ཁྲ་ང་ལས་ལེན་དགོཔ་མེད་ལགས། ང་ཡང་ཏེ་ལགས་ནཱ་རྒྱང་བསྒྲགས་རེ་ཌིའོ་ནང་ལས་ཉན་ནི། ཏེ་ང་བཅས་ར་ཞབས་ཁྲ་ག་ཅི་བཟུམ་ཉན་དགོ་རུང་གཅིག་བ་གཅིག་ཧེམ་སྦེ་རྒྱང་བསྒྲགས་རེ་ཌིའོ་ནང་ལས་བཏང་ནི་འདུག་ཏེ་ལགས། ད་ད་ལྟོ་ཞབས་ཁྲ་གི་ཚ་གྱང་མེན་པར་ཞིན་ན་ངེའི་ཚ་གྱང་དུས་ཚོད་འདི་ཚ་གྱང་ལང་ཅི་གི། ང་ཡང་སྐད་ནང་དུ་བཏུབ་པ། དབང་མོ། ཁྱོད་རའི་སྒེར་གྱི་ལགཔ་འདི་ག་ཆ་རུང་རོགས་གཞུང་གི་ཅ་ལ་མེདཔ་བཏང་སྨ་རེ། ཏེ་སེམས་ཤུགས་བཏོན་ཏེ། མེན་ཟེར། ང་ད་རེས་ནཱ་དབང་འདུས་དང་རྒྱལ་མཚན་གྱི་རྩོད་གཞི་གི་གནས་ཚུལ་འདི་བལྟ་ནི་སྦེ་ཨིན་ས་ལཱ་ཚར་མ་ཚུགས་པར་ལཱ་ཁག་བཏང་དོ་ད། ཨེ་རྩོད་གཞི་འདི་དབང་འདུས་རྒྱལ་མཚན་པ་ཏེ། ཝེ་ཁྱོད་ག་དེ་སྦེ་ཤེས། ཏེ་འདི་ཏེ་ཨ་ནཱ་ཕེསི་བུཀ་ནང་རྫོང་ཁ་དངུལ་སེང་གི་ལས་རིམ་ནང་ད་ཅི་ལས་ཧིང་སངས་ས་སྦེ་སླབ་དེས་ཏེ། ད་འདི་གནས་ཚུལ་དང་བརྡ་དོན་འདི་ཚུ་ས་གནས་ག་ཏེ་འགྱོ་རུང་ཧིང་སངས་ས་སྦེ་གོ་ཚུགས་ནི་འདི་གིས་སྟབས་བདེ་མེན་ན། ད་རུང་འདི་གིས་མི་ཚད་དྲི་ལན་དང་གྲོས་བསྡུར་གྱི་ལས་རིམ་འདི་ཚུ་ཡང་རྒྱང་བསྒྲགས་རེ་ཌིའོ་གི་ཕེསི་བུཀ་པེཇ་ནང་ལུ་དངོས་མཐོང་སྦེ་བལྟ་ཚུགས་པས་ཏེ། ཝེ་ཨིན་ན། དེ་འདི་ང་ཡང་ལཱ་འདི་ལྷོད་ཏོག་ཏོ་སྦེ་འབད་ནི་གི་དོན་ལས་རྒྱང་བསྒྲགས་གཉིས་པའི་ཕེསི་བུཀ་འདི་ཕོ་ལོ་འབད་སྦེ་གནས་ཚུལ་ཚུ་འདི་ནང་ལས་བལྟ་དགོ་ནི་མས་སྨོ་ཤིག། འོང་ཏེ། ཨ་ནི་འབད་བ་ཅིན་སྟབས་བདེ་ཏོག་ཏོ་འདུག་ས་གི་ཡིད་ངེས་ཐེངས་ངེས་འདུག་པ་ཏེ། རྒྱང་བསྒྲགས་འཕྲུལ་ཁང་ནང་ལས་དཔལ་སྒྲོན་གྱིས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། དུས་ཅི་སྤྱི་ཟླ་བཞི་པ་ལས་དྲུག་པའི་གི་བར་ན་རྒྱལ་ཁབ་ཀྱི་མི་དམངས་བུ་ལོན་འདི་ཐེར་འབུམ་བརྒྱད་དེ་ཅིག་གིས་མར་ཕབ་སོང་ནུག། ཐིམ་ཕུག་ལྕང་གླིང་མའི་ཐང་ནང་སྦེ་བིཆ་ཝོ་ལི་བོལ་ཟེར་ཁྱིམ་ནང་སྦེ་རྩེད་མི་ཝོ་ལི་བོལ་གྱི་འགྲན་བསྡུར་འདི་བལྟ་བར་མི་ལེ་ཤ་སྦེ་འཛོམས་ཏེ་ཡོདཔ་ཨིན་མས། གནས་ཚུལ་ཁ་གསལ་སྦེ་ཞུ་གེ། དུས་ཅི་སྤྱི་ཟླ་དང་པ་ལས་གསུམ་པའི་གི་བར་ན་དང་ཕྱདཔ་ད་སྤྱི་ཟླ་བཞི་པ་ལས་དྲུག་པའི་གི་བར་ན་ལུ་རྒྱལ་ཁབ་ཀྱི་མི་དམངས་བུ་ལོན་འདི་ཐེར་འབུམ་བརྒྱད་དེ་ཅིག་གིས་མར་ཕབ་སོང་ནུག། ཏེ་དངུལ་རྩིས་ལྷན་ཁག་གི་མི་དམངས་བུ་ལོན་གྱི་སྙན་ཞུ་དང་འཁྲིལ་བ་ཅིན་སྤྱི་ཟླ་དྲུག་པའི་གི་སྤྱི་ཚེས་30ཚུན་མི་དམངས་བུ་ལོན་འདི་ཡོངས་བསྡོམས་དངུལ་ཀྲམ་ཐེར་འབུམ་285ལྷགཔ་ཅིག་ཡོདཔ་ཨིན་མས། དེ་ནང་ལས་དངུལ་ཀྲམ་ཐེར་འབུམ་263འདི་ཕྱིའི་བུ་ལོན་དང་ཐེར་འབུམ་21ལྷགཔ་ཅིག་ནང་འཁོད་ཀྱི་བུ་ལོན་ཚུ་ཚུདཔ་ཨིན་མས། རྒྱལ་ཁབ་ཀྱི་བུ་ལོན་མར་ཕབ་འགྱོ་མི་འདི་ཡང་ནང་འཁོད་ཀྱི་བུ་ལོན་དངུལ་ཀྲམ་ཐེར་འབུམ་10མར་ཕབ་འགྱོ་ནི་འདི་གིས་ཨིན་རུང་ཕྱིའི་བུ་ལོན་འདི་དངུལ་ཀྲམ་ཐེར་འབུམ་ཕྱེད་དང་གསུམ་ལྷགཔ་ཅིག་གིས་ཡར་སེང་སོང་ནུག། དེ་དང་གཅིག་ཁར་ནང་འཁོད་ཀྱི་བུ་ལོན་ནང་ལས་དངུལ་ཀྲམ་ས་ཡ་379ལྷགཔ་ཅིག་ཨོ་ཝར་ཌྲཕཊ་ནང་གཞུང་གི་འགན་འཛིན་དངུལ་ཀྲམ་ཐེར་འབུམ་21ཡོདཔ་ཨིན་མས། ཨིན་རུང་སྙན་ཞུ་དང་འཁྲིལ་བ་ཅིན་དངུལ་རྩིས་ལྷན་ཁག་གིས་དུས་ཅི་སྤྱི་ཟླ་བཞི་པའི་ནང་གཞུང་གི་འགན་འཛིན་དངུལ་ཀྲམ་ཐེར་འབུམ་གཅིག་ལྷགཔ་ཅིག་དུས་ཚོད་མ་རན་པའི་ཧེ་མ་ལས་བཏབ་ཡོདཔ་ཨིན་མས། དེ་མ་ཚད་ལྷན་ཁག་གིས་ཁག་མ་ཆེ་བའི་ཟད་འགྲོ་ཚུ་མར་ཕབ་འབད་མི་ལུ་བརྟེན་གཞུང་གི་མཉམ་སྡེབ་ཀྱི་རྩིས་ཁྲ་འདི་སྒོ་བསྡམས་ཡོདཔ་ཨིན་མས། ཏེ་བུ་ལོན་གྱི་གྲས་ལས་མང་ཤོས་ཅིག་ཕྱིའི་བུ་ལོན་ཡོདཔ་ད་དེ་ཡང་ཕྱིའི་བུ་ལོན་བརྒྱ་ཆ་92ལྷགཔ་ཅིག་གིས་རྩིས་ཡོདཔ་སྦེ་སྙན་ཞུ་འབད་ནུག། ཕྱིའི་བུ་ལོན་ནང་ལས་མང་ཤོས་ཅིག་རྒྱ་གར་ལས་རུ་པི་ཐེར་འབུམ་172ལྷགཔ་ཅིག་འབདཝ་ད་ཕྱིའི་བུ་ལོན་བརྒྱ་ཆ་65ལྷགཔ་ཅིག་རྒྱ་གར་ལས་བུ་ལོན་ལེན་ཡོད་མི་འདི་ཨིནམ་སྦེ་བཀོད་ནུག། ཏེ་ཕྱིའི་བུ་ལོན་དངུལ་ཀྲམ་ཐེར་འབུམ་264མ་ལམ་ཅིག་འབད་ས་ལས་ཐེར་འབུམ་240འདི་གཞུང་གི་དང་ཐེར་འབུམ་13མ་ལམ་ཅིག་མི་མང་གི་ལས་འཛིན་གྱི་དེ་ལས་ཐེར་འབུམ་10འདི་དངུལ་ཁང་ལྟེ་བ་གི་ལེན་མི་ཚུ་ཡོདཔ་ཨིན་མས། མི་དམངས་བུ་ལོན་གྱི་སྙན་ཞུ་དང་འཁྲིལ་བ་ཅིན་བུ་ལོན་ཚུ་ཡང་ཕྱགས་དངུལ་དང་གློག་མེ་ལས་འགུལ་དེ་ལས་གཞན་མི་སྐྱིན་འགྲུལ་ཚུ་ལེན་ས་ལས་གློག་མེ་ལས་འགུལ་གྱི་བུ་ལོན་འདི་དངུལ་ཀྲམ་ཐེར་འབུམ་167འབདཝ་ད་ཕྱིའི་བུ་ལོན་ཡོངས་བསྡོམས་ལས་བརྒྱ་ཆ་63ལྷགཔ་ཅིག་གློག་མེ་ལས་འགུལ་གྱི་དོན་ལུ་ལེན་ཡོདཔ་ཨིན་མས། ཨིན་རུང་བུ་ལོན་འདི་སྤྱི་ཟླ་དང་པ་ལས་གསུམ་པ་དང་ཕྱདཔ་ད་ད་རེས་དུམ་གྲ་ཅིག་མར་ཕབ་སོང་ཡོདཔ་སྦེ་སྙན་ཞུ་འབད་ནུག། ད་རུང་སྙན་ཞུ་ནང་ལུ་བུ་ལོན་དེ་ཅིག་ཡོད་དེ་འབད་རུང་ལོག་བཏབ་མ་ཚུགས་པའི་ཉེན་ཁ་མེདཔ་སྦེ་ཨིནམ་ད་དེ་ཡང་བུ་ལོན་མང་ཤོས་ཅིག་གློག་མེ་ལས་འགུལ་གྱི་འབདཝ་ལས་གློག་མེ་ཚོང་འབྲེལ་འཐབ་སྟེ་ར་བཏབ་ཚུགས་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་ཆེན་ཆོས་སྒྲོན་གྱི་སྙན་ཞུ་འདི་ཕུརཔ་རྡོ་རྗེ་གིས་བསྡུ་ལེན་འབདཝ་ཨིན། བང་ལ་དེཤ་ལུ་མཐོ་རིམ་སློབ་གྲྭ་ཚུ་བར་སྐབས་ཅིག་སྒོ་ཕྱེ་ཕྱེ་འདྲཝ་མེདཔ་ལས་རྒྱལ་ས་ཌཱ་ཀ་ལུ་ཡོད་པའི་འབྲུག་གི་སྐུ་ཚབ་ཡིག་ཚང་གིས་འབྲུག་པའི་གི་སློབ་ཕྲུག་ཆ་ཁྱབ་འབྲུག་ལུ་ལོག་འགྱོ་དགོཔ་སྦེ་སླབ་སྟེ་ཡོདཔ་ཨིན་མས། ཏེ་ད་རེས་ཚུན་ཚོད་སློབ་ཕྲུག་200རྒྱལ་ཁབ་ནང་ལུ་ལོག་ལྷོད་དེ་ཡོདཔ་ཨིན་མས། ཕྱི་འབྲེལ་དང་ཕྱིར་ཚོང་ལྷན་ཁག་དང་འཁྲིལཝ་ད་སྐུ་ཚབ་ཡིག་ཚང་གིས་བང་ལ་དེཤ་ལུ་དཔེ་ཆ་ལྟ་མི་སློབ་ཕྲུག་237དང་གཅིག་ཁར་འབྲེལ་བ་འཐབ་སྟེ་ཡོདཔ་ཨིན་མས། དེ་སྒང་ཁོང་སློབ་ཕྲུག་ལ་ལུ་ཅིག་འབྲུག་ལུ་ལོག་ནི་གི་མནོ་བསམ་བཏང་དོ་ཡོད་རུང་ལ་ལུ་ཅིག་བང་ལ་དེཤ་ལུ་ར་སྡོད་ནི་སྦེ་ཐག་བཅད་ནུག་ཟེར་ཨིན་མས། ད་རེས་ཕྱི་རུ་ཆུ་ཚོད་8ལས་དྲོ་པ་ཆུ་ཚོད་7ཚུན་ཚོད་མི་ཚུ་ཕྱི་ཁར་འཐོན་མི་ཆོག་དོ་ཡོདཔ་ཨིན་མས། དེ་དང་གཅིག་ཁར་ལྷན་ཁག་གི་ཁ་ཐུག་ལས་ད་རེས་འབྲུག་ལུ་ཡོད་པའི་སློབ་ཕྲུག་ཚུ་ལོག་སྟེ་བང་ལ་དེཤ་ལུ་མ་འགྱོ་བའི་ཧེ་མ་ལྷན་ཁག་དང་གཅིག་ཁར་འབྲེལ་བ་འཐབ་གནང་ཟེར་བཤདཔ་ཨིན་མས། དར་དཀར་ན་རྫོང་ཁག་དཀར་ན་རྒེད་འོག་གི་དཀར་ན་ཁ་གཡུས་ཁའི་ཞིང་ཆུ་དེ་མཐའ་མཇུག་ཁ་ལུ་ལོ་གསུམ་གྱི་རྒྱབ་ལས་ད་རེས་བསྐྱལ་ཚུགས་ཏེ་ཡོདཔ་ཨིན་མས། ཏེ་ལོ་དག་པ་ཅིག་གཡུས་ཚན་དེ་ནང་ལུ་ཞིང་ཆུ་བཏོན་མ་ཚུགས་པར་ལུས་ཏེ་ཡོདཔ་ལས་བྱ་གཞི་ཚུ་ལྕང་ལཱ་རྐྱབ་མ་ཚུགས་པར་བཞག་དགོཔ་ཐོན་ནུག། རྫོང་ཁག་བདག་སྐྱོང་གིས་དངུལ་ཀྲམ་ས་ཡ་18ལྷགཔ་ཅིག་གནས་པའི་ཞིང་ཆུ་གི་ལས་འགུལ་གསརཔ་དེ་ཡང་ཧེ་མ་གི་ཟླཝ་ནང་ལུ་མི་སེར་ཚུ་ལུ་རྩིས་སྤྲོད་ཡོདཔ་ཨིན་མས། ཀི་ལོ་མི་ཊར་5མ་ལམ་ཅིག་ཡོད་མི་ཞིང་ཆུའི་ལས་འགུལ་འདི་ལྕང་ལཱ་རྐྱབ་ནི་གི་དུས་ཚོད་མ་རནམ་ཅིག་ལས་མཇུག་བསྡུ་ཡོདཔ་ཨིན་མས། དེ་ཡང་ཧེ་མའི་ཁག་འབགཔ་འདི་གིས་ལཱ་གི་ཞག་དུས་ཚར་ལེ་ཤ་ཅིག་ར་དུས་ཚོད་ཁར་མཇུག་བསྡུ་མ་ཚུགསཔ་ལས་དུས་ཅི་སྤྱི་ཟླ་དང་པའི་ནང་ལས་ཆ་མེད་བཏང་སྟེ་ཁག་འབགཔ་སོ་སོ་ཅིག་ལུ་སྤྲོད་པའི་ཤུལ་ལཱ་ཚུ་ཁག་འབགཔ་སོ་སོ་འདི་གིས་མཇུག་བསྡུ་ཚུགས་ཏེ་ཡོདཔ་སྦེ་བཤད་ཅི། ཏེ་ད་རེས་གཡུས་ཁའི་བྱ་གཞི་ཚུ་ནང་ཞིང་ཆུ་ལྷོད་དེ་ཡོདཔ་ལས་གཡུས་ཚན་འདི་ནང་ལས་སྐྱེས་ལོ་36ལང་མི་སྐལ་བཟང་གིས་ཡང་ཆུ་ཞིང་ཨེ་ཀར་3ནང་ལྕང་ལཱ་རྐྱབ་ཅི་ཟེར་བཤད་ཅི། ད་དུས་ཅི་འདི་ཆུ་ལྷོད་སྦེ་དེ་ལས་ང་བཅས་ད་ག་ར་ལྕང་ལཱ་རྐྱབ་སྟེ་ཏེ་མ་པ་སྤང་འདི་སྤང་ར་ཨིན་པས་ལགས། ཏེ་སྤང་འབད་ནི་འདི་གིས་ཏེ་ག་ཅི་ཨ་ཙི་ལཱ་ཁག་འདི་རྐྱབ་ཅི་ལགས། ལཱ་ཁག་རྐྱབ་སྟེ་ར་འབད་རུང་ཏེ་དེ་ལས་ང་བཅས་རྐྱབ་ནི་འདི་ག་ཅི་ལོ་ཧ་ལམ་པུ་ར་རྐྱབ་ད་ཡི་ཟེར་ཞུ་ནི་ཨིན་ལགས་ལྕང་ལཱ། ཏེ་སེམས་འདི་གནམ་མེད་ས་མེད་དགའ་སྟེ་ཡོད་ཟེར་ཞུ་ནི་ལགས། ཁོ་བཟུམ་སྦེ་གཞན་མི་སོ་ནམ་གྱི་ལཱ་འབད་མི་ཁལ་གཅིག་བརྒྱད་ཡང་ལོ་གཉིས་ལྷགཔ་ཅིག་ལྕང་ལཱ་རྐྱབ་མ་ཚུགས་པར་བཞག་མི་བྱ་གཞི་ཚུ་ནང་ལོག་སྟེ་ར་ལྕང་ལཱ་རྐྱབ་ནི་འགོ་བཙུགས་ནུག། ད་མི་ཉམ་ཆུང་འདི་ཚུ་འདི་ཏེ་ཨ་ཙི་ཅིག་བཙོང་ནི་བཅའ་ནི་ག་ཡང་མེད་པས། ཏེ་གཞུང་གི་ཏི་རུ་ཨ་ནི་འདེམས་འདི་ཚུ་ཨ་ཙི་བཏབ་མ་ཚུགས་པས། ད་དུས་ཅི་ལས་འབད་ཡང་ལས་འདི་ལགས་ང་བཅས་ར་གནམ་མེད་ས་མེད་ང་བཅས་ར་མི་སེར་ག་ར་ཏེ་གནམ་མེད་ས་མེད་སེམས་དགའ། ཆུ་གནམ་མེད་ས་མེད་སྦེ་འོང་སྦེ་འབད་ནི་འདི་གིས་ལགས། ལྕང་ལཱ་ཧེ་མ་དང་མ་འདྲཝ་སྦེ་གནམ་མེད་ས་མེད་ཏེ་ཤུགས་སྦེ་ར་རྐྱབ་ཅི་ཟེར་ཞུ་ནི་ལགས། ཏེ་དུས་ཅི་ང་བཅས་གཞུང་གིས་གནམ་མེད་ས་མེད་རྩ་འགེངས་ང་བཅས་མི་སེར་ལུ་ཧམ་ཅིག་ཆ་རོགས་སྦེ་རོགས་རམ་སྦེ་མཛད་གནང་མི་འདི་ལུ་ཏེ་ཧིང་དྭངས་མའི་དཀྱིལ་ལས་ར་བཀའ་དྲིན་དགའ་ཚོར་ཡོད་ཟེར། अहिले हामीहरू कानाखामा पानी ད་རེས་ཞིང་ཆུ་བརྟན་ཏོག་ཏོ་སྦེ་ལྷོད་དེ་ཡོདཔ་ལས་ད་ལས་ཕར་ང་བཅས་ཀྱིས་བྱཱ་གི་ཐོན་ཤུགས་འདི་སུམ་ལྟབ་ཀྱི་རྩིས་ཡར་སེང་འབད་ནི་གི་ལཱ་འགོ་བསྒྲིགས་དོ། དེ་ཡང་ཞིང་ཆུ་ག་ར་སྟོངམ་སྦེ་མ་བཞག་པར་ཟ་སྤྱོད་འབད་ནི་སྦེ་ཨིན། ད་ལས་ཕར་ཞིང་ཆུ་འདི་གིས་ང་བཅས་ལུ་ཕན་སྦོམ་སྦེ་ར་ཐོགས་ཚུགས་པའི་རེ་བ་ཡོད། धेरै जग्गामा भन्ने आश। पानी नभएर साह्रो दुःख थियो। ང་བཅས་ཀྱི་ཞིང་ཆུའི་གཡུར་བ་རྙིངམ་འདི་མེདཔ་བཏང་བའི་ཤུལ་ད་ལྟོ་ཚུན་ཚོད་ང་བཅས་ལུ་ཞིང་ཆུ་དཀའ་ངལ་བྱུང་སྟེ་སྡོད་ཡི། ཨིན་རུང་ད་རེས་ཞིང་ཆུ་གསརཔ་འདི་གིས་དཀའ་ངལ་ཚུ་སེལ་ཏེ་ལྕང་ལཱ་ཡང་རྐྱབ་ཚར་ཡི། केही नपरेर रोपिसक्यो। ཨིན་རུང་ཆུ་ཞིང་ལ་ལུ་ཅིག་ས་བཅད་མ་འབད་བར་བཞག་སྟེ་ཚལ་མ་གིས་སྤུབས་ཏེ་ཡོདཔ་ལས་དེ་ཚུ་སེལ་མ་ཚུགས་པར་དུས་ཅི་ལྕང་ལཱ་ཚུ་རྐྱབ་མ་ཚུགས་པས། ཨ་ནི་ད་སང་ཕོད་འདི་ད་དུས་ཅི་གནམ་དགུན་ལས་འཇམ་མེ་སྤར། ཏེ་ཨ་ནི་སྦེ་རྐྱབ་ནི་གི་འཆར་གཞི་ཡོད་ཟེར་ཞུ་ནི་ཨིན་ལགས། ད་དུས་ཅི་འདི་ཐལ་མོ་གཅིག་གུ་འབད་ར་མ་ཚུགས་ཟེར་ཞུ་ནི་ཨིན་ལགས། པུ་ར་ཚལ་མ་བཀྱེ་པུ་ར་སྤང་བཞག། དེ་ལས་ཡང་རྨོ་བརྐོ་རྐྱབ་མ་ཚུགས། ད་ཨ་ནི་འབད་ནི་འདི་ཨ་ནེམ་ཅིག་འབད་མ་ཚུགས་ཟེར་ཞུ་ནི་ཨིན་ལགས། ད་སང་ཕོད་ལས་འབད་བ་ཅིན་ང་བཅས་ཀྱིས་ད་ཞིང་བཏབ་སྦེ་ག་ར། छ सात घर जति घरै छोडेर गइसकेका थिए। གཡུས་ཁ་ལུ་ཞིང་ཆུ་མེད་པར་ཁྱིམ་གུང་པ་བདུན་དེ་ཅིག་ཁྱིམ་བཀོ་བཞག་སྟེ་གཞན་མི་གོ་སྐབས་འཚོལ་ཡར་སོ་ཡི། ཤུལ་ལས་ཁྱིམ་གུང་པ་གསུམ་གྱི་མི་ཚུ་ལོག་ལྷོད་ཅི། ད་རུང་གཞན་མི་ལོག་དགོ་མི་ཚུ་ལོག་ཤོག་ཟེར་སླབ་ནི་ཨིན། ཏེ་ད་རེས་གཡུས་ཁ་ལུ་ཞིང་ཆུ་མ་ལང་ལངམ་སྦེ་བཏོན་ཏེ་ཡོདཔ་ལས་ལོག་སྟེ་ལྕང་ལཱ་དང་གཞན་མི་ཚོད་བསྲེ་གི་ལཱ་ཚུ་འབད་ཚུགས་པས། आइसकेपछि आएर आफ्नो घर स्याहारेर बस्छ। ཞིང་ཆུའི་ལས་འགུལ་འདི་ཆུའི་གཙོ་རིམ་ལས་འགུལ་གྱི་མ་དངུལ་རྒྱབ་སྐྱོར་འབད་དེ་སྤྱི་ལོ་2021སྤྱི་ཟླ་10པའི་ནང་ལས་འགོ་བཙུགས་ཏེ་སྤྱི་ལོ་2022ལུ་མཇུག་བསྡུ་དགོཔ་སྦེ་ཡོདཔ་ཨིན་པས། ཨིན་རུང་ད་རེས་གཡུས་ཁ་ལུ་ཧེ་མ་ལས་ཞིང་ཆུའི་དཀའ་ངལ་བྱུང་མི་འདི་ད་རེས་སེལ་ཚུགས་ཏེ་ཡོདཔ་ལས་གཡུས་ཁའི་མི་ཚུ་ཡང་སེམས་དགའ་སྟེ་ཡོདཔ་ཨིན་པས། དར་དཀར་ནང་ལས་པདྨ་ཚེ་དབང་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། ཐིམ་ཕུག་གི་ཁྲིམས་སྲུང་འགག་པ་གིས་ད་ཅི་ཆུ་ཚོད་4དེ་ཅིག་ཁར་ལུ་ཁྲོམ་སྡེ་གི་ས་གོ་ཚུ་ནང་ལུ་འཁོར་ལམ་བདའ་སྟེ་ཡོད་མི་ལྕགས་ཀྱིས་བཟོ་མི་ལགཔ་བཤེད་ས་དང་བཙོག་ཆུ་གི་དོང་གི་ཁབ་ཏོ་དེ་ལས་གཡུར་བ་གུ་ལུ་བཀལ་མི་ལྕགས་ཀྱི་མཐུན་རྐྱེན་དང་དར་ལྗང་གི་ཀཝ་ཨརཝ་རྐུ་མི་ནང་ལུ་དོགས་པ་ཡོད་མི་སྐྱེས་ལོ་32ལང་མི་ཕོ་སྐྱེས་ཅིག་དང་སྐྱེས་ལོ་40ལང་མི་ཨམ་སྲུ་ཅིག་བཟུང་ནུག། ཏེ་ཁྲིམས་སྲུང་འགག་པ་གིས་ཨམ་སྲུ་དེ་གསང་བའི་གི་སྙན་ཞུ་ལྷོད་པའི་གི་ཤུལ་བཟུང་ཡོདཔ་ད་དོགས་པ་ཡོད་མི་ཕོ་སྐྱེས་དེ་ཡང་ཨམ་སྲུ་བཟུང་ཡོད་མི་དེ་གིས་བརྡ་དོན་བྱིན་པའི་གི་ཤུལ་བཟུང་ཡོདཔ་ཨིན་མས། དེ་ཡང་ཨམ་སྲུ་དེ་གིས་ཨརཝ་རྐུ་སྟེ་ཡོད་མི་ལྕགས་ཀྱི་རིགས་ཚུ་ཕོ་སྐྱེས་དེ་ལས་དངུལ་ཀྲམ་27000སྤྲོད་དེ་ཉོ་ཡོདཔ་སྦེ་ཁ་གསལ་ཡི་ཟེར་སླབ་ནུག། ཏེ་ཁྲིམས་སྲུང་འགག་པ་གིས་ཁོང་དོགས་པ་ཡོད་མི་མི་ངོམ་གཉིསཔོ་དེ་ཡང་ཐིམ་ཕུག་ཁྲོམ་སྡེ་གི་གཟའ་མིག་དམར་གྱི་ཚེ་ཁྲིམས་སྲུང་འགག་སྡེ་གི་ཡིག་ཚང་ནང་ལུ་མི་མང་གི་ས་གོ་ནང་ལས་ཕར་དངུལ་ཀྲམ་ས་ཡ་ཕྱེད་དང་གསུམ་མ་ལངམ་ཅིག་ལང་གནས་པའི་གི་ལྕགས་ཀྱི་མཐུན་རྐྱེན་ཚུ་ཨརཝ་ཤོར་ཡོད་པའི་སྐོར་ལས་སྙན་ཞུ་འབད་བའི་གི་ཤུལ་བཟུང་ཡི་ཟེར་ཨིན་མས། ད་རུང་ཁྲིམས་སྲུང་འགག་པ་གིས་ཨརཝ་ཤོར་ཡོད་པའི་ཅ་ཆས་མང་ཤོས་ཅིག་ར་ལོག་ཐོབ་ཅི་ཟེར་བཤད་ཅི། ཨིན་རུང་གནད་དོན་དེ་གི་སྐོར་ལས་ཞིབ་དཔྱད་ཚུ་འབད་བའི་བསྒང་ར་ཡོད་ཟེར་ཨིན་མས། ཕུན་ཚོགས་གླིང་ཁྲོམ་སྡེའི་ས་གོ་ཐེམ་ཐེ་ཁ་ལས་ཕར་ལམ་ཚུ་ཧོ་ཁ་འཐེན་ཏེ་ཡོད་པའི་གི་ནང་ལས་ཡང་སྣུམ་འཁོར་ཊཱག་བཞག་ས་གི་ས་གོ་ནང་གི་ལམ་གྱི་གནས་སྟངས་དེ་ཧེང་སྐལ་སྐྱོ་སུ་ཡོདཔ་ཨིན་མས། དེ་འབདཝ་ལས་ད་རེས་སྣུམ་འཁོར་ཆུང་ཀུ་ཚུ་དེ་ཕར་ར་བཞག་སྣུམ་འཁོར་སྦོམ་ཚུ་ཡང་རྒྱུན་འགྲུལ་འཐབ་མ་ཚུགས་པར་ལཱ་ཁག་བཏང་སྟེ་འདུག། སྣུམ་འཁོར་ཊཱག་བཞག་སའི་ས་གོ་དང་དམ་ཅན་ས་སྣུམ་བླུགས་སའི་ས་གོ་ནང་གི་ལམ་དེ་ཁ་ལས་ཉིནམ་ཨ་རྟག་ར་སྣུམ་འཁོར་བརྒྱ་ལས་བཅད་དེ་རྒྱུན་འགྲུལ་འཐབ་དོ་ཡོདཔ་ཨིན་མས། ཏེ་ལམ་འདི་བདའ་སྟེ་ཉིམ་ཤརཝ་ད་ཐལཝ་ལོང་ཆརཔ་རྐྱབ་ད་ཆུ་འཁྱིལ་ཏེ་འདམ་པ་ཁོག་ཁོག་སྦེ་ཐལ་དོ་ཡོདཔ་ཨིན་མས། མེན་ཇང་ཤན་ནང་ཊཱག་པར་ཀིང་དང་ཨ་ནི་ཝེཊ་བྲིཇ་འདུག་སྨོ་ལགས། ཨ་ནི་མེན་པ་ཨ་ནི་འདི་ག་ཅི་སྨོ་ཟེར་བ་ཅིན་ད་མེན་ཇང་ཤན་བཟུམ་སྦེ་ཡར་སོ་ཡི་པ་ལགས། ནཱ་ལས་ཕར་ང་བཅས་མར་ཁུ་ལུ་བ་འགྱོ་རུང་ར་ཀ་སི་ཊམ་ནང་འགྱོ་རུང་ར་ད་ཊཱག་པར་ཀིང་ནང་འགྱོ་རུང་ར་ཡར་ཊའུན་ཨེ་རི་ཡ་འགྱོ་རུང་ར་མེན་ཇང་ཤན་བཟུམ་སྦེ་པ་ལགས། ཏེ་ཨ་ནི་ད་ཧ་ཁ་ཧོ་ཁ་འཐེན་ཏེ་ཐེ་ཐེ་སྐབས་ང་བཅས་ལོཌ་ག་རི་ཧེ་བི་ག་རི་སྦེ་སྨོ་ལགས། ལོཌ་མངམ་པ་ཨ་ནི་ཏོག་ཏོ་སྟབས་མི་བདེ། ཏེ་ཧ་ཧོ་ཁ་སྦོམ་ཏེ་མ་བཙུགས་ཀྱི་སེམས་སོ་སོ་ནང་འགྱོ་སའི་ས་གོ་མིན་ནུག་ལགས། ཨ་ནི་འབད་ནི་འདི་གིས་ཏེ་ཨ་ནཱ་ལས་འགྱོ་དགོ་པས། ཏེ་ཐེ་ཐེ་སྐབས་ཊ་ཡར་བི་ལཱསཊ་བྱུང་། ཐེ་ཐེ་སྐབས་ཨིས་པིན་ཆག། ཐེ་ཐེ་སྐབས་ད་ཡ་རག་ཏོ་ཤམ་ཆེ་མེན་ཊེ་ནེནསི་ཏེ་མ་པ་ལས་ཐེམ་ཐེངས་ས་ར་མེད་པ་ལགས། अब हामीहरू जाँदाखेरि यताउता गर्दाखेरि अब कोही बेला लोड बेसी हुन्छ, अन्त यहाँ ལམ་འདི་བདའ་སྟེ་སྣུམ་འཁོར་ནང་དོག་འབག་སྟེ་འགྱོཝ་ད་སྣུམ་འཁོར་ཚུ་དུམ་མས། ཏེ་ལམ་འདི་ཁ་ལས་འགྱོ་ནི་འདི་ལཱ་ཁག་ཡོདཔ་མ་ཚད་སྟབས་ཡང་མི་བདེ་བས། अनि हामीहरूलाई उँधो उँभो हुँदाखेरि त्यो धेरै प्रब्लम दिँदैछ। དེ་བཟུམ་སྦེ་ཚེ་སྲིང་ཁྲོམ་ཁ་ཐུག་འགྱོ་མི་ལམ་གྱི་གནས་སྟངས་འདི་ཡང་སྐྱོ་ཐེབས་སྦེ་འདུག། ཁྲོམ་སྡེ་འགོ་དཔོན་ཚུ་གིས་འབད་བ་ཅིན་ལམ་གྱི་གནས་སྟངས་སྐྱོ་དྲགས་ཐལ་དོ་ཡོད་པའི་སྐོར་ལས་ཧ་གོ་སྟེ་འབད་རུང་མ་དངུལ་ལངམ་སྦེ་མེདཔ་ལས་ཁོང་ལུ་འབད་ཐབས་ག་ནི་ཡང་མིན་འདུག་ཟེར་བཤད་ཅི། ལོ་ལའིང་ས་གོ་འབད་ནི་འདི་གིས་ལགས་ཆུ་ག་ཅི་ར་འབད་རུང་ཕར་འཐེན་ས་གི་ས་གོ་མིན་འདུག་པ། དེ་ལས་ཆུ་ག་ར་ནཱ་རྐྱབ་ནི་འདི་གིས་ཅི་ན་འདི་ག་ར་མེདཔ་འགྱོཝ་མས་པ་ལགས། ཨ་ནི་འབདཝ་ད་ལུ་ང་བཅས་ཀྱིས་ཨའུཊ་ལེཊ་འདི་ལེགས་ཤོམ་སྦེ་མ་བཏོནམ་ཚུན་ཚོད་འདི་འབདཝ་ད་ཅིན་འདི་ག་དེམ་ཅིག་འབད་དེ་ར་འབད་དེ་འབདཝ་ཅིག་ར་སྡོད་ནི་མས་པ་ལགས། དེ་འབདཝ་ད་ཨའུཊ་ལེཊ་འདི་ང་བཅས་ཕར་ཆུ་འདི་བཏོན་ནི་འབད་བ་ཅིན་ཇེ་ཌོ་ཧ་ལམ་ཅིག་བཏང་དགོཔ་ཐོན་ལགས། བི་ཀོཛ་བྱེ་མའི་མཐུན་རྐྱེན་འདི་ཚུ་ག་ར་ཡོདཔ་ཏེ་ཨན་ཌར་ལའིན་ཝ་ཊར་གྱི་ལོ་སི་ཝར་གྱི་ལོ་འདི་དང་གཅིག་ཁར་ཊེ་ལི་ཀོམ་གྱི་འདུག་བི་པི་སི་གི་འདུག་ཨ་ནི་གི་དོན་ལས་བ་ཇེཊ་ག་ར་བཞག་དགོ་པ། ཁྲོམ་དཔོན་གྱིས་སླབ་མིའི་ནང་ལམ་འདི་ཚུ་བདའ་སྟེ་ཁག་འབག་ལེ་ཤ་ཅིག་གིས་ཉམས་བཅོས་ཀྱི་ལཱ་ཚུ་འབད་ཡོད་རུང་སྟབས་མ་བདེཝ་ཐོནམ་ཐོན་ས་དེ་མེད་ཟེར་ཨིན་མས། ཏེ་དེ་ཡང་རྩི་ནག་ཚུ་ཡིན་མི་བཏུབ་པས་ཟེར་ཨིན་མས། ཁྲོམ་སྡེ་གིས་བཀོད་མིའི་ནང་ལམ་འདི་ཁ་ལུ་རྩི་ས་འགྱོ་སྟེ་བླུག་ནི་འདི་ཐབས་ཤེས་ཅིག་ཨིན་རུང་སྣུམ་འཁོར་ཚུ་ལམ་གཞན་ཁ་ལས་བཏང་ས་མེདཔ་ལས་ལཱ་ཁག་འོང་ནི་མས་ཟེར་བཤད་ཅི། དེ་འབདཝ་ལས་ད་རེས་ཁྲོམ་སྡེ་ལུ་འབད་ཐབས་ཟེར་རུང་ཧོ་ཀ་ཐོན་མི་ཚུ་བསུབ་ཅི་ར་བཞག་ནི་འདི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀྱི་ལས་འགྲེམས་ཀྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། ཐིམ་ཕུ་ལྕང་གླིང་མའི་ཐང་ནང་སྦེ་བིཆ་བོ་ལི་བོལ་ཟེར་ཁྱིམ་ནང་སྦེ་རྩེད་མི་བོ་ལི་བོལ་གྱི་འགྲན་བསྡུར་འདི་ད་རེས་རྒྱལ་ཁབ་ནང་ལུ་འགོ་དང་པ་འགོ་འདྲེན་འཐབ་དོ་ཡོདཔ་ཨིན་མས། དེ་དང་གཅིག་ཁར་ད་རེས་ཀྱི་རྩེད་འགྲན་འདི་བདུན་ཕྲག་ངལ་གསོ་ནང་ལུ་མེན་ཏེ་ར་འབད་རུང་རྩེད་རིགས་འདི་ལུ་དགའ་མི་མི་ལེ་ཤ་ཅིག་ར་ལྟདམོ་བལྟ་བར་འཛོམས་དོ་ཡོདཔ་སྦེ་བཤད་ཅི། འབྲུག་མི་ལྟདམོ་བལྟ་མི་ཚུ་གིས་རྩེད་རིགས་འདི་གི་ལམ་ལུགས་ཚུ་གི་སྐོར་ལས་ལེགས་ཤོམ་སྦེ་མ་ཤེས་པའི་ཁར་ཆརཔ་རྐྱབ་སྟེ་ར་འབད་རུང་ཁྱིམ་ནང་བོ་ལི་བོལ་གྱི་འགྲན་བསྡུར་འབད་ས་ལུ་ལྟདམོ་བལྟ་མི་ལེ་ཤ་འཛོམས་དོ་ཡོདཔ་ཨིན་མས། ཏེ་རྒྱལ་སྤྱིའི་བོ་ལི་བོལ་གྱི་ཚོགས་པ་དང་འཁྲིལ་བ་ཅིན་རྩེད་རིགས་འདི་སྡེ་ཚན་གཉིས་ཀྱི་བར་ན་མི་གཉིས་གཉིས་ཀྱི་བར་ན་ཁྱིམ་ནང་སྦེ་རྩེད་དོ་ཡོདཔ་ཨིན་མས། དེ་ཡང་སྡེ་ཚན་གཅིག་གིས་སྐུགས་21འབད་མི་གཉིས་རྒྱལ་བ་ཅིན་སྡེ་ཚན་འདི་རྩེད་འགྲན་དེ་ནང་ལས་རྒྱལ་ཁ་ཐོབ་པའི་གྲངས་སུ་ཚུདཔ་ཨིན་མས། ད་ནི་ཁོང་འདི་ཚུ་ལྟ་སྟངས་འབད་དོ་དེ་ད་རུལསི་འདི་ཚུ་ང་གིས་གནམ་མེད་ས་མེད་ང་བཅས་གནམ་མེད་ས་མེད་མ་རྩེད་ནི་དེ་གིས་ལགས། ཏེ་ཨ་ནི་རུལསི་འདི་ཚུ་ག་ནི་མི་ཤེས་ལགས། རུལསི་ཨ་ནི་སྦེ་དེ་འབདཝ་ད་ཁོང་ཨ་ནི་རྩེད་ཐངས་དང་འདི་ཚུ་ལྟཝ་ད་གནམ་མེད་ས་མེད་སྤྲོ་བ་འགྱོཝ་མས་ཟེར་ཞུ་དོ་ལགས། ད་སྔོན་མ་འབད་བ་ཅིན་འདི་ད་ཨ་ནི་བཟུམ་ང་བཅས་ད་རྒྱང་མཐོང་སྨོ་ལགས། ཊི་བི་ད་ཨ་ནི་བཟུམ་ནང་རྐྱངམ་ཅིག་ད་ཨ་ནི་བཟུམ་ད་ཨ་ནི་བཟུམ་མཐོང་འབདཝ་ད་ལུ་ད་ཨ་ནི་བཟུམ་མཐོང་། དེ་ལས་ད་རིས་ངོ་མ་སྦེ་མཐོངམ་ད་འདི་ད་ཨ་ནི་བཟུམ་གནམ་མེད་ས་མེད་སྤྲོ་བ་འགྱོ་ཡི་ཟེར་ཞུ་དོ་ལགས། ལྟདམོ་བལྟ་མི་ཚུ་གིས་ཡང་སྡེ་ཚན་རེ་ནང་མི་གཉིས་གཉིས་སྦེ་རྩེད་ནི་དེ་གིས་རྩེདམོ་འདི་བལྟ་ནི་འདི་སྤྲོ་བ་ཆེ་ཏོག་ཏོ་འདུག་ཟེར་བཤད་ཅི། སྤྲོ་བ་འདི་ཨ་ནི་སྤྱིར་བཏང་གི་བཟུམ་སྦེ་ཨ་ནི་སྦེ་ཁོ་ར་ཁོ་རའི་ས་གོ་འབད་ནི་དེ་གིས་ཏེ་ཁོ་ར་ག་དགའཝ་གིས་ཨ་ནི་ཕར་ཚུར་འགྱོ་མི་ནི་ཁོ་ར་གི་ས་གོ་འདི་ཉེན་སྲུང་འབད་སྦེ་ད་ཨ་ནི་ཨེག་ཊིབ་སྦེ་རྩེད་ཚུགས་ནི་མས་པ་ལགས། ད་ཝེ་རེས་ང་བཅས་ནཱ་བིཆ་བོ་ལི་བོལ་གྱི་ཐད་ཁར་ལྷོདཔ་ད་ལུ་ཁོ་ར་ཕུད་རྡོག་གཉིས་ལས་འབད་ནི་དེ་གིས་ད་གཅིག་ཡར་གདོང་ཁ་ལུ་ཏེ་སི་མེ་ཤར་སྦེ་ཡར་བཏངམ་ད་ལུ་ཏེ་གཅིག་མར་རྒྱབ་ཁར་ག་ར་ཀ་བར་འབད་འབདཝ་ད་ལུ་ཏེ་ད་ཁོ་ར་གི་ཁ་ཐུག་ལས་ཏེ་རྩ་འགེངས་ཏེ་གིས་ཏེ་ས་གོ་ལེ་ཤ་སྲུང་དགོཔ་འབད་ནི་དེ་གིས་ཏེ་ཨ་ནཱ་ལུ་ཨ་ཙི་ལཱ་ཁག་འདི་ཨ་ནཱ་གུ་འདུག་ཟེར། ད་རུང་ལྟདམོ་བལྟ་མི་ཚུ་གིས་ད་ལས་ཕར་འབད་རུང་རྒྱལ་ཁབ་ནང་དེ་བཟུམ་གྱི་འགྲན་བསྡུར་ཚུ་མང་སུ་སྦེ་བལྟ་ནི་གི་དང་འདོད་ཡོད་ཟེར་ཨིན་མས། ད་ང་བཅས་ར་ནང་དུ་ར་རྩེད་སྡོདཔ་ད་ཡོདཔ་ཅིག་ཁ་ལས་ཕོ་ཚོད་ཧ་མི་གོ་བས་པ་ལགས། ད་ཕྱི་རྒྱལ་ཁབ་མི་ཚུ་ཅིག་ཁར་ཨ་ཙི་རེ་ད་བགྲོ་གླེང་འབད་ཁོང་ར་ཅིག་ཁར་ཨ་ཙི་འགྲན་བསྡུར་རེ་འབད་རྩེདཔ་ད་ལུ་ཕར་འོང་མི་གི་ཏེ་ལེ་ཝེལ་འདི་ཕར་འོང་མི་གི་ག་དེམ་ཅིག་འདུག་ག་ཏེ་ཧ་གོ་ཚུགས་ནི་མས་པ་ལགས། ཝའི་རོགས་ཁོང་གི་འདི་ཨ་ནེམ་ཅིག་ནང་འདུག་མས། ང་བཅས་ཀྱིས་ཝའི་རྩ་འགེངས་དགོ་པས་ཟེར་མི་ཅིག་འདི། འགྲན་བསྡུར་འདི་གི་མཐའ་དཔྱད་འོགམ་དང་མཐའ་དཔྱད་འགྲན་བསྡུར་འདི་ནངས་པ་རྩེད་ནི་ཨིན་མས། ཏེ་ཉིནམ་གསུམ་གྱི་འགྲན་བསྡུར་འདི་ནང་བལ་པོ་དང་འབྲུག་མཱལ་དིབས་དང་ཏ་ཇི་ཀི་སི་ཐན་དེ་ལས་ཨུཛ་བེ་ཀི་སི་ཐན་ལས་སྡེ་ཚན་18ཀྱི་བར་ན་རྩེད་འགྲན་འབད་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསྟན་འཛིན་བློ་གྲོས་རྒྱལ་མཚན་གྱི་སྙན་ཞུ་འདི་ཞུ་དོ་ཅིག་གིས་བསྡུ་ལེན་འབདཝ་ཨིན། རྒྱ་གར་གྱི་མངའ་སྡེ་ཀེ་ར་ལ་ལུ་ས་རུད་སྦོམ་ཅིག་ཆད་མི་ནང་ལུ་མི་ཉུང་ཤོས་290དེ་ཅིག་ལུ་ཤི་རྐྱེན་བྱུང་ནུག། ཏེ་གཟའ་ལྷག་པའི་དྲོ་པ་མངའ་སྡེའི་ལྷོ་ཕྱོགས་ཁ་ཐུག་ཝ་ཡ་ནཱཌ་རྫོང་སྡེ་ནང་ལུ་ས་རུད་ཆད་མི་དེ་གིས་མི་ཚུ་ས་རུད་ཀྱི་འོག་ལུ་ཚུད་ཡོདཔ་མ་ཚད་ལ་ལུ་ཅིག་ཕྱགས་བདའ་ཡོདཔ་ཨིན་མས། ས་གནས་དེའི་ཁར་འཚོལ་ཞིབ་དང་སྲོག་སྐྱབས་ཀྱི་ལཱ་ཚུ་ཡང་ད་རེས་གནོད་སྐྱོན་རྐྱབ་པའི་སྦེ་ས་གནས་ནང་ཟམ་ཅིག་རྐྱབ་ཞིནམ་ལས་འཕྲུལ་ཆས་ཚུ་བཀོལ་ཏེ་སྦེ་འདུག། རོའི་ཊརསི་གི་སྙན་ཞུ་དང་འཁྲིལཝ་ད་ད་རེས་ཁྱིམ་གཅིག་ནང་ལས་མི་བཞི་སྲོག་སྐྱབས་འབད་ནུག་ཟེར་ཨིན་མས། ཏེ་རྒྱ་གར་གྱི་དམག་སྡེ་གིས་ད་ཅི་ཚུ་ལུ་ས་ཡི་འོག་ལུ་ཚུད་དེ་ཡོད་མི་ཚུ་འཚོལ་ནི་གི་དོན་ལས་འཕྲུལ་ཆས་ཌོརོན་དེ་ཚུ་ལག་ལེན་འཐབ་དོ་ཡོདཔ་མ་ཚད་རྩོད་ཁ་དྲག་ཡོད་མི་ཚུ་རྩིས་ཏེ་སྲོག་སྐྱབས་ཀྱི་ལཱ་འབད་མི་ཡང་ཐེབས་བཙུགས་ཏེ་ཡོད་ཟེར་བཤད་ནུག། གནོད་སྐྱོན་སྦོམ་སྦེ་རྐྱབ་ཡོད་པའི་ས་གནས་ནང་གི་ཟམ་གཙོ་བོ་ཅིག་ཆག་འབག་ཡར་སོངམ་ལས་སྲོག་སྐྱབས་ཀྱི་ལཱ་ཚུ་ལུ་ཐོ་ཕོག་ཡོདཔ་ཨིན་མས། ས་གནས་ཀྱི་བརྡ་བརྒྱུད་ཚུ་གིས་ད་རུང་མི་200དེ་ཅིག་འཚོལ་མ་ཐོབ་པར་ཡོད་ཟེར་སྙན་ཞུ་འབད་ནུག། ཏེ་ས་གནས་དེ་ནང་ཧེ་མའི་བདུན་ཕྲག་གཉིས་ཀྱི་རིང་ཆརཔ་ཤུགས་སྦེ་རྐྱབ་ཡོདཔ་ད་གཟའ་མིག་དམར་གྱི་ཚེ་ཆརཔ་ཧེང་སྐལ་ར་རྐྱབ་མི་དེ་གིས་ས་རུད་ཆད་ཡོདཔ་ཨིན་མས། ཧེ་མའི་ཉིནམ་གཉིས་ནང་གཡུས་སྒོ་ཁ་ལས་མི་1600དེ་ཅིག་སྲོག་སྐྱབས་འབད་དོ་ཡོདཔ་ད་ས་རུད་དེ་གིས་སྒྲིང་ཁྱིམ་350དེ་ཅིག་མེདཔ་བཏང་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། གནས་ཚུལ་ཞུ་ཚརཝ་ད་ཕྱི་ཁ་གཙོ་དོན་ཚུ་ལོག་སྟེ་ར་ཚར་ཅིག་ཕུལ་གེ། དུས་ཅི་སྤྱི་ཟླ་བཞི་པ་ལས་དྲུག་པའི་གི་བར་ན་ལུ་རྒྱལ་ཁབ་ཀྱི་མི་དམངས་བུ་ལོན་འདི་ཐེར་འབུམ་8 དེ་ཅིག་གིས་མར་ཕབ་སོང་ནུག། ཐིམ་ཕུག་ལྕང་གླིང་མའི་ཐང་ནང་སྦེ་བིཆ་བོ་ལི་བོལ་ཟེར་ཁྱིམ་ནང་སྦེ་རྩེད་མི་བོ་ལི་བོལ་གྱི་འགྲན་བསྡུར་འདི་བལྟ་བར་མི་ལེ་ཤ་འཛོམས་དོ་ཡོདཔ་ཨིན་མས། ད་གནམ་བཟང་ངན་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་པོ་འདི་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་བཟུམ་སྦེ་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་འཕྲོ་མཐུད་དེ་ར་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་6པའི་29གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི། རིག་གནས་ཡིག་རྩིས་ལྷབ་ནི། གོ་གནས་གསརཔ་བཀོད་ནི། སྡོད་གནས་སྤོ་ནི། ཁྱིམ་གསརཔ་ནང་ལུ་འཛུལ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་དང་ཡིག་ཚང་རྩིས་སྤྲོད་ནི་དང་ལེན་ནི་ཚུ་ལེགས་ཤོམ་འདུག། ཨིན་རུང་གསོན་གཤིན་གྱི་མོ་རྩིས་བལྟ་ནི་དང་གཤིན་པོ་གི་ལཱ་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་དེ་ལས་ཉི་མ་ཆུ་ཚོད་2་དང་སྐར་མ་1་ལས་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་6་པའི་གནམ་གང་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ཉེ་མི་ཁར་དྲང་སྲོང་ཡོངས་སྐོར་ཕོགཔ་ལས་ལོ་ལྟར་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་གོ་གནས་གསརཔ་བཀོད་ནི་སྡོད་གནས་སྤོ་ནི་ཁྱིམ་གསརཔ་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་གི་བསྟུན་གྲོས་འབད་ནི་དང་ཡིག་ཚང་རྩིས་སྤྲོད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་དེ་ལས་ཉི་མ་ཆུ་ཚོད་2་དང་སྐར་མ་49་ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་དེ་བཟུམ་སྦེ་ར་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་འདི་དེ་ཅིག་སྦེ་ཞུ་ཚརཝ་ཨིན། དེ་གི་ཤུལ་ལས་མི་མང་གསལ་བསྒྲགས་དང་ལས་རིམ་འདི་ཚུ་ཕུལ་འོང་། གཟིགས་གནང་། སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་འབྲུག་རྒྱལ་ཁབ་ནང་ལུ་དགའ་སྐྱིད་འབྱུང་ཐབས་ལུ་དམིགས་ཏེ་རང་བྱུང་གྲྭ་ཚང་ཡན་ལག་དགོན་སྡེ་དགའ་གླིང་གསང་སྔགས་ཆོས་གླིང་ལྷ་ཁང་ནང་ལུ་རང་བྱུང་གྲྭ་ཚང་གི་མཁན་པོ་དབུ་བཞུགས་ཀྱི་ཐོག་རང་ཟླ་7་པའི་ཚེས་1་ལས་9་ཚུན་བཀའ་འགྱུར་དག་ས་ལྷག་གནང་ནི་དང་ཚེས་10་ལུ་བླ་མ་ཚོགས་ཀྱི་ཐུགས་ཐིག་གི་ཚོགས་འཁོར་དེ་ལས་ཚེས་11་ལུ་ཆོས་འཁོར་བསྐོར་ཏེ་གྲོལ་གནང་ནི་ཟེར་མས། དེ་གི་སྐབས་གསོལ་ཚོགས་དང་གསོལ་ཇ་དྲང་སྟེ་ཡོད་པ་ཅིན་17659014་གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་ནང་ལུ་སྐད་གཉིས་ཟུང་འབྲེལ་གྱི་ཤེས་ཡོན་ཡོད་མི་གནས་ཚུལ་བསྡུ་ལེན་པ་བཞི་གི་ས་སྟོང་ཚུ་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ངོས་འཛིན་ཅན་གྱི་གཙུག་ལག་སློབ་སྡེ་ནང་ལས་མཐོ་རིམ་ཤེས་ཚད་ཡོད་པའི་ཁར་སློབ་རིམ་10་པ་དང་12་པ་དེ་ལས་མཐོ་རིམ་ནང་ལུ་སྐུགས་ཚད་ཉུང་ཤོས་བརྒྱ་ཆ་60་དགོ་ཟེར་ཞུ་ནི། ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་8་པའི་སྤྱི་ཚེས་19་གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་322600་དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རིན་ཆེན་སྤུངས་རྫོང་རབ་སྡེ་གིས་གསལ་བསྒྲགས་འབད་མི་ནང་ལོ་ལྟར་གནང་སྲོལ་ཡོད་པའི་བྱ་ནག་སྤྱི་གཏོར་འདི་སྤ་རོ་རྫོང་ནང་ལུ་སྦེ་རང་ཟླ་7་པའི་ཚེས་3་ལས་7་ལུའམ་སྤྱི་ཟླ་8་པའི་སྤྱི་ཚེས་7་ལས་11་ཚུན་ཉིནམ་ལྔའི་རིང་ལུ་གནང་ནི་ཟེར་ཨིན་མས། དེ་ཡང་འཛམ་གླིང་ཡོངས་དང་འབྲུག་རྒྱལ་ཁབ་ནང་འབྱུང་བཞིའི་གནོད་འཚུབ་ཞི་ཐབས་ལུ་དང་དཔལ་མི་དབང་མངའ་བདག་རིན་པོ་ཆེའི་སྐུ་ཚེ་བར་ཆད་ཞི་ཞིང་ཐུགས་འདུན་འབད་མེད་ལྷུན་གྱིས་གྲུབ་ཐབས། དེ་ལས་སྤ་རོ་རྫོང་ཁག་གི་མི་སེར་ཡོངས་ཀྱི་ཕྱིའི་བར་ཆད་བཟློག་ཐབས་དང་ནང་གི་བདེ་སྐྱིད་སྒྲུབ་ཐབས་ལུ་ཨིནམ་ལས་རྒེད་འོག་དང་ཁྲོམ་སྡེ་བཅས་ཕོ་ལུད་11་དང་མོ་ལུད་11་ལོ་འཁོར་12་ཀྱི་གླུད་ཚུ་ཡང་བསྒྲིགས་ཏེ་ཡོདཔ་ལས་མི་སེར་ཡོངས་ཀྱིས་རང་སོའི་འབྲུ་སྣ་དང་གླུད་ཆེ་ཆུང་སྙན་དར་ཚུ་འབག་སྟེ་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་འབྲུག་པའི་ཤོག་འཛིན་ངོ་ཚབ་ཚུ་གིས་གཤམ་འཁོད་ཀྱི་དོན་ལུ་གནམ་གྲུའི་ཤོག་འཛིན་སྤྲོད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་8་པའི་སྤྱི་ཚེས་6་དྲོ་པ་ཆུ་ཚོད་10་དང་སྐར་མ་30་གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.bbs.bt དང་ཡང་ན་ཡིག་ཚང་གི་དུས་ཚོད་ཁར་02-322600་དེ་ལས་procurementbbs.bt@gmail.com་གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། རྩི་རང་རྫོང་ཁག་རྩི་རང་སྟོད་རྒེད་འོག་ཀ་པ་སེ་ལས་མི་ཁུངས་ངོ་སྤྲོད་ལག་ཁྱེར་ཨང་11820001210་ཅན་མ་ཆགས་མི་ངོམ་དན་བྷ་དུར་རའི་འདི་སྤྱི་ཟླ་7་པའི་སྤྱི་ཚེས་16་གི་ཉིནམ་ཆུ་ཚོད་2་ལས་ཆུ་ཚོད་2་དང་སྐར་མ་30་དེ་ཅིག་གི་བར་ན་བུམ་ཐང་རྫོང་ཁག་ཆུ་སྨད་རྒེད་འོག་ཕུབ་རྒྱལ་ཤིང་སྦྲག་ཁང་ལས་གར་སོང་མེདཔ་བྱུང་ཡོདཔ་ད་ཁོ་ར་ག་གིས་ར་མཐོང་རུང་17721642་དང་17961298་ཀྱི་ནང་ལུ་འབྲེལ་བ་འཐབ་ནི་དང་ཡང་ན་ཉེ་འདབས་ཀྱི་ཁྲིམས་སྲུང་ཡིག་ཚང་ནང་ལུ་སྙན་ཞུ་འབད་གནང་ཟེར་ཨིན་མས། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་ཟས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་མིན་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་ཆོག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་བཙུགས་ཏེ་མི་མང་སྐྱེལ་འདྲེན་ གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་ཆོགཔ་ཨིན། གལ་སྲིད་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་2010དང་སྒྲིག་གཞི་2016དང་འཁྲིལ་ཏེ་ཉེས་བྱ་དངུལ་ཀྲམ་500རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་སྟོང་ཕྲག་རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་ཆོག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་སྟོང་ཕྲག་10རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ཏམ་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་སྟོང་ཕྲག་གཅིག་ལས་སྟོང་ཕྲག་36གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་ནི་ལས་ག་དེ་དྲག་དྲག་འཛེམ་གནང་། སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་ལྟ་རྫོང་ཨིན། ལྟ་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1649ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་འགངས་ཅན་གྱི་རིགས་3000ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། ལགས་སོ། ད་དང་པ་ར་ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་པོ་ཟེར་ཞུ་ནི། ད་ད་རིས་ང་བཅས་ཀྱི་ལས་རིམ་ནང་ལུ་ད་དོན་ཚན་འདི་ག་ཅི་སྐོར་ལུ་ཞུ་ནི་སྨོ་ཟེར་བ་ཅིན་ད་ང་བཅས་ར་འབྲུག་རྒྱལ་ཁབ་ནང་འཁོད་ནང་ལུ་ད་འདི་ནང་ལུ་ང་བཅས་ར་ཚོང་ལཱ་འབད་མི་དེ་ལས་ཚོང་ལཱ་འགོ་བཙུགས་མི་འདི་ཚུ་གི་དོན་ལས་ཏེ་ང་བཅས་ཀྱིས་ནཱ་ལས་མར་དྲི་ལན་འདི་ཚུ་འབད་དེ་གིས་སྦེ་ཕུལ་དོ་ཟེར་ཞུ་ནི་ལགས། ད་ད་རིས་བཟུམ་ཅིག་འབད་བ་ཅིན་ད་ལས་རིམ་ནང་ལུ་ཏེ་ང་བཅས་ར་བཅའ་མར་གཏོགས་པ་ཅིན་གནང་མི་འདི་ཏེ་བྷུ་ཊཱན་ཧའི་ཌྲོ་པོ་ནིཀསི་གཞི་བཙུགས་འབད་མི་ཏེ་ཀུན་ལེགས་དབང་མོ་ནཱ་ལུ་ཡོད་ཟེར་ཞུ་ནི་ལགས། ད་མོ་ར་གི་ཚོང་ལཱ་གི་སྐོར་ལས་མདོར་བསྡུས་ཅིག་ཏེ་ཞུ་དོ་ཅིག་འབད་བ་ཅིན་ད་འདི་ནང་ལུ་ང་བཅས་ར་ཏེ་ས་འདི་མ་པ་ལས་ལག་ལེན་མ་འཐབ་པར་འབད་ཞིནམ་ལས་ཆུ་རྐྱངམ་ཅིག་ལག་ལེན་འཐབ་ཞིནམ་ལས་ཏེ་མོ་གི་ཁ་ཐུག་ལས་འདི་ནང་ལུ་ཏེ་སོ་ནམ་གྱི་ལཱ་འདི་ཚུ་འབདཝ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་འདི་ཚུ་ག་དེ་སྦེ་འབད་དོ་ག་ག་ཅི་བཟུམ་ཅིག་ཨིན་ན་ཏེ་བྷུ་ཊཱན་ཧའི་ཌྲོ་པོ་ནིཀསི་ཟེར་མི་འདི་ཏེ་ག་ཅི་བཟུམ་ཅིག་ཨིན་ན་ང་བཅས་ཀྱིས་ནཱ་ལས་མར་ཏེ་དྲི་ལན་འབད་དེ་གིས་སྦེ་ཕུལ་འོང་ཟེར་ཞུ་ནི་ལགས། ད་ནཱ་ལུ་དྲི་བ་དང་པ་ར་ཨ་ནི་ཞུ་དགོ་པས། ད་ནཱ་གི་ཁ་ཐུག་ལས་བྷུ་ཊཱན་ཧའི་ཌྲོ་པོ་ནིཀསི་འདི་ལགས་འགོ་བཙུགས་ནི་ཨིན་ཟེར་སླབ་ད་ལུ་ག་དེ་སྦེ་མནོ་བསམ་ཅིག་ག་དེ་སྦེ་བཏང་སྦེ་ག་དེ་སྦེ་འགོ་བཙུགས་ཡི་ག། དང་པ་ར་ཨ་ནི་ཅིག་འགོ་བཙུགས་གེ། ལགས་ལགས། ཏེ་དང་པ་ར་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། གོ་སྐབས་བཟང་པོ་ཨ་ནི་བཟུམ་ཅིག་གནང་མི་འདི་ལུ་ལགས། དེ་ལས་ད་མ་པ་ཨ་ནི་བྷུ་ཊཱན་ཧའི་ཌྲོ་པོ་ནིཀསི་ཟེར་མི་འདི་ང་གིས་ཧེ་མ་ད་གནམ་ལོ་2001ནང་སྦེ་འགོ་བཙུགས་ཡི་ལགས། ཏེ་ད་ང་གི་ཀ་ཟིན་ཕོ་རྒནམ་ཅིག་ཡོད་ལགས། ཏེ་ཁོ་གིས་སླབ་དེ་བ་ཀི་ལས་ཁྱོད་ཀྱིས་འབད་བ་ཅིན་འབད་ཚུགས་ནི་བཟུམ་ཅིག་འདུག་མས། རོགས་ཕར་སིང་ག་པོར་དང་ཕི་ལི་པིནསི་ནང་ལས་ཕར་གནམ་མེད་ས་མེད་པོ་པུ་ལར་འགྱོ་ནུག། ཁྱོད་ཀྱིས་འབད་ཚུགས། ཏེ་དེ་ག་ཅི་སྨོ་ཟེར་བ་ཅིན་ཏེ་ང་ར་གིས་ད་པླམ་བིང་དང་ཨི་ལེག་ཊི་ཀལ་ལཱ་དང་ཨ་ནི་ཨ་ཙི་རེ་འགྱོ་བཏུབ་ཟེར་ཞུ་ནི་ལགས། ཏེ་ཨ་ནི་འབད་ཚུགས་པ་ཅིན་ཁྱོད་འཇམ་ཏོང་ཏོ་སྦེ་གནམ་མེད་ས་མེད་ལེགས་ཤོམ་འགྱོ་འོང་ཟེར། ཏེ་ཁོ་གིས་ཨ་ནི་བཟུམ་ཅིག་སླབ་ཐོན་ཞིནམ་ལས་ཏེ་ང་གིས་གུ་གཱལ་ནང་ལས་ཕར་སརཆ་འབད་ད་ཡི་ལགས། གནམ་མེད་ས་མེད་གོ་སྐབས་སྦོམ་སྦེ་ར་མཇལ་ཡི་ཟེར་ཞུ་ནི་ལགས། ཏེ་ཨ་ནཱ་ལས་གནམ་ལོ་2001ནང་ལས་འགོ་བཙུགས་ཡི་ཟེར་ཞུ་ནི་ལགས། ད་འདི་ནང་ལུ་ད་ཁྱོད་ར་གིས་ད་ཨ་ནི་བཟུམ་མའི་གི་གནས་སྟངས་ནང་ལས་ཕར་ད་གུ་གཱལ་ནང་ལས་ཕར་ད་འབདཝ་ད་ལུ་རྐྱངམ་ཅིག་ད་འདི་ནང་ལུ་ལེགས་ཤོམ་འདུག་ཟེར་མི་འདི་ད་གིས་མཁྱེན། དེ་ལས་ནཱ་ལས་ཏེ་ལཱ་འབད་ནི་འདི་ཚུ་འགོ་བཙུགས་བཙུགསཔ་ཨིན་མས་པ། ད་ཨ་ནི་འབདཝ་ད་ལུ་ཕྲང་ཕྲང་ས་ར་ད་ཧའི་ཌྲོ་པོ་ནིཀསི་ཟེརཝ་ད་ལུ་ད་ང་བཅས་ར་གི་ས་གུ་ལོ་ཐོག་བཏབ་དོ་བཟུམ་སྦེ་མེན་མས་པ་ལགས། ཚོད་བསྲེ་གི་འཛུགས་སྐྱོང་འབད་ནི་ཨིན་རུང་ས་གུ་འབད་ནི་བཟུམ་མེན་པས། ཏེ་ད་རིས་ག་ར་ད་ཁྱོད་ར་གིས་ད་ཧའི་ཌྲོ་པོ་ནིཀསི་འདི་ཆུ་ལས་བརྟེན་ཏེ་གིས་སྦེ་ཏེ་འདི་ཚུ་འབད་དགོཔ་འབདཝ་ད་ལུ་ཏེ་ནཱ་གིས་སྦྱོང་བརྡར་རེ་འབད་ཡི་ག་ལགས། ག་དེ་སྦེ། ངོས་ལེན་མཛད་ནི་གི་ལཱ་ཁག་འདུག་ཟེར་ཞུ་ནི། ད་ཧེ་མ་ང་འགོ་དང་པ་བཙུགསཔ་ད་ཝའི་ས་དང་གཅིག་ཁར་མི་འདྲ་ཟེར་སོ་སོ་ཅིག་ཊེསཊ་འབད་བལྟ་ཝའི་ཟེར་ད་མི་དགོ་པས། ལྟ་མ་ཨ་ཝ་ཤམ་ཧོ་ནོ་སྐྱེམ་ནོ་ཟེར་ཨ་ནི་བཟུམ་ཅིག་ཨ་ནི་བཟུམ་དེ་ལས་རང་གི་ཁྱིམ་ནང་འབད་དེ་འབད་རུང་ཡང་ཝའི་ཁྱོད་ལཱ་འབད་འབད་ལོ་ཨ་ནི་བཟུམ་ཅིག་ཨ་ཙི་གནམ་ནུབ་མོ་སྨོ་འདི་ལུ་མེད་པའི་ལཱ་འབད་མི་ག་ལས་ཤི་གི་ཅིག་ཁྱིམ་ནང་འབག་ནི་མེད། ད་ལོ་བཞི་ལྔ་ང་ལུ་ལུསཔ་ད་འདི་གནམ་མེད་ས་མེད་དཀའ་ངལ་ཚོར་ཡི་ཟེར་ཞུ་ནི་ལགས། ལགས་ལགས། ཏེ་ད་རེས་གནས་སྟངས་ཅིག་ནཱ་གིས་ད་ག་དེ་སྦེ་མནོ་བསམ་ཅིག་བཏང་དོ་ལགས། ཏེ་ད་རེས་ཏེ་འབད་བའི་སྒང་ལས་ད་ལེ་ཊུས་འདི་ཏེ་ལེ་ཊས་འདི་ད་ལེགས་ཤོམ་སྦེ་ར་ཏེ་ཚོང་ལཱ་འདི་ཚུ་འཐབ་ཚུགས་དོ་མས་ལགས། ཨིན་རུང་ད་ད་རེས་ང་བཅས་ར་གིས་ཏེ་ཚོང་ལཱ་ཨ་ནི་བཟུམ་མའི་གི་འགོ་བཙུགས་པའི་སྒང་ལུ་གདོང་ལེན་འདྲཝ་ད་ང་བཅས་ར་ཚོང་ལཱ་འགོ་བཙུགས་མི་གསརཔ་འགོ་བཙུགས་པའི་བར་ད་ལུ་འདི་ཚུ་ད་ང་བཅས་ལ་ལུ་གི་སྐྱིན་འགྲུལ་རེ་ལེན་དགོ་པས། ས་དགོ་པས། འདི་ནང་ལུ་འདི་དང་བསྟུན་པའི་གི་ལཱ་འབད་ནི་གི་ས་གོ་འདི་ནང་ལུ་ཏེ་ཁྱིམ་རྐྱབ་དགོ་པས། ག་དེ་སྦེ་འགོ་བཙུགས་ཚུགས་ཅི་ལགས། གདོང་ལེན་ག་ཅི་བཟུམ་ཅིག་འདུག་ལགས། གདོང་ལེན་འདི་གནམ་མེད་ས་མེད་བྱུང་ཡི་ཟེར་ཞུ་ནི་ལགས། དེ་ལས་ད་མ་པ་རང་གིས་ཧེ་མ་འགོ་དང་པ་འགོ་བཙུགསཔ་ད་འདི་ད་ང་ཨ་ནི་བཟུམ་ཅིག་ནང་ཚུན་ཚོད་འབད་ནི་མས། ཨ་ནི་བཟུམ་ཅིག་ཚུན་ཚོད་ནང་ལྷོད་ཚུགསཔ་འབད་དགོ་མས་ཟེར་ཏེ་རང་གིས་གོལ་སེཊ་རྐྱབ་བཞག་ཞིནམ་ལས་ཏེ་ཨ་ནི་འདི་མ་པ་ལས་སྤང་མ་ཚུགས་ནི་འདི་གིས་རྐྱངམ་ཅིག་ལུས་སོ་ཡི་ཟེར་ཞུ་ནི། དེ་མེན་པ་ཅིན་ཧེ་མ་ལས་ར་ང་གིས་གོལ་སེཊ་རྐྱབ་མ་བཞག་པ་ཅིན་གིབ་ཨཔ་ཤོར་ཤོར་འོང་ཟེར་ཞུ་ནི། ད་ང་བཅས་ཀྱི་ནང་ལུ་ག་ཅི་དཀའ་ངལ་འདུག་ཟེར་སྐྱིན་འགྲུལ་ཐོབ་ཚུགས་པ་ལགས་གནམ་མེད་ས་མེད་ལཱ་ཁག་རྐྱབ་མེན་ན། ཏེ་ག་ཅི་སྨོ་ཟེར་ཞུ་བ་ཅིན་ད་ཧེ་མ་ལས་སྐྱིན་འགྲུལ་ཨ་ཙི་ཅིག་ལས་བརྒལ་མ་ཐོབ་ས་འདི་སྐྱིན་འགྲུལ་འདི་ཏེ་ག་ཏེ་ཡང་མེདཔ་སྦེ་འགྱོ་ཞིནམ་ལས་དེ་ལས་ཁེབ་ས་ཐོན་ནི་གི་གནམ་མེད་ས་མེད་ལཱ་ཁག་འདུག་པ་ལགས། ད་ཨ་ནི་འབདཝ་ད་ཏེ་ད་ང་བཅས་ཀྱིས་ཧེ་མ་སྐྱིན་འགྲུལ་གྱི་ཨ་ནི་པྲོ་ཇེཀཊ་པྲོ་པོ་ཟལ་ཚུ་ད་ག་དེམ་ཅིག་སྦོམ་སྦེ་འབད་ནི་སྦེ་བཙུགས་ཡི་པ་ཏེ་སྨོ་ལགས། ད་ཨ་ནི་སྦོམ་འགྱོ་ཚུགས་ཚུགས་ན་གནམ་མེད་ས་མེད་ལཱ་ཁག་རྐྱབ་མས་ལགས། ཏེ་ཕར་ལས་བཀང་ཚུར་ལས་བཀང་ཕར་ལས་བཀང་ཚུར་ལས་བཀང་སྦེ་ང་བཅས་སྦོམ་བཟོ་ནི་ནང་ལྷོདཔ་ད་ལུ་ཏེ་ཡོད་མི་འདི་ཨེ་ཀའུནཊ་ནང་ཨ་ཙི་ཅིག་མེད་ཡ་དེ་གནམ་མེད་ས་མེད་པྲེ་ཤར་སྦེ་དེ་ལས་ཨ་ནཱ་ལམ་ཅིག་ནང་ལས་ཁྱོད་ཀྱིས་ཏི་རུ་མི་སྤྲོད་པས་ཟེར་ཨ་ནི་བཟུམ་པུ་ལ་འབག་ང་བཅས་ཀྱི་བེངཀ་ཨེ་ཀའུནཊ་ནང་ལས་ཏི་རུ་བཏོན་འབག་མས་པ་ལགས། ད་ཨ་ནི་འབདཝ་ད་ང་ལུ་ཡང་ཨ་ནི་བཟུམ་བྱུང་སོ་ཡི་ཟེར་ཞུ་ནི་ལགས། ཏེ་ང་ཨ་ནི་བཟུམ་ད་ཡར་གྱི་ཀོ་མར་ཤལ་ཕཱརམ་ནང་ད་ལྟོ་ཨ་ཙི་ཅིག་ཨེགསི་པེན་ཤཱན་འབད་དོ། ཏེ་སྐྱིན་འགྲུལ་འདི་ཨ་ཙི་ཅིག་ཕར་ཕུལ་འབད་ན་ཏེ་ད་ལྟོ་ང་སྟབས་མ་པ་ལས་མ་བདེཝ་ཨིན། ཏེ་ང་གིས་ད་ཟླཝ་གསུམ་བཞི་དེ་ཅིག་གི་རྒྱབ་ཁ་ལས་འབདན་ང་གིས་སྤྲོད་ཚུགསཔ་སྦེ་འབད་གེ། ཏེ་ད་ལྟོ་ཏེ་ཨ་ཙི་ལཱ་ཁག་རྐྱབ་དོ། ཏེ་ང་ཡང་ཨ་ནི་བཟུམ་ལཱ་ཅིག་འབད་དོ་ཟེར། ད་ཨ་ནི་སྦེ་ཞུ་སྟེ་འབད་དེ་འབད་རུང་ཏེ་ཨ་ནི་བཟུམ་ཨ་ཙི་ཅིག་ད་ང་བཅས་ར་ཡང་ཅ་ལ་ཆུང་ཀུ་ཅིག་ཉོ་སྦེ་བཙུགས་ནི་འདི་གིས་ཨ་ནི་ཏེ་ཁོང་གིས་ཨ་ནི་བཟུམ་སྦེ་འབག་བཅུག་ནི་འདུག་པ་ལགས། དེ་ལས་ཅིག་འདི་ཏེ་ད་མ་པ་ཆ་རོགས་འདི་མ་འཛོལ་མས། ཆ་རོགས་འདི་ནཱ་ཨིན་ཟེར་ཞུ་ནི། ད་ང་གིས་ས་འབད་བ་ཅིན་ང་བཅས་ལིསི་ནང་ཞུ་ཡི་སྨོ་ལགས། ས་ལིསི་ནང་ཞུཝ་ད་འདི་ད་རོགས་སོ་སོ་གིས་ཞུ་ཞུ་ས་ལིསི་ནང་ཞུ་ཞུ་ད་ང་བཅས་སི་ཊཱརཊ་ཨཔ་གིས་ཞུ་ཞུ་འདི་གནམ་དང་ས་གི་བར་ན་ཁྱད་པར་ཡོད་པ་ཏེ་ལགས། རོགས་ཀྱིས་ཞུ་མི་སོ་སོ་ཞུ་མི་གི་འདི་རོགས་རོགས་ཏི་རུ་ཡོད་ནི་འདི་གིས་ག་ཅི་ག་ཅི་འབད་ནི་གི་དེ་ནི་ཨིན་སྨོ། ཏེ་ང་བཅས་སི་ཊཱརཊ་ཨཔ་འབད་བ་ཅིན་ཏེ་ས་འདི་ཏེ་ང་བཅས་ལིསི་ནང་ལེནམ་ཅིག་ཏེ་ད་ཨེག་རི་མེནཊ་ཌོ་འབད་ཞིནམ་ལས་ཡར་ད་ར་ཨེཌ་ཝཱནསི་ཟླཝ་གཉིས་ཀྱི་ཕུལ་དགོ་པས། དེ་ལས་ད་རིམ་བཞིན་དུ་ལཱ་འགོ་བཙུགས་རུང་བཙུགས་མ་བཙུགས་རུང་མ་བཙུགས་ད་རིམ་བཞིན་དུ་སྦེ་ང་བཅས་ཕུལ་དགོ་པས། ཨ་ནི་སྦེ་འདུག་པ། ད་ཨ་ནི་མེན་པར་ད་ཨ་ཙི་ཅིག་སི་ཊཱརཊ་ཨཔ་དང་སོ་སོ་བིཛི་ནེསི་རྐྱབ་མི་གི་བར་ན་ཁྱད་པར་ཅིག་ཨ་ཙི་བཟོ་ཚུགས་པ་ཅིན་ད་ཨ་ནི་ཅིག་ཨ་ཙི་ཅིག་ང་ལུ་ག་ར་ལུ་འབད་རུང་ཕན་ནི་མས་ཟེར་ཞུ་ནི་ལགས། ད་སྐྱིན་འགྲུལ་འབད་དེ་འབད་རུང་ད་ཡ་ཁྱོད་ཀྱིས་ད་ང་བཅས་སྐྱིན་འགྲུལ་ད་རེས་འབག་ཏེ་ལོ་གཅིག་གི་རྒྱབ་ཁ་ལས་འབདན་བཏབ་ད། ད་ཁྱོད་ཀྱིས་ལེགས་ཤོམ་འགྱོ་ཞིནམ་ལས་བཏབ་ད་ཟེར། དེ་མ་མེན་པ་ཅིན་ད་ལོ་གཅིག་གཉིས་དེ་ཅིག་རྒྱབ་ཁར་བཏབ་སྦེ་ད་ཟླཝ་ལྔ་དྲུག་དེ་བཏབ་ཚར་ཞིནམ་ལས་ཡང་ང་གིས་ད་ང་གི་ལཱ་ལེགས་ཤོམ་འགྱོ་དོ། ད་ང་ཨ་ནི་ལཱ་འདི་ཏེ་ང་ཨ་ཙི་ཅིག་རྒྱ་སྐྱེད་འབད་ནི་འབད་བ་ཅིན་ཏེ་ཡ་བཏུབ་ཁྱོད་རྒྱ་སྐྱེད་འབད་ཅིག་འབད་ད་ཨ་ནི་བཟུམ་ཅིག་ཚུན་ཚོད་ག་དེམ་ཅིག་དགོ་ནི་འདི་ཟེར། ཨ་ནི་བཟུམ་ཅིག་ཚུན་ཚོད་བྱིན་གེ་ཟེར། ད་ཨ་ནི་བཟུམ་ཅིག་ཨ་ནི་ལམ་ལུགས་སྲོལ་ཅིག་ཨ་ནི་བཟུམ་ཅིག་ཡོད་པ་ཅིན་ཏེ་ག་ར་ལུ་ཕན་ཐོགས་ནི་མས། ཏེ་ཕར་སྐྱིན་འགྲུལ་ལེན་མི་གི་མི་འདི་འབད་དེ་འབད་རུང་ཁོ་གིས་ལཱ་འབད་འབད་བཏབ་ཚུགས་ནི་གི་གདེང་ཁ་ཅིག་ཤར་ཏེ་མས་པ། དེ་ལས་ཏེ་ཕར་སྐྱིན་འགྲུལ་བྱིན་མི་འདི་ཚུ་གིས་འབད་རུང་ལོསི་མིན་འདུག་པ་ལགས། ཏེ་འདི་ཚུ་གི་ཁྱད་པར་ཙམ་ཅིག་མས་ཟེར་ཞུ་ནི་ལགས། ཨ་ནི་ཅིག་ཡོད་པ་ཅིན། ཏེ་ད་རེས་ཀྱི་གནས་སྟངས་ནང་འབད་བའི་སྒང་ལས་ཨ་ཙི་ཅིག་འདི་ནང་ལུ་ད་ཚོང་ལཱ་འདི་ཚུ་ཅིག་ལེགས་ཤོམ་འགྱོ་བའི་སྒང་ལས་ད་འདི་ཚུ་ཨ་ཙི་རེ་ལེགས་ཤོམ་འགྱོ་བའི་གི་རྟགས་ཨིན་ན་ལགས། ག་དེ་སྦེ་ད་ཁྱིམ་རྐྱབ་ས་གི་ས་གོ་འདི་ཚུ་གི་འབད་རུང་འདྲ་ཏེ་འདི་ཚུ་ལེ་ཤ་སྨོ། འདི་ནང་ལུ་ད་ཁང་གླ་འདི་ཚུ་བཏབ་དགོ་དོ་འོང་ལགས། འདི་ཚུ་གནས་སྟངས་ག་དེ་སྦེ་ཨིན་ལགས་མ་པ། ཏེ་ད་རེས་ནཱ་འགོ་བཙུགས་ཅི་ར་ཨིན་མས་པ་ལགས། ཨིན་ནི་འདི་ཨ་ནི་འབདཝ་ད་ལུ་འདི་ཚུ་གི་དཀའ་ངལ་འདི་ཚུ་ག་དེ་སྦེ་བྱུང་དོ་ག། ང་བཅས་ར་ཚོང་ལཱ་འགོ་བཙུགས་པའི་སྒང་ལས་གཞན་དེ་ཅིག་གིས་འབད་བ་ཅིན་འབད་ཚུགས་པ་ཅིན་ཆ་རོགས་འདི་འདི་ཁམས་ཨ་ནེམ་ཅིག་ཁར་ལུ་འདི་ཚུ་ཨ་ནེམ་ཅིག་ཁར་ལུ་དགོཔ་ཨིན་མས་ལགས། ད་ཨ་ནི་འབདཝ་ད་ལུ་གཞུང་གི་ཁ་ཐུག་ལས་འབད་རུང་ཆ་རོགས་དགོཔ་ག་ཅི་འདུག་ག། ཚོང་ལཱ་འགོ་བཙུགས་མི་འདི་ཚུ་གི་དོན་ལས་འདི་ཚུ་གི་གནས་སྟངས་འདི་ཚུ་སླབ་གནང་པ་ཅིན་ལགས། ད་གཞུང་གི་ཧོང་ཐོག་ལས་འདི་མ་གནངམ་འདི་མེན་པས། མ་པ་རྒྱབ་སྐྱོར་འདི་གནམ་མེད་ས་མེད་ལེགས་ཤོམ་སྦེ་ར་གནང་དེས་ཟེར་ཞུ་ནི་ལགས། ཏེ་ད་མ་པ་ལེགས་ཤོམ་སྦེ་ཅིག་གཟིགས་དགོཔ་ཅིག་འདུག་ཟེར་ཞུ་ནི། ཏེ་འདི་ཡང་ད་ང་བཅས་ཀྱི་ད་འདྲཝ་མ་འདྲཝ་ང་བཅས་ར་གི་འདྲཝ་མ་འདྲཝ་འདུག་པ་ཏེ་སྨོ་ལགས། ལ་ལུ་ལཱ་ལེགས་ཤོམ་སྦེ་ར་གཞུང་གིས་གནམ་མེད་ས་མེད་རྒྱབ་སྐྱོར་ལེགས་ཤོམ་གནང་སྟེ་འབད་རུང་ལཱ་ལེགས་ཤོམ་མ་འབད་མི་ཐོན་མས། ལ་ལུ་ལཱ་ལེགས་ཤོམ་འབད་དེ་འབད་དེ་འབད་རུང་ཨ་ད་མ་ཨ་ནི་མི་འདི་ལཱ་ལེགས་ཤོམ་མི་འབད་དོ་ཟེར་ཏེ་ཨ་ནི་བཟུམ་སྦེ་གཞུང་གིས་ཨ་ཙི་དང་མེད་མེད་སྦེ་ཨ་ནི་སྦེ་བཞག་མི་ལེ་ཤ་ཅིག་ཟེར་ཞུ་ནི། ཏེ་ཨ་ནི་འབདཝ་ད་ཨ་ཙི་ཅིག་ད་ཕར་ལུ་མི་གིས་ལཱ་ལེགས་ཤོམ་འབད་དོ་ག་མི་འབད་དོ་ག་ལེགས་ཤོམ་སྦེ་སི་ཊ་ཌི་འབད་འབད་ཏེ་ཨ་ཙི་ཅིག་གནམ་མེད་ས་མེད་རྒྱབ་སྐྱོར་གནང་དགོཔ་བཟུམ་ཅིག་འདུག་ཟེར་ཨ་ནི་སྦེ་ཚོར་མས་ལགས། ལགས་ལགས། ད་ད་རིས་འདི་ནང་ལུ་ད་ཁྱོད་ར་གིས་ཧའི་ཌོ་པོ་ནིཀསི་ནང་ལུ་ད་འགོ་བཙུགས་པའི་བར་དུ་འདི་ནང་ལུ་ད་ལཱ་གཡོག་འདི་ཚུ་ག་དེ་སྦེ་བྱིན་ཚུགས་པས་ལགས། ལགས་སོ། ད་ལཱ་གཡོག་ནང་ལྷོདཔ་ད་འདི་ང་ར་གནམ་མེད་ས་མེད་དགའ་སྟེ་ཡོད་ཟེར་ཞུ་ནི་ལགས། གཙོ་བོ་ར་ང་གིས་ད་ང་བཅས་ར་ཨམ་སྲུ་བུ་ཚུ་འདྲན་འདྲ་འབད་མི་ལུ་ཏེ་ཆ་རོགས་འབད་ཚུགསཔ་ཅིག་འོང་པ་ཅིན་ཟེར་མནོ་བསམ་བཏང་སྟེ་བཙུགས་བཙུགསཔ་ཨིན། ཨ་ནི་ཅིག་འདི་ཏེ་ཅིག་ང་བཅས་ར་གི་ཡུཐ་དང་དེ་ལས་རྒྱལ་ཁབ་ལུ་ཨ་ཙི་ཕན་ཐོགས་ཚུགས་པ་ཅིན་ཟེར་མནོ་བསམ་བཏང་སྟེ་འགོ་བཙུགས་ནི་འདི་གིས་ལགས། ཏེ་ད་ལྟོ་ཚུན་ཚོད་ང་དང་གཅིག་ཁར་ཨམ་སྲུ་ཨ་རྟག་ར་ལཱ་འབད་མི་ལྔ་དེ་ཅིག་ཚུད་དེ། ལགས། དེ་ལས་བུ་ཚུ་ཨ་ནི་ད་ལྟོ་ལོ་ན་ཆུང་ཀུ་འབད་མི་ཁོང་ནི་གཉིས་ཨིན་ལགས། ག་དེ་འབད་རུང་ཁོང་ཨ་རྟག་ར་ལཱ་འབད་མི་ཁོང་དྲུག་དེ་ཅིག་ལགས། ཚུད་ཚུདཔ་ཅིག་ཟེར་ཞུ་ནི་ལགས། ལགས། ད་འདི་དང་བསྟུན་པའི་གི་སྦྱོང་བརྡར་ཅིག་ཡང་དགོ་པས། ཁོང་ལུ་ཡང་རིག་རྩལ་ཅིག་དགོ་པས། ད་ཨ་ནི་བཟུམ་མའི་གི་ལཱ་འབད་བའི་སྒང་ལས་ད་འདི་ཚུ་ག་དེ་སྦེ་ཁོང་ལུ་ཡང་ཏེ་རིག་རྩལ་འདི་ཚུ་ག་དེ་སྦེ་བྱིན་ཏེ་ནཱ་གི་ཁ་ཐུག་ལས་ག་དེ་སྦེ་འབད་ཡི་ལགས། ད་ཧའི་ཌོ་པོ་ནིཀསི་དང་འབྲེལ་བའི་གི་ད་རིག་རྩལ་འདི་ཁོང་སྦྱོང་བརྡར་འདི་ཚུ་ཡང་དགོཔ་ཨིན་མས། ད་འདི་ཚུ་ག་དེ་སྦེ་མཛད་དོ་ལགས། ཨ་ནི་འདི་ད་མ་པ་ཁོང་ཕར་གཟིགས་ཞིནམ་ལས་ད་ང་ར་གིས་ཤེས་ཤེསཔ་མཐོང་མཐོངམ་ཅིག་ག་ར་གཅིག་ཁར་གཅིག་ཁར་འབད་ར་ལགས། ཧེ་མ་ར་ང་ར་གིས་འབད་ཡ་ད་ང་གིས་འབད་མས་ཁྱོད་ཀྱིས་འབད་ཤིག། ཏེ་འཛོལ་བ་འཛོལ་སྟེ་ཨ་ནི་མེན་མས་ཟེར། དོ་རུང་སོ་སོ་ནང་ལྷོདཔ་ད་ང་ར་གིས་འབད་དོ་རུང་ཁོང་འབད་བཅུག་མི་འདི་གདོང་ཁར་ར་འབད་ཨ་ནི་སྦེ་སྟོན་བྱིན་དོ་ཟེར་ཞུ་ནི་ལགས། ད་ཁྱོད་ར་གི་ཧའི་ཌོ་པོ་ནིཀསི་ནང་ལུ་ད་རིས་ད་ཡ་ཏེ་ས་གོ་འབད་བ་ཅིན་ད་ཀུན་གསལ་ཕོ་བྲང་ནང་ལུ་ད་བཟོ་སྟེ་ཨིན་མས། ཨ་ནི་འབདཝ་ད་ལུ་འདི་ནང་ལུ་ད་ག་དེམ་ཅིག་དེ་ཅིག་གིས་འདི་ནང་ལུ་ད་ཟླཝ་རེ་རེ་ནང་བཟུམ་ཅིག་འབད་བ་ཅིན་ག་དེམ་ཅིག་རེ་བཙུགས་ཚུགས་ག། ད་ལེ་ཊུས་ཨིན་མས་སྨོ་ལགས། ག་ར་མང་ཤོས་ཅིག་འདི་ནང་ལུ་ཁྱོད་ར་གིས་བཙུགས་མི་འདི་ད་ལེ་ཊུས་འདི་ར་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ག་དེམ་ཅིག་གིས་རྩིས་བཙུགས་ཚུགས་པས་ག། ག་དེ་སྦེ་འདི་ནང་ལུ་ཐོན་པའི་ད་ཐོན་ཁུངས་ཀྱི་ཐད་ཁར་ལུ་འབད་བ་ཅིན་ད་ཟླཝ་ག་དེམ་ཅིག་དེ་ཅིག་འགོར་དོ་ག། འདི་ཚུ་ག་དེ་སྦེ་ཡོད་ལགས། ད་ལྟོ་ང་བཅས་ཀུན་གསལ་ཕོ་བྲང་གི་སི་ཀུལ་གྱི་ས་གོ་འབད་བ་ཅིན་ད་ཌེ་སི་མཱལ་འབད་བ་ཅིན་28་ཡོད་ལགས། ལགས། ཌེ་སི་མཱལ་28་ནང་ལས་ང་བཅས་ཀྱིས་ད་ལྟོ་ཌེ་སི་མཱལ་20་དེ་ཅིག་ཙམ་ཅིག་ང་བཅས་ལག་ལེན་འཐབ་སྟེ་ཡོད་ཟེར་ཞུ་ནི། ཨ་ཙི་ཅིག་ས་གོ་གི་སྟབས་མ་བདེ་བ་ནང་ང་བཅས་ཀྱི་སི་ལོཔ་ཨིན་འདི་གིས་ལགས། ལགས། ཏེ་ཨ་ནི་ནང་འཁོད་ནང་འབད་བ་ཅིན་ང་བཅས་ཀྱིས་ཟླཝ་གཅིག་ནང་ང་བཅས་ཀྱིས་སྟོང་ཕྲག་11་ལྷག་ཙམ་ཅིག་ཨ་ནི་བཟུམ་ཅིག་ཨ་ནི་བཙུགས་དོ་ལགས་ཤིང་། ལགས་ལགས། ད་ཨ་ནི་སྨོ་ལགས། ཨ་ནི་ཞུ་དགོ་པའི་ཅིག་ཏེ་ད་རིས་ང་བཅས་ར་ན་གཞོན་འདི་ཚུ་གི་ཁ་ཐུག་ལས་འབད་རུང་འདི་ནང་ལུ་སྤྲོ་བ་ཅིག་ལེན་ནི་འདུག་ག་ལགས། ནཱ་བུ་གི་ཁ་ཐུག་ལས་ད་ཧའི་ཌོ་པོ་ནིཀསི་གི་གུ་ད་འདི་ནང་ལུ་ནཱ་གིས་ལཱ་འབད་ཏེ་འདི་ཚུ་ཏེ་མང་ཤོས་ཅིག་ཡར་ཏེ་མི་འདི་ཚུ་ཡར་འོང་སྟེ་བལྟཝ་ཨིན་མས་ལགས། ད་ཨ་ནི་འབདཝ་ད་ལུ་ན་གཞོན་འདི་ཚུ་གི་ཁ་ཐུག་ལས་ཨ་ནི་བཟུམ་མའི་གི་ལཱ་ནང་ལུ་སྤྲོ་བ་རེ་བསྐྱེད་ནི་འདུག་ག་ལགས། སྤྲོ་བ་འདི་བསྐྱེད་མི་ལེ་ཤ་མཐོང་ཡི་ལགས། སྤྲོ་བ་བསྐྱེད་མི་ལེ་ཤ་མཐོང་ཡི། དེ་ལས་སྐབས་ཅིག་ལས་རུང་ཨ་ནི་ལ་ལུ་ཀོ་ལེཇ་ནང་ལས་ཕར་དཔེ་ཆ་ལྟ་མི་དང་དེ་ལས་སི་ཀུལ་ནང་ལུ་དཔེ་ཆ་ལྟ་མི་འདི་ཚུ་རུང་སམ་མར་བྲེཀ་ནང་རུང་ཨིན་ཊརན་འབད་འོང་ཡི་ཟེར་ཞུ་ནི་ལགས། ལགས་ལགས། ཏེ་ག་དེ་སྦེ་ཁོང་གིས་ག་ཅི་ག་ཅི་གསུངམ་ར་ཏེ་སླབ་ནི་འདུག་ག་ཁོང་གི་ཁ་ཐུག་ལས། ད་ཁོང་གིས་ཡར་འོངམ་ད་འདི་གནམ་མེད་ས་མེད་དགའ་ཏོག་ཏོ་འདུག། ལཱ་འབད་ནི་འཇམ་པས། ཤུལ་ལས་ང་བཅས་ཀྱིས་འབད་ཚུགསཔ་རེ་དགའ་ནི་མས་ཟེར། ཏེ་ཨ་ནི་ཅིག་ཅིག་གསུང་ནི་འདུག། དེ་ལས་ད་ཨིན་སི་ཊོ་ལེ་ཤཱན་ནང་ཨ་ནི་ལྷོདཔ་ད་འབད་ཨ་ཙི་ལཱ་ཁག་རྐྱབ་ནི་བཟུམ་ཅིག་འདུག་སྨོ། ཨོ་ད་ང་བཅས་ཀྱིས་བཙུགསཔ་ད་ལུ་ཏི་རུ་ཧ་ལམ་འགྱོ་ནི་མས། དེ་མེན་པ་ཅིན་ལཱ་འདི་དགའ་ཏོག་ཏོ་འདུག། ཏི་རུ་བཟོ་ཚུགས་ནི་སྨོ་ཟེར་ཨ་ནི་བཟུམ་ཅིག་སླབ་ནི་འདུག་ཟེར་ཞུ། ད་ཁོ་ར་གིས་ད་མ་འོངས་པ་ནང་ལུ་ཨ་ནི་བཟུམ་མའི་གི་བཙུགས་ནི་གི་སྤྲོ་བ་རེ་བསྐྱེད་ནི་འདུག་ག། ག་དེ་སྦེ་ས་ག་དེ་སྦེ་སླབ་ནི་འདུག་ལགས། འདུག་ལགས། སྤྲོ་བ་འདུག་ལགས་ཁོ། ད་ད་རིས་ཁྱོད་ར་ཨམ་སྲུ་བུ་ཚུ་ཅིག་འབད་འབདཝ་ད་ལུ་ད་ཡར་ཁྱོད་ར་གི་ཧའི་ཌོ་པོ་ནིཀསི་ལུ་ཕྱག་ལཱ་ཏེ་འདི་ནང་ལཱ་འདི་ནང་ཡང་འབད་དགོ་པས། ཏེ་ཁྱིམ་ནང་འདི་དང་འབྲེལ་བའི་གི་ལཱ་རེ་འོང་། ཨ་ལུ་འདི་ཚུ་སློབ་གྲྭ་ནང་རེ་ཕར་འགྱོ་འབད་དེ་ག་དེ་སྦེ་འབད་ཚུགས་པས་ལགས། ལཱ་ཁག་འདི་ལཱ་ཁག་རྐྱབ་མས་ཟེར་ཞུ་ནི་ལགས། ཨམ་སྲུ་བུ་ཚུ་འབད་ཞིནམ་ལས་མ་པ་གནམ་མེད་ས་མེད་ད་རང་གི་རྨགཔ་སྨོ་ལགས། རང་གི་རྨགཔ་གིས་ཏེ་ཁོ་གིས་དོ་རུང་རོགས་ཨ་ཙི་ཆ་རོགས་འབད་མས་ཟེར་ཞུ་ནི་ལགས། ཁྱིམ་ནང་བཞེས་སྒོ་རེ་བཟོ་ནི་གོ་ལ་འཁྱུ་ནི་རེ་ཁོ་གིས་ཆ་རོགས་འབད་མས་ཟེར་ཞུ་ནི་ལགས། ད་ཅི་མ་དངུལ་གྱི་ཐད་ལས་འབད་བ་ཅིན་ག་དེ་སྦེ་ད་རིས་གཞི་བཙུགས་འབད་འབདཝ་ད་ལུ་ད་ཧའི་ཌོ་པོ་ནིཀསི་ད་གཞི་བཙུགས་འབདཝ་ཨིན་མས། ད་ཨ་ནེམ་ཅིག་གི་ས་གོ་ནང་ལུ་གཞི་བཙུགས་འབདཝ་ད་ལུ་མ་དངུལ་གྱི་ཐད་ལས་འབད་བ་ཅིན་ག་དེམ་ཅིག་དེ་ཅིག་འགྱོཝ་མས་ཡ། ཏེ་ཧེ་མ་ང་གིས་འགོ་བཙུགས་འབདཝ་ད་འདི་ང་བཅས་NCGS་གི་ལོན་སྨོ་ལགས། NCGS་ནང་ང་གིས་6་མི་ལི་ཡོན་གྱི་ཨ་ནི་སྦེ་བཙུགས་བཙུགས་ཏེ་ད་ད་མར་ལས་ད་ང་བཅས་ཀྱིས་ད་ལྟོ་པྲོ་ཇེཀཊ་གསརཔ་ཨིན་མས། ཨའི་ཌི་ཡ་གསརཔ་ཨིན་མས། ང་བཅས་ཀྱིས་རིསཀ་འབག་མི་ཚུགས། ཁྱོད་ཀྱིས་རིསཀ་མ་འབག་ཟེར་ཏེ་4་ལེཀསི་གིས་མ་གནང་ཟེར་ཞུ་ནི་ལགས། ལགས། དེ་ལས་ལོག་དེ་ནང་ང་གིས་12, 14་ལེཀསི་དེ་ཅིག་བཙུགས་ཡི། ཨ་ནི་ནང་ཁོང་གིས་3་ལེཀསི་ལས་བརྒལ་མ་གནང་ཟེར་ཞུ་ནི། ཨ་ནི་གིས་འདི་ཨ་ཕ་རྐྱབ་ཚུ་རྐྱབ་ཨ་ནི་སྦེ་ར་བཟོ་འགྱོཝ་མས་ཟེར་ཞུ་ནི། གནམ་མེད་ས་མེད། དེ་ལས་ཨ་ནི་གིས་ང་བཅས་ར་གི་ཨིན་ཝེསཊ་མེནཊ་ཡང་འབད་མི་ཚུགས་པས། ལོག་སྟེ་ཁོང་གིས་ལོན་ཡང་བཏབ་ཚུགས་པས། གནམ་མེད་ས་མེད་ལཱ་ཁག་རྐྱབ་མས་ཟེར་ཞུ་ནི་ལགས། ཏེ་ཨ་ནཱ་ལས་ད་ད་ལྟོ་ང་གིས་དཀའཝ་སྤྱད་དེ་ར་ལཱ་འབད་དེ་བུ་ལོན་ཡང་ཨ་ཙི་ཆགས་ཡི་ཟེར་ཞུ་ནི་ལགས། ཏེ་ཕར་ལས་ཀྱི་ཚུར་ལས་ཀྱི་སྦེ་ལཱ་འབད་དགོཔ་ཐོན་ཅི་ཟེར་ཞུ་ནི། དེ་ལས་ད་ད་ལྟོ་གི་ནང་ལྷོདཔ་ད་འདི་འབདན་ང་བཅས་ཀོ་མར་ཤཱལ་ལེ་ཝེལ་ནང་སྦོམ་སྦེ་འགྱོཝ་ད་འབདན་ཨ་ནི་ག་ཡང་དོ་རུང་ཏེ་ང་གིས་པོརོ་པོ་ཟཱལ་འདྲཝ་མ་འདྲཝ་ག་ཏེ་ཚུ་བལྟ་ཡི་ཟེར་ཞུ་ནི་ལགས། ཏེ་ག་གིས་ངོས་ལེན་མ་གནང་ཟེར་ཞུ་ནི། མང་ཤོས་ཅིག་གིས་ར་རི་ཇེཀ་ཤཱན་རྐྱབ་ཅི་ལགས། འདི་ད་སཱས་ཊེ་ནེ་བཱལ་ཕར་མིང་ཅིག་མེན་པས། པོརོ་ཕི་ཊེ་བཱལ་ཕར་མིང་ཅིག་མེན་པས། གནམ་མེད་ས་མེད་ཨིན་ཝེསཊ་མེནཊ་འགྱོཝ་མས། ཨ་བཟུམ་འདི་ང་བཅས་བྱིན་མི་ཚུགས་ཟེར་ཏེ་མང་ཤོས་ཅིག་གིས་ར་ཨ་ནི་རི་ཇེཀ་ཤཱན་རྐྱབ་ཅི་ཟེར་ཞུ་ནི། ཏེ་དེ་སྦེ་དེ་འབད་རུང་ཡང་ང་བཅས་ར་གི་Department of Agriculture་གིས་སྨོ་ལགས། ཏེ་ང་གིས་ཡར་ཨིན་ཝེསཊ་མེནཊ་འབད་བ་ཅིན་ཨོལ་མོསཊ་50་ལེཀསི་དེ་ཅིག་འགྱོ་ཡི། ཏེ་ཁོང་གིས་ནཱ་ལས་འབད་བ་ཅིན་ང་ལུ་1་མི་ལི་ཡོན་དེ་ཅིག་གི་ཆ་རོགས་གནང་ཡི་ཟེར་ཞུ་ནི་ལགས། ལགས་ལགས། ནཱ་གི་ཁ་ཐུག་ལས་འབད་བ་ཅིན་ ཨ་ནི་བཟུམ་མའི་ཚོང་ལཱ་འགོ་བཙུགས་མི་འདི་ཚུ་གི་དོན་ལས་གཞུང་གི་ཁ་ཐུག་ལས་རྒྱབ་སྐྱོར་འབད་རུང་ག་ཅི་བཟུམ་ཅིག་འབད་དགོཔ་འདུག། ད་ཨ་ནི་བཟུམ་འགོ་བཙུགས་མ་དངུལ་འདི་དགོཔ་ཐོན། དེ་འབདཝ་ད་མ་དངུལ་འདི་གནམ་མེད་ས་མེད་ཅིག་མེད་པའི་སྒང་ལས་ཡང་ཚོང་ལམ་ཡང་ལེགས་ཤོམ་སྦེ་འབད་མ་ཚུགས། མ་དངུལ་འདི་བཟོ་འབད་བའི་སྒང་ལས་དཀའ་ངལ་འདི་འདི་ནང་ལུ་སྦོམ་ཤོས་ཅིག་འདུག་པ་ལགས། ད་ཨ་ནི་འབདཝ་ད་ལུ་ནཱ་ཚོང་ལཱ་འགོ་བཙུགས་མི་འདི་ཚུ་གི་ཁ་ཐུག་ལས་བཟུམ་ཅིག་འབད་བ་ཅིན་ག་ཅི་ག་དེ་སྦེ་འབད་བ་ཅིན་དྲག་ནི་བཟུམ་ཅིག་ཚོརཝ་མས། ད་ང་གིས་འབད་བ་ཅིན་འདི་ད་སྐྱིན་འགྲུལ་གནང་མི་འདི་ཚུ་གིས་ཨ་ཙི་ལེགས་ཤོམ་སྦེ་ཐུགས་བསམ་བཞེས་དགོཔ་བཟུམ་ཅིག་ཚོརཝ་མས་ཟེར་ཞུ་ནི། ག་ཅི་སྨོ་ཟེར་ཞུ་བ་ཅིན་ད་རོགས་བདེན་ཤོས་ར་རོགས་པྲོ་ཇེཀཊ་པྲོ་པོ་ཟལ་བཙུགས་མི་འདི་ལཱ་འབད་ནི་ཏེ་ཨ་ནི་བཟུམ་ཅིག་བཟོ་ནི་ཨ་ནི་བཟུམ་ཅིག་བཟོ་ནི་ཟེར་སྨོ་ཤིག། ཁེབ་ས་སྦེ་ཨ་ནི་བཟོ་ནི་རྒྱལ་ཁབ་ལུ་ཨ་ནི་བཟུམ་ཅིག་འབད་ཚུགས་ནི་གཡུས་གོ་སྐབས་ཨ་ནི་བཟུམ་ཅིག་བྱིན་ཚུགས་པས་ཟེར་རོགས་ཨོལ་རེ་ཌི་རོགས་ཁོང་ར་པི་ལེན་དང་འཁྲིལ་ཏེ་ཡོད་པ་ཏེ་སྨོ་ལགས། ཨ་ནི་འབདཝ་ད་ད་ལྟོ་སེང་སེང་སྐྱིན་འགྲུལ་གྱི་འདི་བརྒྱ་ཆ་15 10ཐམ་ནང་སྦེ་མེན་པར་ཨ་ཙི་ཅིག་80 90དེ་ཅིག་གནང་ཚུགས་པ་ཅིན་ཏེ་ང་བཅས་མནོ་མི་འདི་ལེགས་ཤོམ་སྦེ་འབད་ཚུགས་པའི་སེཊ་ཨཔ་འབད་ཚུགས་ནི་མས་པ་ལགས། ཏེ་ཏི་རུ་ཨ་ཙི་ཅིག་འབད་མི་གིས་ཕར་ཚུར་ཚུར་ཚུར་སྦེ་ཡར་འགྱོ་ཞིནམ་ལས་དེ་ལས་ཕར་ལས་ཁེབ་ས་འགྱོ་བ་ཐོན་མ་ཚུགས་སྦེ་འབད་ཞིནམ་ལས་དེ་ལས་ལོན་གྱི་པྲེ་ཤར་ཡང་གནམ་མེད་ས་མེད་འོང་། རང་གི་ལཱ་ཡང་འགྱོ་མ་བཏུབ་ས་ལོན་གྱི་པྲེ་ཤར་ཡང་འོང་། ལཱ་ཡང་འགྱོ་མ་བཏུབ། དེ་ལས་ཕེ་མི་ལི་ཅིག་ཁར་དེ་ལས་ལེགས་ཤོམ་མ་འགྱོ་འབད་ཞིནམ་ལས་དེ་ལས་ཟེར་ར་ཨ་ནཱ་ལུ་ཏེ་མི་ཆོས་ར་ཨ་ནཱ་ཆོས་མས་ཟེར་ཞུ་ནི་ལགས། ང་གིས་འབད་བ་ཅིན་ཏེ་ད་གཞུང་གི་ཁ་ཐུག་ལས་འབད་དེ་འབད་རུང་ཏེ་ག་གིས་ཆ་རོགས་མཛད་མི་མཛད་ཚུགས་མི་གི་ཨ་ནི་ལས་སྡེ་ག་གིས་འབད་དེ་འབད་རུང་ཡང་ཏེ་ཁོང་གིས་ཏེ་གནམ་མེད་ས་མེད་ཐུགས་བསམ་ལེགས་ཤོམ་སྦེ་ར་བཞེས་དགོཔ་ཅིག་འདུག་ཟེར་ཏེ་ཨ་ནི་སྦེ་མཇལ་ཡི་ཟེར་ཞུ་ནི། ང་ར་གི་ཐད་ཁར་ཡོདཔ་ད་རོགས་ཀྱི་ཐད་ཁར་འདི་ང་གིས་ཞུ་མི་ཚུགས་ཟེར་ཞུ་ནི། ད་ཅི་ད་ད་རེས་འབད་བ་ཅིན་ནཱ་གི་ཁ་ཐུག་ལས་ད་ལེ་ཊེསཊ་ཙམ་ཅིག་བཙུགསཔ་ཨིན་མས་ལགས། ད་ཨ་ནི་འབདཝ་ད་ལུ་མ་འོངས་པ་ནང་ལུ་བཟུམ་ཅིག་འབད་བ་ཅིན་ད་ནཱ་ལས་ཕར་དོ་རུང་ར་ཏེ་རྒྱ་སྐྱེད་འབད་ནི་གི་ཏེ་དེ་ནང་ལུ་མནོ་བསམ་རེ་བཏང་དོ་ག་ལགས། ག་དེ་སྦེ་འབད་ནི། ད་མ་པ་ད་ལྟོ་ད་ང་བཅས་ཀྱི་ལེ་ཊས་འདི་སྨོ་ལགས། ལེ་ཊས་ཀྱི་ནང་ན་ས་ལཌ་བོལ་བཟོ་སྟེ་ས་ལཌ་བོལ་ནང་ང་བཅས་ག་ཅི་ར་དགོ་པས་ཟེར་ད་ཧརབསི་འདི་ཚུ་དགོ་པས། ད་ཧརབསི་འབད་བ་ཅིན་ད་ཧརབསི་འདི་ང་བཅས་ར་གི་ད་ཕྱི་རྒྱལ་ཁབ་ནང་ལས་ཨ་ནི་ཧརབསི་ཌའི་ཧརབསི་ཨིན་མས་སྨོ་ལགས། ཕྱི་རྒྱལ་ཁབ་ནང་ལས་པེ་ཀེ་ཇིང་ག་ར་ཨ་ནི་གིས་རྐྱབ་སྟེ་འདུག་ལགས། ཏེ་ཧརབསི་བཙུགས་པ་ཅིན་ཏེ་ཨ་ནི་ལེགས་ཤོམ་འོང་ནི་བཟུམ་སྦེ་ང་ར་གིས་ཚོར་ཡི་ཟེར་ཞུ་ནི། ཏེ་མ་འོངས་པ་ལུ་ད་རང་གིས་འབད་ཚུགསཔ་བཟུམ་ཨ་ནི་འབད་ཚུགས་པ་ཅིན་འདི་ད་ཨ་ཙི་ཅིག་ཧརབསི་བཙུགས་ནི་གི་ས་གོ་སོ་སོ་ཅིག་ནང་ལུ་ཧརབསི་བཙུགས་ནི་གི་འཆར་གཞི་ཅིག་ཡང་བརྩམས་ཏེ་ཡོད་ཟེར་ཞུ་ནི། དེ་ལས་ད་ཅི་འདི་ད་ང་ར་གི་ལཱ་ད་ལྟོ་སེང་སེང་ཨ་ནི་བཟུམ་ཅིག་འབད་འབད་གི་ད་ཨ་ཙི་ཅིག་ཉམས་མྱོང་ཡོད་མི་འདི་ཨ་ཙི་ཅིག་ཊེ་ནིང་སེན་ཊར་ཆུང་ཀུ་ཅིག་ཡང་བཟོ་སྦེ་ད་མ་འོངས་པ་ང་བཅས་ར་གི་ཨ་ལུ་འདི་ཚུ་ལུ་སྨོ་ལགས་ན་གཞོན་འདི་ཚུ་ལུ་སྟོན་བྱིན་ནི་གི་ཏེ་རེ་བ་ཡང་ཡོད་ཟེར་ཞུ་ནི་ལགས། ལགས། ད་ད་རེས་ཧའི་ཌྲོ་པོ་ནིཀསི་ཟེརཝ་ད་ལུ་འདི་ད་ལྟོ་འབད་བ་ཅིན་ལེ་ཊས་ཙམ་ཅིག་བཙུགསཔ་ཨིན་མས། ད་ཆུ་ལས་བརྟེན་ཏེ་གིས་སྦེ་འདི་ཚུ་ག་ར་དེ་སྦེ་ལེགས་ཤོམ་སྦེ་ར་སྐྱེས་ཏེ་གིས་སྦེ་འདུག། གཞན་ང་བཅས་ར་ཏེ་ཚོད་བསྲེ་གི་རིགས་ཨེ་མ་འདྲཝ་དེ་ལས་ལམ་འབྲས་དང་ཟཝ་འདྲཝ་འདི་ཚུ་ཡང་ལེགས་ཤོམ་སྦེ་ར་སྐྱེ་བཏུབ་ག་ལགས། ག་དེ་སྦེ་འདུག་ལགས། ཨ་ནི་འདི་ཚུ་གནམ་མེད་ས་མེད་ལེགས་ཤོམ་སྦེ་སྐྱེཝ་མས་ལགས་སྐྱེ་ནི་འདི། དེ་འབདཝ་ད་ད་ང་བཅས་ཀྱིས་གཙོ་བོ་ར་མར་ཀེཊ་ནང་ང་བཅས་ཀྱིས་འབད་ཚུགསཔ་སྦེ་བཏང་པ་ཅིན་ལགས་མར་ཀེཊ་ལུ་ག་ཅི་ལོ་རོགས་ལུ་བྱིན་ཚུགས་པ་ཅིན་ཨ་ཙི་ལངམ་སྦེ་ར་དགོ་པས་པ་ལགས། ད་ལྟོ་ང་བཅས་གཙོ་བོ་ར་མར་ཀེཊ་གི་པོརོབ་ལེམ་ཐོན་མི་འདི་ད་རུང་ཕར་ཊི་པར་ལྔ་དྲུག་དེ་ཅིག་དགོ་ནི་ནང་ང་བཅས་བོ་ལེ་རོ་གང་ཅིག་ཐོན་པ་ཅིན་རོགས་ནུག་མི་ག་ཡང་མིན་འདུག་པ། ད་ཡང་ཅིག་ཨ་ཙི་ཙམ་ཅིག་མས་ཨ་ཙི་མངམ་དགོ་ནི་ཟེར། ད་ང་བཅས་ཀྱིས་ཨ་ནི་བོ་ལེ་རོ་གཅིག་གི་ཚབ་མ་ཊི་པར་ལྔ་དྲུག་རེ་ཅིག་འབད་བ་ཅིན་ཏེ་ནུག་མི་གནམ་མེད་ས་མེད་ཐོན་འོང་ཟེར་ཞུ་ནི། གཙོ་བོ་ར་ང་བཅས་བིཛ་ནེསི་ག་ཅི་འབད་དེ་འབད་རུང་བོ་ལུམ་དང་འཁྲིལ་ཏེ་ར་ཨིན་མས་ཟེར་ཞུ་ནི་ལགས། ཏེ་ད་རེས་ནཱ་གི་ད་ང་བཅས་ར་ཧའི་ཌྲོ་པོ་ནིཀསི་ནང་ལུ་ནཱ་མཁས་མཆོག་བཟུམ་ཅིག་སྦེ་ད་འདི་ནང་ལུ་ནཱ་གི་ཁ་ཐུག་ལས་ལེགས་ཤོམ་སྦེ་ད་ལཱ་ག་ཅི་འབད་རུང་ལེགས་ཤོམ་སྦེ་འབད་ཚུགས་པ་ལས་བརྟེན་ཏེ་གིས་སྦེ་ད་གཞན་མི་ད་ང་བཅས་ར་གི་ལས་སྡེ་ནང་ལས་ཕར་འབད་རུང་ད་གཞུང་གི་ཁ་ཐུག་ལས་འབད་རུང་ད་སློབ་གྲྭ་ནང་ལས་ཕར་འདྲཝ་འབད་རུང་འདི་ཚུ་ད་ཡོན་ཏན་ལྷབ་ནི་གི་དོན་ལས་ནཱ་ལུ་དྲི་བ་རེ་བཀོད་མི་རེ་འོང་མས་ག་ལགས། ག་དེ་སྦེ་འདི་ཚུ་ཁོང་འབད་ས་ཡང་འགྱོ་འདི་ཚུ་ཡང་སྟོན་ནི་ཡོད་ག་ལགས། ག་དེ་སྦེ་ཅིག་ཡོད་ལགས། ལགས་ལགས། སློབ་གྲྭ་ནང་ལས་ཕར་འབདན་ང་གིས་འགྱོ་ཡི་ལགས་ཧེ་མ། སློབ་གྲྭ་ཁོང་ཁ་དག་པ་ཅིག་ནང་ར་འགྱོ་སྦེ་ང་ར་གིས་ཨ་ནི་པི་རེ་ཛེན་ཊེ་ཤཱན་ཆུང་ཀུ་ཅིག་བཟོ་སྦེ་ཏེ་ཡང་ང་གིས་འབད་ས་གནས་སྐབས་ཨ་ནི་བཟུམ་ཅིག་ད་ད་ལྟོ་ང་གིས་ཨ་ནི་བཟུམ་ཅིག་རོགས་བཟུམ་སྦེ་གནམ་མེད་ས་མེད་འབད་མ་ཚུགས་ཏེ་ང་ར་གིས་མནོ་མནོ་ས་འདི་འགྱོ་བཏུབ་དོ། ད་ཨ་ནཱ་ལས་ད་རང་གི་ཨ་ལུ་འདི་ཚུ་ལུ་ཡོན་ཏན་སྤེལ་དགོ་ཟེར་ཏེ་ཤེས་ཤེསཔ་མཐོང་མཐོངམ་ཅིག་ང་པི་རེ་ཛེན་ཊེ་ཤཱན་ཆུང་ཀུ་ཅིག་བཟོ་སྦེ་ཏེ་ཨ་ནི་སྦེ་དག་པ་ཅིག་ལུ་འགྱོ་ཡི་ཟེར་ཞུ་ནི། དེ་ལས་རི་ཧེ་བི་ལི་ཊེ་ཤཱན་ནང་ལས་ཕར་ཡང་འགྱོ་ཡི་ཟེར་ཞུ་ནི་ལགས། ལགས་ལགས་ལགས། དེ་ལས་ཨི་ཝན་ང་བཅས་ཀྱི་རི་ནིའུ་གི་ཁོང་ཨམ་སྲུ་གུ་རུབ་འདི་ཚུ་གིས་འབད་ས་ཡང་ང་ཨ་ནི་སྦེ་བཅར་ཡི་ཟེར་ཞུ་ནི་ལགས། ད་སྤྱིར་བཏང་གི་དྲི་བ་ཅིག་དྲི་དགོ་པས། ད་ང་བཅས་ར་གི་ཚོང་ལཱ་འགོ་བཙུགས་མི་འདི་ཚུ་ག་ར་གི་དོན་ལས་ཏེ་དྲི་བ་ཅིག་ཏེ་ད་རིས་ནཱ་ཚོང་ལཱ་འབད་མི་ཅིག་འབདཝ་ལས་བརྟེན་ཏེ་གིས་སྦེ་ད་ཚོང་ལཱ་འདི་འགོ་བཙུགས། དེ་ལས་འདི་ནང་ལུ་ཐོན་ཁུངས་ཨ་ཙི་རེ་ཐོན་ཏེ་གིས་སྦེ་དེ་སྦེ་ཞུ་རུང་ད་ངོ་མ་འདི་ནང་ལུ་དཀའ་ངལ་མང་ཤོས་ཅིག་ག་ཅི་ནང་ཐོནམ་སྨོ་ཟེར་བ་ཅིན་ད་ང་བཅས་ར་བཙོང་ས་གི་ས་གོ་འདི་ར་ཨིན་མས་པ། འདི་ཚུ་བཙོང་ས་གི་ས་གོ་འདི་ཚུ་ལེགས་ཤོམ་མེད་པའི་སྒང་ལས་བཙོང་ས་གི་ས་གོ་ཟེརཝ་ད་ལུ་ད་ང་བཅས་ར་གི་ཉོ་མི་འདི་ཚུ་ཡང་ཏེ་གནམ་མེད་ས་མེད་མེད་པ་ལས་བརྟེན་ཏེ་གིས་སྦེ་དཀའ་ངལ་ཅིག་འདི་ནང་ལུ་ཚོང་ག་ཅི་འབད་དེ་སྦེ་ཞུ་རུང་འདི་ནང་ལུ་ཐོནམ་ཨིན་པས། ད་རིས་ནཱ་གིས་བཟུམ་ཅིག་འབད་བ་ཅིན་གནས་སྟངས་ཅིག་ག་དེ་སྦེ་ཡོད་ག། གཞན་སྤྱིར་བཏང་ད་ཚོང་ལཱ་འགོ་བཙུགས་མི་འདི་ཚུ་གི་དོན་ལས་ཨ་ནི་བཟུམ་མའི་གི་ཚོང་ལམ་འདི་ཚུ་ཡང་ཏེ་གཞུང་གི་ཁ་ཐུག་ལས་རྒྱབ་སྐྱོར་མཛད་དེ་གིས་སྦེ་མཛད་དགོཔ་འདི་ཚུ་ཡང་ག་ཅི་བཟུམ་ཅིག་ར་གཟིགསཔ་མས་ག་ཟེར་མི་ཅིག། མ་པ་ཨ་ནི་ཚོང་རྐྱབ་མི་གི་མི་ལུ་ར་རག་ལས་པས་ཟེར་ཞུ་ནི་ལགས། ད་ཚོང་འགོ་མ་བཙུགས་ལས་ཧེ་མ་ར་མར་ཀེཊ་ནང་ལེགས་ཤོམ་སྦེ་བལྟ་སྦེ་སྨོ་ལགས། ང་བཅས་ར་མི་ལུ་ག་ཅི་དགོ་པས་ག། འབྲུག་རྒྱལ་ཁབ་ལུ་ད་ཌི་མཱནཌ་ག་ཅི་ག་ཨ་ནི་བལྟ་སྦེ་འགོ་བཙུགས་པ་ཅིན་དྲག་པས་ཟེར་ཞུ་ནི་འགོ་དང་། ཏེ་གཉིས་པ་ཟེར་ད་ཨ་ནི་མ་བལྟ་སྟེ་ད་རང་གི་ད་སྤྲོ་བ་དང་འཁྲིལ་ཏེ་འགྱོ་བ་ཅིན་ད་ཤུལ་ལས་པྲོ་ཌག་ཤཱན་ཐོན་ཞིནམ་ལས་ད་རང་གི་ཨ་ནི་པྲོ་ཌག་འདི་ག་དེ་སྦེ་འགྱུར་བ་བཟོ་སྦེ་མི་ལུ་ག་དེ་སྦེ་གོ་བ་སྤྲོད་སྦེ་ག་དེ་སྦེ་ཕར་ལུ་བཙོང་ནི་ན་ཨ་ནི་ཅིག་གནས་སྐབས་ཨ་ཙི་མ་འདྲཝ་ཅིག་བལྟ་བ་ཅིན་འདི་བཙོང་མ་ཚུགས་པའི་གི་དཔེ་འདི་ང་གིས་མ་མཐོང་ཟེར་ཞུ་ནི་ལགས། ད་དྲི་བ་མཇུག་ཅིག་ཞུ་གེ་ལགས། ནཱ་ལུ་ཏེ་ད་རིས་ཏེ་ཨ་ནི་བཟུམ་མའི་གི་ཏེ་ཚོང་ལཱ་འདི་ཚུ་ནཱ་གི་ཁ་ཐུག་ལས་ཏེ་ཧའི་ཌྲོ་པོ་ནིཀསི་འདི་འགོ་བཙུགས། ད་ཨ་ནི་འབདཝ་ད་ལུ་སྤྱིར་བཏང་མི་སེར་འདི་ཚུ་གི་ཁ་ཐུག་ལས་འབད་རུང་ཏེ་ནཱ་ལུ་ཏེ་ཁོང་གིས་བསམ་འཆར་རེ་ག་དེ་སྦེ་བཤད་ནི་འདུག་ག། ཏེ་ཡར་ཧའི་ཌྲོ་པོ་ནིཀསི་ནང་ལུ་འོང་ཁོང་གིས་ད་ཁྱོད་ར་གི་ལཱ་འབད་མི་གུ་བལྟ་སྦེ་འབདཝ་ད་ལུ་གྲུབ་འབྲས་འདི་ཚུ་ཡང་མ་པ་གནམ་མེད་ས་མེད་ལེགས་ཤོམ་སྦེ་བཀོད་དེ་གི་སྦེ་འདུག། ད་ཨ་ནི་འབདཝ་ད་ལུ་མི་སེར་སྤྱིར་བཏང་མི་སེར་གྱི་བསམ་འཆར་རེ་ག་དེ་སྦེ་བཀོད་དེ་འདུག་ག། ནཱ་ལས་ཕར་ཏེ་ང་བཅས་ར་གི་ཨམ་སྲུ་ཚུ་གི་ཁ་ཐུག་ལས་འབད་རུང་རང་གི་ལཱ་འདི་ཚུ་ག་ཅི་ར་འབད་དེ་འབད་ཞུ་རུང་ཏེ་འདི་ནང་ལུ་གཙོ་སེམས་འདི་ཚུ་ཏེ་ང་བཅས་ར་གིས་འདི་ནང་ལུ་ཐ་དམ་འཛིན་ལེགས་ཤོམ་སྦེ་བསྐྱེད། ཏེ་འདི་ནང་ལུ་སེམས་མནོ་བསམ་ལེགས་ཤོམ་སྦེ་བཏང་སྟེ་གི་སྦེ་ལཱ་འབད་བ་ཅིན་འབད་མ་ཚུགསཔ་ཅིག་མེདཔ་བཟུམ་ཚོརཝ་ཨིན་མས་ལགས། ཏེ་ད་རིས་ནཱ་གི་ལཱ་འབད་མི་གུ་བལྟ་སྦེ་འབདཝ་ད་ལུ་ཏེ་ག་ཅི་ར་གསུང་ནི་རུང་མཇུག་ཅིག་གོ་སྐབས་ཅིག། ལགས་སོ་ལགས། མ་པ་ང་གིས་ཡར་ལུ་འདི་ཕཱརམ་ནང་འདི་ག་ར་ལུ་ག་བྱོན་ཅི་ང་ནང་ན་བྱོན་ནང་ན་བྱོན་ཟེར་ང་གིས་གིརིན་ཧའུསི་ནང་ན་ར་བཙུགས་སྦེ་ར་སྟོན་དོ་ལགས། ལགས། ད་ང་བཅས་ལཱ་འབད་ཐངས་འདི་ཨ་ནི་སྦེ་ཨིན་མས་ལགས། ཏེ་ང་བཅས་ཨ་ནི་སྦེ་བཙུགས་དོ་ཨ་ནི་སྦེ་བཙུགས་དོ་ཨ་ནི་བཏུབ་པས་ཨ་ནི་སྦེ་ཨིན་མས་ཟེར། ཏེ་ང་གིས་ད་ཡར་ལུ་བྱོན་མི་བྱོན་ཟེར་ག་ར་ལུ་ང་གིས་ཨ་ནི་སྦེ་ཞུ་དོ། ད་ལོག་ང་བཅས་ཀྱིས་ཡར་ལས་སྒོ་ཁ་ལུ་ལོག་བྱོནམ་ད་ཏེ་ཨ་ཙི་ཅིག་འབད་རུང་གནས་སྐབས་ཆུང་ཀུ་ཅིག་འབད་དེ་སྦེ་རིག་པ་ཆུང་ཀུ་ཅིག་འབག་སྦེ་འགྱོ་བཅུག་ཟེར། ཏེ་ཨ་ནི་མནོ་བསམ་བཏང་སྟེ་ར་ང་གིས་ཨ་ནི་ག་ར་ལུ་སྟོན་དོ་ཟེར་ཞུ་ནི། ཏེ་ད་ཁོང་གི་ཧོངས་ལས་འབད་བ་ཅིན་ཏེ་ཨམ་ཆི་གིས་འབད་མི་འདི་ལཱ་འདི་བཏུབ་པས་ག་ཡ། ཏེ་ཁྱོད་ཀྱིས་ད་ལྟོ་བཟོ་མི་ཡང་གནམ་མེད་ས་མེད་ཞིམ་མས་ཟེར། ད་ང་བཅས་ཀྱི་དེང་སང་གི་འགྱུར་བ་དང་འཁྲིལཝ་ད་འདི་ད་གཟུགས་ལུ་ཕན་པའི་གི་བཅུད་ལེགས་ཤོམ་ཨིན་མས་ཟེར། ཏེ་ཨ་ནི་བཟུམ་གནམ་མེད་ས་མེད་ལེགས་ཤོམ་སྦེ་གསུངས་གནང་དེས་ཟེར་ཞུ་ནི། ཏེ་ཨ་ནི་གིས་ང་ལུ་གནམ་མེད་ས་མེད་ད་མོ་ཊི་ཝེཊ་འབདཝ་མས་ཟེར་ཞུ་ནི་ལགས། དེ་ལས་གཅིག་འདི་ད་ང་བཅས་ཨམ་སྲུ་དྲང་དྲང་ལུ་འདི་ཏེ་ག་ཅི་ཞུ་ནི་སྨོ་ཟེར་ཞུ་བ་ཅིན་ད་ལཱ་འདི་རང་གི་གདོང་ཁར་ཨིན་མི་འདི་ལཱ་ག་ཅི་ཨིན་དེ་འབད་རུང་ལཱ་ཨིན་མས་སྨོ་ལགས། ཏེ་ཨ་ནི་ཕྱི་ཁ་ལས་སླབ་མི་ཡང་ཐོན་འོང་། ལེགས་ཤོམ་སླབ་མི་ཡང་ཐོན་འོང་། བཙོགཔ་སླབ་མི་ཡང་ཐོན་འོང་། ཏེ་ངོ་མ་འདི་ར་རང་གིས་ག་ཅི་ཕོ་ཀཱས་འབད་ག་ཅི་གོལ་སེཊ་འབད་ཏེ་ཨ་ནི་ནང་ཕོ་ཀཱས་འབད་དེ་ར་འབད་བ་ཅིན་འདི་གནམ་མེད་ས་མེད་འབད་མ་ཚུགསཔ་དཔེ་མིན་འདུག་ཟེར་ཨ་ནི་སྦེ་ཞུ་ནི་ལགས། ལགས་སོ་བཀའ་དྲིན་ཆེ། ལགས་སོ། ད་ད་རིས་ལས་རིམ་ནང་ལུ་ད་དོན་ཚན་གཙོ་བོ་ར་ཏེ་ད་རིས་ང་བཅས་ར་ནཱ་ཏེ་བྷུ་ཊཱན་ཧའི་ཌྲོ་པོ་ནིཀསི་ཏེ་གཞི་བཙུགས་འབད་མི་ཀུན་ལེགས་དབང་མོ་གི་ཁ་ཐུག་ལས་སྦེ་ད་འདི་ནང་ལུ་ང་བཅས་ར་གི་ཆུ་རྐྱངམ་ཅིག་ལག་ལེན་འཐབ་ཞིནམ་ལས་ཏེ་ད་རིས་མོ་གིས་ད་ཧའི་ཌྲོ་པོ་ནིཀསི་ནང་ལུ་འདི་ནང་ལུ་གཙོ་བོ་ར་ད་ང་བཅས་ར་ལེ་ཊུསི་འདི་ཚུ་ཏེ་བཙུགསཔ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་ཚོང་ལཱ་འགོ་བཙུགས་པའི་གི་སྐབས་ལུ་འདི་ཚུ་དཀའ་ངལ་འདི་ཚུ་ད་འདི་ནང་ལུ་གདོང་ལེན་འདི་ཚུ་ག་དེ་སྦེ་ར་བྱུང་དོ་ག་ཏེ་ང་བཅས་ནཱ་ལས་མར་ཏེ་དྲི་ལན་གྱི་ལས་རིམ་འདི་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི་ཟེར་ཞུ་ནི། ཏེ་ལས་རིམ་གཟིགས་གནང་མི་ཡོངས་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རེ་ཌིའོ་དོན་ལུ་ཨིང་སྐད་ཀྱི་ལས་རིམ་བཟོ་མི་ཡང་ན་གསལ་བཤད་པ་ལྔ་གི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ངོས་འཛིན་ཅན་གྱི་གཙུག་ལག་སློབ་སྡེ་ནང་ལས་མཐོ་རིམ་ཤེས་ཚད་ཡོད་པའི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་ནང་ལུ་སྐུགས་ཚད་60%ཐོབ་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་དང་སྦྲགས་སྤྱི་ཟླ་9པའི་སྤྱི་ཚེས་6གི་ནང་འཁོད་བཙུགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600 དང་ཡང་ཅིན་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། བུམ་ཐང་རྫོང་ཁག་ཚོགས་འདུ་ཡིག་ཚང་གིས་གསལ་བསྒྲགས་འབད་མི་ནང་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་དྲུག་པ་འདི་རང་ཟླ་བདུན་པའི་ཚེས་11སྤྱི་ཟླ་8པའི་སྤྱི་ཚེས་15ལུ་ཚོགས་གནང་ནི་གཏན་འཁེལ་སོང་ཡི་ཟེར་ཨིན་མས། ད་རེས་ཀྱི་ཚོགས་ཐེངས་འདི་ནང་གནད་དོན་ངོ་མ་ར་འཆར་ལོ་2023དང་2024ལོའི་རྫོང་ཁག་དང་རྒེད་འོག་བཞིའི་གྲུབ་འབྲས་སྙན་ཞུ། རྩིས་ལོ་2024དང་2025ལོའི་གསར་སྒྲུབ་ཀྱི་ལས་སྣ་དང་འཆར་དངུལ་གྱི་གནང་བ་གནང་ནི། དེ་བཟུམ་སྦེ་རྒེད་འོག་ཚོགས་སྡེ་དང་ལས་སྡེ་ཚུ་གིས་ཐག་བཅད་མ་ཚུགས་པའི་གནད་དོན་གུ་གསུང་གྲོས་ཚུ་གནང་ནི་ཟེར་ཨིན་མས། དེ་འབདཝ་ལས་རྫོང་ཁག་ཚོགས་འདུའི་འཐུས་མི་ཚུ་དང་ལྟ་རྟོག་པ་དེ་ལས་ལུང་ཕྱོགས་དང་ལས་སྡེ་ཁག་གི་འགོ་དཔོན་ཚུ་སྤྱི་ཟླ་8པའི་སྤྱི་ཚེས་15གི་དྲོ་པ་ཆུ་ཚོད་8དང་སྐར་མ་30ལུ་ཚོགས་འདུའི་ཚོགས་ཁང་ནང་རང་ལུགས་སྒྲིག་ལམ་རྣམ་གཞག་གི་ཐོག་ལུ་འཛོམས་གནང་ཟེར་ཨིན་མས། ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་གློག་མེ་མཚམས་འཛིན་དབང་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2024དང་2025ཡི་ལོའི་དོན་ལུ་ཡིག་ཚང་རྒྱ་ཆེ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་མི་སྟོབས་འགོ་དཔོན་འོགམ་དང་གཅིག་ཁར་ཀླད་ཀོར་2329951 གི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་www.era.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འོ་མ་བཏུང་ས་དེ། བཀྲ་ཤིས། ང་བལྟ་བ་ཅིན་ཁོ་ཕོཝ་མ་འགྲངམ་འདྲས་མེན་ན། ཁྱོད་ཨོམ་རྐྱངམ་ཅིག་གིས་འདི་མི་ལང་དོ་འོང་མས། དེ་བ་དེ་བ། ཨ་ལོ། ལྟོ་བྱིན་ད་གེ་ཟེར། ཕམ་དོ་བ། ཝའི་ད་ལྟོ་ག་བཏུབ་ནི་ས། ཁོ་ད་ལྟོ་ཟླཝ་ལྔ་ལངམ་ཅིག། རང་གི་ཨའི་གི་ཨོམ་མ་གཏོགས་གཞན་གཞན་ག་ཅི་བྱིན་དགོཔ་མེད། དེ་སྦེ་འདི་མེན་མོ་ས་ཝའི། ཨེ་ཕམ་མེན་ཕམ། ལྟོ་བྱིན་ད་གེ་ཟེར། འདི་རྩ་ལས་མི་བཏུབ། ང་གསོ་བའི་སྨན་ཁང་ནང་ལས་སླབ་སྟེ། ཨ་ལུ་ཟླཝ་དྲུག་ཚུན་ཚོད་འདི་ཨའི་གི་ཨོམ་ར་བྱིན། ཏེ་ཟླཝ་དྲུག་ལས་བརྒལ་ཏེ་འདི་ར་བཞེས་སྒོ་བྱིན་ནི་ཏེ། ད་ལྟོ་འདི་ངེའི་ཨོམ་གིས་ར་ལང་ར། ཏེ་ཝའི། ཏེ་དེ་ཚེ་ཨ་མ་སླབ་དེ་མེན་ན་ཅེར་མིན་འདུག་ཁྱོད། ཁོང་དང་ཕུ་འབད་བ་ཅིན་འདི་ཨ་ལུ་ཀེའུ་ཅིག་ལྟོ་ཆུ་མར་ག་ར་བྱིན་མི་ལོ་ཏེ། ཏེ་མནོ་བསམ་བཏང་མས་ཏེ། ཁོ་ཡང་ལྟོ་བཀྱེས་དོ་འོང་ཁ་སྐོམ་དོ་འོང་། དེ་བ་དེ་ཝའི། ཁྱོད་སླབ་དོ་བཟུམ་སྦེ་ད་ཤིག་ཟླཝ་ལྔ་ཡར་ལང་ཅི། ལྟོ་བྱིན་ད་གེ་ཟེར། ལྟོ། ག་ཏེ་བཏུབ་ནི་ས། ཨའི་གི་ཨོམ་ནང་འབདན་ཨ་ལུ་ཕོ་རྒྱས་པའི་སྐབས་དགོ་པའི་ཟས་བཅུད་དང་ནད་གཞི་བཀག་ཚུགས་པའི་ནུས་ཤུགས་ཚུ་ག་ར་ཡོད་ལོ། ཏེ་ཁྱོད་ཅིག་རུང་མིན་འདུག་ཡ། ཁོ་སྐྱེས་པའི་སྐབས་ལུ་གསོ་བའི་ལས་བྱེདཔ་ཚུ་གིས་ཆུ་ཚོད་1གི་ནང་འཁོད་ནང་ཁོ་ལུ་ཨའི་གི་ཨོམ་བྱིན་ཟེར་སླབ་དོ་མེན་ན། དེ་ཡང་ཨོམ་འགོ་དང་པ་ཀོ་ལེ་སི་ཊོམ་ཟེར་མི་ནང་གནམ་མེད་ས་མེད་བཅུད་ཅན་ཡོདཔ་ལས་ཨ་ལུ་ཚུ་ནད་གཞི་མང་རབས་ཚུ་ལས་བཀག་ཐབས་འབད་ཚུགསཔ་ཨིན་ལོ། ཨིན་ན། དེ་འབད་བ་ཅིན་ཨོམ་ར་བྱིན་ད་བཞག་གེ་ཏེ་སྨོ་ཁྱོད། ཨོམ་གིས་ར་དྲག་ནི་མས་ཁྱོད་ལུ་སྨོ། ཙ་གེ། ཞིབ་འཚོལ་དང་འཁྲིལཝ་ད་ཨ་ལུ་སྐྱེས་ཚརཝ་ཅིག་ཨོམ་བྱིན་ནི་འགོ་བཙུགས་མི་དང་དེ་ལས་འཕྲོ་མཐུད་ཟླཝ་དྲུག་གི་རིང་ཨའི་གི་ཨོམ་རྐྱངམ་ཅིག་བྱིན་མི་གིས་ཨ་ལུའི་མི་ཚེ་སྲོག་སྐྱབས་འབདཝ་མ་ཚད་ཤི་རྐྱེན་འབྱུང་ནི་ལས་བརྒྱ་ཆ་16གིས་མར་ཕབ་འབད་འོང་ཟེར་ཨིན་མས། ཏེ་དེ་འབདཝ་ལས་ཐབས་ལམ་འདི་གཉིས་འདི་ཨ་ལུའི་སྲོག་སྐྱབས་ཀྱི་དོན་ལུ་མེད་ཐབས་མེདཔ་ཅིག་ཨིན། ཏེ་དེ་མ་ཚད་ཨའི་གི་ཨོམ་འདི་གིས་ཨའི་དང་ཨ་ལུ་གི་བར་ན་བརྩེ་གདུང་ཡང་ཡར་དྲག་བཏངམ་ཨིན། ལྷག་པར་དུ་ཨའི་ལས་ཨོམ་ལེགས་ཤོམ་ཐོན་ནི་དང་ཁྲག་ཤོར་ནི་གི་ཉེན་ཁ་མར་ཕབ་འབད་ནི་དེ་ལས་ཨ་ལུ་སྐྱེས་ཚར་ཞིནམ་ལས་སེམས་སྡུག་གི་ནད་གཞི་ཐོབ་ནི་ཉེན་ཁ་ཚུ་ཡང་མར་ཕབ་འབདཝ་ཨིན། དེ་འབདཝ་ལས་ཨ་ལུ་ཚུ་ལུ་ཉིནམ་གཅིག་དུས་ཡུན་ཆུ་ཚོད་24གི་རིང་ལུ་ཉུང་ཤོས་ར་ཨོམ་ཚར་བརྒྱད་རེ་བྱིན་དགོཔ་དང་དེ་ཡང་ཆུ་ཚོད་3རེའི་བར་ན་ཨིན་ཅི་མིན་ཅི་ཚར་རེ་བྱིན་དགོཔ་ཨིན། ཏེ་དེ་ལས་འཕྲོ་མཐུད་ཨ་ལུ་ལོ་2མ་ལང་ཚུན་བྱིན་དགོཔ་ཨིན། ཏེ་ཨ་ལུ་ཚུ་ཟླཝ་དྲུག་གི་རིང་ལུ་ཨའི་གི་ཨོམ་རྐྱངམ་ཅིག་བྱིན་པ་ཅིན་ཁོང་གི་གཟུགས་ཁམས་འཕྲོད་བསྟེན་འདི་དེའི་སྐབས་ཟླཝ་དྲུག་གི་རིང་ལུ་རྐྱངམ་ཅིག་མེན་པར་མི་ཚེ་གཅིག་སྒྲིང་སྒྲིང་སྦེ་སྡོད་ཚུགས། བསམ་གྲུབ་ལྗོངས་མཁར་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་ཁྲོམ་སྡེ་འོག་ལུ་ཡོད་པའི་སའི་ཇོ་བདག་ཚུ་གིས་སྤྱི་ལོ་2023ལོའི་ཧེ་མ་ལས་རང་སོའི་ས་ཁྲལ་མ་བཏབ་པར་ཡོད་མི་ཚུ་གིས་སྤྱི་ཟླ་8པའི་སྤྱི་ཚེས་31གི་ནང་འཁོད་བཏབ་དགོ་པའི་ཞུ་བ་འབདཝ་ཨིན་མས། ས་ཁྲལ་མ་བཏབ་པར་ཡོད་པའི་སའི་ཇོ་བདག་གི་ཐོ་ཚུ་ཡོངས་འབྲེལ་འཆར་སྒོ་www.sjthromde.gov.bt ནང་ལུ་བཀོད་དེ་ཡོད་ཟེར་ཨིན་མས། གཞན་འདི་མི་དགོ། ཁྱོད་ར་དགོ་ནི། ག་དེ་འབད་རུང་ཁྱོད་ར་དགོ་ནི། ཁྱོད་འབདན་བཞག་ར་མི་ཚུགས་པས། ཐེ་རི་བ་རི་གཞན་འདི་མི་དགོ། ཁྱོད་ར་དགོ་ནི། ཁྱོད་ར་དགོ་ནི། རང་བཞིན་དང་ལྡན་པའི་མངར་ཆུ་སིལ་ཏོང་ཏོ་ཚུ་འབྲུག་པའི་སོ་ནམ་པ་ཚུ་གིས་རང་བཞིན་དང་ལྡན་པའི་ཤིང་འབྲས་ཚུ་བསྡུ་ལེན་འབད་མི་ལས་བཟོཝ་ཨིན། རང་བཞིན་དང་ལྡན་པ་གཟུགས་ཁམས་ལུ་འཕྲོད་ཏོག་ཏོ་དང་ཞིམ་ཏོང་ཏོ། སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་འབྲུག་རྒྱལ་ཁབ་ནང་ལུ་དགའ་སྐྱིད་འབྱུང་ཐབས་ལུ་དམིགས་ཏེ་རང་བྱུང་གྲྭ་ཚང་ཡན་ལག་དགོན་སྡེ་དགའ་གླིང་གསང་སྔགས་ཆོས་གླིང་ལྷ་ཁང་ནང་ལུ་རང་བྱུང་གྲྭ་ཚང་གི་མཁན་པོ་དབུ་བཞུགས་ཀྱི་ཐོག་རང་ཟླ་བདུན་པའི་ཚེས་1ལས་དགུ་ཚུན་བཀའ་འགྱུར་དག་ས་ལྷག་གནང་ནི་དང་ཚེས་10ལུ་བླ་མ་ཚོགས་ཀྱི་ཐུགས་ཐིག་གི་ཚོགས་འཁོར་དེ་ལས་ཚེས་11ལུ་ཆོས་འཁོར་བསྐོར་ཏེ་གྲོལ་གནང་ནི་ཟེར་མས། དེ་གི་སྐབས་གསོལ་ཚོགས་དང་གསོལ་ཇ་དྲང་སྟེ་ཡོད་པ་ཅིན་1765 9014གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་ནང་ལུ་སྐད་གཉིས་ཟུང་འབྲེལ་གྱི་ཤེས་ཡོན་ཡོད་མི་གནས་ཚད་བསྡུ་ལེན་པ་བཞི་གི་ས་སྟོང་ཚུ་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ངོས་འཛིན་ཅན་གྱི་གཙུག་ལག་སློབ་སྡེ་ནང་ལས་མཐོ་རིམ་ཤེས་ཚད་ཡོད་པའི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་ནང་ལུ་སྐུགས་ཚད་ཉུང་ཤོས་བརྒྱ་ཆ་60་དགོ་ཟེར་ཞུ་ནི། ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་8པའི་སྤྱི་ཚེས་19་གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་322600 དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རིན་ཆེན་སྤུངས་རྫོང་རབ་སྡེ་གིས་གསལ་བསྒྲགས་འབད་མི་ནང་ལོ་ལྟར་གནང་སྲོལ་ཡོད་པའི་བྱ་ནག་སྤྱི་ཟློག་འདི་སྤ་རོ་རྫོང་ནང་ལུ་སྦེ་རང་ཟླ་7པའི་ཚེས་3ལས་7ལུའམ་སྤྱི་ཟླ་8པའི་སྤྱི་ཚེས་7ལས་11་ཚུན་ཉིནམ་ལྔ་གི་རིང་ལུ་གནང་ནི་ཟེར་ཨིན་མས། དེ་ཡང་འཛམ་གླིང་ཡོངས་དང་འབྲུག་རྒྱལ་ཁབ་ནང་འབྱུང་བཞིའི་གནོད་འཚུབ་ཞི་ཐབས་ལུ་དང་དཔལ་མི་དབང་མངའ་བདག་རིན་པོ་ཆེའི་སྐུ་ཚེ་བར་ཆད་ཞི་ཞིང་ཐུགས་འདུན་འབད་མེད་ལྷུན་གྱིས་གྲུབ་ཐབས། དེ་ལས་སྤ་རོ་རྫོང་ཁག་གི་མི་སེར་ཡོངས་ཀྱི་ཕྱིའི་བར་ཆད་བཟློག་ཐབས་དང་ནང་གི་བདེ་སྐྱིད་སྒྲུབ་ཐབས་ལུ་ཨིནམ་ལས་རྒེད་འོག་དང་ཁྲོམ་སྡེ་བཅས་ཕོ་ལུད་11་དང་མོ་ལུད་11་ལོ་འཁོར་12ཀྱི་གླུད་ཚུ་ཡང་བསྒྲིགས་ཏེ་ཡོདཔ་ལས་མི་སེར་ཡོངས་ཀྱིས་རང་སོའི་འབྲུ་སྣ་དང་གླུད་ཆེ་ཆུང་སྙན་དར་ཚུ་འབག་སྟེ་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་འབྲུག་པའི་ཤོག་འཛིན་ངོ་ཚབ་ཚུ་གིས་གཤམ་འཁོད་ཀྱི་དོན་ལུ་གནམ་གྲུའི་ཤོག་འཛིན་སྤྲོད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་6་དྲོ་པ་ཆུ་ཚོད་10དང་སྐར་མ་30་གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.bbs.bt དང་ཡང་ན་ཡིག་ཚང་གི་དུས་ཚོད་ཁར་ཀླད་ཀོར་2326000 དེ་ལས་ procurementbbs.bt@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། རྩི་རང་རྫོང་ཁག་རྩི་རང་སྟོད་རྒེད་འོག་ཀ་པ་སེ་ལས་མི་ཁུངས་ངོ་སྤྲོད་ལག་ཁྱེར་ཨང་11820012100 ཅན་མ་འཆང་མི་ངོམ་དཱན་བྷ་དུར་རའི་འདི་སྤྱི་ཟླ་7པའི་སྤྱི་ཚེས་16་གི་ཉིནམ་ཆུ་ཚོད་2ལས་ཆུ་ཚོད་2དང་སྐར་མ་30་དེ་ཅིག་གི་བར་ན་བུམ་ཐང་རྫོང་ཁག་ཆུ་སྨད་རྒེད་འོག་ཕུབ་རྒྱལ་ཤིང་འབྲས་ཁང་ལས་ག་སོང་མེདཔ་བྱང་ཡོདཔ་ད་ཁོ་ར་ག་གིས་ར་མཐོང་རུང་17721642དང་17961298་ཀྱི་ནང་ལུ་འབྲེལ་བ་འཐབ་ནི་དང་ཡང་ན་ཉེ་འདབས་ཀྱི་ཁྲིམས་སྲུང་ཡིག་ཚང་ནང་ལུ་སྙན་ཞུ་འབད་གནང་ཟེར་ཨིན་མས། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་རྫས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་མིན་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་ཆོག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་བཙུགས་ཏེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་ཆོགཔ་ཨིན། གལ་སྲིད་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་2010དང་སྒྲིག་གཞི་2016དང་འཁྲིལ་ཏེ་ཉེས་བྱ་དངུལ་ཀྲམ་500་རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་སྟོང་ཕྲག་རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་ཆོག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་སྟོང་ཕྲག་10་རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ཏམ་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་སྟོང་ཕྲག་1་ལས་སྟོང་ཕྲག་36་གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་ནི་ལས་ག་དེ་དྲག་དྲག་འཛེམ་གནང་། ཨོ་རྒྱན་སྦྱོང་བརྡར་སྤེལ་ཁང་གིས་འཕྲལ་ར་ལམ་སེལ་ལམ་སྟོན་པའི་སྦྱོང་བརྡར་ལག་ཤེས་ལམ་སྟོན་པའི་སྦྱོང་བརྡར་སྤྱིར་བཏང་སློབ་ཕྲུག་ཚུ་གི་ཟུར་ཆས་ཀམ་པིའུ་ཊར་གྱི་སྦྱོང་བརྡར་ཚུ་བྱིན་ནི་དང་སྦྱོང་བརྡར་དེ་ཚུ་ནང་ལུ་བཅའ་མར་གཏོགས་པ་ཅིན་རྒྱ་མི་ཁ་སྐད་ཀྱི་སྦྱོང་བརྡར་རིན་མེད་སྟོང་པ་སྦེ་བྱིན་ནི་ཟེར་མས། ཁ་གསལ་གྱི་དོན་ལུ་77888142 དང་17684689 དེ་ལས་uilctitop@gmail.com ནང་ལུ་འབྲེལ་བ་འཐབ་གནང་ཟེར་མས། ལས་རིམ་གཟིགས་ཏེ་བཞུགས་མི་ག་ར་ལུ་ལོག་སྟེ་ར་དཔལ་སྒྲོན་གྱིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་གནས་ཚུལ་རྒྱས་ཤིང་རྒྱསཔ་སྦེ་ཞུ་གེ། དང་པ་ར་གནས་ཚུལ་གཙོ་དོན། དུས་ཅི་སྤྱི་ཟླ་བཞི་པ་ལས་དྲུག་པའི་གི་བར་ན་རྒྱལ་ཁབ་ཀྱི་མི་དམངས་བུ་ལོན་འདི་ཐེར་འབུམ་བརྒྱད་དེ་ཅིག་གིས་མར་ཕབ་སོང་ནུག། རྒྱལ་ཡོངས་སྐད་ཡིག་གོང་འཕེལ་དར་ཁྱབ་གཏང་ནི་གི་དོན་ལུ་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱིས་ཨེ་ཌུ་ཀེར་སི་ཀིལ་ཟེར་མི་སྒེར་སྡེ་དང་གཅིག་ཁར་མཉམ་འབྲེལ་འབད་དོ་ཡོདཔ་ཨིན་མས། ཐིམ་ཕུག་ལྕང་གླིང་མའི་ཐང་ནང་སྦེ་བིཆ་བོ་ལི་བོལ་ཟེར་བྱེམ་ནང་སྦེ་རྩེད་མི་བོ་ལི་བོལ་གྱི་འགྲན་བསྡུར་འདི་བལྟ་བར་མི་ལེ་ཤ་འཛོམས་དོ་ཡོདཔ་ཨིན་མས། གནས་ཚུལ་ཁ་གསལ་སྦེ་ཞུ་གེ། དུས་ཅི་སྤྱི་ཟླ་དང་པ་ལས་གསུམ་པའི་གི་བར་ན་དང་ཕྱདཔ་ད་སྤྱི་ཟླ་བཞི་པ་ལས་དྲུག་པའི་གི་བར་ན་ལུ་རྒྱལ་ཁབ་ཀྱི་མི་དམངས་བུ་ལོན་འདི་ཐེར་འབུམ་བརྒྱད་དེ་ཅིག་གིས་མར་ཕབ་སོང་ནུག། ཏེ་དངུལ་རྩིས་ལྷན་ཁག་གི་མི་དམངས་བུ་ལོན་གྱི་སྙན་ཞུ་དང་འཁྲིལ་བ་ཅིན་སྤྱི་ཟླ་དྲུག་པའི་གི་སྤྱི་ཚེས་30ཚུན་མི་དམངས་བུ་ལོན་ཡོངས་བསྡོམས་འདི་དངུལ་ཀྲམ་ཐེར་འབུམ་285ལྷགཔ་ཅིག་ཡོདཔ་ཨིན་མས། དེ་ནང་ལས་དངུལ་ཀྲམ་ཐེར་འབུམ་263འདི་ཕྱིའི་བུ་ལོན་དང་ཐེར་འབུམ་21ལྷགཔ་ཅིག་འདི་ནང་འཁོད་ཀྱི་བུ་ལོན་ཚུ་ཡོདཔ་ཨིན་མས། རྒྱལ་ཁབ་ཀྱི་བུ་ལོན་མར་ཕབ་འགྱོ་མི་འདི་ཡང་ནང་འཁོད་ཀྱི་བུ་ལོན་དངུལ་ཀྲམ་ཐེར་འབུམ་10མར་ཕབ་འགྱོ་ནི་འདི་གིས་ཨིན་རུང་ཕྱིའི་བུ་ལོན་འདི་དངུལ་ཀྲམ་ཐེར་འབུམ་ཕྱེད་དང་གསུམ་ལྷགཔ་ཅིག་གིས་ཡར་སེང་སོང་ནུག། དེ་དང་གཅིག་ཁར་ནང་འཁོད་ཀྱི་བུ་ལོན་ནང་ལས་དངུལ་ཀྲམ་ས་ཡ་379ལྷགཔ་ཅིག་ཨོ་ཝར་ཌྲཕཊ་ནང་གཞུང་གི་འགན་འཛིན་དངུལ་ཀྲམ་ཐེར་འབུམ་21ཡོདཔ་ཨིན་མས། ཨིན་རུང་སྙན་ཞུ་དང་འཁྲིལ་བ་ཅིན་དངུལ་རྩིས་ལྷན་ཁག་གིས་དུས་ཅི་སྤྱི་ཟླ་བཞི་པའི་ནང་གཞུང་གི་འགན་འཛིན་དངུལ་ཀྲམ་ཐེར་འབུམ་གཅིག་ལྷགཔ་ཅིག་དུས་ཚོད་མ་རན་པའི་ཧེ་མ་ལས་བཏབ་ཡོདཔ་ཨིན་མས། དེ་མ་ཚད་ལྷན་ཁག་གིས་ཁག་མ་ཆེ་བའི་ཟད་འགྲོ་ཚུ་མར་ཕབ་འབད་མི་ལུ་བརྟེན་གཞུང་གི་མཉམ་སྡེབ་ཀྱི་རྩིས་ཁྲ་འདི་སྒོ་བསྡམས་ཡོདཔ་ཨིན་མས། ཏེ་བུ་ལོན་གྱི་གྲས་ལས་མང་ཤོས་ཅིག་ཕྱིའི་བུ་ལོན་ཡོདཔ་ད་དེ་ཡང་ཕྱིའི་བུ་ལོན་བརྒྱ་ཆ་92ལྷགཔ་ཅིག་གི་རྩིས་ཡོདཔ་སྦེ་སྙན་ཞུ་འབད་ནུག། ཕྱིའི་བུ་ལོན་ནང་ལས་མང་ཤོས་ཅིག་རྒྱ་གར་ལས་རུ་པི་ཐེར་འབུམ་172ལྷགཔ་ཅིག་འབདཝ་ད་ཕྱིའི་བུ་ལོན་བརྒྱ་ཆ་65ལྷགཔ་ཅིག་རྒྱ་གར་ལས་བུ་ལོན་ལེན་ཡོད་མི་འདི་ཨིནམ་སྦེ་བཀོད་ནུག། ཏེ་ཕྱིའི་བུ་ལོན་དངུལ་ཀྲམ་ཐེར་འབུམ་264མ་ལངམ་ཅིག་འབད་ས་ལས་ཐེར་འབུམ་240འདི་གཞུང་གི་དང་ཐེར་འབུམ་13མ་ལངམ་ཅིག་མི་མང་གི་ལས་འཛིན་གྱི་དེ་ལས་ཐེར་འབུམ་10འདི་དངུལ་ཁང་ལྟེ་བ་གིས་ལེན་མི་ཚུ་ཡོདཔ་ཨིན་མས། མི་དམངས་བུ་ལོན་གྱི་སྙན་ཞུ་དང་འཁྲིལ་བ་ཅིན་བུ་ལོན་ཚུ་ཡང་ཕྱགས་དངུལ་དང་གློག་མེའི་ལས་འགུལ་དེ་ལས་གཞན་མི་སྐྱིན་འགྲུལ་ཚུ་ལེན་ས་ལས་གློག་མེའི་ལས་འགུལ་གྱི་བུ་ལོན་འདི་དངུལ་ཀྲམ་ཐེར་འབུམ་167འབདཝ་ད་ཕྱིའི་བུ་ལོན་ཡོངས་བསྡོམས་ལས་བརྒྱ་ཆ་63ལྷགཔ་ཅིག་གློག་མེའི་ལས་འགུལ་གྱི་དོན་ལུ་ལེན་ཡོདཔ་ཨིན་མས། ཨིན་རུང་བུ་ལོན་འདི་སྤྱི་ཟླ་དང་པ་ལས་གསུམ་པ་དང་ཕྱདཔ་ད་ད་རེས་དུམ་གྲ་ཅིག་མར་ཕབ་སོང་ཡོདཔ་སྦེ་སྙན་ཞུ་འབད་ནུག། ད་རུང་སྙན་ཞུ་ནང་ལུ་བུ་ལོན་དེ་ཅིག་ཡོད་དེ་འབད་རུང་ལོག་བཏབ་མ་ཚུགས་པའི་ཉེན་ཁ་མེདཔ་སྦེ་ཨིནམ་ད་དེ་ཡང་བུ་ལོན་མང་ཤོས་ཅིག་གློག་མེའི་ལས་འགུལ་གྱི་འབདཝ་ལས་གློག་མེ་ཚོང་འབྲེལ་འཐབ་སྟེ་ར་བཏབ་ཚུགས་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་ཆེན་ཆོས་སྒྲོན་གྱི་སྙན་ཞུ་འདི་ཕུརཔ་རྡོ་རྗེ་གིས་བསྡུ་ལེན་འབདཝ་ཨིན། བང་ལ་དེཤ་ལུ་མཐོ་རིམ་སློབ་གྲྭ་ཚུ་བར་སྐབས་ཅིག་སྒོ་ཕྱེ་ཕྱེ་འདྲཝ་མེདཔ་ལས་རྒྱལ་ས་ཌ་ཀ་ལུ་ཡོད་པའི་འབྲུག་གི་སྐུ་ཚབ་ཡིག་ཚང་གིས་འབྲུག་པའི་སློབ་ཕྲུག་ཆ་ཁྱབ་འབྲུག་ལུ་ལོག་འགྱོ་དགོཔ་སྦེ་སླབ་སྟེ་ཡོདཔ་ཨིན་མས། ཏེ་ད་རེས་ཚུན་ཚོད་སློབ་ཕྲུག་200རྒྱལ་ཁབ་ནང་ལུ་ལོག་ལྷོད་དེ་ཡོདཔ་ཨིན་མས། ཕྱི་འབྲེལ་དང་ཕྱིར་ཚོང་ལྷན་ཁག་དང་འཁྲིལཝ་ད་སྐུ་ཚབ་ཡིག་ཚང་གིས་བང་ལ་དེཤ་ལུ་དཔེ་ཆ་ལྟ་མི་སློབ་ཕྲུག་237དང་གཅིག་ཁར་འབྲེལ་བ་འཐབ་སྟེ་ཡོདཔ་ཨིན་མས། དེ་སྒང་ཁོང་སློབ་ཕྲུག་ལ་ལུ་ཅིག་འབྲུག་ལུ་ལོག་ནི་གི་མནོ་བསམ་བཏང་དོ་ཡོད་རུང་ལ་ལུ་ཅིག་བང་ལ་དེཤ་ལུ་ར་སྡོད་ནི་སྦེ་ཐག་བཅད་ནུག་ཟེར་ཨིན་མས། ད་རེས་ཕྱི་རུ་ཆུ་ཚོད་8ལས་དྲོ་པ་ཆུ་ཚོད་7ཚུན་ཚོད་མི་ཚུ་ཕྱི་ཁར་ཐོན་མི་ཆོག་དོ་ཡོདཔ་ཨིན་མས། དེ་དང་གཅིག་ཁར་ལྷན་ཁག་གི་ཁ་ཐུག་ལས་ད་རེས་འབྲུག་ལུ་ཡོད་པའི་སློབ་ཕྲུག་ཚུ་ལོག་སྟེ་བང་ལ་དེཤ་ལུ་མ་འགྱོ་བའི་ཧེ་མ་ལྷན་ཁག་དང་གཅིག་ཁར་འབྲེལ་བ་འཐབ་གནང་ཟེར་བཤདཔ་ཨིན་མས། རྒྱལ་ཡོངས་སྐད་ཡིག་གོང་འཕེལ་དར་ཁྱབ་གཏང་ནི་གི་དོན་ལུ་ཏེ་རྫོང་ཁ་འདི་ཡོངས་འབྲེལ་ནང་སྦེ་ལྷབ་སྦྱང་འབད་ཚུགས་པའི་གི་ཐབས་ལམ་ཐབས་ཚུ་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱིས་ཨེ་ཌུ་ཀེར་སི་ཀིལ་ཟེར་མི་སྒེར་སྡེ་དང་གཅིག་ཁར་མཉམ་འབྲེལ་འབད་དོ་ཡོདཔ་ཨིན་མས། ཏེ་ཡོངས་འབྲེལ་གྱི་ཐབས་ལམ་འདི་ཡང་ཨ་ལུ་ཚུ་ལུ་གཙོ་བོ་བཟུང་སྟེ་ཡོདཔ་ད་དེ་གི་དོན་ལས་ད་རེས་རྒྱལ་ས་ལུ་སྦེ་གན་རྒྱ་ཅིག་གུ་མཚན་རྟགས་བཀོད་ཡོདཔ་ཨིན། ལས་རིམ་འདི་ཁར་ལུ་ནང་སྲིད་བློན་པོ་བྱོན་ཡི། རྫོང་ཁའི་སྐད་ཡིག་གོང་འཕེལ་དང་དར་ཁྱབ་ཀྱི་དོན་ལས་གཞུང་དང་སྒེར་སྡེ་གཅིག་གི་བར་ན་མཉམ་འབྲེལ་འབད་ནི་འདི་འགོ་དང་པ་ཨིནམ་ད་དེ་གིས་རྒྱལ་ཡོངས་ཡོངས་འབྲེལ་རྫོང་ཁའི་ལྷབ་སྦྱང་གི་ལས་རིམ་ཅིག་འགོ་བཙུགས་ཡོདཔ་ཨིན། ཏེ་ཨེ་ཌུ་ཀེར་སི་ཀིལ་ཟེར་མི་ལས་སྡེ་ལུ་ཡོངས་འབྲེལ་གྱི་ལས་རིམ་450ལྷགཔ་ཅིག་ཡོདཔ་ལས་ཨ་ལུ་ཚུ་གིས་ ཟོང་ཁང་འདི་ཁོང་རའི་སྟབས་བདེ་ཧིང་དང་འཁྲིལ་འཇམ་ཏོང་ཏོ་སྦེ་ལྷབ་ཚུགས་ནི་ཨིན་མས། ཞབས་ཏོག་འདི་འཐུས་ག་ནི་ཡང་མ་སྤྲོད་པར་ཐོབ་ཚུགས་ནི་ཨིན་མས། ལས་རིམ་འདི་འགོ་བཙུགསཔ་དང་འབྲེལ་ཧེ་མའི་ཟླཝ་གསུམ་གྱི་རིང་གསེར་རྫུན་དང་ཟོང་ཁང་གོང་འཕེལ་ལས་ཁུངས་དང་ཨེ་ཇུ་ཀེར་སི་ཀིལ་ལས་སྡེ་གིས་ཨ་ལུ་ལོ་གསུམ་ཡན་ཆད་འབད་མི་ཚུ་ལུ་རྒྱབ་སྐྱོར་འབད་ནི་ཨིནམ་མ་ཚད་བློ་གསར་སློབ་རིམ་ལས་སློབ་རིམ་བཞི་པ་ཚུན་གྱི་ཨ་ལུ་ཚུ་ལུ་ཡང་ཆ་རོགས་འབད་ནི་ཨིན་མས། ཏེ་མི་ཚུ་གིས་ལས་རིམ་ཚུ་ཨེ་ཇུ་ཀེར་སི་ཀིལ་གྱི་ཡོངས་འབྲེལ་ནང་དང་ཡང་ཅིན་པི་ལེ་སི་ཊོར་དང་ཨེཔ་སི་ཊོར་ཚུ་ནང་ལས་རིམ་ལུགས་ཕབ་ལེན་འབད་དེ་བལྟ་ཚུགས་ནི་ཨིན་མས། ཨེ་ཇུ་ཀེར་སི་ཀིལ་གྱི་བཀོད་ཁྱབ་གཙོ་འཛིན་འགོ་དཔོན་དང་འཁྲིལཝ་ད་ཡོངས་འབྲེལ་གྱི་ལས་རིམ་ཚུ་ཡང་ཨ་ལུ་ཚུ་གིས་དང་འདོད་བསྐྱེད་དེ་ལྷབ་ཚུགས་པའི་ཐབས་ལུ་རྩེདམོ་དང་སྲུང་དེ་ལས་འགུལ་བརྙན་ཚུ་ལག་ལེན་འཐབ་སྟེ་མ་འདྲཝ་སྦེ་བཟོ་སྟེ་ཡོད་ཟེར་བཤད་ཅི། ང་བཅས་ཨེ་ཌུ་ཀེར་གྱི་ནང་ལུ་བཟོ་སྦེ་ཡོད་མི་གི་ནང་དོན་ཚུ་ག་ར་ང་བཅས་འབྲུག་པའི་གི་ཁ་སྐད་ང་བཅས་ར་གི་རྫོང་ཁ་ནང་ལུ་ཨིན་ཟེར་ཞུ་ནི། དང་པ་ཟེརཝ་ད་ལུ། ཏེ་གཉིས་པ་ཟེརཝ་ད་ལུ་ང་བཅས་ཀྱི་ནང་དོན་བཟོ་མི་ཚུ་ཡང་ག་ར་ང་བཅས་ཨ་ལུ་ཚུ་གིས་ད་ལྟ་བའི་གི་སྐབས་སུ་ལུ་སྤྲོ་བ་འབྱུང་ཚུགས་པའི་གི་ནང་དོན་ཙང་ཙ་ར་ཡོད་ཟེར་ཞུ་ནི་ཨིན་ལགས། ད་དཔེ་འབད་བ་ཅིན་ང་བཅས་ཨེ་ཌུ་ཀེར་གྱི་སི་ཀིལ་གྱི་ནང་དོན་ནང་ལུ་འབད་བ་ཅིན་ང་བཅས་ཀྱི་ཨ་ལུ་ཚུ་གིས་དེ་ལས་ད་ཨ་ལུ་གི་སྤྲོ་གླུ་ཟེར་སྨོ་ལགས། ནར་སི་རི་རའིམ་ཟེར་ཞུཝ་མས། ཏེ་དེ་གིས་མ་ཚད་སྒྲ་དང་བཅས་ལྷག་ཐུབ་པའི་གི་ད་སྲུང་འདྲ་མི་འདྲ་ལེ་ཤ་ར་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་གཞན་མི་ཚུ་ག་ཅི་ར་ཡོད་ཟེར་བ་ཅིན་ཨ་ལུ་ཚུ་གིས་ད་མང་ཤོས་ཅིག་གིས་ར་ད་མོ་བཱའིལ་གྱི་ཐོག་ལས་སྦེ་རྩེདམོ་རྩེ་ནི་འདི་དགའ་ཡི་པ་ལགས། ད་ཨ་ནི་རྩེདམོ་གི་ཐོག་ལས་སྦེ་ང་བཅས་ཀྱིས་འབད་བ་ཅིན་རྫོང་ཁ་ནང་ལུ་འབད་བ་ཅིན་ཀ་ཁ་ག་ང་སྨོ་གི་གུ་ཞབས་ཀྱུ་འགྲེང་བུ་ན་རོ་ཨ་ནི་ཚུ་ཡང་མང་ཤོས་ཅིག་རྩེདམོ་གི་ཐོག་ལས་སྦེ་རྩེ་སྟེ་གིས་སྦེ་ཨ་ནི་སྦེ་ལྷབ་སྦྱང་འབད་ཚུགས་ཟེར་ཞུ་ནི་སྦེ་ཨིན་ལགས། ཏེ་གསེར་རྫུན་དང་ཟོང་ཁང་གོང་འཕེལ་ལས་ཁུངས་དང་འཁྲིལ་བ་ཅིན་མཉམ་འབྲེལ་གྱི་ལས་རིམ་འདི་ཡང་ལོ་ལྔའི་འཆར་གཞི་13པའི་ནང་ཡོངས་འབྲེལ་ནང་སྦེ་ཟོང་ཁང་ལས་རིམ་ལེ་ཤ་སྦེ་བཙུགས་ནི་སྦེ་ཡོད་མི་གི་འཆར་གཞི་ལས་རིམ་ཅིག་ཨིན་མས། ང་བཅས་ར་གི་རྫོང་ཁ་གི་ཆོས་སྲུང་འདི་ཚུ་ལུ་སྤྲོ་བ་མི་སྐྱེ་བས་པ་ལགས་ཨ་ལུ་འདི་ཚུ་གིས། ཏེ་དེ་ལས་བརྟེན་ཏེ་གིས་སྦེ་རྫོང་ཁ་དང་ཏེ་སློབ་རིམ་12པ་གཙོ་བོ་མཐོ་རིམ་སློབ་གྲྭ་རྫོགས་ཏེ་མཐར་འཁྱོལ་ཏེ་འབད་ས་ཅིག་རུང་ཁོང་གིས་ཚུལ་དང་མཐུན་པའི་གི་རྫོང་ཁ་འདི་མ་ཤེས་པའི་གི་ཏེ་མི་གི་སྤྱིར་བཏང་གི་བསམ་འཆར་ལུ་ཨ་ནི་སྦེ་འདུག་ལགས། ཏེ་དེ་ལས་བརྟེན་ཏེ་གིས་སྦེ་རྫོང་ཁ་གི་ཆོས་སྲུང་འདི་ཚུ་ལུ་སྤྲོ་བ་སྐྱེ་བཅུག་ཐབས་ལུ་དམིགས་ཏེ་ཨིན་པས་ཞུ་ནི་ལགས། གཞུང་ལས་འབད་དེ་འབད་ས་ཅིག་རུང་ཡང་། ད་རུང་ཁོ་གིས་སླབ་མི་ནང་ཡོངས་འབྲེལ་ནང་རྫོང་ཁའི་ལས་རིམ་ཚུ་ཨིང་ལིཤ་དང་འདྲ་མཉམ་སྦེ་བཙུགས་དགོཔ་འདི་ཁག་ཆེ་ཟེར་བཤད་ཅི། ཏེ་མུ་བཏབ་ཀྱི་གོ་རིམ་འདི་ལེགས་ཤོམ་སྦེ་འགྱོ་བ་ཅིན་གསེར་རྫུན་དང་རྫོང་ཁ་གོང་འཕེལ་ལས་ཁུངས་ཀྱིས་སློབ་ཕྲུག་དང་གཞན་མི་ཕན་ཐོགས་མི་ཚུ་ལུ་བལྟ་སྟེ་རིན་མ་ཕོག་པའི་ལས་རིམ་ཚུ་ཧེང་སྐལ་ར་ཡར་དྲག་བཏང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། ཐིམ་ཕུག་གི་ཁྲིམས་སྲུང་འགག་པ་གིས་ད་ཅི་ཆུ་ཚོད་4དེ་ཅིག་ཁར་ལུ་ཁྲོམ་སྡེ་གི་ས་གོ་ཚུ་ནང་ལུ་འཁོར་ལམ་བདའ་སྟེ་ཡོད་པའི་ལྕགས་ཀྱིས་བཟོ་མི་ལགཔ་བཤེད་ས་དང་བཙོག་ཆུའི་དོང་གི་ཁ་ཐོག་དེ་ལས་གཡུས་འོག་གུ་ལུ་བཀལ་མི་ལྕགས་ཀྱི་མཐུན་རྐྱེན་དང་མདའ་ལྗང་གི་ཀཝ་ཨརཝ་བརྐུ་མི་ནང་ལུ་དོགས་པ་ཡོད་མི་སྐྱེས་ལོ་32ལང་མི་ཕོ་སྐྱེས་གཅིག་དང་སྐྱེས་ལོ་40ལང་མི་ཨམ་སྲུ་གཅིག་བཟུང་ནུག། ཏེ་ཁྲིམས་སྲུང་འགག་པ་གིས་ཨམ་སྲུ་དེ་གསང་བའི་སྙན་ཞུ་ལྷོད་པའི་གི་ཤུལ་བཟུང་ཡོདཔ་ད་དོགས་པ་ཡོད་མི་ཕོ་སྐྱེས་དེ་ཡང་ཨམ་སྲུ་བཟུང་མི་དེ་གིས་བརྡ་དོན་བྱིན་པའི་གི་ཤུལ་བཟུང་ཡོདཔ་ཨིན་མས། དེ་ཡང་ཨམ་སྲུ་དེ་གིས་ཨརཝ་བརྐུ་སྟེ་ཡོད་མི་ལྕགས་ཀྱི་རིགས་ཚུ་ཕོ་སྐྱེས་དེ་ལས་དངུལ་ཀྲམ་27000སྤྲོད་དེ་ཉོ་ཡོདཔ་སྦེ་ཁ་གསལ་ཡི་ཟེར་སླབ་ནུག། ཏེ་ཁྲིམས་སྲུང་འགག་པ་གིས་ཁོང་དོགས་པ་ཡོད་པའི་མི་ངོམ་གཉིསཔ་དེ་ཡང་ཐིམ་ཕུག་ཁྲོམ་སྡེ་གི་གཟའ་མིག་དམར་གྱི་ཚེ་ཁྲིམས་སྲུང་འགག་སྡེ་གི་ཡིག་ཚང་ནང་ལུ་མི་མང་གི་ས་གོ་ནང་ལས་ཕར་དངུལ་ཀྲམ་ས་ཡ་ཕྱེད་དང་གསུམ་མ་ལངམ་ཅིག་གནས་པའི་གི་ལྕགས་ཀྱི་མཐུན་རྐྱེན་ཚུ་ཨརཝ་ཤོར་ཡོད་པའི་སྐོར་ལས་སྙན་ཞུ་འབད་བའི་གི་ཤུལ་བཟུང་ཡི་ཟེར་ཨིན་མས། ད་རུང་ཁྲིམས་སྲུང་འགག་པ་གིས་ཨརཝ་ཤོར་ཡོད་པའི་ཅ་ཆས་མང་ཤོས་ཅིག་ར་ལོག་ཐོབ་ཅི་ཟེར་བཤད་ཅི། ཨིན་རུང་གནད་དོན་འདི་གི་སྐོར་ལས་ཞིབ་དཔྱད་ཚུ་འབད་བའི་བསྒང་ར་ཡོད་ཟེར་ཨིན་མས། དར་དཀར་ན་རྫོང་ཁག་དཀར་ནག་རྒེད་འོག་གི་དཀར་ནག་གཡུས་ཁ་གི་ཞིང་ཆུ་དེ་མཐའ་མཇུག་ཁར་ལུ་ལོ་གསུམ་གྱི་རྒྱབ་ལས་ད་རེས་བཀལ་ཚུགས་ཏེ་ཡོདཔ་ཨིན་མས། ཏེ་ལོ་དག་པ་ཅིག་གཡུས་ཚན་དེ་ནང་ལུ་ཞིང་ཆུ་བཏོན་མ་ཚུགས་པར་ལུས་ཏེ་ཡོདཔ་ལས་བྱ་གཞི་ཚུ་ཅང་ལ་རྐྱབ་མ་ཚུགས་པར་བཞག་དགོཔ་ཐོན་ནུག། རྫོང་ཁག་བདག་སྐྱོང་གིས་དངུལ་ཀྲམ་ས་ཡ་18ལྷགཔ་ཅིག་གནས་པའི་ཞིང་ཆུ་གི་ལས་འགུལ་གསརཔ་དེ་ཡང་ཧེ་མ་གི་ཟླཝ་ནང་ལུ་མི་སེར་ཚུ་ལུ་རྩིས་སྤྲོད་ཡོདཔ་ཨིན་མས། ཀི་ལོ་མི་ཊར་5མ་ལངམ་ཅིག་ཡོད་མི་ཞིང་ཆུའི་ལས་འགུལ་འདི་ཅང་ལ་རྐྱབ་ནི་གི་དུས་ཚོད་མ་རནམ་ཅིག་ལས་མཇུག་བསྡུ་ཡོདཔ་ཨིན་མས། དེ་ཡང་ཧེ་མའི་ཁག་འབགཔ་འདི་གིས་ལཱ་གི་ཞག་དུས་ཚར་ལེ་ཤ་ཅིག་ར་དུས་ཚོད་ཁར་མཇུག་བསྡུ་མ་ཚུགསཔ་ལས་དུས་ཅི་སྤྱི་ཟླ་དང་པའི་ནང་ལས་ཆ་མེད་བཏང་སྟེ་ཁག་འབགཔ་སོ་སོ་ཅིག་ལུ་སྤྲོད་པའི་ཤུལ་ལཱ་ཚུ་ཁག་འབགཔ་སོ་སོ་འདི་གིས་མཇུག་བསྡུ་ཚུགས་ཏེ་ཡོདཔ་སྦེ་བཤད་ཅི། ཏེ་ད་རེས་གཡུས་ཁའི་བྱ་གཞི་ཚུ་ནང་ཞིང་ཆུ་ལྷོད་དེ་ཡོདཔ་ལས་གཡུས་ཚན་འདི་ནང་ལས་སྐྱེས་ལོ་36ལང་མི་སྐལ་བཟང་གིས་ཡང་ཆུ་ཞིང་ཨེ་ཀར་3ནང་ཅང་ལ་རྐྱབ་ཅི་ཟེར་བཤད་ཅི། ད་དུས་ཅི་འདི་ཆུ་ལྷོད་སྦེ་དེ་ལས་ང་བཅས་ད་ག་ར་ཅང་ལ་རྐྱབ་སྟེ་ཏེ་མ་པ་སྤང་འདི་སྤང་ར་ཨིན་པས་ལགས། ཏེ་སྤང་འབད་ནི་འདི་གིས་ཏེ་ག་ཅི་ཨ་ཙི་ལཱ་ཁག་འདི་རྐྱབ་ཅི་ལགས། ལཱ་ཁག་རྐྱབ་སྟེ་ར་འབད་རུང་ཏེ་དེ་ལས་ང་བཅས་རྐྱབ་ནི་འདི་ག་ཅི་ལོ་ཧ་ལམ་པུ་ར་རྐྱབ་ད་ཡི་ཟེར་ཞུ་ནི་ཨིན་ལགས་ཅང་ལ། ཏེ་སེམས་འདི་གནམ་མེད་ས་མེད་དགའ་སྟེ་ཡོད་ཟེར་ཞུ་ནི་ལགས། ཁོ་བཟུམ་སྦེ་གཞན་མི་སོ་ནམ་གྱི་ལཱ་འབད་མི་ཁལ་གཅིག་བརྒྱད་ཡང་ལོ་གཉིས་ལྷགཔ་ཅིག་ཅང་ལ་རྐྱབ་མ་ཚུགས་པར་བཞག་མི་བྱ་གཞི་ཚུ་ནང་ལོག་སྟེ་ར་ཅང་ལ་རྐྱབ་ནི་འགོ་བཙུགས་ནུག། མི་ཉམ་ཆུང་འདི་ཚུ་འདི་ ཏེ་ཨ་ཙི་ཅིག་བཙོང་ནི་བཅའ་ནི་ག་ཡང་མེད་པས་སྦེ་ཏེ་གཞུང་གིས་ཏི་རུ་ཨ་ནི་འདེམས་འདི་ཚུ་ཨ་ཙི་སྟབས་མ་ཚུགས་པར་སྦེ་ད་དུས་ཅི་ལས་འབད་ཡང་ལས་འདི་ལགས་ང་བཅས་ར་གནམ་མེད་ས་མེད་ང་བཅས་ར་མི་སེར་ག་ར་ཏེ་གནམ་མེད་ས་མེད་སེམས་དགའ། ཆུ་གནམ་མེད་ས་མེད་སྦེ་འོང་སྦེ་འབད་ནི་འདི་གིས་ལགས། ལྕང་ལཱ་ཧེ་མ་དང་མ་འདྲཝ་སྦེ་གནམ་མེད་ས་མེད་ཏེ་ཤུགས་སྦེ་ར་རྐྱབ་ཅི་ཟེར་ཞུ་ནི་ལགས། ཏེ་དུས་ཅི་ང་བཅས་གཞུང་གིས་གནམ་མེད་ས་མེད་རྩ་འགེངས་ང་བཅས་མི་སེར་ལུ་ཧམ་ཅིག་ཆ་རོགས་འབད་རོགས་རམ་འབད་མཛད་གནང་མི་འདི་ལུ་ཏེ་ཧིང་དྭངས་མའི་དཀྱིལ་ལས་ར་བཀའ་དྲིན་དགའ་ཚོར་ཡོད་ཟེར། अहिले हामीहरू कानाखामा पानी ད་རེས་ཞིང་ཆུ་བརྟན་ཏོག་ཏོ་སྦེ་ལྷོད་དེ་ཡོདཔ་ལས་ད་ལས་ཕར་ང་བཅས་ཀྱིས་བྱཱ་གི་ཐོན་ཤུགས་འདི་སུམ་ལྟབ་ཀྱི་རྩིས་ཡར་སེང་འབད་ནི་གི་ལཱ་འགོ་སྒྲིག་དོ། དེ་ཡང་ཞིང་ཆུ་ག་ར་སྟོངམ་སྦེ་མ་བཞག་པར་ཟ་སྤྱོད་འབད་ནི་སྦེ་ཨིན། ད་ལས་ཕར་ཞིང་ཆུ་འདི་གིས་ང་བཅས་ལུ་ཕན་སྦོམ་སྦེ་ར་ཐོགས་ཚུགས་པའི་རེ་བ་ཡོད། धेरै जोगाउँला भन्ने आश। पानी नभएर साह्रो दुःख थियो। ང་བཅས་ཀྱིས་ཞིང་ཆུ་ཡུར་བ་རྙིངམ་འདི་མེདཔ་བཏང་བའི་ཤུལ་ད་ལྟོ་ཚུན་ཚོད་ང་བཅས་ལུ་ཞིང་ཆུ་དཀའ་ངལ་བྱུང་སྟེ་སྡོད། ཨིན་རུང་ད་རེས་ཞིང་ཆུ་གསརཔ་འདི་གིས་དཀའ་ངལ་ཚུ་སེལ་ཏེ་ལྕང་ལཱ་ཡང་རྐྱབ་ཚར་ཡི། केही नपरेर रोपिसक्यो। ཨིན་རུང་ཆུ་ཞིང་ལ་ལུ་ཅིག་ཟ་སྤྱོད་མ་འབད་བར་བཞག་སྟེ་ཚལ་མ་གིས་སྤུབས་ཏེ་ཡོདཔ་ལས་དེ་ཚུ་སེལ་མ་ཚུགས་པར་དུས་ཅི་ལྕང་ལཱ་ཚུ་རྐྱབ་མ་ཚུགས་པས། ཨ་ནི་ད་སང་ཕོད་འདི་ད་དུས་ཅི་གནམ་དགུན་ལས་འཇམ་མེ་སྤར། ཏེ་ཨ་ནི་སྦེ་རྐྱབ་ནི་གི་འཆར་གཞི་ཡོད་ཟེར་ཞུ་ནི་ཨིན་ལགས། ད་དུས་ཅི་འདི་ཐལ་མོ་གཅིག་གུ་འབད་ར་མ་ཚུགས་ཟེར་ཞུ་ནི་ཨིན་ལགས། པུ་ར་ཚལ་མ་སྐྱེས། པུ་ར་སྤང་བཞག། དེ་ལས་ཨ་ནི་རྨོ་བརྐོ་རྐྱབ་མ་ཚུགས། ད་ཨ་ནི་འབད་ནི་འདི་ཨ་ནི་འབད་མ་ཚུགས་ཟེར་ཞུ་ནི་ཨིན་ལགས། ད་སང་ཕོད་ལས་འབད་བ་ཅིན་ང་བཅས་ཀྱིས་ད་ཞིང་བཏབ་སྦེ་ག་ར། छ सात घर जति घरै छोडेर गइसकेका थिए। གཡུས་ཁ་ལུ་ཞིང་ཆུ་མེད་པར་ཁྱིམ་གུང་པ་བདུན་དེ་ཅིག་ཁྱིམ་བཀོ་བཞག་སྟེ་གཞན་མི་གོ་སྐབས་འཚོལ་ཡར་སོ་ཡི། ཤུལ་ལས་ཁྱིམ་གུང་པ་གསུམ་གྱི་མི་ཚུ་ལོག་ལྷོད་ཅི། ད་རུང་གཞན་མི་ལོག་དགོ་མི་ཚུ་ལོག་ཤོག་ཟེར་སླབ་ནི་ཨིན། ཏེ་ད་རེས་གཡུས་ཁ་ལུ་ཞིང་ཆུ་མ་ལང་ལངམ་སྦེ་བཏོན་ཏེ་ཡོདཔ་ལས་ལོག་སྟེ་ལྕང་ལཱ་དང་གཞན་མི་ཚོད་བསྲེ་གི་ལཱ་ཚུ་འབད་ཚུགས་པས། आइसकेपछि आएर आफ्नो घर स्याहारेर बस। ཞིང་ཆུའི་ལས་འགུལ་འདི་ཆུའི་གཙོ་རིམ་ལས་འགུལ་གྱི་མ་དངུལ་རྒྱབ་སྐྱོར་འབད་དེ་སྤྱི་ལོ་2021སྤྱི་ཟླ་10པའི་ནང་ལས་འགོ་བཙུགས་ཏེ་སྤྱི་ལོ་2022ལུ་མཇུག་བསྡུ་དགོཔ་སྦེ་ཡོདཔ་ཨིན་པས། ཨིན་རུང་ད་རེས་གཡུས་ཁ་ལུ་ཧེ་མ་ལས་ཞིང་ཆུའི་དཀའ་ངལ་བྱུང་མི་འདི་ད་རེས་སེལ་ཚུགས་ཏེ་ཡོདཔ་ལས་གཡུས་ཁའི་མི་ཚུ་ཡང་སེམས་དགའ་སྟེ་ཡོདཔ་ཨིན་པས། དར་དཀར་ནང་ལས་པདྨ་ཚེ་དབང་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། ཕུན་ཚོགས་གླིང་ཁྲོམ་སྡེ་གི་ས་གོ་ཐེམ་ཐེ་ཁ་ལས་ཕར་ལམ་ཚུ་ཧོ་ཁ་འཐེན་ཏེ་ཡོད་པའི་གི་ནང་ལས་ཡང་སྣུམ་འཁོར་ཊཱག་བཞག་ས་གི་ས་གོ་ནང་གི་ལམ་གྱི་གནས་སྟངས་འདི་ཧེང་སྐལ་སྐྱོ་སུ་སྦེ་ཡོདཔ་ཨིན་མས། དེ་འབདཝ་ལས་ད་རེས་སྣུམ་འཁོར་ཆུང་ཀུ་ཚུ་འདི་ཕར་ར་བཞག་སྣུམ་འཁོར་སྦོམ་ཚུ་ཡང་རྒྱུན་འགྲུལ་འཐབ་ཚུགས་པ་ལུ་ལཱ་ཁག་བཏང་སྟེ་འདུག། སྣུམ་འཁོར་ཊཱག་བཞག་སའི་ས་གོ་དང་དམ་ཅན་ས་སྣུམ་བླུགས་སའི་ས་གོ་ནང་གི་ལམ་འདི་ཁ་ལས་ཉིནམ་ཨ་རྟག་ར་སྣུམ་འཁོར་བརྒྱ་ལས་བཅད་དེ་རྒྱུན་འགྲུལ་འཐབ་དོ་ཡོདཔ་ཨིན་མས། ཏེ་ལམ་འདི་བདའ་སྟེ་ཉིམ་ཤརཝ་ད་ཐལཝ་ལོང་ཆརཔ་རྐྱབ་ད་ཆུ་འཁྱིལ་ཏེ་འདམ་པ་ཁོག་ཁོག་སྦེ་ཐལ་དོ་ཡོདཔ་ཨིན་མས། མེན་ཇང་ཤན་ནང་ཊཱག་པར་ཀིང་དང་ཨ་ནི་ཝེཊ་བྲིཇ་འདུག་སྨོ་ལགས། ཨ་ནི་འདི་མེན་པར་ཨ་ནི་འདི་ག་ཅི་སྨོ་ཟེར་བ་ཅིན་ད་མེན་ཇང་ཤན་བཟུམ་སྦེ་ཡར་སོ་ཡི་པ་ལགས། ནཱ་ལས་ཕར་ང་བཅས་མ་ཁུ་ལུ་བ་འགྱོ་རུང་ར་ཀ་སི་ཊམ་ནང་འགྱོ་རུང་ར་ད་ཊཱག་པར་ཀིང་ནང་འགྱོ་རུང་ར་ཡར་ཊའུན་ཨེ་རི་ཡ་འགྱོ་རུང་ར་མེན་ཇང་ཤན་བཟུམ་མེན་པ་ལགས། ཏེ་ཨ་ནི་ད་ཧ་ཁ་ཧོ་ཁ་འཐེན་ཏེ་ཐེ་ཐེ་སྐབས་ང་བཅས་ལོཌ་ག་རི་ཧེ་བི་ག་རི་སྦེ་སྨོ་ལགས། ལོཌ་མངམ་སྦེ་ཨ་ནི་འགྱོ་ད་སྟབས་མི་བདེ། ཏེ་ཧ་ཧོ་ཁ་སྦོམ་ཏེ་མ་བཙུགས་ཀྱི་སེམས་སོ་སོ་ནང་འགྱོ་སའི་ས་གོ་མིན་ནུག་སྨོ་ལགས། ཨ་ནི་འབད་ནི་འདི་གིས་ཏེ་ཨ་ནཱ་ལས་འགྱོ་དགོ་པས། ཏེ་ཐེ་ཐེ་སྐབས་ཊ་ཡར་བ་ལཱསཊ་བྱུང་། ཐེ་ཐེ་སྐབས་ཨིས་པིན་ཆག། ཐེ་ཐེ་སྐབས་ད་ཡ་རག་རོག་ཆམ་ཆིམ་མེན་ཊེ་ནེནསི་འདི་མ་པ་ལས་ཐེངས་ཐེངས་ས་ར་མེད་པ་ལགས། अब हामीहरू जाँदाखेरि यताउता गर्दाखेरि अब कोही बेला लोड बेसी हुन्छ, अन्त यहाँ ལམ་འདི་བདའ་སྟེ་སྣུམ་འཁོར་ནང་དོ་འབག་སྟེ་འགྱོཝ་ད་སྣུམ་འཁོར་ཚུ་དུམ་མས། ཏེ་ལམ་འདི་ཁ་ལས་འགྱོ་ནི་འདི་ལཱ་ཁག་ཡོདཔ་མ་ཚད་སྟབས་ཡང་མི་བདེ་བས། अनि हामीहरूलाई उँधो उँभो हुँदाखेरि त्यो धेरै प्रब्लम दिँदैछ। དེ་བཟུམ་སྦེ་ཚོད་བསྲེ་ཁྲོམ་ཁ་ཐུག་འགྱོ་མི་ལམ་གྱི་གནས་སྟངས་འདི་ཡང་སྐྱོ་ཐེབས་སྦེ་འདུག། ཁྲོམ་སྡེ་འགོ་དཔོན་ཚུ་གིས་འབད་བ་ཅིན་ལམ་གྱི་གནས་སྟངས་སྐྱོ་དྲགས་ཐལ་དོ་ཡོད་པའི་སྐོར་ལས་ཧ་གོ་སྟེ་འབད་རུང་མ་དངུལ་ལངམ་སྦེ་མེདཔ་ལས་ཁོང་ལུ་འབད་ཐབས་ག་ནི་ཡང་མིན་འདུག་ཟེར་བཤད་ཅི། ལོ་ལའིང་ས་གོ་འབད་ནི་འདི་གིས་ལགས་ཆུ་ག་ཅི་ར་འབད་རུང་ཕར་འཐེན་ས་གི་ས་གོ་མིན་འདུག་པ། དེ་ལས་ཆུ་ག་ར་ནཱ་རྐྱབ་མི་འདི་གིས་ཅི་ན་འདི་ག་ར་མེདཔ་འགྱོཝ་མས་པ་ལགས། ཨ་ནི་འབདཝ་ད་ལུ་ང་བཅས་ཀྱིས་ཨའུཊ་ལེཊ་འདི་ལེགས་ཤོམ་སྦེ་མ་བཏོནམ་ཚུན་ཚོད་འདི་འབདཝ་ད་ཅིན་འདི་ག་དེམ་ཅིག་འབད་དེ་ར་འབད་རུང་དེ་སྦེ་ཅིག་ར་སྡོད་ནི་མས་པ་ལགས། དེ་འབདཝ་ད་ཨའུཊ་ལེཊ་འདི་ང་བཅས་ཕར་ཆུ་འདི་བཏོན་ནི་འབད་བ་ཅིན་ཇེ་ཌོ་ཧ་ལམ་ཅིག་བཏང་དགོཔ་ཐོན་འོང་ལགས། བི་ཀོཛ་བྱེ་མའི་མཐུན་རྐྱེན་འདི་ཚུ་ག་ར་ཡོད་པ་ཏེ། ཨན་ཌར་ལའིན་ཝ་ཊར་གྱི་ལོ་སི་ཝར་གྱི་ལོ་འདི་དང་གཅིག་ཁར་ཊེ་ལི་ཀོམ་གྱི་འདུག་བི་པི་སི་གི་འདུག། ཨ་ནི་གི་དོན་ལས་བ་ཇེཊ་ག་ར་བཞག་དགོ་པ། ཁྲོམ་དཔོན་གྱིས་སླབ་མིའི་ནང་ལམ་འདི་ཚུ་བདའ་སྟེ་ཁག་འབགཔ་ལེ་ཤ་ཅིག་གིས་ཉམས་བཅོས་ཀྱི་ལཱ་ཚུ་འབད་ཡོད་རུང་སྟབས་མ་བདེཝ་ཐོནམ་ཐོན་ས་དེ་མས་ཟེར་ཨིན་མས། ཏེ་དེ་ཡང་རྩི་ནག་ཚུ་ཡིན་མི་བཏུབ་པས་ཟེར་ཨིན་མས། ཁྲོམ་སྡེ་གིས་བཀོད་མིའི་ནང་ལམ་འདི་ཁ་ལུ་རྩི་ས་འགྱོ་སྟེ་བླུག་ནི་འདི་ཐབས་ཤེས་ཅིག་ཨིན་རུང་སྣུམ་འཁོར་ཚུ་ལམ་གཞན་ཁ་ལས་བཏང་ས་མེདཔ་ལས་ལཱ་ཁག་འོང་ནི་མས་ཟེར་བཤད་ཅི། དེ་འབདཝ་ལས་ད་རེས་ཁྲོམ་སྡེ་ལུ་འབད་ཐབས་ཟེར་རུང་ཧོ་ཀ་འཐེན་མི་ཚུ་བསུབ་ཅི་ར་བཞག་ནི་འདི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀྱི་ལས་འགྲེམས་ཀྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། བི་ཨོ་བི་བྷུ་ཊཱན་པི་རི་མི་ཡར་ལིག་གི་རྐང་རྩེད་འགྲན་བསྡུར་ནང་ལུ་ད་རེས་ཐིམ་ཕུག་ལྕང་གླིང་མའི་ཐང་ནང་ལུ་སྦེ་ཊེ་རཱནསི་པོརཊ་ཡུ་ནའི་ཊེཌ་ཨེཕ་སི་དང་སྤ་རོ་ཨེཕ་སི་གི་བར་ན་ལུ་རྩེད་ཡོདཔ་ཨིན། དེ་སྒང་ཊེ་རཱནསི་པོརཊ་ཡུ་ནའི་ཊེཌ་ཨེཕ་སི་གིས་གོལ་གཅིག་བཙུགས་ཏེ་རྒྱལ་ཡོདཔ་ད་སྤ་རོ་ཨེཕ་སི་གིས་གོལ་གཅིག་ཡང་བཙུགས་མ་ཚུགས་པས། ནངས་པ་བྱང་གླིང་མི་ཐང་ནང་སྦེ་ཐིམ་ཕུག་སི་ཊི་FC་དང་ཕུན་ཚོགས་གླིང་ཧི་རོསི་FC་གི་བར་ན་ལུ་རྩེད་ནི་གི་ལས་རིམ་འདུག། ཐིམ་ཕུག་བྱང་གླིང་མི་ཐང་ནང་སྦེ་བིཆ་ཝོ་ལི་བོལ་ཟེར་བྱེམ་ནང་སྦེ་རྩེད་མི་ཝོ་ལི་བོལ་གྱི་འགྲན་བསྡུར་འདི་ད་རེས་རྒྱལ་ཁབ་ནང་ལུ་འགོ་དང་པ་འགོ་འདྲེན་འཐབ་དོ་ཡོདཔ་ཨིན་མས། དེ་དང་གཅིག་ཁར་ད་རེས་ཀྱི་རྩེད་འགྲན་འདི་བདུན་ཕྲག་ངལ་གསོ་མེན་ཏེ་ར་འབད་རུང་རྩེད་རིགས་འདི་ལུ་དགའ་མི་མི་ལེ་ཤ་ཅིག་ར་ལྟདམོ་བལྟ་བར་འཛོམས་ཡོདཔ་སྦེ་བཤད་ཅི། འབྲུག་མི་ལྟདམོ་བལྟ་མི་ཚུ་གིས་རྩེད་རིགས་འདི་གི་ལམ་ལུགས་ཚུ་གི་སྐོར་ལས་ལེགས་ཤོམ་སྦེ་མ་ཤེས་པའི་ཁར་ཆརཔ་རྐྱབ་སྟེ་ར་འབད་རུང་བྱེམ་ནང་བོ་ལི་བོལ་གྱི་འགྲན་བསྡུར་འབད་ས་ལུ་ལྟདམོ་བལྟ་མི་ལེ་ཤ་འཛོམས་དོ་ཡོདཔ་ཨིན་མས། ཏེ་རྒྱལ་སྤྱིའི་བོ་ལི་བོལ་གྱི་ཚོགས་པ་དང་འཁྲིལ་བ་ཅིན་རྩེད་རིགས་འདི་སྡེ་ཚན་གཉིས་ཀྱི་བར་ན་མི་གཉིས་གཉིས་ཀྱི་བར་ན་བྱེམ་ནང་སྦེ་རྩེད་དོ་ཡོདཔ་ཨིན་མས། དེ་ཡང་སྡེ་ཚན་གཅིག་གིས་སྐུགས་21འབད་མི་གཉིས་རྒྱལ་བ་ཅིན་སྡེ་ཚན་འདི་རྩེད་འགྲན་དེ་ནང་ལས་རྒྱལ་ཁ་ཐོབ་པའི་གྲངས་སུ་ཚུདཔ་ཨིན་མས། ད་ནི་ཁོང་འདི་ཚུ་ལྟ་སྟངས་འབད་དོ་དེ་ད་རུལསི་འདི་ཚུ་ང་གིས་གནམ་མེད་ས་མེད་ང་བཅས་གནམ་མེད་ས་མེད་མ་རྩེད་ནི་དེ་གིས་ལགས། ཏེ་ཨ་ནི་རུལསི་འདི་ཚུ་ག་ནི་མི་ཤེས་ལགས། རུལསི་ཨ་ནི་སྦེ་དེ་འབདཝ་ད་ཁོང་ཨ་ནི་རྩེད་ཐངས་དང་འདི་ཚུ་ལྟཝ་ད་གནམ་མེད་ས་མེད་སྤྲོ་བ་འགྱོ་མས་ཟེར་ཞུ་དོ་ལགས། ད་སྔོན་མ་འབད་བ་ཅིན་འདི་ད་ཨ་ནི་བཟུམ་ང་བཅས་ད་རྒྱང་མཐོང་སྨོ་ལགས། ཊི་བི་ད་ཨ་ནི་བཟུམ་ནང་རྐྱངམ་ཅིག་ད་ཨ་ནི་བཟུམ་ད་ཨ་ནི་བཟུམ་མཐོང་འབདཝ་ད་ལུ་ད་ཨ་ནི་བཟུམ་མཐོང་། དེ་ལས་ད་རིས་ངོ་མ་སྦེ་མཐོངམ་ད་འདི་ད་ཨ་ནི་བཟུམ་གནམ་མེད་ས་མེད་སྤྲོ་བ་འགྱོ་ཡི་ཟེར་ཞུ་དོ་ལགས། ལྟདམོ་བལྟ་མི་ཚུ་གིས་ཡང་སྡེ་ཚན་རེ་ནང་མི་གཉིས་གཉིས་སྦེ་རྩེད་ནི་དེ་གིས་རྩེདམོ་འདི་བལྟ་ནི་འདི་སྤྲོ་བ་ཆེ་ཏོག་ཏོ་འདུག་ཟེར་བཤད་ཅི། སྤྲོ་བ་འདི་ཨ་ནི་སྤྱིར་བཏང་གི་བཟུམ་སྦེ་དེ་སྦེ་ཁོ་ར་ཁོ་རའི་ས་གོ་འབད་ནི་དེ་གིས་ཏེ་ཁོ་ར་ག་དགའཝ་གིས་ཨ་ནི་ཕར་ཚུར་འགྱོ་མི་ནི་ཁོ་ར་གི་ས་གོ་འདི་ཉེན་སྲུང་འབད་སྦེ་ད་ཨ་ནི་ཨེག་ཊིབ་སྦེ་རྩེད་ཚུགས་ནི་མས་པ་ལགས། ད་ཝེ་རེས་ང་བཅས་ནཱ་བིཆ་ཝོ་ལི་བོལ་གྱི་ཐད་ཁར་ལྷོདཔ་ད་ལུ་ཁོ་ར་ཕུད་རྡོག་གཉིས་ལས་འབད་ནི་དེ་གིས་ད་ཅིག་ཡར་གདོང་ཁ་ལུ་ཏེ་སི་མེ་ཤར་སྦེ་ཡར་བཏངམ་ད་ལུ་ཏེ་ཅིག་མར་རྒྱབ་ཁར་ག་ར་ཀ་བར་འབད་འབདཝ་ད་ལུ་ཏེ་ཁོ་ར་གི་ཁ་ཐུག་ལས་ཏེ་རྩ་འགེངས་ཏེ་གིས་ཏེ་ས་གོ་ལེ་ཤ་སྲུང་དགོཔ་འབད་ནི་དེ་གིས་ཏེ་ཨ་ནཱ་ལུ་ཨ་ཙི་ལཱ་ཁག་འདི་ཨ་ནཱ་གུ་འདུག་ཟེར། ད་རུང་ལྟདམོ་བལྟ་མི་ཚུ་གིས་ད་ལས་ཕར་འབད་རུང་རྒྱལ་ཁབ་ནང་དེ་བཟུམ་གྱི་འགྲན་བསྡུར་ཚུ་མང་སུ་སྦེ་བལྟ་ནི་གི་དང་འདོད་ཡོད་ཟེར་ཨིན་མས། ད་ང་བཅས་ར་ནང་དུ་ར་རྩེད་སྡོདཔ་ད་ཡིབ་ཅིག་ཁ་ལས་ཕོ་ཚོད་ཧ་མི་གོ་ཡ་པ་ལགས། ད་ཕྱི་རྒྱལ་ཁབ་མི་ཚུ་ཅིག་ཁར་ཨ་ཙི་རེ་ད་བགྲོ་གླེང་འབད་ཁོང་ར་ཅིག་ཁར་ཨ་ཙི་འགྲན་བསྡུར་རེ་འབད་རྩེདཔ་ད་ལུ་ཕར་འོང་མི་གི་ཏེ་ལེ་ཝེལ་འདི་ཕར་འོང་མི་གི་ག་དེམ་ཅིག་འདུག་ག་ཏེ་ཧ་གོ་ཚུགས་ནི་མས་པ་ལགས། ཝའི་རོགས་ཁོང་གི་འདི་ཨ་ནེམ་ཅིག་ནང་འདུག་མས། ང་བཅས་ཀྱིས་ཝའི་རྩ་འགེངས་དགོ་པས་ཟེར་མི་ཅིག་འདི། འགྲན་བསྡུར་འདི་གི་མཐའ་དཔྱད་འོགམ་དང་མཐའ་དཔྱད་འགྲན་བསྡུར་འདི་ནངས་པ་རྩེད་ནི་ཨིན་མས། ཏེ་ཉིནམ་གསུམ་གྱི་འགྲན་བསྡུར་འདི་ནང་བལ་པོ་དང་འབྲུག་མཱལ་དིབས་དང་ཏ་ཇི་ཀི་སི་ཐན་དེ་ལས་ཨུཛ་བེ་ཀི་སི་ཐན་ལས་སྡེ་ཚན་18ཀྱི་བར་ན་རྩེད་འགྲན་འབད་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསྟན་འཛིན་བློ་གྲོས་རྒྱལ་མཚན་གྱི་སྙན་ཞུ་འདི་ཞུ་དོ་ཅིག་གིས་བསྡུ་ལེན་འབདཝ་ཨིན། རྒྱ་གར་གྱི་མངའ་སྡེ་ཀེ་ར་ལ་ལུ་ས་རུད་སྦོམ་ཅིག་ཆད་མི་ནང་ལུ་མི་ཉུང་ཤོས་290དེ་ཅིག་ལུ་ཤི་རྐྱེན་བྱུང་ནུག། ཏེ་གཟའ་ལྷག་པའི་དྲོ་པ་མངའ་སྡེའི་ལྷོ་ཕྱོགས་ཁ་ཐུག་ཝ་ཡ་ནཱཌ་རྫོང་སྡེ་ནང་ལུ་ས་རུད་ཆད་མི་དེ་གིས་མི་ཚུ་ས་རུད་ཀྱི་འོག་ལུ་ཚུད་ཡོདཔ་མ་ཚད་ལ་ལུ་ཅིག་ཕྱགས་བདའ་ཡོདཔ་ཨིན་མས། ས་གནས་དེའི་ཁར་འཚོལ་ཞིབ་དང་སྲོག་སྐྱབས་ཀྱི་ལཱ་ཚུ་ཡང་ད་རེས་གནོད་སྐྱོན་རྐྱབ་ཡོད་པའི་ས་གནས་ནང་ཟམ་ཅིག་རྐྱབ་ཞིནམ་ལས་འཕྲུལ་ཆས་ཚུ་བཀོལ་ཏེ་འབད་འདུག། རོའི་ཊརསི་གི་སྙན་ཞུ་དང་འཁྲིལཝ་ད་ད་རེས་ཁྱིམ་གཅིག་ནང་ལས་མི་བཞི་སྲོག་སྐྱབས་འབད་ནུག་ཟེར་ཨིན་མས། ཏེ་རྒྱ་གར་གྱི་དམག་སྡེ་གིས་ད་ཅི་ཚུ་ལུ་ས་ཡི་འོག་ལུ་ཚུད་དེ་ཡོད་མི་ཚུ་འཚོལ་ནི་གི་དོན་ལས་འཕྲུལ་ཆས་ཌོརོན་དེ་ཚུ་ལག་ལེན་འཐབ་དོ་ཡོདཔ་མ་ཚད་རྩོད་ཁ་དྲག་ཡོད་མི་ཚུ་རྩིས་ཏེ་སྲོག་སྐྱབས་ཀྱི་ལཱ་འབད་མི་ཡང་ཐེབས་བཙུགས་ཏེ་ཡོད་ཟེར་བཤད་ནུག། གནོད་སྐྱོན་སྦོམ་སྦེ་རྐྱབ་ཡོད་པའི་ས་གནས་ནང་གི་ཟམ་གཙོ་བོ་ཅིག་ཆག་འབག་ཡར་སོངམ་ལས་སྲོག་སྐྱབས་ཀྱི་ལཱ་ཚུ་ལུ་ཐོ་ཕོག་ཡོདཔ་ཨིན་མས། ས་གནས་ཀྱི་ད་ཅི་ཚུ་གིས་ད་རུང་མི་200དེ་ཅིག་འཚོལ་མ་ཐོབ་པར་ཡོད་ཟེར་སྙན་ཞུ་འབད་ནུག། ཏེ་ས་གནས་དེའི་ནང་ཧེ་མའི་བདུན་ཕྲག་གཉིས་ཀྱི་རིང་ཆརཔ་ཤུགས་སྦེ་རྐྱབ་ཡོདཔ་ད་གཟའ་མིག་དམར་གྱི་ཚེ་ཆརཔ་ཧེང་སྐལ་ར་རྐྱབ་མི་དེ་གིས་ས་རུད་ཆད་ཡོདཔ་ཨིན་མས། ཧེ་མའི་ཉིནམ་གཉིས་ནང་གཡུས་སྒོ་ཁ་ལས་མི་1600དེ་ཅིག་སྲོག་སྐྱབས་འབད་དོ་ཡོདཔ་ད་ས་རུད་དེ་གིས་སྒྲིང་ཁྱིམ་350དེ་ཅིག་མེདཔ་བཏང་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། གནས་ཚུལ་ཞུ་ཚརཝ་དང་གཅིག་ཁར་གལ་ཆེན་ཚུ་ལོག་སྟེ་ར་ཚར་ཅིག་ཕུལ་གེ། དུས་ཅི་སྤྱི་ཟླ་བཞི་པ་ལས་དྲུག་པའི་གི་བར་ན་རྒྱལ་ཁབ་ཀྱི་མི་དམངས་བུ་ལོན་འདི་ཐེར་འབུམ་བརྒྱད་དེ་ཅིག་གིས་མར་ཕབ་སོང་ནུག། རྒྱལ་ཡོངས་སྐད་ཡིག་གོང་འཕེལ་དར་ཁྱབ་གཏང་ནི་གི་དོན་ལུ་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱིས་ཨེ་ཌུ་ཀེ་སི་ཀིལ་ཟེར་མི་སྒེར་སྡེ་དང་གཅིག་ཁར་མཉམ་འབྲེལ་འབད་དོ་ཡོདཔ་ཨིན་མས། ཐིམ་ཕུག་བྱང་གླིང་མི་ཐང་ནང་སྦེ་བིཆ་ཝོ་ལི་བོལ་ཟེར་བྱེམ་ནང་སྦེ་རྩེད་མི་ཝོ་ལི་བོལ་གྱི་འགྲན་བསྡུར་འདི་བལྟ་བར་མི་ལེ་ཤ་འཛོམས་དོ་ཡོདཔ་ཨིན་མས། ད་གནམ་བཟང་ངན་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་བཟུམ་སྦེ་རྒྱལ་ཁབ་ཀྱི་ས་གནས་ཁག་ཚུ་ནང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། ད་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་དྲུག་པའི་29་གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི། རིག་གནས་ཡིག་རྩིས་ལྷབ་ནི། གོ་གནས་གསརཔ་བསྐོ་ནི། སྡོད་གནས་སྤོ་ནི། ཁྱིམ་གསརཔ་ནང་ལུ་འཛུལ་ནི། ཚོང་ལཱ་གསརཔ་འགོ་བཙུགས་ནི་དང་ལེགས་པའི་གི་བསྟུན་གྲོས་འབད་ནི། ཏེ་ཡིག་ཚང་རྩིས་སྤྲོད་ནི་དང་ལེན་ནི་ཚུ་ལེགས་ཤོམ་འདུག། ཨིན་རུང་གསོན་གཤིན་གྱི་མོ་རྩིས་བཏང་ནི་དང་གཤིན་པོ་གི་ལཱ་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་དེ་ལས་ཉིན་མ་ཆུ་ཚོད་2དང་སྐར་མ་1ལས་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་དྲུག་པའི་གནམ་གང་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ཉི་མའི་ཁར་དྲང་སྲོང་ཡོངས་སྐོར་ཕོགཔ་ལས་ལོ་ལྟར་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་ཏེ་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི། གོ་གནས་གསརཔ་བསྐོ་ནི། སྡོད་གནས་སྤོ་ནི་དང་ཁྱིམ་གསརཔ་ནང་ལུ་འཛུལ་ནི། ཚོང་ལཱ་གསརཔ་འགོ་བཙུགས་ནི། ལེགས་པའི་གི་བསྟུན་གྲོས་འབད་ནི་དང་ཡིག་ཚང་རྩིས་སྤྲོད་ནི་དང་ལེན་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་དེ་ལས་ཉིན་མ་ཆུ་ཚོད་2དང་སྐར་མ་49ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་དེ་ཅིག་སྦེ་ཞུ་ཚརཝ་ཨིན། དེ་གི་ཤུལ་ལས་མི་མང་གསལ་བསྒྲགས་དང་ལས་རིམ་འདི་ཚུ་ཕུལ་འོང་། གཟིགས་ཏེ་བཞུགས་མི་ག་ར་ལུ་བཀའ་དྲིན་ཆེ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རེ་ཌིའོ་དོན་ལུ་ཨིང་སྐད་ཀྱི་ལས་རིམ་བཟོ་མི་ཡང་ན་གསལ་བཤད་པ་ལྔ་གི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ངོས་འཛིན་ཅན་གྱི་གཙུག་ལག་སློབ་སྡེ་ནང་ལས་མཐོ་རིམ་ཤེས་ཚད་ཡོད་པའི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་ནང་ལུ་སྐུགས་ཚད་60%ཐོབ་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་དང་སྦྲགས་སྤྱི་ཟླ་9པའི་སྤྱི་ཚེས་6གི་ནང་འཁོད་བཙུགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2232600 དང་ཡང་ཅིན་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། བུམ་ཐང་རྫོང་ཁག་ཚོགས་འདུ་ཡིག་ཚང་གིས་གསལ་བསྒྲགས་འབད་མི་ནང་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་དྲུག་པ་འདི་རང་ཟླ་7པའི་ཚེས་11སྤྱི་ཟླ་8པའི་སྤྱི་ཚེས་15ལུ་ཚོགས་གནང་ནི་གཏན་འཁེལ་སོང་ཡི་ཟེར་ཨིན་མས། ད་རེས་ཀྱི་ཚོགས་ཐེངས་འདི་ནང་གནད་དོན་ངོ་མ་ར་འཆར་ལོ་2023དང་2024ལོའི་རྫོང་ཁག་དང་རྒེད་འོག་བཞིའི་གྲུབ་འབྲས་སྙན་ཞུ། རྩིས་ལོ་2024དང་2025ལོའི་གསར་སྒྲུབ་ཀྱི་ལས་སྣ་དང་འཆར་དངུལ་གྱི་གནང་བ་གནང་ནི། དེ་བཟུམ་སྦེ་རྒེད་འོག་ཚོགས་སྡེ་དང་ལས་སྡེ་ཚུ་གིས་ཐག་བཅད་མ་ཚུགས་པའི་གནད་དོན་གུ་གསུང་གྲོས་ཚུ་གནང་ནི་ཟེར་ཨིན་མས། དེ་འབདཝ་ལས་རྫོང་ཁག་ཚོགས་འདུའི་འཐུས་མི་ཚུ་དང་ལྟ་རྟོག་པ་དེ་ལས་ལུང་ཕྱོགས་དང་ལས་སྡེ་ཁག་གི་འགོ་དཔོན་ཚུ་སྤྱི་ཟླ་8པའི་སྤྱི་ཚེས་15གི་དྲོ་པ་ཆུ་ཚོད་8དང་སྐར་མ་30ལུ་ཚོགས་འདུའི་ཚོགས་ཁང་ནང་རང་ལུགས་སྒྲིག་ལམ་རྣམ་གཞག་གི་ཐོག་ལུ་འཛོམས་གནང་ཟེར་ཨིན་མས། ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་གློག་མེ་མཚམས་འཛིན་དབང་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2024དང་2025འི་ལོའི་དོན་ལུ་ཡིག་ཚང་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་མི་སྟོབས་འགོ་དཔོན་འོགམ་དང་གཅིག་ཁར་ཀླད་ཀོར་2329951གི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་www.era.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འོ་མ་བཏུབ་ས་དེ། བཀྲ་ཤིས། ང་ལྟ་བ་ཅིན་ཁོ་ཕོ་མ་འགྲངམ་འདྲས་མེན་ན། ཁྱོད་ཨོམ་རྐྱངམ་ཅིག་གིས་འདི་མི་ལང་དོ་འོང་མས། དེ་བ་དེ་བ། ཨ་ལོ། ལྟོ་བྱིན་ན་གེ་སི། ཕམ་དོ་བ། ང་ད་ལྟོ་ག་བཏུབ་ནི་ས། ཁོ་ད་ལྟོ་ཟླཝ་5ལངམ་ཅིག་རང་གི་ཨའི་གི་ཨོམ་མ་གཏོགས་གཞན་ཅིག་གུ་ག་ཅི་བྱིན་དགོཔ་མེད། དེ་སྦེ་འདི་མེན་སྨོ་ས་བ། ཨེ་ཕམ་མེན་ཕམ། ལྟོ་བྱིན་ད་གེ་སི། འདི་རྩ་ལས་མི་བཏུབ། ང་གསོ་བའི་སྨན་ཁང་ནང་ལས་སླབ་སྟེ། ཨ་ལུ་ཟླཝ་6ཚུན་ཚོད་འདི་ཨའི་གི་ཨོམ་ར་བྱིན། ཏེ་ཟླཝ་6ལས་བརྒལ་ཏེ་འདི་ར་བཞེས་སྒོ་བྱིན་ནི་ཏེ། ད་ལྟོ་འདི་ངེའི་ཨོམ་གྱིས་ར་ལང་ར། ཏེ་ཝའི། ཏེ་དེ་ཚེ་ཨ་མ་སླབ་དེ་མེན་ན་ཅེར་མིན་འདུག་ཁྱོད། ཁོང་དང་ཕུ་འབད་བ་ཅིན་འདི་ཨ་ལུ་སྐྱེཝ་ཅིག་ལྟོ་ཆུ་མར་ག་ར་བྱིན་མི་ལོ་ཏེ། ཏེ་མནོ་བསམ་བཏང་མས་ཏེ། ཁོ་ལྟོ་བཀྱེས་དོ་འོང་ཁ་སྐོམ་དོ་འོང་། དེ་བ་དེ་ཝའི། ཁྱོད་སླབ་དོ་བཟུམ་སྦེ་ལྟ་ཤིག་ཟླཝ་5ཡར་ལང་སི། ལྟོ་བྱིན་ད་གེ་སི། ལྟོ། ག་ཏེ་བཏུབ་ནི་ས། ཨའི་གི་ཨོམ་ནང་འབདན་ཨ་ལུ་ཕོ་རྒྱབ་པའི་སྐབས་དགོ་པའི་ཟས་བཅུད་དང་ནད་གཞི་བཀག་ཚུགས་པའི་ནུས་ཤུགས་ཚུ་ག་ར་ཡོད་ལོ། ཏེ་ཁྱོད་ཅིག་རུང་མིན་འདུག་ཡ། ཁོ་སྐྱེས་པའི་སྐབས་ལུ་གསོ་བའི་ལས་བྱེདཔ་ཚུ་གིས་ཆུ་ཚོད་1གི་ནང་འཁོད་ནང་ཁོ་ལུ་ཨའི་གི་ཨོམ་བྱིན་ཟེར་སླབ་དོ་མེན་ན། དེ་ཡང་ཨོམ་འགོ་དང་པ་ཀོ་ལོ་སི་ཊྲམ་ཟེར་མི་ནང་གནམ་མེད་ས་མེད་བཅུད་ཅན་ཡོདཔ་ལས་ཨ་ལུ་ཚུ་ནད་གཞི་མང་རབས་ཚུ་ལས་བཀག་ཐབས་འབད་ཚུགསཔ་ཨིན་ལོ། ཨིན་ན། དེ་སྦེ་ཅིག་ཨོམ་ར་བྱིན་ད་བཞག་གེ་ཏེ་སྨོ་ཁྱོད། ཨོམ་གིས་ར་དྲག་ནི་མས་ཁྱོད་ལུ་སྨོ། ཟ་གེ། ཞིབ་འཚོལ་དང་འཁྲིལཝ་ད་ཨ་ལུ་སྐྱེས་ཚརཝ་ཅིག་ཨོམ་བྱིན་ནི་འགོ་བཙུགས་མི་དང་དེ་ལས་འཕྲོ་མཐུད་ཟླཝ་6གི་རིང་ཨའི་གི་ཨོམ་རྐྱངམ་ཅིག་བྱིན་མི་གིས་ཨ་ལུའི་མི་ཚེ་སྲོག་སྐྱབས་འབདཝ་མ་ཚད་ཤི་རྐྱེན་འབྱུང་ནི་ལས་བརྒྱ་ཆ་16གིས་མར་ཕབ་འབད་འོང་ཟེར་ཨིན་མས། ཏེ་དེ་འབདཝ་ལས་ཐབས་ལམ་འདི་གཉིསཔོ་འདི་ཨ་ལུའི་སྲོག་སྐྱབས་ཀྱི་དོན་ལུ་མེད་ཐབས་མེདཔ་ཅིག་ཨིན། ཏེ་དེ་མ་ཚད་ཨའི་གི་ཨོམ་འདི་གིས་ཨའི་དང་ཨ་ལུ་གི་བར་ན་བརྩེ་གདུང་ཡང་ཡར་དྲག་བཏངམ་ཨིན། ལྷག་པར་དུ་ཨའི་ལས་ཨོམ་ལེགས་ཤོམ་ཐོན་ནི་དང་ཁྲག་ཤོར་ནི་གི་ཉེན་ཁ་མར་ཕབ་འབད་ནི་དེ་ལས་ཨ་ལུ་སྐྱེས་ཚར་ཞིནམ་ལས་སེམས་སྡུག་གི་ནད་གཞི་ཐོབ་ནི་ཉེན་ཁ་ཚུ་ཡང་མར་ཕབ་འབདཝ་ཨིན། དེ་འབདཝ་ལས་ཨ་ལུ་ཚུ་ལུ་ཉིནམ་གཅིག་དུས་ཡུན་ཆུ་ཚོད་24གི་རིང་ལུ་ཉུང་ཤོས་ར་ཨོམ་ཚར་བརྒྱད་རེ་བྱིན་དགོཔ་དང་དེ་ཡང་ཆུ་ཚོད་3རེའི་བར་ན་ཨིན་ཅི་མིན་ཅི་ཚར་རེ་བྱིན་དགོཔ་ཨིན། ཏེ་དེ་ལས་འཕྲོ་མཐུད་ཨ་ལུ་ལོ་2མ་ལང་ཚུན་བྱིན་དགོཔ་ཨིན། ཏེ་ཨ་ལུ་ཚུ་ཟླཝ་6གི་རིང་ལུ་ཨའི་གི་ཨོམ་རྐྱངམ་ཅིག་བྱིན་པ་ཅིན་ཁོང་གི་གཟུགས་ཁམས་འཕྲོད་བསྟེན་འདི་དེའི་སྐབས་ཟླཝ་6གི་རིང་ལུ་རྐྱངམ་ཅིག་མེན་པར་མི་ཚེ་གཅིག་སྒྲིང་སྒྲིང་སྦེ་སྡོད་ཚུགས། བསམ་གྲུབ་ལྗོངས་མཁར་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་ཁྲོམ་སྡེ་འོག་ལུ་ཡོད་པའི་སའི་ཇོ་བདག་ཚུ་གིས་སྤྱི་ལོ་2023ལོའི་ཧེ་མ་ལས་རང་སོའི་ས་ཁྲལ་མ་བཏབ་པར་ཡོད་མི་ཚུ་གིས་སྤྱི་ཟླ་8པའི་སྤྱི་ཚེས་31གི་ནང་འཁོད་བཏབ་དགོ་པའི་ཞུ་བ་འབདཝ་ཨིན་མས། ས་ཁྲལ་མ་བཏབ་པར་ཡོད་པའི་སའི་ཇོ་བདག་གི་ཐོ་ཚུ་ཡོངས་འབྲེལ་འཆར་སྒོ་www.sjthromde.gov.bt ནང་ལུ་བཀོད་དེ་ཡོད་ཟེར་ཨིན་མས། གཞན་འདི་མི་དགོ་ཁྱོད་ར་དགོ་ནི། ག་དེ་འབད་རུང་ཁྱོད་ར་དགོ་ནི། ཁྱོད་འབདན་བཞག་ར་མི་ཚུགས་པས། ཐེ་རི་བ་རི་གཞན་འདི་མི་དགོ་ཁྱོད་ར་དགོ་ནི། ཁྱོད་ར་དགོ་ནི། རང་བཞིན་དང་ལྡན་པའི་མངར་ཆུ་སིལ་ཏོང་ཏོ་ཚུ་འབྲུག་པའི་སོ་ནམ་པ་ཚུ་གིས་རང་བཞིན་དང་ལྡན་པའི་ཤིང་འབྲས་ཚུ་བསྡུ་ལེན་འབད་མི་ལས་བཟོཝ་ཨིན། རང་བཞིན་དང་ལྡན་པ་གཟུགས་ཁམས་ལུ་འཕྲོད་ཏོག་ཏོ་དང་ཞིམ་ཏོང་ཏོ། ཏེ་གཞུང་ཞབས་ཀྱི་བཀའ་དྲིན་ལས་འབད་དེ་གིས་སྦེ་ཏེ་ང་བཅས་ར་གི་ས་གཞི་འཛིན་སྐྱོང་གི་ལས་རིམ་འདི་ཏེ་འགོ་འདྲེན་འཐབ་ཞིནམ་ལས་ད་འཕྲུལ་གླང་གི་ལཱ་འབད་དེ་གིས་འབད་རུང་ཏེ་མི་གཅིག་དང་གཉིས་ཀྱི་ལཱ་འབདཝ་ལུ་ཏེ་དཀའ་ངལ་ག་ནི་མིན་འདུག། ཏེ་དཀའ་ངལ་མེདཔ་ལས་བརྟེན་ཏེ་གིས་སྦེ་ཏེ་མི་སེར་གྱི་འཚོ་བའི་གནས་སྟངས་ལུ་སྟབས་བདེ་ཏོག་ཏོ་ཏེ་འོང་ནི་བཟུམ་སྦེ་འདུག་ཟེར་ཞུ་དོ་ལགས། ང་བཅས་ར་ས་གཞི་འཛིན་སྐྱོང་བཟོ་ཞིནམ་ལས་ཏེ་གནམ་མེད་ས་མེད་ཨ་ནི་ལཱ་འབད་རུང་འཇམ་ཏོང་ཏོ། ཏེ་ང་བཅས་ར་ས་གི་བཅུད་འདི་བདག་འཛིན་འབད་ཚུགས་པས་ཟེར་ཞུ་ནི་ལགས། ས་མི་རང་བརྟེན་ག་ཨ་ཐ་ས་ག་ཕན་ཐོགས་པ་སྒོ་ནོར་སེམས་ཅན་ག་ཕན་ཐོགས་པ། ད་འབདན་འདི་གིས་ད་ལྟོ་ས་གཞི་འཛིན་སྐྱོང་འདི་འོང་ཞིནམ་ལས་འདི་རུ་ལཱ་འབད་དོ་ཡང་སྟབས་བདེ་ཏོག་ཏོ་པོར་ཊལ་ལ་འདི་ཚུ་ཡང་འདི་རུ་ལཱ་འབདཝ་ད་ཏེ་མི་སེར་འདི་ཚུ་ལུ་གནམ་མེད་ས་མེད་ཕན་ཐོགས་འདི་བརྒྱ་ཆ་ལས་བརྒྱ་ཆ་བྱུང་ནུག་ལགས་ནི། ང་བཅས་རའི་འབྲུག་རྒྱལ་ཁབ་འདི་རོང་དོག་དྲགས་དང་གངས་རི་གིས་བསྐོར་བའི་རྒྱལ་ཁབ་ཅིག་ཨིནམ་ལས་སོ་ནམ་ས་གཞི་བརྒྱ་ཆ་31ལྷགཔ་ཅིག་གྱེན་གཟར་དྲགས་བརྒྱ་ཆ་51ལས་ལྷགཔ་ཅིག་གུ་ཆགས་ཏེ་ཡོདཔ་ཨིན། དེ་འབདཝ་ལས་རང་བཞིན་གྱི་རྐྱེན་ངན་དང་འགྲོ་བ་མིའི་ལས་སྣ་ཚུ་ལས་བརྟེན་ས་གཞི་མར་ཉམས་ནི་གི་ཉེན་ཁ་སྦོམ་ཡོདཔ་ཨིན་མས། ཏེ་གནད་དོན་འདི་ལུ་བརྟེན་སོ་ནམ་དང་སྒོ་ནོར་ལྷན་ཁག་གི་འདས་པའི་འགོ་ཁྲིདཔ་དང་ད་ལྟོ་བཞུགས་ཡོད་པའི་འགོ་ཁྲིདཔ་དེ་ལས་འབྲེལ་ཡོད་ལས་སྡེ་དང་ལས་འགུལ་ཚུ་གིས་ འདས་པའི་མི་ལོ་21གི་རིང་ས་གཞི་ཡུན་བརྟན་དང་ཐོན་ཤུགས་ཆེ་བའི་གནས་སྟངས་ཅིག་བཟོ་ནིའི་དོན་ལུ་བླ་ན་མེད་པའི་ཕྱག་ལཱ་མཛད་གནང་མི་དང་རྒྱབ་སྐྱོར་གནང་མི་ག་ར་ལུ་དམིགས་བསལ་གྱི་གུས་འདུད་དང་བཀའ་དྲིན་དགའ་ཚོར་ཕུལ་བའི་མངོན་གསལ་གློག་བརྙན་ཅིག་ཨིན། འབྲུག་རྒྱལ་ཁབ་ནང་ཡུན་བརྟན་ས་གཞི་འཛིན་སྐྱོང་གི་ཕྱག་ལཱ་འདི་སྤྱི་ལོ་1981ལས་འགོ་བཙུགས་ལོ་ལྔ་འཆར་གཞི་ལྔ་པའི་སྐབས་ལས་ར་གཞི་བཙུགས་གནང་ཡོདཔ་ཨིན་མས། དེ་ང་བཅས་རའི་ས་ཆ་འདི་རོང་དོག་དྲགས་དང་གྱེན་གཟར་དྲགས་སྦེ་ཡོདཔ་ལས་ས་རུད་དང་ཆུ་རུད་ལུ་བརྟེན་པའི་ས་ཆ་མར་ཉམས་ནི་གི་ཉེན་ཁ་ཚུ་གཟིགས་ཏེ་གཞུང་གིས་མ་དངུལ་གྱི་རྒྱབ་སྐྱོར་གནང་སྟེ་སོ་ནམ་ཞིང་ལཱ་འབད་མི་ཚུ་རང་གི་ས་གཞི་ཁར་ཡུན་བརྟན་ས་གཞི་འཛིན་སྐྱོང་གི་ཐབས་ཤེས་ཨ་རི་བཅད་ནི་དང་རྡོའི་གད་ཚིགས་བཟོ་ནི་ཚུ་ལག་ལེན་འཐབ་བཅུག་ནུག། ཨིན་རུང་སྤྱི་ལོ་1992ལས་ལོ་ལྔ་འཆར་གཞི་བདུན་པ་འགོ་བཙུགས་པའི་སྐབས་ལས་གཞུང་གི་གཙོ་རིམ་བསྒྱུར་བཅོས་འགྱོ་བ་ལས་བརྟེན་ཡུན་བརྟན་ས་གཞི་འཛིན་སྐྱོང་གི་དོན་ལུ་ཧེ་མ་ཐོབ་ཡོད་པའི་མ་དངུལ་གྱི་རྒྱབ་སྐྱོར་ཚུ་འཕྲོ་མཐུད་གནང་མ་ཚུགསཔ་ཨིན་མས། དེ་འབདཝ་ལས་བརྟེན་ཡུན་བརྟན་ས་གཞི་འཛིན་སྐྱོང་གི་ལཱ་འཕྲོ་མཐུད་འབད་ནི་ལུ་སྤྲོ་བ་ཞནམ་ལས་ཡུན་བརྟན་ས་གཞི་འཛིན་སྐྱོང་གི་ཐབས་ཤེས་ཚུ་རྒྱ་ཆེཝ་སྦེ་དར་ཁྱབ་བཏང་མ་ཚུགས་པར་ལུས་ཡོདཔ་ཨིན། དེ་མ་ཚད་སོ་ནམ་ཞིང་ལཱ་འབད་ཐངས་ཚུ་ཡང་ཡུན་བརྟན་གྱི་ཐབས་ལམ་ཚུ་དང་མ་མཐུན་ནི་དེ་གིས་ས་རུད་དང་ཆུ་རུད་ཚུ་ཐེམ་ཐེ་ཁ་ལས་ཐོན་པའི་རྐྱེན་ངན་གྱིས་ས་བཅུད་ཉམས་ཏེ་དེ་གིས་ལོ་ཐོག་གི་ཐོན་ཤུགས་སྐྱོ་དྲགས་ཅིག་ལུ་འགྱུར་ཏེ་བཟའ་འཐུང་ཉེན་སྲུང་ལུ་ཐོ་ཕོག་སྟེ་སྡོད་པའི་བར་ན། སྤྱི་ལོ་2004ལུ་ཤར་ཕྱོགས་ལུང་ཕྱོགས་ནང་ས་རུད་དང་ཆུ་རུད་སྦོམ་ཐོན་ཏེ་མི་དགུ་ལུ་ཤི་རྐྱེན་དང་ཁྱིམ་གུང་པ་29ཆག་འབག་ཡོདཔ་མ་ཚད་ས་གཞི་ཨེ་ཀར་664དེ་ཅིག་མེདཔ་བཏང་པའི་ཁར་ཞིང་ཆུའི་ཡུར་བ་39དེ་ཅིག་ཆག་འབག་ཡོདཔ་ཨིན། ཏེ་རྐྱེན་ངན་དེ་ལས་བརྟེན་སོ་ནམ་ལྷན་ཁག་གིས་སྤྱི་ལོ་2005ལས་ཚུར་ས་གཞི་འཛིན་སྐྱོང་གི་སྐུལ་བསྒྲགས་ཀྱི་ལས་རིམ་ཤར་ཕྱོགས་རྫོང་ཁག་བཀྲ་ཤིས་སྒང་དང་མོང་སྒར་དེ་ལས་པདྨ་དགའ་ཚལ་ལས་འགོ་བཙུགས་རྒྱལ་ཁབ་མཐའ་དབུས་མེད་པར་དར་ཁྱབ་བཏང་ཡོདཔ་ཨིན། རྒྱལ་ཡོངས་ས་གཞི་འཛིན་སྐྱོང་སྐུལ་བསྒྲགས་ཀྱི་དམིགས་ཡུལ་གཙོ་བོ་ར་མི་སྡེ་ནང་ས་གཞི་འཛིན་སྐྱོང་འབད་དགོཔ་ཁག་ཆེཝ་ཨིནམ་ཧ་གོ་ཚུགསཔ་བཟོ་ནི་དང་ས་གཞི་འཛིན་སྐྱོང་ལས་རིམ་འདི་ས་གནས་གཞུང་གི་ལོ་ལྟར་འཆར་གཞི་ཚུ་ནང་ཚུདཔ་སྦེ་བཟོ་ནིའི་དོན་ལུ་ཨིན་མས། ཏེ་རྒྱལ་ཡོངས་ས་གཞི་འཛིན་སྐྱོང་གི་སྐུལ་བསྒྲགས་ཀྱི་སྐབས་གཙོ་བོ་ར་ཡུན་བརྟན་ས་གཞི་འཛིན་སྐྱོང་གི་ཐབས་ལམ་མ་འདྲཝ་ཚུ་འགྲེམས་སྟོན་དང་དཔེ་སྟོན་འབད་ཡོདཔ་ཨིན། དེ་དང་གཅིག་ཁར་སྤྱི་ལོ་2006ལས་2013ཚུན་ཚོད་སོ་ནམ་ལྷན་ཁག་གིས་འཛམ་གླིང་དངུལ་ཁང་བརྒྱུད་དེ་འཛམ་གླིང་མཐའ་འཁོར་ཐོན་སྐྱེད་ཀྱི་མ་དངུལ་རྒྱབ་སྐྱོར་ཐོག་ལས་རྒྱལ་ཁབ་ནང་ཡུན་བརྟན་ས་གཞི་འཛིན་སྐྱོང་གི་ལས་འགུལ་དང་པ་འགོ་བཙུགས་གནང་ཡོདཔ་ཨིན། མ་དངུལ་རྒྱབ་སྐྱོར་ཡང་ཡུ་ཨེསི་ཌོ་ལར་ས་ཡ་དྲུག་དང་ཚག་བདུན་གནང་སྟེ་ལས་འགུལ་འདི་མཐར་འཁྱོལ་ཅན་ཅིག་ལུ་འགྱུར་ཏེ་ཡུན་བརྟན་ས་གཞི་འཛིན་སྐྱོང་གི་ཐབས་ལམ་ཚུ་གིས་མ་དོ་བར་དེ་ནང་ལས་ཐོབ་པའི་ཉམས་མྱོང་ཚུ་གིས་མ་འོངས་རྒྱ་སྐྱེད་བཏང་ནིའི་དོན་ལུ་གཞི་འགྱམ་ཚུ་སྒྲིང་སྒྲི་བཙུགས་གནང་ཡོདཔ་ཨིན། ཏེ་ལས་འགུལ་འདི་གིས་དཔེ་བཟང་པོའི་གྲུབ་འབྲས་ཐོན་མི་ཆ་ཁྱབ་གཞན་ལས་འགུལ་གསརཔ་མང་རབས་ཅིག་གིས་རྒྱལ་ཁབ་མཐའ་དབུས་མེད་པར་དར་ཁྱབ་བཏང་ཡོདཔ་ཨིན། སྤྱི་ལོ་2005ལས་འགོ་བཙུགས་2023ཚུན་ཚོད་ལོ་ངོ་21གི་རིང་སོ་ནམ་ས་གཞི་བསྡོམས་ཀྱིས་ཨེ་ཀར་80000ལྷགཔ་ཅིག་ལེགས་བཅོས་དང་སྒྲིང་སྒྲི་བཟོ་ཡོདཔ་ཨིན། དེ་ཡང་ཡུན་བརྟན་ས་གཞི་འཛིན་སྐྱོང་གི་ཐབས་ལམ་གཙོ་བོ་ར་ཨ་རི་བཅད་ནི་དང་རྩྭ་དང་རྡོའི་གད་ཚིགས་བཟོ་ནི་དེ་ལས་རྩིགཔ་རྐྱབ་ནི་དང་ཤིང་འབྲས་ཀྱི་རིགས་བཙུགས་ནི་ཚུ་ལག་ལེན་འཐབ་སྟེ་འབད་འབདཝ་ཨིན་མས། ད་རེས་ཡུན་བརྟན་ས་གཞི་འཛིན་སྐྱོང་གི་ཁེ་ཕན་དབྱེ་ཞིབ་མ་འབད་བར་ཡོད་རུང་ང་བཅས་རའི་སོ་ནམ་ཞིང་ལཱ་འབད་མི་ཚུ་གིས་སླབ་དོ་བཟུམ་འབད་བ་ཅིན། ད་ཁོང་ལུ་ཨ་ནི་ང་བཅས་དྲི་བ་བཀོདཔ་ད་ལུ་ཨ་ནི་ས་ཨ་ནི་ཐང་སྨོ་ལགས། ས་གཞི་གོང་འཕེལ་ཨ་ནི་བཟོ་མི་གི་ཁོང་གི་ཁེ་ཕན་འདི་ད་གཙོ་བོ་ར་ག་ཅི་སྨོ་ཟེར་བ་ཅིན་ཨ་ནི་ད་ས་ཐང་བཟོ་ད་འདི་ཁོང་ཆརཔ་འདི་ཚུ་རྐྱབ་ད་ལགས། ཆརཔ་འདི་ཚུ་ཆུ་ཨ་ནཱ་འདི་དེ་ལས་ས་རུད་ཆུ་རུད་འདི་ཚུ་གིས་མ་འབག་འབད་ནི་འདི་གིས་གཅིག་འདི་ཨ་ནི་ཁོང་ལུ་ཁེ་ཕན་ནང་གཅིག་ཨ་ནི་ཨིན་པས་ལགས། དེ་ལས་གཅིག་འདི་ང་བཅས་ཀྱིས་ཨ་ནི་ཆརཔ་རྐྱབ་ད་ཆུ་འདི་ཚུ་ཨ་ནཱ་བཀང་སྡོདཔ་ད་ཏེ་ཁོང་གིས་དུས་ཚོད་ཁར་ཏེ་ཆརཔ་མེད་རུང་ཁོང་གིས་ཨ་ནི་དུས་ཚོད་ཁར་མེདཔ་རུང་ཏེ་བཏབ་ཚུགས་པས་ཟེར་ལོ་ཐོག་འདི་ཚུ་ལེགས་ཤོམ་སྦེ་སྐྱེ་ཚུགས་པས་ཟེར་གཅིག་འདི་ཨ་ནི་འདུག་ལགས་ཁེ་ཕན་འདི། ང་བཅས་ར་ས་གཞི་འཛིན་སྐྱོང་བཟོ་ཞིནམ་ལས་ཏེ་གནམ་མེད་ས་མེད་ཨ་ནི་ལཱ་འབད་རུང་འཇམ་ཏོང་ཏོ། དེ་ལས་ཨ་ནི་སོན་དང་ཨ་ནི་འདི་ཚུ་ཏེ་བཏབ་རུང་ཏེ་བདེ་ཏོག་ཏོ་འོང་མས་ལགས་མ་པ། དེ་ལས་ཆུ་དང་ཨ་ནི་ཆརཔ་རྐྱབ་ད་དེ་ལས་ཆུ་རུད་དང་ཨ་ནི་འདི་ཚུ་མ་འགྱོ་བར་དེ་ལས་ཆུ་ཡར་ལས་མར་འོངམ་ད་ཨ་ནི་ས་བཅུད་འདི་ཚུ་ཆུ་གིས་འབག་འོངམ་ད་ནཱ་ལས་ཀྱི་ས་བཅུད་ཡང་ལེགས་ཤོམ་སྦེ་ཐོབ་པས་ལགས། དེ་མ་ཚད་ཡུན་བརྟན་ས་གཞི་འཛིན་སྐྱོང་གི་ཐབས་ལམ་ཚུ་ལག་ལེན་འཐབ་མི་དེ་གིས་ས་རུད་དང་ཆུ་རུད་ཚུ་བཀག་སྟེ་ས་བཅུད་ཡར་སེང་དང་ཐོན་ཤུགས་ཡར་འཕར་བཏང་སྟེ་འཚོ་བའི་གནས་སྟངས་ཡར་དྲག་སོང་སྟེ་ཡོདཔ་མ་ཚད་ སྐྱེ་ལྡན་རིགས་སྣའི་གནས་སྟངས་ཡང་ཡར་དྲག་འགྱོ་སྟེ་ཡོདཔ་ཨིན་མས། དེ་དཔེ་འབད་བ་ཅིན་རྩྭའི་གེགས་ཚད་ཀྱིས་ས་རུད་བརྒྱ་ཆ་44དེ་ཅིག་བཀག་ཚུགས་དོ་ཡོདཔ་ད་དེ་གིས་སྦེ་ས་རུད་རྡོ་རུད་ཚུ་ཚད་འཛིན་འབད་དེ་གློག་མེའི་ཆུ་མཛོད་ཁང་དང་གློག་མེ་འཕྲུལ་ཁང་ཚུ་ལུ་གནོད་སྐྱོན་མར་ཕབ་འབད་ཚུགས་པའི་ཁེ་ཕན་ཡང་བྱུང་དོ་ཡོདཔ་ཨིན། ཡུན་བརྟན་ས་གཞི་འཛིན་སྐྱོང་གི་ཁེ་ཕན་གཞན་ཡང་གནམ་གཤིས་འགྱུར་བའི་ཉེན་ཁ་དང་གནོད་སྐྱོན་འདི་ཚུ་ལུ་གདོང་ལེན་འབད་ཚུགས་པའི་ཁར་མར་ཕབ་འབད་ནི་གི་གོ་སྐབས་ཡང་སྦོམ་ཡོདཔ་ཨིན་མས། དེ་ནགས་རླུང་ཀར་བོན་ཟེར་མི་འདི་ནམ་མཁའ་ལས་ས་ནང་འཐོན་ཏེ་བསགས་བཞག་ནི་གི་ནུས་ཤུགས་ཡོད་ནི་འདི་གིས་ཨིན་མས། དེ་ལས་འདས་པའི་མི་ལོ་20དེ་ཅིག་གི་ནང་འཁོད་ཡུན་བརྟན་ས་གཞི་འཛིན་སྐྱོང་གི་ལཱ་དང་ལས་རིམ་ལས་འགུལ་ཚུ་འགོ་འདྲེན་འཐབ་སྟེ་ས་གནས་ཁར་ལག་ལེན་འཐབ་འབདཝ་ད་གཞན་ཉམས་མྱོང་ཡང་ལེ་ཤ་ར་ཐོབ་སྟེ་ཡོདཔ་ཨིན། དེ་འབྲེལ་བ་ཡོད་པའི་ལས་སྡེ་དང་ལས་འགུལ་ལས་ཁུངས་ལྷན་ཁག་དང་ཡིག་ཚང་ག་ར་དང་གཅིག་ཁར་མཉམ་འབྲེལ་གྱི་ཐོག་ལས་ཕྱག་ལཱ་གནང་དགོཔ་འདི་གནམ་མེད་ས་མེད་ཁག་ཆེཝ་སྦེ་མཐོང་ཡོདཔ་ཨིན། དེ་ལས་ཡུན་བརྟན་ས་གཞི་འཛིན་སྐྱོང་གི་ལཱ་གི་གྲུབ་འབྲས་ཚུ་ཡང་མང་ཤོས་ཅིག་ལོ་བཅུ་ཕྲག་གི་རྒྱབ་ལས་ཁེ་ཕན་འབྱུང་སྲིད་ནི་ཨིནམ་ལས་དུས་ཡུན་ཐུང་ཀུ་ཅིག་ནང་མི་སེར་ལུ་ཁེ་ཕན་འབྱུང་ཚུགས་པའི་ལས་སྣ་ཚུ་ཡང་གཅིག་ཁར་སྦེ་འཆར་གཞི་བརྩམས་ཏེ་ལག་ལེན་འཐབ་དགོཔ་འདི་གལ་ཆེ་ཤོས་ཅིག་ཨིན་མས། ཏེ་ས་གཞི་འཛིན་སྐྱོང་གི་ལས་འགུལ་འདི་འོང་སྦེ་ཏེ་ང་བཅས་ལུ་ཕན་ཐོགས་ནི་སྨོ་ཟེར་བ་ཅིན་དང་པ་ཟེརཝ་ད་ལུ་ཏེ་ང་བཅས་ར་ས་གི་བཅུད་འདི་བདག་འཛིན་འབད་ཚུགས་པས་ཟེར་ཞུ་ནི་ལགས། ཏེ་གཉིས་པ་ཟེརཝ་ད་ལུ་ཏེ་ང་བཅས་ད་འབྲུག་མངའ་བདག་རྒྱལཔོ་གིས་གསུངམ་མས་སྨོ་ལགས། ད་ཕོ་མོ་འདྲ་མཉམ་ཟེར། ཏེ་ང་བཅས་ཕོ་མོ་འདྲ་མཉམ་གྱི་ལཱ་འབད་དགོ་པ་ཅིན་ག་ཅི་ར་འབད་རུང་ཨ་ཙི་སྟབས་བདེ་ཏོག་ཏོ་དགོ་པས་ཟེར་ཞུ་ནི་ལགས། ཏེ་ད་ད་ལྟོ་གི་ལས་འགུལ་འདི་གིས་སྦེ་ཏེ་ང་བཅས་ས་གཞི་འདི་ཚུ་དང་པ་ས་བཅུད་ཀ་བདག་འཛིན་འབད་ནི། གཉིས་པ་ཟེརཝ་ད་ལུ་ལཱ་འབད་དགོ་བདེ་ཏོག་ཏོ། ཏེ་ང་བཅས་ཨམ་སྲུ་ཚུ་གིས་འབད་རུང་ལཱ་འདི་འབད་ཚུགས་ཚུགས། ལཱ་ཚོད་བསྲེ་གི་ལཱ་འདི་ཚུ་ཏེ་འབད་ཚུགས་ནི་མས་ཟེར་ཞུ་ནི་ལགས། ད་ཨ་ནི་ས་གཞི་འཛིན་སྐྱོང་འབད་སྒང་ལས་མེ་ཤིན་ཚུ་ཏེ་ཨ་རིང་བཟོ་འབད་སྒང་ལས་ཏེ་ཚོད་བསྲེ་གི་ལཱ་འདི་ཚུ་འབད་དགོ་རུང་ཏེ་ང་བཅས་ཨམ་སྲུ་ཚུ་གིས་ཏེ་འཇམ་ཏོང་ཏོ་སྦེ་འབད་ཚུགས་ནི་མས་ཟེར་ཞུ་ནི་ལགས། ད་ང་བཅས་ཧེ་མ་འདི་ས་གཞི་འཛིན་སྐྱོང་མ་བཟོ་བའི་ཧེ་མ་ལུ་ས་གཞི་གནས་སྟངས་འདི་ད་ཞིང་འདི་ཚུ་ད་ཨ་ནཱ་ད་རེས་ནངས་པ་ཨ་ནཱ་ལས་ཕར་མ་བཟོ་མི་འདི་བཟུམ་སྦེ་འདུག་ཡི་ལགས། ཨ་ནི་སྦེ་ཁ་ཡར་ཟ་ལོ་ཟ་ལོ་སྦེ། ད་ཨ་ནི་འབད་ནི་འདི་གིས་ཏེ་ས་འདི་ཡོད་མི་ནང་ལས་ལྷག་པ་ས་འདི་འདི་ཚུ་ཡང་ག་ར་མར་མར་འགྱོ། ཏེ་ཡར་ཁ་ལས་ཕར་འདི་ཏེ་རྡོ་ཐོན། ཨ་ནི་འབད་ནི་འདི་གིས་ས་ལེགས་ཤོམ་མེད་ལགས། ཏེ་ད་ཤུལ་ལས་2018ལས་ཨ་ནི་ས་གཞི་འཛིན་སྐྱོང་བཟོ་ཞིནམ་ལས་རོགས་ཨ་རིང་ཅིག་སྦེ་ཏེ་ཨ་ནི་མར་འགྱོ་ནི་མིན་འདུག་པ་ལགས། ཏེ་རོགས་ཨ་ནི་ནང་ར་སྡོད་མི་པ་ལགས་ཨ་རིང་ནང་། ཏེ་ལཱ་འབད་རུང་ཡང་ང་བཅས་པ་ཝར་ཊི་ལར་གྱི་ད་རེས་ནངས་པ་ད་སྨོ་ལགས། འཕྲུལ་གླང་པ་ཝར་ཊི་ལར་འདི་ཚུ་ཡང་འབད་རུང་ཡང་སྟབས་ཨ་ནི་དེ་སྦེ་ལགས། ཏེ་ཨ་ནི་མ་བཟོཝ་ད་འདི་ཞིང་ཨ་ནི་བཟུམ་འབད་ནི་འདི་གིས་ཏེ་པ་ཝར་ཊི་ལར་གྱིས་འབད་མ་ཚུགས་ཡང་འཛིན་མ་ཚུགས། ཏེ་གླང་གིས་ར་རྨོཝ་ཨིན་ལགས། ཏེ་ད་ཨ་ནི་བཟོ་ཞིནམ་ལས་ཏེ་ག་ཅི་འབད་རུང་པ་ཝར་ཊི་ལར་གྱིས་སྟབས་བདེ་ཟེར་ཞུ་དོ་ལགས། དེ་ལས་ཡུན་བརྟན་ས་གཞི་འཛིན་སྐྱོང་གི་ཐབས་ལམ་འདི་ཚུ་དར་ཁྱབ་རྒྱ་ཆེཝ་སྦེ་བཏང་ནི་ལུ་དཀའ་ངལ་དང་གདོང་ལེན་ཡང་ལེ་ཤ་ར་བྱུང་དོ་ཡོདཔ་ད་ཏེ་ས་གཞི་བདག་དབང་མེད་པའི་དཀའ་ངལ་དང་ལས་མི་མེད་པའི་དཀའ་ངལ། དེ་ལས་ས་གཞི་ཚད་ཅིག་ལས་བརྒལ་མེད་མི་དང་ས་གཞི་བཟའ་སྤྱོད་མ་འབད་བར་བཀོ་བཞག་མི་དང་མ་དངུལ་གྱི་རྒྱབ་སྐྱོར་ཉུང་སུ་ཅིག་ལས་བརྒལ་མེད་མི་ཚུ་ཨིན་མས། ཏེ་ཡུན་བརྟན་ས་གཞི་འཛིན་སྐྱོང་གི་གྲུབ་འབྲས་དང་ཁེ་ཕན་ཚུ་ལེགས་ཤོམ་སྦེ་ར་བྱུང་སྟེ་ཡོད་རུང་ད་རུང་ལཱ་འཕྲོ་མཐུད་འབད་དེ་ཁྱབ་སྤེལ་འབད་དགོཔ་ལེ་ཤ་ཅིག་ར་ཡོདཔ་ཨིན། ག་ཅི་སྦེ་ཟེར་བ་ཅིན་ས་རུད་དང་ཆུ་རུད་ལས་བརྟེན་པའི་ས་གཞི་མར་ཉམས་ནི་དང་གནམ་གཤིས་འགྱུར་བའི་གནོད་ཉེན། དེ་ལས་སྐྱེ་ལྡན་རིགས་སྣ་ཉམས་པའི་དཀའ་ངལ་ཚུ་ལོ་གཅིག་བ་ལོ་གཅིག་མང་སུ་ཐོན་དོ་ཡོད་མི་ལུ་བརྟེན་ཏེ་ཨིན་མས། དེ་མ་ཚད་བཟའ་འཐུང་ཉེན་སྲུང་སྒྲིང་སྒྲི་བཟོ་ནི་ལུ་ཡང་ཡུན་བརྟན་ས་གཞི་འཛིན་སྐྱོང་འདི་མེད་ཐབས་མེདཔ་ཅིག་ཨིནམ་ད། ས་གཞི་འདི་སྲོག་ཆགས་ག་ར་གི་གཞི་རྟེན་ངོ་མ་ཅིག་ཨིནམ་ལས་ད་ལྟོ་དང་མ་འོངས་བུ་བརྒྱུད་ཚུ་གི་དོན་ལུ་ས་གཞི་ཚུ་ཡུན་བརྟན་ལག་ལེན་དང་འཛིན་སྐྱོང་འབད་ནི་འདི་ག་ནི་བ་ཁག་ཆེ་ཤོས་ཅིག་ཨིན་མས། དེ་གི་དོན་ལུ་མ་དངུལ་རྒྱབ་སྐྱོར་གནང་མི་དང་འབྲེལ་བ་ཡོད་པའི་ལས་སྡེ་ཚུ་ལས་རྒྱབ་སྐྱོར་འཕྲོ་མཐུད་ཞུ་སྟེ་ས་གཞི་མར་ཉམས་ནི་དང་གནམ་གཤིས་འགྱུར་བའི་གནོད་རྐྱེན། དེ་ལས་སྐྱེ་ལྡན་རིགས་སྣ་ཉམས་སྲུང་འབད་ནིའི་དོན་ལུ་ག་ར་གིས་སྤྱི་རུབ་དང་མཉམ་འབྲེལ་འབད་དེ་ཕྱག་ལཱ་གནང་དགོཔ་འདི་གལ་ཆེ་ཤོས་ཅིག་ཨིན་མས། ཏེ་འབྲུག་རྒྱལ་ཁབ་ནང་འདས་པའི་མི་ལོ་20གི་རིང་ཡུན་བརྟན་ས་གཞི་འཛིན་སྐྱོང་གི་ཐབས་ལམ་ཚུ་ལག་ལེན་འཐབ་ནི་དང་དར་ཁྱབ་བཏང་ནིའི་དོན་ལུ་གཙོ་བོ་བཏོན་ཏེ་ཕྱག་ལཱ་མཛད་མི་སོ་ནམ་དང་སྒོ་ནོར་ལྷན་ཁག་གི་ད་ལྟོ་དང་འདས་པའི་འགོ་ཁྲིདཔ་ཚུ་ལུ་ཧིང་ལས་ར་གུས་བཏུད་ཞུ་ནི་དང་བཀའ་དྲིན་དགའ་ཚོར་བསམ་དགོཔ་འདི་གནམ་མེད་ས་མེད་གལ་ཆེ་བས་ཟེར་ཞུ་ནི། དེ་མ་ཚད་མ་དངུལ་གྱི་རྒྱབ་སྐྱོར་གནང་མི་དང་འབྲེལ་ཡོད་ལས་སྡེ་ཚུ་ངོས་འཛིན་འབད་དེ་བཀའ་དྲིན་དགའ་ཚོར་ཕུལ་ཡོདཔ་མ་ཚད་ད་ལས་ཕར་ཡང་རྒྱབ་སྐྱོར་ཚུ་ཧེ་མ་བ་ལྷགཔ་སྦེ་འཕྲོ་མཐུད་གནང་དགོཔ་འདི་གནམ་མེད་ས་མེད་ཁག་ཆེ་ཤོས་ཅིག་སྦེ་བརྩིཝ་ཨིན་མས། ཏེ་མཇུག་ར་ཡུན་བརྟན་ས་གཞི་འཛིན་སྐྱོང་འདི་ལེགས་ཤོམ་སྦེ་ལག་ལེན་འཐབ་སྟེ་ དར་ཁྱབ་བཏང་ཚུགས་པ་ཅིན་འཛམ་གླིང་གི་དཀའ་ངལ་ས་གཞི་ཉམས་མི་དང་གནམ་གཤིས་འགྱུར་བ་དེ་ལས་སྐྱེ་ལྡན་རིགས་སྣ་མར་ཉམས་མི་གི་དཀའ་ངལ་ཚུ་གཅིག་ཁར་སྦེ་སེལ་ཚུགས་པའི་ཁེ་ཕན་ཡོདཔ་ཨིན། དེ་འབད་ནི་འདི་གིས་མཉམ་རུབ་ཀྱི་ཐོག་ལས་ཡུན་བརྟན་ས་གཞི་འཛིན་སྐྱོང་གི་ཕྱག་ལཱ་ཚུ་མཛད་པ་ཅིན་ད་ལྟོ་དང་མ་འོངས་བུ་བརྒྱུད་ཚུ་གི་ཁེ་ཕན་ལུ་ཚད་ཅིག་ལས་བརྒལ་མེད་པའི་ས་གཞི་འདི་བརྟན་ཏོག་ཏོ་དང་སྒྲིང་སྒྲིང་བཟོ་ཚུགས་པའི་ཁས་བླངས་ཕུལཝ་ཨིན། ཨོམ་ཨུན་དོ་ག་སའི་སིན་ཅུ་ཨ་ནི་རོག་ཏི་ཨོམ་ཁེ་ཆོག་པ་ཀི་ཨ་ཧ་ག་དུང་ཁུན་ཇོ་ནི་ཨུན་དོ་ག་ཐུར་གཞི་བཙུགས་ཨ་ནི་ནི་ཨའི་བུ་གནམ་མེད་ས་མེད་རང་བརྟེན་ག་ཨ་ཐ་ས་ག་ཕན་ཐོགས་པ་སྒོ་ནོར་སེམས་ཅན་ག་ཕན་ཐོགས་པ་གནམ་མེད་ས་མེད་བཀའ་དྲིན་ཆེ་བ་ཞུ་ལེ་ལ། ནི་མ་པེ་ཏ་ཨོབ་ཏོར་ག་ཏེ་བོ་རང་ནང་ནང་འདི་ནི་ངམ་སུ་ཁེ་ནེ་བུ་ཆུ་ལེ་མོ་པད་པ་ནང་ནང་ནི་ཨོམ་ར་ལ་ག་ཕ་ལེ་ག་ཙི་བ་བུ་ཨོམ་བེར་ག་ཕ་ལེ་ཁེན་ཆོ་ཨ་ཞུ་ལེ་ལ། ནི་ཨོམ་ཨ་ཐ་བེར་ག་ཨོ་ཐ་ཨོང་ནང་ནང་བཙུགས་ནི་ནི་ཨོམ་ཨ་ཐ་ཧིག་པེ་བེར་ག་ག་ཙི་གི་ཁན་བོ་རང་ནང་ཀ་དེ་ལེ་མ་ཁེ་ཨའི་ཏེན་ཨོང་ནང་ཀ་ཡ་ར་ཨོང་དོ་ཤོ་ནི་གནམ་མེད་ས་མེད་བཀའ་དྲིན་ཆེ་བ་ཞུ་ལེ་ལ། ཧེ་མ་གི་ས་འདི་ཨ་ནི་གནས་སྟངས་ནི་སྐྱོ་ཤོས་ཅིག་ཨིན་ལགས། མ་པ་ཨ་ནི་ས་འདི་ཨ་ནི་འཇའ་ཐབས་སུ་ཅིག་འབད་འབད་ནི་འདི་གིས་དེ་ལས་ཆརཔ་ཨ་ཙ་ཅིག་འོངམ་ད་ར་ཨ་ནི་ཆུ་རུད་ཐོན་སྦེ་ས་ཨ་ནི་བཅུད་ཡོད་མི་འདི་ཚུ་ཡང་མར་ཨ་ནི་བྱག་གུ་ལས་མར་འབག་འགྱོ་སྦེ་དེ་ལས་ཏེ་གནམ་མེད་ས་མེད་ལཱ་འདི་ཨ་ནི་དེ་ལས་སོན་བཏབ་ཞིནམ་ལས་ཏེ་དོ་རུང་སོན་འདི་མར་ཨ་ནི་ཆུ་གིས་མར་བྱག་གུ་ལས་མར་འབག་འགྱོ་སྦེ་དེ་ལས་ཏེ་ང་བཅས་འདི་ལཱ་མར་དེ་ལས་ཏེ་ལོག་ལོག་འབད་དགོ་དེ་ལཱ་འདི་ཏེ། ད་ཨ་ནི་ས་གཞི་འཛིན་སྐྱོང་བཟོ་ཞིནམ་ལས་ཏེ་ང་བཅས་སྟབས་བདེ་ཏོག་ཏོ་དེ་ལས་ཆུ་རུད་དང་ཨ་ནི་མ་ཐོན་པར་གནམ་མེད་ས་མེད་བཀའ་དྲིན་ཆེ་ལགས། ནཱ་ང་བཅས་ནཱ་ལུ་ས་གཞི་འཛིན་སྐྱོང་འགོ་འདྲེན་འཐབ་སྟེ་གི་སྦེ་ཡོདཔ་ཅིག་ཧ་ལམ་ཏེ་ད་ལོ་གཉིས་གསུམ་དེ་ཅིག་ཡར་སོ་ལགས། ཉམས་ཅིག་གི་ནང་ན་ལུ་ཏེ་ས་གཞི་འཛིན་སྐྱོང་འདི་གིས་ཏེ་ད་ཏེ་ང་བཅས་མི་སེར་ག་ར་ལུ་གནམ་མེད་ས་མེད་ཕན་པ་བྱུང་ཡི་ཟེར་ཞུ་དོ་ལགས། ཏེ་ཕན་པ་བྱུང་བ་གིས་མ་ཚད་ཏེ་ད་ཅ་ལ་ཏེ་འབད་ནི་འདི་ཚུ་འགོ་བཙུགས་སྦེ་སྦེ་ཏེ་ན་ཧིང་ལས་ཅ་ལ་འདི་ཚུ་ཇ་འདི་ཚུ་བསྡུ་སྦེ་སྦེ་ཏེ་ཐོན་ཤུགས་འདི་ཚུ་ཨོ་ཏོག་ཏོ་ཐོན་ཡི་ཟེར་ཞུ་དོ་ལགས། ད་ས་གཞི་འཛིན་སྐྱོང་མ་འབད་བའི་ཧེ་མ་འདི་དུམ་གྲ་ཅིག་ཏེ་ང་བཅས་ར་གི་ད་ལྟོ་ང་བཅས་ནུབ་རི་རྒེད་འོག་གི་ས་གོ་འདི་ཏེ་ད་ནཱ་རྐྱངམ་ཅིག་མེན། ཆེན་ཁ་ག་ཏེ་འབད་དེ་འབད་རུང་ར་དུམ་གྲ་ཅིག་ས་ཁ་ས་སུ་ཅིག་འབད་དེ་གི་ནང་ལས་ས་ཨ་ཙི་ཅིག་ཏེ་ཕུ་ས་མཚམས་འབད་ཏེ་ས་ག་ར་ཏེ་གྱང་ཁམས་གྱང་ས་འབད་ནི་འདི་གིས་ཏེ་ཨ་ནཱ་ལུ་ཆརཔ་ཤུགས་སྦེ་རྐྱབ་ནེམ་འབདཝ་ད་ལུ་ཏེ་ང་བཅས་ར་རུད་དང་ཏེ་ཆུ་དང་འདི་ཚུ་གིས་ཏེ་ཞིང་འདི་ཚུ་ཆད་འགྱོ་ནི་གི་དཀའ་ངལ་འདི་ཚུ་ཡོད་ཟེར་ཞུ་དོ་ལགས། ཏེ་ཨིན་དེ་གིས་འབད་ཟེར་ཅི་རུང་ཏེ་ང་བཅས་ར་གི་ས་གཞི་འཛིན་སྐྱོང་འདི་ལས་བརྟེན་ཏེ་གིས་སྦེ་དམ་ཅིག་ས་གཞི་འདི་ཚུ་ཆད་མ་འགྱོ་བའི་ཁར་ལུ་ཏེ་ང་བཅས་ལུད་དང་འདི་ཚུ་བླུགས་ཏེ་གིས་འབད་རུང་ཏེ་འདི་ནང་ལུ་འདི་ས་གོ་གཅིག་ཁར་སྡོད་ནི་འདི་གིས་ཏེ་ཨ་ནི་གིས་གནམ་མེད་ས་མེད་ཁེ་ཕན་འདུག་ཟེར་ཞུ་དོ་ལགས། ཏེ་འཛམ་གླིང་འདི་ང་བཅས་རའི་ཕམ་ཚུ་ལས་ཐོབ་ཐོབཔ་མེན། ང་བཅས་རའི་མ་འོངས་བུ་གཞི་ཚུ་ལས་སྐྱེ་སྐྱེཝ་ཨིན་ཟེར་སླབ་སྲོལ་འདུག། ཏེ་ཨ་ནི་འདི་ང་བཅས་ཀྱི་ལག་ཤུལ་ཨིན། ཨ་ནི་འདི་ང་བཅས་རའི་རྒྱུད་སྟོད་དང་བཀའ་དྲིན་དགའ་ཚོར་ཨིན། ཨ་ནི་འདི་འབྲུག་རྒྱལ་ཁབ་ནང་མི་ལོ་20གི་རིང་ཡུན་བརྟན་ས་གཞི་འཛིན་སྐྱོང་དང་ས་གཞི་ལེགས་བཅོས་འབད་འབདཝ་གི་སྲུང་ཨིན། སོ་ནམ་ལས་སྦེ་དུས་ཅི་ང་བཅས་ཀྱི་ལོ་ཐོག་ཚུ་ལེགས་ཤོམ་རྩ་ལས་ར་སྐྱེ་མི་བཏུབ་པས་ལགས། ལོ་དག་པ་ཅིག་གི་ཧེ་མ་འབད་བ་ཅིན་ཨེ་མ་དང་ཀེ་བ་ཚུ་ལེགས་ཤོམ་སྦེ་ར་ཚོགསཔ་ཨིན། ནཱ་གིས་ང་བཅས་དཀའ་ངལ་འདི་སེལ་ཚུགས་པ་ཅིན་བཀའ་དྲིན་ཆེ་ནི་མས་ལགས། སློབ་དཔོན་ནཱ་བྱོན་མི་འདི་ང་བཅས་ལུ་ཆ་རོགས་མཛད་པར་བྱོན་མས་ཏེ། ཚ་གྱང་མ་ལང་། ང་བཅས་ཚུ་གཅིག་གིས་གཅིག་ལུ་རྒྱབ་སྐྱོར་འབད་དེ་ལཱ་མཉམ་གཅིག་འབད་བ་ཅིན་དཀའ་ངལ་འདི་སེལ་ཚུགས། དེ་འབད་ནི་འདི་གིས་ང་ད་རེས་ནཱ་འོང་ཡི། མ་པ་ཁྱེད་ཀྱི་ལོ་ཐོག་ཚུ་ག་ཅི་སྦེ་ལེགས་ཤོམ་མ་སྐྱེཝ་ཨིན་ན་ཤེས་ཅི་ག། ང་བཅས་ཀྱིས་འདི་མི་ཤེས་པས་ལགས། ང་བཅས་ཀྱི་ལོ་ཐོག་ཚུ་རྒྱལ་ཡོངས་ས་ཡི་ཞབས་ཏོག་ལྟེ་བ་ནང་ལུ་དབྱེ་ཞིབ་འབདཝ་ད་ཁྱེད་ལོ་ཐོག་བཏབ་ས་གི་ས་ནང་ལུ་རླུང་ནའི་ཊོ་ཇེན་ཉུང་སུ་སྦེ་འདུག། དེ་ལས་བརྟེན་ལོ་ཐོག་ལེགས་ཤོམ་སྦེ་སྐྱེ་མ་བཏུབ་ཨིན་པས། འདི་ག་ཅི་ཨིན་ན་སྨོ་ལགས། ཁྱོད་ར་ཚུ་ལེགས་ཤོམ་སྦེ་ཉན་ཤིག། ཁྱེད་ཚུ་གིས་འཇམ་ཏོང་ཏོ་སྦེ་ཧ་གོ་ཚུགས། ལགས་སོ་ལགས། ནའི་ཊོ་ཇེན་འདི་སོ་ནམ་ཞིང་ལཱ་འབད་ས་གི་ས་གུ་ག་ཅི་དེ་ཁག་ཆེ་བའི་འཚོ་རྫས་ཅིག་ཨིན། ས་གཞི་མང་ཤོས་ནང་ར་ནའི་ཊོ་ཇེན་ཉུང་སུ་སྦེ་འོངམ་ཨིན། ལོ་ཐོག་ཚུ་ལེགས་ཤོམ་སྦེ་སྐྱེ་ནི་གི་དོན་ལས་ནའི་ཊོ་ཇེན་འཐེན་ཐབས་འབད་དགོཔ་འདི་ཁག་ཆེ། དེ་ཡང་ལོ་ཐོག་ལུ་ཁག་ཆེ་བའི་ནའི་ཊོ་ཇེན་འཐེན་ཐབས་འབད་ཐངས་ཧམ་པ་གསུམ་ཡོད། དང་པ་ཞིང་ནང་ལས་ཐོན་པའི་ལུད་ནང་ལས། གཉིས་པ་རྫས་ལུད་གཏོར་སྨན་འདི་ཨིན། ཨིན་རུང་འདི་གོང་ཚད་མཐོ་དྲགས་ཨིན། གསུམ་པ་ལོ་ཐོག་སེམས་ཅན་གྱི་རིགས་ཚུ་ཞིང་ནང་བཏབ་པ་ཅིན་ནའི་ཊོ་ཇེན་ས་ནང་བཙུགསཔ་ཨིན། བར་སྣང་རླུང་ཁམས་ནང་ལུ་བརྒྱ་ཆ་80་དེ་ཅིག་ནའི་ཊོ་ཇེན་ཡོད་རུང་རླུང་འདི་ལོ་ཐོག་ཚུ་གིས་འཇམ་ཏོང་ཏོ་སྦེ་ལེན་མི་ཚུགསཔ་ཨིན། ལོ་ཐོག་སེམས་ཅན་གྱི་རིགས་ཚུ་གིས་ས་ནང་ལུ་ཡོད་པའི་ཆརཔ་གི་རྒྱབ་སྐྱོར་འབད་ཐོག་ལས་བར་སྣང་རླུང་ཁམས་ཀྱི་ནའི་ཊོ་ཇེན་སྐྱེ་ཤིང་ལོ་ཐོག་ཚུ་གིས་ལག་ལེན་འཐབ་ཚུགསཔ་བཟོཝ་ཨིན། སེམས་ཅན་གྱི་རིགས་ས་ཁར་བཏབ་སྟེ་ར་ཏོ་ས་ཡི་འོག་ལུ་འཕེལ་བའི་སྐབས་ས་ནང་ཡོད་པའི་ཆརཔ་རའི་ཛོ་བི་ཡམ་ཟེར་མི་དེ་གིས་ལོ་ཐོག་གི་ར་ཏོ་ནང་ལུ་ཡོད་པའི་སྤུ་གུ་ནད་འབུ་ཞིནམ་ལས་རྫིསཔ་ཆགསཔ་ཨིན། ད་ལས་རྫིསཔ་ཚུ་ནའི་ཊོ་ཇེན་བཟོ་ས་གི་འཕྲུལ་ཁང་བཟུམ་ཅིག་ལུ་འགྱུར་ཏེ་བར་སྣང་རླུང་ཁམས་ཀྱི་ནའི་ཊོ་ཇེན་དེ་སྔོ་ཤིང་ཚུ་གིས་ལག་ལེན་འཐབ་ཚུགསཔ་བཟོཝ་ཨིན། ལོ་ཐོག་སེམས་ཅན་གྱི་རིགས་ཀྱིས་དེ་སྦེ་བཙུགས་པའི་གི་ནའི་ཊོ་ཇེན་དེ་ཡང་ཤུལ་མ་བཏབ་ནི་ཨིན་པའི་གི་ལོ་ཐོག་ཚུ་གི་དོན་ལས་ས་ཡི་ནང་ལུ་ར་ལུསཔ་ཨིན། དེ་འབདཝ་ལས་ལོ་ཐོག་སེམས་ཅན་གྱི་རིགས་ལས་ཐོན་པའི་སྔོ་ཤིང་ཚུ་རྩ་བ་ལས་སྤོ་བཀོ་ནི་དང་མེ་བཏང་ནི་མི་འོང་། སེམས་ཅན་ཚུ་བསྡུ་ཚར་ཞིནམ་ལས་སྔོ་ཤིང་ཡན་ལག་གཞན་ཚུ་ལེགས་ཤོམ་སྦེ་བཏོག་སྟེ་ས་ནང་བླུག་དགོ། དེ་གིས་ས་ཡི་བཅུད་ཡར་སེང་བཏངམ་ཨིན། དེ་འབདཝ་ལས་སེམས་ཅན་གྱི་རིགས་ལོ་ཐོག་གཞན་དང་གཅིག་ཁར་དང་ཡང་ཅིན་ལོ་ཐོག་སོ་བཏབ་འབད་མི་དེ་གིས་བར་སྣང་རླུང་ཁམས་ཀྱི་ནའི་ཊོ་ཇེན་སྔོ་ཤིང་ཚུ་གིས་ལག་ལེན་འཐབ་ཚུགསཔ་བཟོ་བའི་གི་ཐབས་ལམ་འཇམ་ཏོང་ཏོ་དང་རིན་ཐང་ཆུང་མི་ཅིག་ཨིན། ལོ་ཐོག་སེམས་ཅན་གྱི་རིགས་བཏབ་པའི་ཁེ་ཕན་ཚུ་ཡང་བར་སྣང་རླུང་ཁམས་ཀྱི་ནའི་ཊོ་ཇེན་ས་ནང་བཙུགསཔ་ལས་ས་ཡི་ཟས་བཅུད་ཡར་དྲག་བཏངམ་ཨིན། དེ་ལས་བརྟེན་ཏེ་རང་བཞིན་ལུད་ཀྱི་ས་བཅུད་ཡར་དྲག་བཏངམ་ཨིན། དེ་མ་ཚད་ལས་མི་དང་ཟད་འགྲོ་སྐྱེལ་འདྲེན་དང་འབྲེལ་བའི་གི་ལཱ་ཚུ་མར་འབབ་འགྱོཝ་ཨིན། སེམས་ཅན་གྱི་རིགས་གོང་ཡང་ལེགས་ཤོམ་ཐོབ་ལས་དཔལ་འབྱོར་གྱི་ཁེ་ཕན་སྦོམ་ཡོད། དེ་དང་འདྲཝ་སྦེ་སེམས་ཅན་གྱི་རིགས་རང་ཟ་བ་ཅིན་ཟས་བཅུད་མངམ་སྦེ་ཐོབ་ཚུགས། སོ་ནམ་པ་ཚུ་གིས་ཡང་ལོ་ཐོག་དེ་ཚུ་བཏབ་སྟེ་ས་བཅུད་ཡར་དྲག་བཏང་ནི་གི་ཐབས་ལམ་འཇམ་ཏོང་ཏོ་འབད་ཚུགས། དེ་འབདཝ་ལས་སོ་ནམ་པ་ཚུ་གིས་ས་བཅུད་ཡར་དྲག་བཏང་ནི་དང་དཔལ་འབྱོར་འོང་འབབ་ཡར་སེང་ད་ལས་རང་བཞིན་གནས་སྟངས་སྲུང་སྐྱོབ་ལུ་དམིགས་ཏེ་ལོ་ཐོག་སེམས་ཅན་གྱི་རིགས་ག་དེ་མང་མང་འཛུགས་སྐྱོང་འབད་དགོ། གནམ་མེད་ས་མེད་བཀའ་དྲིན་ཆེ་ལགས། ལྟཝ་ད་དུས་ཅི་འབདན་ཐོག་ལེ་ར་ལེན་ནི་བཟུམ་ཅིག་འདུག། ཨིན་མས་སྨོ་ཤིག། ཨིན་རུང་ང་ལྟཝ་ད་དེ་བ་ཡང་དྲགཔ་ཅིག་འབད་ཚུགས་ནི་བཟུམ་མཐོང་མས། དུས་ཡུན་ཐུང་ཀུ་ཅིག་ནང་ཐོན་ཤུགས་ཡར་དྲག་ག་དེ་སྦེ་བཏང་ནི་ཨིན་ན་བལྟ་དགོ་པས་ས། དེ་འདི་ཏེ་ང་བཅས་ཀྱིས་ནམ་ར་འབད་རུང་རང་བཞིན་གྱི་ལུད་ཚུ་ར་ལག་ལེན་འཐབ་ནི་ནང་རྩ་འགེངས་དགོ། དེ་གིས་འདི་ང་ལུ་ཕན་སྦོམ་སྦེ་ར་ཐོགས་ཅི། ཝའི་ཨཔ་ལག་པ་ག་ཅི་འབད་དོ། ཨ་ནཱ་ཀེ་བ་ཅིག་བཙུགས་ནི་གྲ་སྒྲིག་འབད་དོ་བ་ཡ། ཨིན་ན། ན་ཧིང་ཐོན་ཤུགས་ག་དེ་སྦེ་འདུག། ཐོན་ཤུགས་འདི་ལེགས་ཤོམ་འདུག་པ། དེ་འབདཝ་ད་འདི་ཧེ་མམ་གྱི་ཐོན་ཤུགས་ཚུ་དང་ཕྱདཔ་ད་དེ་ཅིག་ར་ཡར་དྲག་འགྱོ་དོ་བཟུམ་མ་མཐོང་། ཏེ་ཁྱོད་ཀྱི་འདི་ཐོག་ལེགས་ཅི་ག། ཁྱོད་ཀྱི་བཟུམ་སྦེ་ནས་ཚར་ཅིག་ར་སྡོད་ཅི། ཏེ་ན་ཧིང་ལས་ང་གིས་མཛོད་ལུད་ལག་ལེན་འཐབ་ཅི་པ་ཏེ། པའོ་རོ། དེ་ལས་འབདན་གྲུབ་འབྲས་མ་འདྲཝ་ཐོན། ཐོན་ཤུགས་ཡར་དྲག་འགྱོ་བའི་ཁར་ལུ་འོང་འབབ་ཡང་འབོར་ཆེ་ཏོག་ཏོ་སྦེ་བཟོ་ཚུགས་ཅི། དེ་ལས་ད་རུང་ཡང་ང་དེ་བ་ཡང་ཐོན་ཤུགས་མངམ་སྦེ་ཡར་དྲག་བཏང་ནིའི་དོན་ལུ་མཛོད་ལུད་མངམ་སྦེ་ལག་ལེན་འཐབ་ནི་འབད་དོ་སྨ་རེ། ཝའི་ཨིན་ན། དེ་འབདཝ་ད་མཛོད་ལུད་འདི་ག་ཅི་ར་ཡུན་རིངམོ་སྦེ་ལག་ལེན་འཐབ་པ་ཅིན་ས་ཡི་སྤུས་ཚད་མེདཔ་བཏང་མི་ཟེར་གོ་ཡི་མས། ག་ཏེ་ས། དེ་མི་བདེན་སྨོ། ང་རའི་མཐོང་དོ་བཟུམ་འབདན་དུས་ཡུན་ཐུང་ཀུ་ཅིག་ནང་གྲུབ་འབྲས་ཡང་ལེགས་ཤོམ་འདུག། ཁྱོད་ར་ཡིད་མ་ཆེས་པ་ཅིན་ཚར་གཅིག་ལག་ལེན་འཐབ་བལྟ་ནི་མས་ཏེ། ཨིན་ན། དེ་འབདན་དུས་ཅི་ཚར་གཅིག་བལྟ་གེ་མས། བཀའ་དྲིན་ཆེ་སྨ་རེ་ཨམ་སྲས་ཏེ། ཀེ་བ་ཚུ་བལྟ་ཤིག་རོ། ཧེ་མ་དང་ཕྱདཔ་ད་འདི་དུས་ཅི་ཐོན་ཤུགས་མངམ་མས་ཏེ་རོ། ཨིན་ན། ང་ཡང་གནམ་མེད་ས་མེད་བསམ་བཟོ་ཅི། ཐོན་ཤུགས་འདི་མ་འདྲཝ་སྦེ་ར་ཡར་འཕར་འགྱོ་ཡི། གནས་ཚུལ་འདི་ལེགས་ཤོམ་ཅིག་མས་ཏེ། ཁྱོད་ཀྱིས་ཐོན་ཤུགས་ཡར་དྲག་འགྱོ་བའི་ཐབས་ཤེས་ག་ཅི་ར་བཏོན་ཡི་ལྟོ་ཚང་། མཛོད་ལུད་ཀྱི་བཀའ་དྲིན་ལས་ཏེ་རོ། དུས་ཡུན་ཐུང་ཀུ་ཅིག་ནང་ཁྱད་པར་མ་འདྲཝ་སྦེ་ར་ཐོན་ཏེ་ང་ཧ་ལས་འབད་མ་ཚུགས། རང་བཞིན་གྱི་ལུད་ལས་འདི་མཛོད་ལུད་འདི་ལོག་ཐབས་ཀྱིས་དྲག་པས། ཝའི། དེ་འབདཝ་ད་ང་བཅས་ཚུ་ལུ་སོ་ནམ་རྒྱ་སྐྱེད་ངོ་ཚབ་ཀྱི་རྫས་ལུད་ཉེན་ཁ་ཡོད་པའི་སྐོར་ལས་ཉེན་བརྡ་འབད་ཡི་མེན་ན། རྫས་ལུད་འདི་ཚུ་གིས་མཐའ་མཇུག་ལུ་ལོ་ཐོག་གི་ཐོན་ཤུགས་ཚུ་ལུ་ཡང་གནོད་འོང་ལོ། ཨའོ། སླབ་ས་ཅིག་ལུ་ཉན་ནི་ཡོད་པོ། ཁྱོད་ར་ཐོན་ཤུགས་ཡར་དྲག་བཏང་ནི་གི་དོན་ལུ་རྫས་ལུད་ཚུ་ལག་ལེན་འཐབ་ད་མས། ཁྱོད་ར་བློ་འགྱོད་སྐྱེ་དགོཔ་ཐོན་ར་མི་ཐོན། ང་འབད་ཉེན་ཁ་མི་ཐོན་སྨ་རེ། ཤུལ་ལས་བློ་འགྱོད་སྐྱེ་ག་ཅི་འབད་ནི། ཁྱོད་ར་བལྟ་སྟེ་འབད་དེ་བཏུབ་ག། མ་པ་ང་ར་ལོ་དག་པ་ཅིག་གི་དོན་ལུ་ལག་ལེན་འཐབ་སྟེ་ཐོན་ཤུགས་ཡང་མ་འདྲཝ་སྦེ་ར་ཡར་དྲག་འགྱོ་ཡི། ང་ར་བསམ་བཟོ་ར་བཟོ་ཅི། ཏེ་ཁྱོད་ལག་ལེན་འཐབ་བལྟ་དགོ་ཟེར་སླབ་ཨིན། ཨིན་ན། ཁྱོད་རའི་རེ་འདོད་སྒྲུབ་ཚུགས་འདི་ལེགས་ཤོམ་བཏང་ནུག། དེ་འབདཝ་ད་ང་ར་རང་བཞིན་གྱི་ལུད་འདི་ར་གདམ་ཁ་རྐྱབ་ནི་གོ། ཁྱོད་ཀྱི་བསམ་དོན་དེ་སྦེ་ར་ཨིན་པ་ཅིན་ང་ར་འདི་རྫས་ལུད་འདི་ར་ལག་ལེན་འཐབ་ཞིན་ན་དེ་གི་འབྲས་བུ་ལུ་སྤྲོ་བ་སྐྱེ་གེ་ནོ། ཡ་ཡ། ལེགས་ཤོམ་འབད་སྨ་རེ། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ། བཞུགས་བཞུགས། ད་འབདན་ནཱ་ངོ་ཚབ་རྐྱངམ་ཅིག་གིས་ང་ལུ་ཆ་རོགས་འབད་ཚུགས་ནི་མས། ང་གི་ཞིང་ནང་ཀེ་བ་གི་ཐོན་ཤུགས་ཤུགས་སྦེ་ར་མར་ཕབ་འགྱོ་ཡི། དེ་མ་ཚད་ང་གི་ས་གཞི་ཚུ་གནམ་མེད་ས་མེད་སྲ་ཀྲག་ཀྲ་ཐལ། ཞིང་རྨོ་ནི་ལུ་ཡང་གནམ་མེད་ས་མེད་ལཱ་ཁག་བཏངམ་མས། ཨཔ་སྐལ་བཟང་གི་ཞིང་འདི་འཇམ་ཏོང་ཏོ་རྨོཝ་ད་ཡང་འཇམ་པས། ང་བཅས་ཀྱི་ས་གཞི་འདི་ས་མཚམས་གཅིག་གི་ཁ་དབྱེ་སྟེ་ཡོདཔ་མ་གཏོགས་ས་ཡི་གི་སྤུས་ཚད་དང་ཀེ་བ་གི་ཐོན་ཤུགས་ཀྱི་ཐད་ཁར་ལེ་ཤ་ཅིག་གིས་ར་ཁྱད་པར་ཆགས་ཅི། ག་དེ་སྦེ་ཨིན་ན་དེ་སྨོ་ལགས། ཝའེ། དེ་འབདན་རྫས་ལུད་ལག་ལེན་འཐབ་མི་མི་སེར་སོ་ནམ་པ་ག་ར་གིས་དེ་སྦེ་སླབ་ས་གོ་ཡི་མས། ཨམ་སྲུ་འདི་གིས་ཡང་དེ་བཟུམ་མའི་དཀའ་ངལ་བཤད་ས་གོ་ཡི། ང་གིས་མ་བཏུབ་པའི་སྐོར་ལས་ཧེ་མ་ལས་ར་ཞུ་ཡི་ཏེ། རྫས་ལུད་ཀྱིས་ས་གི་གནས་སྟངས་དང་ལོ་ཐོག་གི་ཐོན་ཤུགས་དེ་ལས་མི་གི་འཕྲོད་བསྟེན་ལུ་གནོད་པའི་སྐོར་ལས། ཨིན་རུང་ཁྱེད་ཆ་ཁྱབ་ཀྱིས་མིག་གིས་མ་མཐོང་ཚུན་ཚོད་ཡིད་ར་མི་ཆེས་པས་ཏེ། དེ་འབདཝ་ད་རྫས་ལུད་ཀྱི་རྐྱེན་གྱིས་སྦེ་འགོ་བཙུགསཔ་ད་འདི་གྲུབ་འབྲས་མགྱོགས་པ་ར་ཐོན་ཡི། དེ་ལས་ཐོན་ཤུགས་ཚུ་ཡང་ལོག་ལྟབ་ཀྱིས་ར་ཡར་དྲག་འགྱོ་སྟེ་སྡོད་ཡི། རྒྱུ་མཚན་འདི་གིས་སྦེ་ར་ཐོན་ཤུགས་ཚུ་མར་ཕབ་འགྱོ་ནི་དང་ས་ཡི་སྤུས་ཚད་ཧེང་སྐལ་ར་མེདཔ་བཏང་ནི་འདི་ག་དེ་སྦེ་ཨིན་ན་དེ་སྨོ། རྫས་ལུད་འདི་ཚུ་གིས་སྔོ་ཚལ་ཚུ་ལུ་བཅུད་ཚུ་དུས་ཐོག་ལུ་བྱིན་ཏེ་འབད་རུང་རྫས་ལུད་མངམ་སྦེ་ལག་ལེན་འཐབ་ད་ར་ས་སྲ་ཀྲག་ཀྲ་འགྱོ་ནི། ཆུ་དང་རང་བཞིན་གནས་སྟངས་བཙོག་པ་བཟོ་ནི། གནམ་གཤིས་འགྱུར་བ། མིའི་གཟུགས་ཁམས་འཕྲོད་བསྟེན་ཁེ་ཕན་ཅན་གྱི་ཁྲག་སྦུབས་ལུ་གནོད་ནི། ཏེ་འདི་གི་ཚབ་ལུ་རང་བཞིན་གྱི་ལུད་དཔེར་ན་ནོར་སེམས་ཅན་གྱི་ཨ་ཝ་དང་བྱོ་ལུད། རྫ་སྦུབས་བྱོ་ལུད། དེ་ལས་སྐྱེ་ལྡན་རིག་གནས་ལུད་ཚུ་གིས་ས་དང་ལོ་ཐོག་ལུ་ཕན་མི་ཁྲག་སྦུབས་ཚུ་བལྟ་བཅུག་ནི་དང་ས་དང་ལོ་ཐོག་གི་སྤུས་ཚད་རྒྱུན་སྐྱོང་འབད་ཚུགས་དོ་ཡོད་པའི་ཁར་ལུ་རྫས་ལུད་ཀྱི་ཚབ་ལུ་ཉེན་སྲུང་དང་ལྡན་མི་ཐབས་ཤེས་ཅིག་ཨིན། ང་ཧེ་མ་ལས་ར་ནཱ་དང་ཨཔ་སྐལ་བཟང་གིས་སླབ་མི་འདི་ལུ་ཉན་རུང་ཀྲིག་ཀྲི་བཏང་ནུག། རྫས་ལུད་འདི་ཚུ་ལག་ལེན་འཐབ་ནི་འདི་གིས་ང་རའི་འོང་འབབ་ལུ་ཡང་ཐོ་ཕོག་ཅི། ང་གི་ས་གཞི་ཚུ་ནཱ་གིས་ཧེ་མ་བཟུམ་བཅུད་དང་ལྡནམ་ཅིག་བཟོ་ནི་ནང་ལུ་རྒྱབ་སྐྱོར་མཛད་ཚུགས་ག་སྨོ་ལགས། ཚུགས་པས། ཐབས་ཤེས་འདི་རང་བཞིན་གྱི་ལུད་ལག་ལེན་འཐབ་ནི་དང་ཡང་ཅིན་ལུད་ཚད་སྙོམས་ཏོག་ཏོ་སྦེ་ལག་ལེན་འཐབ་སྟེ་ཚད་ལས་བརྒལ་བའི་རྫས་ལུད་ལག་ལེན་འཐབ་ནི་ལས་འཛེམ་ནི་འདི་ཨིན། ལུད་ཚད་སྙོམས་ཏོག་ཏོ་ལག་ལེན་འཐབ་དགོ་ཟེར་མི་འདི་ག་ཅི་བཟུམ་ཅིག་ལུ་སླབ་ཨིན་ན་ལགས། ལུད་ཚད་སྙོམས་ཏོག་ཏོ་ལག་ལེན་འཐབ་དགོ་ཟེར་མི་འདི་རང་བཞིན་གྱི་ལུད་དང་རྫས་ལུད་ཚུ་ལག་ལེན་ཚད་གཞི་དང་ལྡན་ཏོག་ཏོ་སྦེ་ལག་ལེན་འཐབ་སྟེ་ལོ་ཐོག་ལུ་དགོ་པའི་བཅུད་ཚུ་ག་ར་ཐོབ་ཚུགསཔ་སྦེ་བཟོ་ནི་འདི་ལུ་སླབ་མ་ཚད་འདི་དང་གཅིག་ཁར་ས་ཡི་འཕྲོད་བསྟེན་ཡང་ལེགས་ཤོམ་སྦེ་བཞག་ནི་ལུ་ཡང་ཕན་ཐོགསཔ་ཨིན། དེ་འབདཝ་ལས་ས་ཡི་བཅུད་ཀྱི་གནས་ཚད་བརྟག་ཞིབ་ཀྱི་དོན་ལུ་ཁྱོད་རའི་ས་གི་སྤུས་ཚད་ཚུ་རྒྱལ་ཡོངས་ས་ཡི་ཞབས་ཏོག་ལྟེ་བ་ནང་ཕུལ་བཏུབ་ཨིན། ག་དེམ་ཅིག་སྦེ་ཁྱོད་ར་རང་བཞིན་དང་རྫས་ལུད་ཀྱི་ཚད་གཞི་ག་དེ་རེ་བླུག་དགོཔ་ཨིན་ན་གི་སྐོར་ལས་ཁྱོད་རའི་ལམ་སྟོན་རེ་དགོ་པ་ཅིན་རྒྱལ་ཡོངས་ས་ཡི་ཞབས་ཏོག་ལྟེ་བ་དང་འབྲེལ་བ་འཐབ་གནང་། ཏེ་ང་བཅས་ཀྱིས་རང་བཞིན་གྱི་ལུད་འདི་ག་ཏེ་ལས་ཐོབ་ཨིན་ན་ལགས། རང་བཞིན་གྱི་ལུད་འདི་ཏེ་རྫོང་ཁག་སོ་ནམ་ཡིག་ཚང་དང་ལུང་ཕྱོགས་སོ་ནམ་ཞིབ་འཚོལ་དང་གོང་འཕེལ་ལྟེ་བ་དེ་ལས་རྒྱལ་ཡོངས་ས་ཡི་ཞབས་ཏོག་ལྟེ་བ་ཚུ་ལས་ཁྱོད་རའི་ལམ་སྟོན་ལེན་ཞིན་ན་ཁྱོད་རའི་ཁྱིམ་ནང་བཟོ་རུང་བཏུབ། དེ་མ་ཚད་རྒྱལ་ཡོངས་ས་ཡི་ཞབས་ཏོག་ལྟེ་བ་གིས་ངོས་འཛིན་འབད་དེ་ཡོད་པའི་བཙོང་ས་ཚོང་ཁང་ཚུ་ནང་ལས་ཉོ་རུང་བཏུབ། ཨིན་རུང་ས་ཡི་སྤུས་ཚད་འདི་ཧེ་མ་བཟུམ་ལུ་འགྱུར་ནི་ཨིན་པའི་ཁར་ལུ་མཐའ་མཇུག་ལུ་ཐོན་ཤུགས་ཡང་ཡར་དྲག་འགྱོ་འོང་མས་ཏེ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ཡི་ལགས། སྤྱིར་ སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་འབྲུག་རྒྱལ་ཁབ་ནང་ལུ་དགའ་སྐྱིད་འབྱུང་ཐབས་ལུ་དམིགས་ཏེ་རང་བྱུང་གྲྭ་ཚང་ཡན་ལག་དགོན་སྡེ་དགའ་གླིང་གསང་སྔགས་ཆོས་གླིང་ལྷ་ཁང་ནང་ལུ་རང་བྱུང་གྲྭ་ཚང་གི་མཁན་པོ་དབུ་བཞུགས་ཀྱི་ཐོག་རང་ཟླ་7པའི་ཚེས་1ལས་9ཚུན་བཀའ་འགྱུར་དག་ས་ལྷག་གནང་ནི་དང་ཚེས་10ལུ་བླ་མ་ཚོགས་ཀྱི་ཐུགས་ཐིག་གི་ཚོགས་འཁོར་དེ་ལས་ཚེས་11ལུ་ཆོས་འཁོར་བསྐོར་ཏེ་གྲོལ་གནང་ནི་ཟེར་མས། དེ་གི་སྐབས་གསོལ་ཚོགས་དང་གསོལ་ཇ་དྲང་འདོད་ཡོད་པ་ཅིན་17659014གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་ནང་ལུ་སྐད་གཉིས་ཟུང་འབྲེལ་གྱི་ཤེས་ཡོན་ཡོད་མི་གནས་ཚུལ་བསྡུ་ལེན་པ་བཞི་གི་ས་སྟོང་ཚུ་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ངོས་འཛིན་ཅན་གྱི་གཙུག་ལག་སློབ་སྡེ་ནང་ལས་མཐོ་རིམ་ཤེས་ཚད་ཡོད་པའི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་ནང་ལུ་སྐུགས་ཚད་ཉུང་ཤོས་བརྒྱ་ཆ་60དགོ་ཟེར་ཞུ་ནི། ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་8པའི་སྤྱི་ཚེས་19གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་322600དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རིན་ཆེན་སྤུངས་རྫོང་རབ་སྡེ་གིས་གསལ་བསྒྲགས་འབད་མི་ནང་ལོ་ལྟར་གནང་སྲོལ་ཡོད་པའི་བྱ་ནག་སྤྱི་གཏོར་འདི་སྤ་རོ་རྫོང་ནང་ལུ་སྦེ་རང་ཟླ་7པའི་ཚེས་3ལས་7ལུའམ་སྤྱི་ཟླ་8པའི་སྤྱི་ཚེས་7ལས་11ཚུན་ཉིནམ་ལྔ་གི་རིང་ལུ་གནང་ནི་ཟེར་ཨིན་མས། དེ་ཡང་འཛམ་གླིང་ཡོངས་དང་འབྲུག་རྒྱལ་ཁབ་ནང་འབྱུང་བཞིའི་གནོད་འཚུབ་ཞི་ཐབས་ལུ་དང་དཔལ་མི་དབང་མངའ་བདག་རིན་པོ་ཆེའི་སྐུ་ཚེ་བར་ཆད་ཞི་ཞིང་ཐུགས་འདུན་འབད་མེད་ལྷུན་གྱིས་གྲུབ་ཐབས། དེ་ལས་སྤ་རོ་རྫོང་ཁག་གི་མི་སེར་ཡོངས་ཀྱི་ཕྱིའི་བར་ཆད་བཟློག་ཐབས་དང་ནང་གི་བདེ་སྐྱིད་སྒྲུབ་ཐབས་ལུ་ཨིནམ་ལས་རྒེད་འོག་དང་ཁྲོམ་སྡེ་བཅས་ཕོ་ལུད་11དང་མོ་ལུད་11ལོ་འཁོར་12ཀྱི་གླུད་ཚུ་ཡང་བསྒྲིགས་ཏེ་ཡོདཔ་ལས་མི་སེར་ཡོངས་ཀྱིས་རང་སོའི་འབྲུ་སྣ་དང་གླུད་ཆེ་ཆུང་སྙན་དར་ཚུ་འབག་སྟེ་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་འབྲུག་པའི་ཤོག་འཛིན་ངོ་ཚབ་ཚུ་གིས་གཤམ་འཁོད་ཀྱི་དོན་ལུ་གནམ་གྲུའི་ཤོག་འཛིན་སྤྲོད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་6དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.bbs.bt དང་ཡང་ན་ཡིག་ཚང་གི་དུས་ཚོད་ཁར་ཀླད་ཀོར་232600དེ་ལས་procurementbbs.bt@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། རྩི་རང་རྫོང་ཁག་རྩི་རང་སྟོད་རྒེད་འོག་ཀ་པ་སེ་ལས་མི་ཁུངས་ངོ་སྤྲོད་ལག་ཁྱེར་ཨང་11820012100ཅན་མ་འཆང་མི་ངོམ་དཱན་བྷ་དུར་རའི་འདི་སྤྱི་ཟླ་7པའི་སྤྱི་ཚེས་16གི་ཉིནམ་ཆུ་ཚོད་2ལས་ཆུ་ཚོད་2དང་སྐར་མ་30དེ་ཅིག་གི་བར་ན་བུམ་ཐང་རྫོང་ཁག་ཆུ་མིག་རྒེད་འོག་ཕུབ་རྒྱལ་ཤིང་འབྲས་ཁང་ལས་ག་སོང་མེདཔ་བྱང་ཡོདཔ་ད་ཁོ་ར་ག་གིས་ར་མཐོང་རུང་17721642དང་17961298ཀྱི་ནང་ལུ་འབྲེལ་བ་འཐབ་ནི་དང་ཡང་ན་ཉེ་འདབས་ཀྱི་ཁྲིམས་སྲུང་ཡིག་ཚང་ནང་ལུ་སྙན་ཞུ་འབད་གནང་ཟེར་ཨིན་མས། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་རྫས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་མིན་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་ཆོག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་བཙུགས་ཏེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་ཆོགཔ་ཨིན། གལ་སྲིད་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་2010དང་སྒྲིག་གཞི་2016དང་འཁྲིལ་ཏེ་ཉེས་བྱ་དངུལ་ཀྲམ་500རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་སྟོང་ཕྲག་རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་ཆོག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་སྟོང་ཕྲག་10རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ཏམ་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་སྟོང་ཕྲག་གཅིག་ལས་སྟོང་ཕྲག་36གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་ནི་ལས་ག་དེ་དྲག་དྲག་འཛེམ་གནང་། དགོངས་རྫོགས་མཆོད་རྟེན་འདི་འབྲུག་བརྒྱུད་འཛིན་གྱི་རྒྱལ་རབས་གསུམ་པ་དཔལ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་རྒྱལ་ཁབ་གོང་འཕེལ་གྱི་དོན་དུ་བཟང་མི་བཀའ་དྲིན་རྗེས་སུ་དྲན་ནི་གི་དོན་ལུ་སྤྱི་ལོ་1974ལུ་མི་དབང་རྒྱལ་ཡུམ་ཕུན་ཚོགས་ཆོས་སྒྲོན་དབང་ཕྱུག་གིས་དབུ་ཁྲིད་མཛད་དེ་བཞེངས་གནང་ནུག། མཆོད་རྟེན་གྱི་བཟོ་བཀོད་འདི་བྱང་ཆུབ་མཆོད་རྟེན་གྱི་རྣམ་པ་སྦེ་བཞེངས་ཡོདཔ་ཨིནམ་ད་མཆོད་རྟེན་འདི་ནང་ནང་རྟེན་གཙོ་བོ་ར་བཀའ་དགོངས་ཕུར་གསུམ་གྱི་ཞི་ཁྲོའི་ལྷ་ཚོགས་ཚུ་ཡོདཔ་ཨིན། ད་རེས་མཆོད་རྟེན་འདི་སྤྱིར་བཏང་འབྲུག་མི་ཚུ་གིས་ཕྱག་འཚལ་ནི་དང་སྐོར་ར་རྐྱབ་སའི་ས་གོ་ཡོངས་གྲགས་ཅན་ཅིག་ཨིན་པའི་ཁར་ཕྱིའི་ལྟ་བཤལ་པ་ཚུ་གི་དོན་ལས་འབད་རུང་བརྩི་མཐོང་ཅན་གྱི་ས་གོ་ཅིག་སྦེ་ཡིད་ཆེས་བསྐྱེདཔ་ཨིན། Kuzuzangpo, welcome to BBS News. I'm Sonam Pem. In the headlines. Public debt decreases by 8 billion ngultrum in second quarter of 2024. National online Dzongkha learning platform to promote Dzongkha. And Transport United ends Paro FC's unbeaten run with 1-0 win. And now the details. The country's total public debt decreased by almost 8 billion ngultrum in the second quarter of this year compared to the preceding quarter. According to the Finance Ministry's quarterly public debt situation report, the total public debt stands at more than 285 billion ngultrum as of 30th June. The debt comprises external debt of over 263 billion ngultrum and domestic debt of over 21 billion ngultrum, respectively. The decrease in the total debt was due to a decline in domestic debt by 10 billion ngultrum and a slight increase in external debt of over 2.5 billion ngultrum. Meanwhile, domestic debt primarily consists of an overdraft outstanding of close over 379 million ngultrum and government bonds totaling 21 billion ngultrum. According to the report, the Finance Ministry prematurely liquidated the government bond series amounting to a little over 1 billion ngultrum in April this year. In addition, the ministry has curtailed unnecessary expenditures, which led to the closure of the government consolidated account with a zero balance of treasury bills. At 92.5%, external debt constitutes the majority of the total debt. The majority of the external debt constitutes borrowings from the Government of India at 172.5 billion rupees, which is 65.4% of the total external debt. The total external debt of close to 264 billion ngultrum includes government debt at 240 billion ngultrum, borrowings made by public corporations at 12.8 billion, and central bank debt at 10 billion ngultrum. According to the report, government debt includes borrowings for budgetary purposes, hydropower projects, and various other loans. Meanwhile, the hydropower debt of 167 billion ngultrum, constituting over 63% of external debt as of 30th June, is a slight decrease from the first quarter. The report highlights that although total public debt and external debt constitute 106.9% and 98.8% of the GDP, respectively, the overall risk remains manageable. The external debt distress is assessed as moderate because a large portion of this debt is linked to hydropower projects, which are commercially viable and have a secured export market in India. For Dechen Choden, Devika Pradhan for BBS News. As the colleges in Bangladesh are unlikely to reopen anytime soon, the Royal Bhutanese Embassy in Dhaka has advised Bhutanese students studying there to return home. As of today, 201 students have returned. According to the Ministry of Foreign Affairs and External Trade, the embassy has contacted 237 students studying in Bangladesh. While some students are still planning to return, some have decided to stay back. Curfew now runs from 8 p.m. to 7 a.m., allowing offices and businesses to reopen and people to return to work as the situation stabilizes. Furthermore, the ministry is also urging students currently in Bhutan to contact the ministry before planning to return to Bangladesh to continue their studies. The Thimphu police have detained a 32-year-old man and a 40-year-old woman in connection with a public property theft case in the capital. According to the police, the woman, an alleged scrap dealer, was arrested day before yesterday, while the 32-year-old man, who is the alleged suspect, was arrested today around 4 p.m. The police detained the woman after receiving a tip-off and arrested the alleged suspect based on information provided by the woman. The woman has confessed to purchasing stolen items worth 27,000 ngultrum from the man. The stolen items included several gratings, two manhole covers and a drain cover. Thimphu Thromde filed a report on Monday after nearly 30 public items, including sewer covers, drain covers, railings, grating covers and signage posts worth more than 2.4 million ngultrum was stolen from various locations in Thimphu a week ago. Police say they have recovered almost all of the stolen items. The case is currently under investigation. In a significant step towards promoting the national language, the Department of Culture and Dzongkha Development is collaborating with Educare Skill, a private firm, to enhance Dzongkha learning through digital content. The online platform will be targeting young children. A memorandum of understanding was signed in the capital today. The Home Affairs Minister attended the event. A commitment, the first of its kind between the government and a private entity to enhance the Dzongkha language, introduced a national online Dzongkha learning platform. With over 450 digital content by Educare Skill, children can now learn Dzongkha easily at their convenience with free access. For the first 3 months of the piloting phase, the Department of Culture and Dzongkha Development and Educare Skill will support children aged 3 and above, as well as students from pre-primary to class 4. Individuals can either go to the Educare Skill website or download the app from Play Store or App Store free of cost. According to the CEO of Educare Skill, the digital contents are made uniquely to attract children to learn Dzongkha through games, stories, and animation. Whatever content we have developed is done in Dzongkha, and then moreover, all our content are done in such a way that our young children, when they watch, they will very much enjoy and learn so many things. For example, we have different types of content like nursery rhymes, read aloud videos, then we have animation series, and we have even mobile game la, through which the young children can learn like such thing like ABCD and ka kha nga la. According to the Department of Culture and Dzongkha Development, the collaboration is a part of the 13th Five-Year Plan to create more digital content for Dzongkha. ང་བཅས་ར་གི་རྫོང་ཁ་གི་ཆོས་ཚན་འདི་ཚུ་ལུ་སྤྲོ་བ་མི་སྐྱེ་བས་པ་ལགས་ཨ་ལུ་འདི་ཚུ་གིས། ཏེ་དེ་ལས་བརྟེན་ཏེ། It is generally understood that children are not interested in learning Dzongkha. High school students do not know Dzongkha. Hence, to let children take an interest in learning Dzongkha, such a platform was created. ཚུ་ལུ་སྤྲོ་བ་སྐྱེ་བཅུག་ཐབས་ལུ་དམིགས་ཏེ་ཨིན་པས་ཞུ་ནི་ལགས། ཞུ་ནི་ལས་འབད་དེ་འབད་ཞུ་རེ་ཡ། He also said that it is important to create digital content with quality at par with those in English. Depending on the success of the piloting phase, the Department of Culture and Dzongkha Development will further work towards extending free access to a larger group of students and relevant target beneficiaries. This is Sonam Yuden for BBS News. The construction of the new irrigation water supply in Kanakha village in Dagana's Kana Gewog has been finally completed after 3 years. Farmers have resumed paddy cultivation after leaving their fields barren for years as the irrigation water supply scheme remained incomplete. The Dagana district administration handed over the 18 million ngultrum worth scheme to the villagers last month. The construction of the 4.8 kilometer irrigation water channel was completed just before the onset of the paddy transplantation season. The completion of the project was made possible after the contract was awarded to another contractor earlier this year. The previous contract was terminated in January this year after missing several deadlines. After the farmers received a new reliable irrigation water supply, 36-year-old Kezang transplanted paddy on 3 acres of fields. ད་དུས་ཅི་འདི་ཆུ་ལྷོད་སྦེ་དེ་ལས་ ང་བཅས་ད། All of us have carried out paddy transplantation works this year. It was tough clearing bushes to transplant paddy, but we have managed to grow the crop in almost all wetland now. We are happy with the new irrigation water. ཏེ་སེམས་འདི་གནམ་མེད་ས་མེད་དགའ་སྟེ་ཡོད་ཟེར་ཞུ་ནི་ལགས། Like him, 28 other farmers are reaping the benefit of adequate irrigation water. They had left the land fallow for 2 years. ད་མི་ཉམ་ཆུང་འདི་ཚུ་འདི་ཏེ་ཨ་ཙི་ཅིག་བཙོང་ནི་བཅའ་ནི་ག་ཡང་མེད་པས། ཏེ་གཞུང་གི། In the absence of any cash crop, low-income people like myself had a difficult time with loan repayment. But now we are happy with adequate irrigation water. Unlike in the past, this time most of us expanded paddy cultivation area. We are grateful to the government for helping us with the reliable irrigation water supply. अहिले हामीहरू कानाखामा। With the reliable irrigation water, we are now planning to increase rice production by threefold. This can be done by not leaving wetland fallow. We are hopeful that the irrigation water would benefit us. उन्नति धेरै जगाउला भन्ने आश। पानी नभएर साह्रो दुःख थियो। It was very difficult without irrigation water, but now the problem is over. We could not grow paddy after the previous irrigation channel was dismantled, but with the new irrigation water, we have completed paddy transplantation for this season. केही नपरेर रोपिसक्यो। However, some fields have been left fallow this year as it was difficult to clear overgrown bushes. ནི་ད་སང་ཕོད་འདི་ད་དུས་ཅི་གནམ་དགུན་ལས་འཇམ། I will transplant paddy next year in my remaining wetland. For that, I will clear off bushes this winter. This time, I could not clear off all bushes at time because it is very difficult to uproot bushes and plough. སང་ཕོད་ལས་འབད་བ་ཅིན་ང་བཅས་ཀྱིས་ད་ཞིང་བཏབ་སྦེ་ག་ར། छ सात घर जति घरै छोडेर। Around six to seven families have abandoned their houses in search of better opportunities with the absence of irrigation water in the village. Later, three families have returned. Now, I would urge the other families to return home as we now have adequate irrigation water to grow paddy and other crops. चाहिँ आएर आफ्नो घर स्याहारेर बस्छ। The Water Flagship Program funded the irrigation water project. The construction work, which began in 2021, was supposed to be completed in 2022. The work to supply new irrigation water was initiated after the village faced water shortage in the past. For Pema Tshewang in Dagana, Devika Pradhan for BBS News. Several stretches of road in Phuentsholing Thromde have developed potholes and need maintenance. In particular, the road near the truck parking area has deteriorated significantly, making it challenging even for heavy vehicles to travel. The stretch near the truck parking and Damchen fuel depot is used by hundreds of vehicles every day. On sunny days, the road is shrouded in dust, while on rainy days, it transforms into a waterlogged expanse. The road stretch near the truck parking is one of the main roads because we travel via that route when we visit fuel depot, to go to the customs office or to the truck parking and town. It is full of potholes, causing inconvenience because we have to drive with heavy loads. We do not have any other option. When we travel along that stretch, sometimes the tires and other parts gets damaged, leading to maintenance every time. When we drive on this road with heavy loads, the vehicle parts get damaged. It is really difficult and inconvenient. According to Thromde officials, although they are aware of the deteriorating road condition, they cannot do anything due to budget constraints. ལོ་ལའིང་ས་གོ་འབད་ནི་དེ་གིས་ལགས་ཆུ་ག་ཅི་ར་འབད་རུང་ཕར་འཐེན་ས་གི་ས་གོ། There is no outlet where the water can be drained out. Water gets stagnated, causing the blacktop to wear off easily. So, until and unless a proper water outlet is developed, the issue will be there, and developing the outlet will be expensive because we will have to take care of water line, sewerage, electricity, and telecom lines which are underneath. ཅིག་ཁར་ཊེ་ལི་ཀོམ་གྱི་འདུག་བི་པི་སི་གི་འདུག་ཨ་ནི་གི་དོན་ལས་བ་ཇེཊ་ག་ར་བཞག་དགོ་པས། Trompe said, despite maintenance on the particular stretch by several contractors, the issue persists. The blacktop did not last long. Thromde said another option could be having a concrete road, but with no other alternative route, traffic diversion will be a huge challenge. Therefore, for now, all Thromde can do is to fill up the potholes, which last for a few days or weeks. For Kinley Dema in Phuentsholing, this is Deki Lhazom for BBS News. In the ongoing Bhutan Premier League, Transport United FC ended Paro FC's unbeaten record as Abayomi scored the only goal of the match in the 22nd minute, leading Transport United FC to a 1-0 victory at the Changlimithang this evening. Tomorrow, Thimphu City FC will face Phuentsholing Heroes FC at Changlimithang Stadium. Despite being a relatively new sport in the country and not very popular among Bhutanese sports enthusiasts, the ongoing beach volleyball tournament is attracting huge spectators. Although it is a working day, the second day of the tournament saw several sports enthusiasts flocking to the Changlimithang parking area to witness this international spectacle firsthand. Although Bhutanese audience are unfamiliar with beach volleyball rules, they still came to watch the Central Asia Volleyball Association's beach volleyball tournament unbothered by the downpour. Beach volleyball, as per the International Volleyball Federation, is played by two teams on a sand court divided by a net. Each team has three hits to return the ball. A team winning two consecutive sets win the match. ད་ནི་ཁོང་འདི་ཚུ་ལྟ་སྟངས་འབད་དོ་དེ་ད་རུལསི་འདི་ཚུ་ང་གིས་གནམ་མེད་ས་མེད་ང་བཅས་ Since I didn't play beach volleyball, I don't know much about its rules. However, if you look at how they play, it is really fun to watch. In the past, we could only see something like this on the TV, but seeing it live is more fun. ད་རིས་ངོ་མ་སྦེ་མཐོངམ་ད་འདི་ད་ཨ་ནི་བཟུམ་གནམ་མེད་ས་མེད་སྤྲོ་བ་བྱུང་ཡི་ཟེར་ཞུ་དོ་ལགས། Unlike indoor volleyball, in beach volleyball, two players in each team cover the court, which was more exciting for the Bhutanese crowd. སྤྲོ་བ་འདི་ཨ་ནི་སྤྱིར་བཏང་གི་བཟུམ་སྦེ་དེ་སྦེ་ཁོ་ར་ཁོ་རའི་ས་གོ་འབད་ནི་དེ་གིས་ཏེ་ཁོ་ར་ When it comes to entertainment, I think beach volleyball is more entertaining. Beach volleyball is more challenging because two players have to cover the entire court. ཏེ་ཨ་ནཱ་ལུ་ཨ་ཙི་ལཱ་ཁག་འདི་ཨ་ནཱ་གུ་འདུག་ཟེར། The audience showed genuine interest to witness more beach volleyball tournaments in the country. ད་ང་བཅས་ར་ནཱ་དུ་ར་རྩེད་སྡོདཔ་ད་ཡིབ་ཅིག་ཁ་ལས་ཕོ་ཚོད་ཧ་མི་གོ་ཡ། When we play between ourselves, it is hard to estimate our level of play. Only after competing with international teams, we can understand their level and see what we can improve on. ཁོང་གིས་འདི་ཨ་ནེམ་ཅིག་ནང་འདུག་མས། ང་བཅས་ཀྱིས་ཝའི་རྩ་འགེངས་དགོ་པས་ཟེར་མི་ཅིག་འདི། The semi-finals and finals will be played tomorrow. 18 teams from the Maldives, Nepal, Uzbekistan, Tajikistan, and Bhutan are taking part in the three-day tournament. For Tenzin Lodey Gyaltshen, this is Deki Lhazom for BBS News. In India's Kerala state, at least 290 people have reportedly died in a devastating landslide. Heavy rain in the southern coastal state caused landslides in the hills of Wayanad district early Tuesday, burying and sweeping people to their deaths as they slept. Search and rescue operations accelerated today after building a key bridge that helped transport heavy equipment to the affected area. According to Reuters, four people were rescued from a house today. Indian Army told the media that drones with earth-sensing technology are being used to find bodies buried in mud, and rescue teams have deployed additional forces, including swimming experts, along a river where bodies are likely to be found. Rescue efforts were hampered initially after the worst affected area was cut off from the nearest town as the main bridge connecting them was washed away. Local media reported that nearly 200 people are still missing. The disaster is the worst in Kerala since the deadly floods in 2018. The area had received heavy rain in the last two weeks that softened the soil before extremely heavy rainfall on Monday triggered the landslides. Nearly 1,600 people have been rescued from hillside villages and tea and cardamom estates during the last two days, with nearly 350 buildings damaged. This is Tashi Dekar for BBS News. A reminder of the headlines. Public debt decreases by 8 billion ngultrum in second quarter of 2024. National online Dzongkha learning platform to promote Dzongkha. And Transport United ends Paro FC's unbeaten run with 1-0 win. In weather updates from the National Center for Hydrology and Meteorology, mostly cloudy weather with light rain is expected over the country for the next three days. Gusty winds are likely over isolated places of the country during the same period. And that's all from the newsroom. For news and updates, visit bbs.bt or follow us on social media. Thank you for joining us. སྐུ་གཟུགས་བཟང་པོ་ལགས། On the 12th and 13th of August, young people from across Bhutan will unite for the International Youth Day at the National Youth Symposium. Hosted by the Ministry of Agriculture and Livestock in collaboration with Food and Agriculture Organization and the World Food Forum Bhutan Chapter, its two-day flagship event is set to empower and inspire youths of Bhutan to be an agri-food champion. The National Youth Symposium will feature keynote speeches, presentations, and panel discussions, all centered on the theme Youth Leadership in Agri-Food Systems Transformation. Drawing inspiration from the World Food Forum, it offers four distinct program tracks: Youth Action, Innovation Lab, Education, and Culture. So if you're passionate about sustainable agriculture, technology, or cultural exchange, there's something here for everyone. So don't forget to mark your calendars on the 12th and 13th of August. Join us in shaping the future of agri-food systems in Bhutan and in celebrating the power of youth leadership. Don't miss your chance to be a part of this transformative event. Together, we can make a difference. The Electricity Regulatory Authority invites sealed quotation from interested firms holding valid trade license for the supply of office goods, computer peripherals, equipment, furniture and stationery for the fiscal year 2024 to 2025. For details, please visit www.era.gov.bt or contact Assistant Human Resource Officer at 02329951 during the office hours. The Bhutan Broadcasting Service is pleased to announce vacancies for the post of five producers or presenters, English for Radio Department. Interested applicants must have minimum qualification of bachelor's degree from a recognized university with average of 60% in class 10, 12 and degree. Furthermore, he or she must have excellent communication skills and should be proficient in English and Dzongkha. Eligible candidates may apply along with all relevant documents within 6th of September 2024. For detailed terms of reference and other information, please contact HR section at 322600, or you may log on to our website www.bbs.bt. འོ་མ་བཏུབ་ས་ཏེ། བཀྲ་ཤིས། ང་བལྟ་བ་ཅིན་ཁོ་ཕོཝ་མ་འགྲངམ་འདྲས་མེན་ན། ཁྱོད་ཨོམ་རྐྱངམ་ཅིག་གིས་འདི་མི་ལང་དོ་འོང་མས། དེ་བ་དེ་བ། ཨ་ལོ། ལྟོ་བྱིན་ད་གེ་ཟེར། ཕམ་དོ་བ། ཝའི་ད་ལྟོ་ག་བཏུབ་ནི་ས། ཁོ་ད་ལྟོ་ཟླཝ་ལྔ་ལངམ་ཅིག། རང་གི་ཨའི་གི་ཨོམ་མ་གཏོགས་གཞན་གཞན་ག་ཅི་བྱིན་དགོཔ་མེད། དེ་སྦེ་འདི་མེན་སྨོ་ས་ཝའི། ཨེ་ཕམ་མེན་ཕམ། ལྟོ་བྱིན་ད་གེ་ཟེར། འདི་རྩ་ལས་མི་བཏུབ། ལུ་གསོ་བའི་སྨན་ཁང་ནང་ལས་སླབ་སྟེ། ཨ་ལུ་ཟླཝ་དྲུག་ཚུན་ཚོད་འདི་ཨའི་གི་ཨོམ་ར་བྱིན། ཏེ་ཟླཝ་དྲུག་ལས་བརྒལ་ཏེ་འདི་རང་བཞེས་སྒོ་བྱིན་ནི་ཏེ། ད་ལྟོ་འདི་ངེའི་ཨོམ་གིས་ར་ལང་ར། ཏེ་ཝའི། ཏེ་དེ་ཚེ་ཨ་མ་སླབ་དེ་མེན་ན་ཅིག་མིན་འདུག་ཁྱོད། ཁོང་དང་ཕུ་འབད་བ་ཅིན་འདི་ཨ་ལུ་སྐྱེཝ་ཅིག་ལྟོ་ཆུ་མར་ག་ར་བྱིན་མི་ལོ་ཏེ། ཏེ་མནོ་བསམ་བཏང་མས་ཏེ། ཁོ་ཡང་ལྟོ་བཀྱེས་དོ་འོང་ཁ་སྐོམ་དོ་འོང་། དེ་བ་དེ་ཝའི། ཁྱོད་སླབ་དོ་བཟུམ་སྦེ་ད་ཟླཝ་ལྔ་ཡར་ལང་སི། ལྟོ་བྱིན་ད་གེ་ཟེར། ལྟོ། ག་ཏེ་བཏུབ་ནི་ས། ཨའི་གི་ཨོམ་ནང་འབདན་ཨ་ལུ་ཕོ་རྒྱས་པའི་སྐབས་དགོ་པའི་ཟས་བཅུད་དང་ནད་གཞི་བཀག་ཚུགས་པའི་ནུས་ཤུགས་ཚུ་ག་ར་ཡོད་ལོ། ཏེ་ཅིག་ཅིག་རུང་མིན་འདུག་ཡ། ཁོ་སྐྱེ་བའི་སྐབས་ལུ་གསོ་བའི་ལས་བྱེདཔ་ཚུ་གིས་ཆུ་ཚོད་གཅིག་གི་ནང་འཁོད་ནང་ཁོ་ལུ་ཨའི་གི་ཨོམ་བྱིན་ཟེར་སླབ་དོ་མེན་ན། དེ་ཡང་ཨོམ་འགོ་དང་པ་ཀོ་ལེསི་ཊོམ་ཟེར་མི་ནང་གནམ་མེད་ས་མེད་བཅུད་ཅན་ཡོདཔ་ལས་ཨ་ལུ་ཚུ་ནད་གཞི་མང་རབས་ཚུ་ལས་བཀག་ཐབས་འབད་ཚུགསཔ་ཨིན་ལོ། ཨིན་ན། དེ་སྦེ་ཅིག་ཨོམ་ར་བྱིན་ད་བཞག་གེ་ཏེ་སྨོ་ཁྱོད། ཨོམ་གིས་ར་དྲག་ནི་མས་ཁྱོད་ལུ་སྨོ། ཙ་གེ། ཞིབ་འཚོལ་དང་འཁྲིལཝ་ད་ཨ་ལུ་སྐྱེས་ཚརཝ་ཅིག་ཨོམ་བྱིན་ནི་འགོ་བཙུགས་མི་དང་དེ་ལས་འཕྲོ་མཐུད་ཟླཝ་དྲུག་གི་རིང་ཨའི་གི་ཨོམ་རྐྱངམ་ཅིག་བྱིན་མི་གིས་ཨ་ལུའི་མི་ཚེ་སྲོག་སྐྱབས་འབདཝ་མ་ཚད་ཤི་རྐྱེན་འབྱུང་ནི་ལས་བརྒྱ་ཆ་16གིས་མར་ཕབ་འབད་འོང་ཟེར་ཨིན་མས། ཏེ་དེ་འབདཝ་ལས་ཐབས་ལམ་འདི་གཉིས་འདི་ཨ་ལུའི་སྲོག་སྐྱབས་ཀྱི་དོན་ལུ་མེད་ཐབས་མེདཔ་ཅིག་ཨིན། ཏེ་དེ་མ་ཚད་ཨའི་གི་ཨོམ་འདི་གིས་ཨའི་དང་ཨ་ལུ་གི་བར་ན་བརྩེ་གདུང་ཡང་ཡར་དྲག་བཏངམ་ཨིན། ལྷག་པར་དུ་ཨའི་ལས་ཨོམ་ལེགས་ཤོམ་ཐོན་ནི་དང་ཁྲག་ཤོར་ནི་གི་ཉེན་ཁ་མར་ཕབ་འབད་ནི་དེ་ལས་ཨ་ལུ་སྐྱེས་ཚར་ཞིནམ་ལས་སེམས་སྡུག་གི་ནད་གཞི་ཐོབ་ནི་ཉེན་ཁ་ཚུ་ཡང་མར་ཕབ་འབདཝ་ཨིན། དེ་འབདཝ་ལས་ཨ་ལུ་ཚུ་ལུ་ཉིནམ་གཅིག་དུས་ཡུན་ཆུ་ཚོད་24གི་རིང་ལུ་ཉུང་ཤོས་ར་ཨོམ་ཚར་བརྒྱད་རེ་བྱིན་དགོཔ་དང་དེ་ཡང་ཆུ་ཚོད་3རེའི་བར་ན་ཨིན་ཅི་མིན་ཅི་ཚར་རེ་བྱིན་དགོཔ་ཨིན། ཏེ་དེ་ལས་འཕྲོ་མཐུད་ཨ་ལུ་ལོ་2མ་ལང་ཚུན་བྱིན་དགོཔ་ཨིན། ཏེ་ཨ་ལུ་ཚུ་ཟླཝ་དྲུག་གི་རིང་ལུ་ཨའི་གི་ཨོམ་རྐྱངམ་ཅིག་བྱིན་པ་ཅིན་ཁོང་གི་གཟུགས་ཁམས་འཕྲོད་བསྟེན་འདི་དེའི་སྐབས་ཟླཝ་དྲུག་གི་རིང་ལུ་རྐྱངམ་ཅིག་མེན་པར་མི་ཚེ་གཅིག་སྒྲིང་སྒྲིང་སྦེ་སྡོད་ཚུགས། The fertile lands of the northern state of Bihar, India, gives rise to the glorious winter sun. It has its humble beginnings, all contributed to the river Ganges, the source of life for the people who reside here from time immemorial. The bounty of nature and the much-giving Mother Ganga have created favorable settings for people to contemplate in things that are much secular in nature, nurturing several major religions at many different points in time. Buddhism and the life of the Buddha being one of the key major ones. Now a bustling town, people go about their business, engaged in their everyday work, yet spread throughout the town are prominent remnants of sites that are considered very important. Rajgir is a hot tourist spot for three major world religions, the Buddhist, the Hindu, and the Muslim faith. Rajgir holds some of the most sacred religious ruins, attracting people from all over the world. Usually these streets are really packed, jammed with traffic, but today, surprisingly, it's really empty. One of the reasons I've come to Rajgir, Bihar, India is to attend the 7-day Moenlam Chenmo offered by His Holiness the Je Khenpo for the very first time at the grounds at where the Buddhist temple will be built. As Rajgir was one of the favorite spots for Lord Buddha, many Buddhist nations have built monasteries within Rajgir, and Bhutan is also joining the brotherhood. His Holiness the Je Khenpo is presiding over the 7-day prayer ceremony, along with Khesar Tulku, to purify the land and sanctify it to its former significance. Monks and nuns from major Buddhist nations also join in the effort in the collective prayer for world peace. This is such a blessed opportunity for me to be here amongst the monks and the devotees in the presence of His Holiness the Je Khenpo, who is offering his prayers for the very first time here in India, due to the sacredness of this area for the Buddhists, as well as to celebrate 50 years of diplomatic relations between Bhutan and India. The 7-day Moenlam Chenmo is a prayer for world peace, and monks and nuns from Nepal, Bhutan, Sikkim, Ladakh, as well as Vietnam and Thailand, along with devotees from all over the world, are present here to be blessed and to bless the land upon where the Bhutanese temple will be erected. An interesting fact about the grounds of Moenlam Chenmo, where the Buddhist temple will be constructed, is that His Holiness is convinced this particular area, as described in the religious text, is known as Kungawara, declared by Lord Buddha, an area of bamboo grove where the Lord Buddha has given many of his teachings, making this place a very sacred place. I couldn't be more luckier to be here in this particular place, but I do believe my travels of Bihar, India, will get better as it goes along. The prayer ceremonies continues into the night as the place resonates with synchronized chants, which will surely appease the land and the spirits that live within. One of the must place here in Rajgir, Bihar for Buddhists to visit is Jagi Phungbo Ri, or locally known as Vulture's Peak, due to its sacredness associated with Lord Buddha. And this particular trip is gonna be quite essential for me. I'm really excited. I hope you're really excited. So come on, let's go. The hike towards the top takes only about half an hour, but in this Indian heat, especially when the sun is out, it's quite unbearable. But once you get into the top, it should be really, really nice. And along the trail, there are a lot of beggars. And usually what the visitors do is they visit the top, and when they come back around, they offer them money, which is really nice. I just can't wait to get to the top. So that small little hill right behind me is the main place where Lord Buddha has offered many of his teachings. And the story goes that this is the place where the king of Rajgir at the time, King Bimbisara, had attended one of the teachings that the Lord Buddha had offered, and this is where he had converted himself into Buddhism. A gradual hike up through the brick trail in the midst of the forest canopy leads to the caves where Lord Buddha have once sat and meditated, giving sermons to his followers. Now decorated in gold, people offer gifts and butter lamps to show respect. Heading further to the top along the jagged boulders and up the stairs, it leads to the place where Lord Buddha revealed perhaps the most crucial philosophy of Buddhism, emptiness. There's a reason why so many Buddhists from all over the world are here, brought here in the same place. Many different nations coming together as one because of the sacredness of this place. I need to do my prayers. I can't believe I'm here at the top of Vulture's Peak, and this is such a humbling experience for me because this is the very place where the second wheel of Buddhism was set into motion, where the Lord Buddha finally revealed the truth about emptiness. Just amazing. Today I'm here in the streets of Nalanda and it's really, really crowded. I'm really excited because Nalanda happens to be one of the most major educational hub here at one time here in India. I'm really excited, so come on, let's go. So as soon as you enter the gates at the entrance, it's really quiet inside, which is really nice because the street is really crowded. Just trying to get the first glimpse. It's really beautiful here. I can't wait to go discover some of the Buddhist temples and some of the Buddhist ruins. And I'm sure there's a lot of story behind it. Nalanda was a Mahavihara, which is a Sanskrit term for great Buddhist monastery. It was the center of learning in the 5th century. Now it is a UNESCO World Heritage Site, and just being within the campus of this great ruin is just an honor because this is where academia and studies and research was happening back in the 5th century. It just always amazes me when I think about the human ingenuity, and that also within the 5th century to build the university as well as the monastic body in this grandeur of an architecture is just breathtaking. Just wow. So back in the 5th century, this very grand hall that I'm walking was a study hall, and each individual rooms were for the students. And as you notice, this was the podium for the teacher, and directly right behind it was his room. An interesting fact about these rooms is that these rooms were used as a storage room, and back in the 5th century, the great king Magadha of the great Magadha Empire would give rations to the students here in the university. And the story has it that at one point, the storage room had caught on fire, which lasted for 6 months. And the most amazing thing is the remnants of that fire still remains. And if you look over here, this particular marking here in the wall is the remnants of the burnt storage room. The bricks had literally melted, which almost looks like a cooled down volcanic lava. It must have been really hot to the point it melted the bricks like this. This has been such a great opportunity for me to have come visit the ruins of the great Buddhist monastery here in Nalanda, the learning center in the 5th century. And just to imagine all those Buddhist monks, the disciples of Buddha, learning the philosophy of Buddhism here is just mind-boggling. And if you are ever here in Rajgir, Bihar, this place, Nalanda, is a must to visit. Today, in this hot, sunny day, I've managed to travel all the way here to Sarnath, Uttar Pradesh, a place that is very significant in the life of the Lord Buddha. So come on, let's go check out inside to see what this profound place has to offer. Sarnath happens to be the place where Lord Buddha set the first wheel of Buddhism into motion, making this place yet another profound, significant pilgrimage site for Buddhists. Known as Dhamek Stupa, it was built by Emperor Ashoka. It is located 13 kilometers away from the Hindu spiritual city of Varanasi. In this shape, the stupa stands at 43.6 meters tall as well as 28 meters wide. Just breathtaking. You have no idea how much of a privilege it is for me to be here, because this is the very place where Lord Buddha, after gaining enlightenment in Bodh Gaya, came here and gave his very first sermon to his very first five Brahmin students, revealing the Noble Eightfold Path as well as the Four Noble Truths. This is such an honor to be here in my own lifetime, to witness this with my own eyes. Just speechless. This is probably one of the last pilgrimage sites for Buddhists in the life of Lord Buddha. I'm heading to Nirvana Stupa right behind me, the final resting place of the Lord Buddha. It is believed during the last days of Lord Buddha, he took a stroll around Kushinagar city, rejoicing being among the sala trees before laying himself to rest. King Ashoka had built this stupa and the pilgrimage site to mark Lord Buddha's parinirvana in Kushinagar. I'm sitting here in front of the Nirvana shrine. Unfortunately, cameras are not allowed inside, but inside the main temple lies the colossal statue of the reclining Buddha, symbolizing Buddha obtaining parinirvana. It has been quite an adventure, and it has been a very humbling moment for me following chief places of Lord Buddha around the northern India. His Holiness the Je Khenpo travels to Bodh Gaya after the 7-day prayer ceremony for world peace and the consecration of the Bhutan temple in Rajgir, as I also follow along the plain roads, driving through interesting landscapes. As the sun sets, I manage to visit some prominent Buddhist sites in Bodh Gaya before I called it a night. The Great Buddha statue is one of the many pilgrimage stops for Buddhists. He stands at 25 meters tall, completely made out of stone and granite. It was consecrated in 1989, and it took 7 years with 12,000 stone masons to complete. The statue of the Buddha sits in a meditation pose and is just wonderful to gaze upon such great statue of the Lord Buddha. The next stop for me is the Royal Bhutan Monastery, which is just a walking distance from here. The monastery is open to all and offers discourses on Buddha and his teachings. The main statue here in the temple features a 7 feet high statue of the Lord Buddha. The Royal Bhutanese Monastery here in Bodh Gaya was constructed by our king as a tribute to the Lord Buddha. Built in our traditional style of architecture, this monastery features clay carvings depicting the life of the Lord Buddha, which attracts tourists and pilgrimages from all over the world. One thing you will notice when you come to Bodh Gaya, besides the rickshaw and the people and the monks and the nuns, is that the streets are lined with stands like this where they try to sell various religious paraphernalias. This is a great opportunity for you to bargain for religious items such as this. Bodh Gaya wasn't originally called Bodh Gaya only until the 18th century. Historically, it was known as Uruvela Sambodhi. For centuries, this has been the center of a Buddhist civilization until the Turkic army conquered it in the 13th century. Since Bodh Gaya is the birthplace of Buddhism, Bodh Gaya houses so many Buddhist temples, making it one of the most visited places by all the Buddhists from all over the world. Due to the profound significance of the Buddha obtaining enlightenmenthood, Bodh Gaya is once again the major epicenter for the Buddhist faith, attracting people from all over the world for pilgrimage. And tomorrow morning, I'll be heading straight to Mahabodhi Temple. Having had come all the way here to the birthplace of Buddhism, founded over 2,500 years ago, a religion based on compassion, reason, and the universal truth, it is a must for every Buddhist to come visit the Mahabodhi Temple here in Bodh Gaya. Due to the sheer number of people that come to visit here from all over the world on pilgrimages, the security here is really tight. Bodh Gaya and the Mahabodhi Temple, which stands oh so majestically behind me, is one of the most important sacred sites for Buddhists. It is one of the four main pilgrimage sites related to the life of Buddha. The Mahabodhi Temple, which literally translates to the Temple of the Great Awakening, is the site where Lord Buddha obtained enlightenment. The Mahabodhi Temple is one of the earliest Buddhist temples that is built in bricks and it still survives till this day. It is now one of the UNESCO World Heritage Site. The brickworks that covers the entire temple depicts scenes of the life of the Buddha. The central tower stands at a whopping 55 meters tall. The colossal statue of the sitting Buddha with his right hand touching the earth makes up the inside of the main temple. It is believed that it was in this posture that the Lord Buddha finally obtained enlightenment. The Bodhi tree, which is located right next to the main temple, is one of the chief most revered location. This is where we normally see the most famous iconic image of the Lord Buddha meditating under the Bodhi tree. The present Bodhi tree, which is right behind me, is probably the fifth succession from the original tree. A traditional story has it that the original tree was destroyed by Emperor Ashoka's wife, who was too jealous because he was spending too much time with the tree. Luckily, Emperor Ashoka's daughter had saved the sapling from the original tree and took it to Sri Lanka, where it was grown. And it was only later on that they brought it back and planted the tree here in the original location. Several centuries after the passing of the Lord Buddha, Emperor Ashoka contributed tremendously in the revival of Buddhism. He built monasteries for Buddhist monks as well as stupas such as this that still remains till this day. The young Prince Siddhartha wanted to rid the world of all the pain and suffering, so he sat here in this very location meditating until he found his answer in the form of the Noble Eightfold Path, and this is where he obtained supreme enlightenment. Within the chaos that surrounds this profound place, Mahabodhi Temple imbues a sense of serenity that creates an unexplainable atmosphere that reminds the self to be a mindful and a compassionate human being. Within the very place where Lord Buddha has gained supreme enlightenment, the birthplace of Buddhism, is a heartwarming thought, a once-in-a-lifetime moment to be as close to the Lord Buddha as one can physically be. Amongst history, faith, and spirituality, with devotees that have come before me and with devotees that will come after I'm gone, it is truly a humbling moment in time for me. So until next time, goodbye. The Thromde administration in Samdrup Jongkhar announces that the landowners in Samdrup Jongkhar Thromde with outstanding land tax before the year 2023 to settle their dues by 31st of August 2024. The list of landowners with unpaid taxes can be found on their website www.sjthromde.gov.bt. The Bhutan Broadcasting Service would like to invite sealed quotation for the issuance of air ticket from the established and reliable Bhutanese air ticketing agents for the following sectors. Quotation should be submitted within 6th of August before 10:30 a.m. and it will be opened on the same day at 11 a.m. For further details, please visit our website www.bbs.bt or contact procurement section at 322600 during office hours, or you can email us at procurementbbs.bt@gmail.com. The terms and reference can be downloaded from our website www.bbs.bt or obtained from procurement office during office hours. Mr. Dhan Bahadur Rai, bearing citizenship identity card number 11812001210 from Kapase village of Tsirangde Gewog under Tsirang Dzongkhag, has gone missing from Phupkel Sawmill, Chumey Gewog under Bumthang Dzongkhag on 16th of June 2024 between 2 p.m. to 2:30 p.m. Therefore, anyone coming across him may call 17721642 or 17961298, or you may contact the nearest police station. The Bhutan Broadcasting Service would like to announce vacancies for four bilingual reporters for News and Current Affairs Department. Applicants should have a minimum bachelor's degree from a recognized university with scores of 60% and above in class 10, 12 and their degree. Proficiency in both written and spoken Dzongkha and English is essential. Candidates meeting those requirements are invited to apply with all relevant documents within 19th of August 2024. For detailed terms of reference and further information, please visit our website at www.bbs.bt or contact the HR section at 322600 during office hours. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at The National Mushroom Center advises the general public not to collect wild mushrooms which they are not familiar with and avoid look-alike and new ones while collecting for consumption. People new to the place should avoid collecting mushrooms which look similar to their area, as it may be completely different species and could be poisonous. The urban collectors who are not familiar with the different mushrooms in the forest should avoid mushroom hunting. NMC also requests the parents not to send their children for wild mushroom collection. Furthermore, as mushroom absorbs any substance from the substrate on which it grows, avoid collecting it from the polluted areas. In case if anyone feels sick after consuming mushroom, please visit the nearest health center and report about the consumption of mushroom to the health staff. Whosoever wishes to identify the mushrooms, please reach out to Mycodiversity Program in National Mushroom Center or post the quality photo in Mushrooms of Bhutan Facebook page for assistance. Restrain from being careless with wild mushrooms. It can kill you and your loved ones. The Thromde administration in Samdrup Jongkhar announces that the landowners in Samdrup Jongkhar Thromde with outstanding land tax before the year 2023 to settle their dues by 31st of August 2024. The list of landowners with unpaid taxes can be found on their website www.sjthromde.gov.bt. The Bhutan Broadcasting Service would like to invite sealed quotation for the issuance of air ticket from the established and reliable Bhutanese air ticketing agents for the following sectors. Quotation should be submitted within 6th of August before 10:30 a.m. and it will be opened on the same day at 11 a.m. For further details, please visit our website www.bbs.bt or contact procurement section at 322600 during office hours, or you can email us at procurementbbs.bt@gmail.com. The terms and reference can be downloaded from our website www.bbs.bt or obtained from procurement office during office hours. Mr. Dhan Bahadur Rai, bearing citizenship identity card number 11812001210 from Kapase village of Tsirangde Gewog under Tsirang Dzongkhag, has gone missing from Phupkel Sawmill, Chumey Gewog under Bumthang Dzongkhag on 16th of June 2024 between 2 p.m. to 2:30 p.m. Therefore, anyone coming across him may call 17721642 or 17961298, or you may contact the nearest police station. The Bhutan Broadcasting Service would like to announce vacancies for four bilingual reporters for News and Current Affairs Department. Applicants should have a minimum bachelor's degree from a recognized university with scores of 60% and above in class 10, 12 and their degree. Proficiency in both written and spoken Dzongkha and English is essential. Candidates meeting those requirements are invited to apply with all relevant documents within 19th of August 2024. For detailed terms of reference and further information, please visit our website at www.bbs.bt or contact the HR section at 322600 during office hours. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at The National Mushroom Center advises the general public not to collect wild mushrooms which they are not familiar with and avoid look-alike and new ones while collecting for consumption. People new to the place should avoid collecting mushrooms which look similar to their area, as it may be completely different species and could be poisonous. The urban collectors who are not familiar with the different mushrooms in the forest should avoid mushroom hunting. NMC also requests the parents not to send their children for wild mushroom collection. Furthermore, as mushroom absorbs any substance from the substrate on which it grows, avoid collecting it from the polluted areas. In case if anyone feels sick after consuming mushroom, please visit the nearest health center and report about the consumption of mushroom to the health staff. Whosoever wishes to identify the mushrooms, please reach out to Mycodiversity Program in National Mushroom Center or post the quality photo in Mushrooms of Bhutan Facebook page for assistance. Restrain from being careless with wild mushrooms. It can kill you and your loved ones. Kuzuzangpo, welcome to BBS News. I'm Sonam Pem. In the headlines. Public debt decreases by 8 billion ngultrum in second quarter of 2024. National online Dzongkha learning platform to promote Dzongkha. And Transport United ends Paro FC's unbeaten run with 1-0 win. And now the details. The country's total public debt decreased by almost 8 billion ngultrum in the second quarter of this year compared to the preceding quarter. According to the Finance Ministry's quarterly public debt situation report, the total public debt stands at more than 285 billion ngultrum as of 30th June. The debt comprises external debt of over 263 billion ngultrum and domestic debt of over 21 billion ngultrum, respectively. The decrease in the total debt was due to a decline in domestic debt by 10 billion ngultrum and a slight increase in external debt of over 2.5 billion ngultrum. Meanwhile, domestic debt primarily consists of an overdraft outstanding of close over 379 million ngultrum and government bonds totaling 21 billion ngultrum. According to the report, the Finance Ministry prematurely liquidated the government bond series amounting to a little over 1 billion ngultrum in April this year. In addition, the ministry has curtailed unnecessary expenditures, which led to the closure of the government consolidated account with a zero balance of treasury bills. At 92.5%, external debt constitutes the majority of the total debt. The majority of the external debt constitutes borrowings from the Government of India at 172.5 billion rupees, which is 65.4% of the total external debt. The total external debt of close to 264 billion ngultrum includes government debt at 240 billion ngultrum, borrowings made by public corporations at 12.8 billion, and central bank debt at 10 billion ngultrum. According to the report, government debt includes borrowings for budgetary purposes, hydropower projects, and various other loans. Meanwhile, the hydropower debt of 167 billion ngultrum, constituting over 63% of external debt as of 30th June, is a slight decrease from the first quarter. The report highlights that although total public debt and external debt constitute 106.9% and 98.8% of the GDP, respectively, the overall risk remains manageable. The external debt distress is assessed as moderate because a large portion of this debt is linked to hydropower projects, which are commercially viable and have a secured export market in India. For Dechen Choden, Devika Pradhan for BBS News. As the colleges in Bangladesh are unlikely to reopen anytime soon, the Royal Bhutanese Embassy in Dhaka has advised Bhutanese students studying there to return home. As of today, 201 students have returned. According to the Ministry of Foreign Affairs and External Trade, the embassy has contacted 237 students studying in Bangladesh. While some students are still planning to return, some have decided to stay back. Curfew now runs from 8 p.m. to 7 a.m., allowing offices and businesses to reopen and people to return to work as the situation stabilizes. Furthermore, the ministry is also urging students currently in Bhutan to contact the ministry before planning to return to Bangladesh to continue their studies. The Thimphu police have detained a 32-year-old man and a 40-year-old woman in connection with a public property theft case in the capital. According to the police, the woman, an alleged scrap dealer, was arrested day before yesterday, while the 32-year-old man, who is the alleged suspect, was arrested today around 4 p.m. The police detained the woman after receiving a tip-off and arrested the alleged suspect based on information provided by the woman. The woman has confessed to purchasing stolen items worth 27,000 ngultrum from the man. The stolen items included several gratings, two manhole covers and a drain cover. Thimphu Thromde filed a report on Monday after nearly 30 public items, including sewer covers, drain covers, railings, grating covers and signage posts worth more than 2.4 million ngultrum was stolen from various locations in Thimphu a week ago. Police say they have recovered almost all of the stolen items. The case is currently under investigation. In a significant step towards promoting the national language, the Department of Culture and Dzongkha Development is collaborating with Educare Skill, a private firm, to enhance Dzongkha learning through digital content. The online platform will be targeting young children. A memorandum of understanding was signed in the capital today. The Home Affairs Minister attended the event. A commitment, the first of its kind between the government and a private entity to enhance the Dzongkha language, introduced a national online Dzongkha learning platform. With over 450 digital content by Educare Skill, children can now learn Dzongkha easily at their convenience with free access. For the first 3 months of the piloting phase, the Department of Culture and Dzongkha Development and Educare Skill will support children aged 3 and above, as well as students from pre-primary to class 4. Individuals can either go to the Educare Skill website or download the app from Play Store or App Store free of cost. According to the CEO of Educare Skill, the digital contents are made uniquely to attract children to learn Dzongkha through games, stories, and animation. So whatever content we have developed is done in Dzongkha, and then moreover, all our content are done in such a way that our young children, when they watch, they will very much enjoy and learn so many things. For example, we have different types of content like nursery rhymes, read aloud videos, then we have animation series, and we have even mobile game la, through which the young children can learn like such thing like ABCD and ka kha nga la. According to the Department of Culture and Dzongkha Development, the collaboration is a part of the 13th Five-Year Plan to create more digital content for Dzongkha. ང་བཅས་ར་གི་རྫོང་ཁ་གི་ཆོས་ཚན་འདི་ཚུ་ལུ་སྤྲོ་བ་མི་སྐྱེ་བས་པ་ལགས་ཨ་ལུ་འདི་ཚུ་གིས། ཏེ་དེ་ལས་བརྟེན་ཏེ། It is generally understood that children are not interested in learning Dzongkha. High school students do not know Dzongkha. Hence, to let children take an interest in learning Dzongkha, such a platform was created. ཚུ་ལུ་སྤྲོ་བ་སྐྱེ་བཅུག་ཐབས་ལུ་དམིགས་ཏེ་ཨིན་པས་ཞུ་ནི་ལགས། ཞུ་ནི་ལས་འབད་དེ་འབད་ཞུ་རེ་ཡ། He also said that it is important to create digital content with quality at par with those in English. Depending on the success of the piloting phase, the Department of Culture and Dzongkha Development will further work towards extending free access to a larger group of students and relevant target beneficiaries. This is Sonam Yuden for BBS News. The construction of the new irrigation water supply in Kanakha village in Dagana's Kana Gewog has been finally completed after 3 years. Farmers have resumed paddy cultivation after leaving their fields barren for years as the irrigation water supply scheme remained incomplete. The Dagana District Administration handed over the 18 million ngultrum worth scheme to the villagers last month. The construction of the 4.8 kilometer irrigation water channel was completed just before the onset of the paddy transplantation season. The completion of the project was made possible after the contract was awarded to another contractor earlier this year. The previous contract was terminated in January this year after missing several deadlines. After the farmers received a new reliable irrigation water supply, 36-year-old Kezang transplanted paddy on 3 acres of fields. ད་དུས་ཅི་འདི་ཆུ་ལྷོད་སྦེ་དེ་ལས་ང་བཅས་ད། All of us have carried out paddy transplantation works this year. It was tough clearing bushes to transplant paddy, but we have managed to grow the crop in almost all wetland now. We are happy with the new irrigation water. ཏེ་སེམས་འདི་གནམ་མེད་ས་མེད་དགའ་སྟེ་ཡོད་ཟེར་ཞུ་ནི་ལགས། Like him, 28 other farmers are reaping the benefit of adequate irrigation water. They had left the land fallow for 2 years. ད་མི་ཉམ་ཆུང་འདི་ཚུ་འདི་ཏེ་ཨ་ཙི་ཅིག་བཙོང་ནི་བཅའ་ནི་ག་ཡང་མེད་པས། ཏེ་གཞུང་གི། In the absence of any cash crop, low-income people like myself had a difficult time with loan repayment. But now we are happy with adequate irrigation water. Unlike in the past, this time most of us expanded paddy cultivation area. We are grateful to the government for helping us with the reliable irrigation water supply. ཏེ་ཧིང་དྭངས་མའི་གི་ལས་ར་བཀའ་དྲིན་དགའ་ཚོར་ཡོད། अहिले हामीहरू कानाखामा With the reliable irrigation water, we are now planning to increase rice production by threefold. This can be done by not leaving wetland fallow. We are hopeful that the irrigation water would benefit us. उन्नति धेरै जगाउला भन्ने आश। पानी नभएर साह्रो दुःख थियो। It was very difficult without irrigation water, but now the problem is over. We could not grow paddy after the previous irrigation channel was dismantled, but with the new irrigation water, we have completed paddy transplantation for this season. केही नपरेर रोपिसक्यो। However, some fields have been left fallow this year as it was difficult to clear overgrown bushes. ནི་ད་སང་ཕོད་འདི་ད་དུས་ཅི་གནམ་དགུན་ལས་འཇམ། I will transplant paddy next year in my remaining wetland. For that, I will clear off bushes this winter. This time, I could not clear off all bushes at time because it is very difficult to uproot bushes and plough. སང་ཕོད་ལས་འབད་བ་ཅིན་ང་བཅས་ཀྱིས་ད་ཞིང་བཏབ་སྦེ་ག་ར། छ सात घर जति घरै Around six to seven families have abandoned their houses in search of better opportunities with the absence of irrigation water in the village. Later, three families have returned. Now, I would urge the other families to return home as we now have adequate irrigation water to grow paddy and other crops. चाहिँ आएर आफ्नो घर स्याहारेर बस्छ। The Water Flagship Program funded the irrigation water project. The construction work, which began in 2021, was supposed to be completed in 2022. The work to supply new irrigation water was initiated after the village faced water shortage in the past. For Pema Tshewang in Dagana, Devika Pradhan for BBS News. Several stretches of road in Phuentsholing Thromde have developed potholes and need maintenance. In particular, the road near the truck parking area has deteriorated significantly, making it challenging even for heavy vehicles to travel. The stretch near the truck parking and Damchen fuel depot is used by hundreds of vehicles every day. On sunny days, the road is shrouded in dust, while on rainy days, it transforms into a waterlogged expanse. The road stretch near the truck parking is one of the main roads because we travel via that route when we visit fuel depot to go to the customs office or to the truck parking and town. It is full of potholes, causing inconvenience because we have to drive with heavy loads. We do not have any other option. When we travel along that stretch, sometimes the tires and other parts gets damaged, leading to maintenance every time. When we drive on this road with heavy loads, the vehicle parts get damaged. It is really difficult and inconvenient. According to Thromde officials, although they are aware of the deteriorating road condition, they cannot do anything due to budget constraints. ལོ་ལའིན་ས་གོ་འབད་ནི་དེ་གིས་ལགས་ཆུ་ག་ཅི་ར་འབད་རུང་ཕར་འཐེན་ས་གི་ས་གོ། There is no outlet where the water can be drained out. Water gets stagnated, causing the blacktop to wear off easily. So, until and unless a proper water outlet is developed, the issue will be there, and developing the outlet will be expensive because we will have to take care of water line, sewerage, electricity, and telecom lines which are underneath. ཅིག་ཁར་ཊེ་ལི་ཀོམ་གྱི་འདུག་བི་པི་སི་གི་འདུག་ཨ་ནི་གི་དོན་ལས་བ་ཇེཊ་ག་ར་བཞག་དགོ་པས། Trompe said, despite maintenance on the particular stretch by several contractors, the issue persists. The blacktop did not last long. Thromde said another option could be having a concrete road, but with no other alternative route, traffic diversion will be a huge challenge. Therefore, for now, all Thromde can do is to fill up the potholes, which last for a few days or weeks. For Kinley Dem in Phuentsholing, this is Deki Lhazom for BBS News. In the ongoing Bhutan Premier League, Transport United FC ended Paro FC's unbeaten record as Abayomi scored the only goal of the match in the 22nd minute, leading Transport United FC to a 1-0 victory at the Changlimithang this evening. Tomorrow, Thimphu City FC will face Phuentsholing Heroes FC at Changlimithang Stadium. Despite being a relatively new sport in the country and not very popular among Bhutanese sports enthusiasts, the ongoing beach volleyball tournament is attracting huge spectators. Although it is a working day, the second day of the tournament saw several sports enthusiasts flocking to the Changlimithang parking area to witness this international spectacle firsthand. Although Bhutanese audience are unfamiliar with beach volleyball rules, they still came to watch the Central Asia Volleyball Association's beach volleyball tournament unbothered by the downpour. Beach volleyball, as per the International Volleyball Federation, is played by two teams on a sand court divided by a net. Each team has three hits to return the ball. A team winning two consecutive sets win the match. ད་ནི་ཁོང་འདི་ཚུ་ལྟ་སྟངས་འབད་དོ་འདི་ད་རུལསི་འདི་ཚུ་ང་གིས་གནམ་མེད་ས་མེད་ང་བཅས་ Since I didn't play beach volleyball, I don't know much about its rules. However, if you look at how they play, it is really fun to watch. In the past, we could only see something like this on the TV, but seeing it live is more fun. ད་རིས་ངོ་མ་སྦེ་མཐོངམ་ད་འདི་ད་ཨ་ནི་བཟུམ་གནམ་མེད་ས་མེད་སྤྲོ་བ་བྱུང་ཟེར་ཞུ་དོ་ལགས། Unlike indoor volleyball, in beach volleyball, two players in each team cover the court, which was more exciting for the Bhutanese crowd. སྤྲོ་བ་འདི་ཨ་ནི་སྤྱིར་བཏང་གི་བཟུམ་སྦེ་དེ་སྦེ་ཁོ་ར་ཁོ་རའི་ས་གོ་འབད་ནི་དེ་གིས་ཏེ་ཁོ་ར་ When it comes to entertainment, I think beach volleyball is more entertaining. Beach volleyball is more challenging because two players have to cover the entire court. ཏེ་ཨ་ནཱ་ལུ་ཨ་ཙི་ལཱ་ཁག་འདི་ཨ་ནཱ་གུ་འདུག་ཟེར། The audience showed genuine interest to witness more beach volleyball tournaments in the country. ད་ང་བཅས་ར་ནཱ་དུ་ར་རྩེད་སྡོདཔ་ད་ཡིབ་ཅིག་ཁ་ལས་ཕོ་ཚོད་ཧ་མི་གོ་ཡ། When we play between ourselves, it is hard to estimate our level of play. Only after competing with international teams, we can understand their level and see what we can improve on. ཁོང་གིས་འདི་ཨ་ནེམ་ཅིག་ནང་འདུག་མས། ང་བཅས་ཀྱིས་ཝའི་རྩ་འགེངས་དགོ་པས་ཟེར་མི་ཅིག་འདི། The semi-finals and finals will be played tomorrow. 18 teams from the Maldives, Nepal, Uzbekistan, Tajikistan, and Bhutan are taking part in the three-day tournament. For Tenzin Loday Gyaltsen, this is Deki Lhazom for BBS News. In India's Kerala state, at least 290 people have reportedly died in a devastating landslide. Heavy rain in the southern coastal state caused landslides in the hills of Wayanad district early Tuesday, burying and sweeping people to their deaths as they slept. Search and rescue operations accelerated today after building a key bridge that helped transport heavy equipment to the affected area. According to Reuters, four people were rescued from a house today. Indian Army told the media that drones with earth-sensing technology are being used to find bodies buried in mud, and rescue teams have deployed additional forces, including swimming experts, along a river where bodies are likely to be found. Rescue efforts were hampered initially after the worst affected area was cut off from the nearest town as the main bridge connecting them was washed away. Local media reported that nearly 200 people are still missing. The disaster is the worst in Kerala since the deadly floods in 2018. The area had received heavy rain in the last two weeks that softened the soil before extremely heavy rainfall on Monday triggered the landslides. Nearly 1,600 people have been rescued from hillside villages and tea and cardamom estates during the last two days, with nearly 350 buildings damaged. This is Tashi Dekar for BBS News. A reminder of the headlines. Public debt decreases by 8 billion ngultrum in second quarter of 2024. National online Dzongkha learning platform to promote Dzongkha. And Transport United ends Paro FC's unbeaten run with 1-0 win. In weather updates from the National Center for Hydrology and Meteorology, mostly cloudy weather with light rain is expected over the country for the next 3 days. Gusty winds are likely over isolated places of the country during the same period. And that's all from the newsroom. For news and updates, visit bbs.bt or follow us on social media. Thank you for joining us. The Thromde administration in Samdrup Jongkhar announces that the landowners in Samdrup Jongkhar Thromde with outstanding land tax before the year 2023 to settle their dues by 31st of August 2024. The list of landowners with unpaid taxes can be found on their website www.sjthromde.gov.bt. The Bhutan Broadcasting Service would like to invite sealed quotation for the issuance of air ticket from the established and reliable Bhutanese air ticketing agents for the following sectors. Quotation should be submitted within 6th of August before 10:30 a.m. and it will be opened on the same day at 11 a.m. For further details, please visit our website www.bbs.bt or contact procurement section at 322600 during office hours, or you can email us at procurementbbs.bt@gmail.com. The terms and reference can be downloaded from our website www.bbs.bt or obtained from procurement office during office hours. Mr. Dhan Bahadur Rai, bearing citizenship identity card number 11812001210 from Kapase village of Tsirangde Gewog under Tsirang Dzongkhag, has gone missing from Phupkel Sawmill, Chumey Gewog under Bumthang Dzongkhag on 16th of June 2024 between 2 p.m. to 2:30 p.m. Therefore, anyone coming across him may call 17721642 or 17961298, or you may contact the nearest police station. The Bhutan Broadcasting Service would like to announce vacancies for four bilingual reporters for News and Current Affairs Department. Applicants should have a minimum bachelor's degree from a recognized university with scores of 60% and above in class 10, 12 and their degree. Proficiency in both written and spoken Dzongkha and English is essential. Candidates meeting those requirements are invited to apply with all relevant documents within 19th of August 2024. For detailed terms of reference and further information, please visit our website at www.bbs.bt or contact the HR section at 322600 during office hours. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at The National Mushroom Center advises the general public not to collect wild mushrooms which they are not familiar with and avoid look-alike and new ones while collecting for consumption. People new to the place should avoid collecting mushrooms which look similar to their area, as it may be completely different species and could be poisonous. The urban collectors who are not familiar with the different mushrooms in the forest should avoid mushroom hunting. NMC also requests the parents not to send their children for wild mushroom collection. Furthermore, as mushroom absorbs any substance from the substrate on which it grows, avoid collecting it from the polluted areas. In case if anyone feels sick after consuming mushroom, please visit the nearest health center and report about the consumption of mushroom to the health staff. Whosoever wishes to identify the mushrooms, please reach out to Mycodiversity Program in National Mushroom Center or post the quality photo in Mushrooms of Bhutan Facebook page for assistance. Restrain from being careless with wild mushrooms. It can kill you and your loved ones. The fertile lands of the northern state of Bihar, India, gives rise to the glorious winter sun. It has its humble beginnings, all contributed to the river Ganges, the source of life for the people who reside here from time immemorial. The bounty of nature and the much-giving Mother Ganga have created favorable settings for people to contemplate in things that are much secular in nature, nurturing several major religions at many different points in time. Buddhism and the life of the Buddha being one of the key major ones. Now a bustling town, people go about their business, engaged in their everyday work, yet spread throughout the town are prominent remnants of sites that are considered very important. Rajgir is a hot tourist spot for three major world religions, the Buddhist, the Hindu, and the Muslim faith. Rajgir holds some of the most sacred religious ruins, attracting people from all over the world. Usually these streets are really packed, jammed with traffic, but today, surprisingly, it's really empty. One of the reasons I've come to Rajgir, Bihar, India is to attend the 7-day Moenlam Chenmo offered by His Holiness the Je Khenpo for the very first time at the grounds at where the Buddhist temple will be built. As Rajgir was one of the favorite spots for Lord Buddha, many Buddhist nations have built monasteries within Rajgir, and Bhutan is also joining the brotherhood. His Holiness the Je Khenpo is presiding over the 7-day prayer ceremony, along with Khesar Tulku, to purify the land and sanctify it to its former significance. Monks and nuns from major Buddhist nations also join in the effort in the collective prayer for world peace. This is such a blessed opportunity for me to be here amongst the monks and the devotees in the presence of His Holiness the Je Khenpo, who is offering his prayers for the very first time here in India, due to the sacredness of this area for the Buddhists, as well as to celebrate 50 years of diplomatic relations between Bhutan and India. The 7-day Moenlam Chenmo is a prayer for world peace, and monks and nuns from Nepal, Bhutan, Sikkim, Ladakh, as well as Vietnam and Thailand, along with devotees from all over the world, are present here to be blessed and to bless the land upon where the Bhutanese temple will be erected. An interesting fact about the grounds of Moenlam Chenmo, where the Buddhist temple will be constructed, is that His Holiness is convinced this particular area, as described in the religious text, is known as Kungawara, declared by Lord Buddha, an area of bamboo grove where the Lord Buddha has given many of his teachings, making this place a very sacred place. I couldn't be more luckier to be here in this particular place, but I do believe my travels of Bihar, India, will get better as it goes along. The prayer ceremonies continues into the night as the place resonates with synchronized chants, which will surely appease the land and the spirits that live within. One of the must place here in Rajgir, Bihar for Buddhists to visit is Jagi Phungbo Ri, or locally known as Vulture's Peak, due to its sacredness associated with Lord Buddha. And this particular trip is gonna be quite essential for me. I'm really excited. I hope you're really excited. So come on, let's go. The hike towards the top takes only about half an hour, but in this Indian heat, especially when the sun is out, it's quite unbearable. But once you get into the top, it should be really, really nice. And along the trail, there are a lot of beggars. And usually what the visitors do is they visit the top, and when they come back around, they offer them money, which is really nice. I just can't wait to get to the top. So that small little hill right behind me is the main place where Lord Buddha has offered many of his teachings. And the story goes that this is the place where the king of Rajgir at the time, King Bimbisara, had attended one of the teachings that the Lord Buddha had offered, and this is where he had converted himself into Buddhism. A gradual hike up through the brick trail in the midst of the forest canopy leads to the caves where Lord Buddha have once sat and meditated, giving sermons to his followers. Now decorated in gold, people offer gifts and butter lamps to show respect. Heading further to the top along the jagged boulders and up the stairs, it leads to the place where Lord Buddha revealed perhaps the most crucial philosophy of Buddhism, emptiness. There's a reason why so many Buddhists from all over the world are here, brought here in the same place. Many different nations coming together as one because of the sacredness of this place. I need to do my prayers. I can't believe I'm here at the top of Vulture's Peak, and this is such a humbling experience for me because this is the very place where the second wheel of Buddhism was set into motion, where the Lord Buddha finally revealed the truth about emptiness. Just amazing. Today I'm here in the streets of Nalanda and it's really, really crowded. I'm really excited because Nalanda happens to be one of the most major educational hub here at one time here in India. I'm really excited, so come on, let's go. So as soon as you enter the gates at the entrance, it's really quiet inside, which is really nice because the street is really crowded. Just trying to get the first glimpse. It's really beautiful here. I can't wait to go discover some of the Buddhist temples and some of the Buddhist ruins. And I'm sure there's a lot of story behind it. Nalanda was a Mahavihara, which is a Sanskrit term for great Buddhist monastery. It was the center of learning in the 5th century. Now it is a UNESCO World Heritage Site, and just being within the campus of this great ruin is just an honor, because this is where academia and studies and research was happening back in the 5th century. It just always amazes me when I think about the human ingenuity, and that also within the 5th century, to build the university as well as the monastic body in this grandeur of an architecture is just breathtaking. Just wow. So back in the 5th century, this very grand hall that I'm walking was a study hall, and each individual rooms were for the students. And as you notice, this was the podium for the teacher, and directly right behind it was his room. An interesting fact about these rooms is that these rooms were used as a storage room, and back in the 5th century, the great king Magadha of the great Magadha Empire would give rations to the students here in the university. And the story has it that at one point, the storage room had caught on fire, which lasted for 6 months. And the most amazing thing is the remnants of that fire still remains. And if you look over here, this particular marking here in the wall is the remnants of the burnt storage room. The bricks had literally melted, which almost looks like a cooled down volcanic lava. It must have been really hot to the point it melted the bricks like this. This has been such a great opportunity for me to have come visit the ruins of the great Buddhist monastery here in Nalanda, the learning center in the 5th century. And just to imagine all those Buddhist monks, the disciples of Buddha, learning the philosophy of Buddhism here is just mind-boggling. And if you are ever here in Rajgir, Bihar, this place, Nalanda, is a must to visit. Today, in this hot, sunny day, I've managed to travel all the way here to Sarnath, Uttar Pradesh, a place that is very significant in the life of the Lord Buddha. So come on, let's go check out inside to see what this profound place has to offer. Sarnath happens to be the place where Lord Buddha set the first wheel of Buddhism into motion, making this place yet another profound, significant pilgrimage site for Buddhists. Known as Dhamek Stupa, it was built by Emperor Ashoka. It is located 13 kilometers away from the Hindu spiritual city of Varanasi. In this shape, the stupa stands at 43.6 meters tall as well as 28 meters wide. Just breathtaking. You have no idea how much of a privilege it is for me to be here, because this is the very place where Lord Buddha, after gaining enlightenment in Bodh Gaya, came here and gave his very first sermon to his very first five Brahmin students, revealing the Noble Eightfold Path as well as the Four Noble Truths. This is such an honor to be here in my own lifetime, to witness this with my own eyes. Just speechless. This is probably one of the last pilgrimage sites for Buddhists in the life of Lord Buddha. I'm heading to Nirvana Stupa right behind me, the final resting place of the Lord Buddha. It is believed during the last days of Lord Buddha, he took a stroll around Kushinagar city, rejoicing being among the sala trees before laying himself to rest. King Ashoka had built this stupa and the pilgrimage site to mark Lord Buddha's parinirvana in Kushinagar. I'm sitting here in front of the Nirvana shrine. Unfortunately, cameras are not allowed inside, but inside the main temple lies the colossal statue of the reclining Buddha, symbolizing Buddha obtaining parinirvana. It has been quite an adventure, and it has been a very humbling moment for me following chief places of Lord Buddha around the northern India. His Holiness the Je Khenpo travels to Bodh Gaya after the 7-day prayer ceremony for world peace.